ཙན་དན་བཀོད་པའི་གྱལ་ཁ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་དེ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་ཁབ་ནང་ལུ་སྒོ་ནོར་གྱི་ལཱ་འབད་མི་ཚུ་གིས་ཁོང་ར་གི་ནོར་ཚུ་ལུ་ལམ་པི་སི་ཀིན་ཌི་ཟིས་ཟེར་མི་པགས་ཀོའི་ནད་གཞི་དེ་བཀག་ནི་གི་དོན་ལས་སྨན་ཁབ་ཚུ་རྐྱབ་ཚུགས་ནི་ཨིན་མས། ཏེ་དེ་ཡང་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་གིས་རྫོང་ཁག་21་ག་ར་གི་ནང་ལུ་སྨན་ཁབ་ཚུ་བཀྲམ་ཚར་ནི་དེ་གིས་ཨིན་མས། ཏེ་ནད་གཞི་དེ་གིས་རྒྱལ་ཁབ་ནང་ལུ་སྒོ་ནོར་གྱི་ལཱ་འབད་མི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་མི་དང་བསྟུན་ད་ལྟོ་ཚུན་ཚོད་ནོར་དང་བ་མེད་དེ་ལས་ལ་ནོར་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་ཤི་སྟེ་ཡོདཔ་ཨིན་མས། ཏེ་ཐིམ་ཕུག་རྫོང་ཁག་ནང་ལུ་སྨན་ཁབ་དེ་ནངས་པ་ལས་རྐྱབ་ནི་འགོ་བཙུགས་ནི་ཨིནམ་ད་ནད་གཞི་དེ་ལས་བརྟེན་ཏེ་གིས་སྦེ་སྒོ་ནོར་སེམས་ཅན་མཐོ་ཤོས་ར་ཐིམ་ཕུག་ལུ་ཤི་སྟེ་ཡོདཔ་ཨིན་མས། རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་དང་འཁྲིལཝ་ད་ཐིམ་ཕུག་ལུ་སྒོ་ནོར་སེམས་ཅན་264་ཤི་ཡོདཔ་ཨིན་མས། ཏེ་རྫོང་ཁག་དེ་ནང་སྨན་ཁབ་50་རེ་རྐྱབ་བཏུབ་མི་སྨན་གྱི་དམ་སྦྱིས་260་བྱིན་ནུག། སྨན་ཁབ་བགོ་བཀྲམ་གནང་ས་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་དབུ་བཞུགས་གནང་ནུག། དང་པ་ར་ཨ་ནི་སྤོ་རོ་འདི་ཏེ་རེ་རེ་གཉིས་གཉིས་བཀལ། དེ་ལས་འགྲུལ་གྱིན་འགྲུལ་གྱིན་བཏང་འབདཝ་ད་ཧེ་མ་དང་པ་ཅིག་ང་བཅས་ཀྱིས་ཧ་གོ་མ་སོང་། གཉིས་པ་ཅིག་ལུ་ཏེ་ད་མི་སེར་ག་ར་ཡོན་ཏན་མེད་པར་འབད་ཞིནམ་ལས་ཏེ་མ་ཤེས་པར་སྦེ་ཏེ་ལོ་ཤས་སྦེ་ངང་ལས་ཏེ་ད་ལན་དེ་ནང་ལས་ཨོམ་ཅིག་བཞོ་ཏེ་བོ་ཆུ་ཆུང་ཀུ་ཡོད་པའི་སྦེ་ངང་ལས་ཏེ་གནམ་མེད་ས་མེད་དཀའ་ངལ་ཐོན་ཟེར་ཞུ་ནི་ལགས། ཏེ་ཨ་ནི་ཁབ་འདི་ཏེ་ནཱ་ལྷོད་ཞིནམ་ལས་ཏེ་ད་རིས་སྒོ་འབྱེད་རྟེན་འབྲེལ་ཅིག་གནང་སྦེ་སྦེ་ཏེ་ད་རིས་བཀྲམ་གནང་ནི་གི་ཏེ་ནཱ་ལས་དེ་སྦེ་གསུངས་ཏེ་ད་ཨ་ནི་འབདཝ་ད་ལུ་ད་ཨ་ནི་གི་སྨན་འདི་གིས་འབད་ཞིནམ་ལས་བརྒྱ་ཆ་ལས་བརྒྱ་ཆ་སྦེ་ཕན་ཐོགས་འོང་ཟེར་བའི་གི་ཏེ་རེ་བ་དང་སྨོན་ལམ་འདི་དེ་སྦེ་བཏབ་དོ་ཟེར་ཞུ་ནི་ལགས། ཨིན་རུང་སྨན་ཁབ་འདི་ནད་གཞི་མ་ཐོབ་མི་སེམས་ཅན་ཚུ་ལུ་རྐྱངམ་ཅིག་བཙུགས་ནི་ཨིནམ་ད་སྒོ་ནོར་འགོ་དཔོན་ཚུ་གིས་སླབ་མིའི་ནང་སྨན་ཁབ་འདི་ནད་གཞི་ཐོབ་ཚར་མི་ཚུ་ལུ་རྐྱབ་པ་ཅིན་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐོན་འོང་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་སྨན་ཁབ་འདི་རྐྱབ་པའི་ཤུལ་མ་སེམས་ཅན་ཚུ་ལུ་ཨོམ་གྱི་ཐོན་ཤུགས་མར་ཕབ་འགྱོ་ནི་དང་གཟུགས་ཀྱི་དྲོད་ཤུགས་ཡར་སེང་འགྱོ་ནི་བཟུམ་གྱི་སྟབས་མ་བདེཝ་ཨ་ཙི་རེ་ཐོན་འོང་ཟེར་བཤད་ཅི། གལ་སྲིད་ག་དེམ་ཅིག་སྦེ་ཁབ་བཙུགས་སྦེ་ན་སྟེ་དྲགཔ་འབད་བ་ཅིན་ཏེ་ན་མི་འདི་ཚུ་འདི་ཏེ་ཧབ་ཏ་གཉིས་གསུམ་དེ་ཅིག་གི་ནང་ལུ་ཨ་ནི་སྦེ་ཐོན་ཏེ་འོང་ཟེར་ཞུ་ནི། ལ་ལུ་ན་ནི་གི་ཁབ་བཙུགས་ཞིནམ་ལས་ཨ་ནཱ་ལུ་གནམ་མེད་ས་མེད་ཚ་གྱང་ཅིག་འབག་མི་དགོ་ཟེར་ཞུ་ནི། ཏེ་ང་བཅས་ཁབ་བཙུགས་ཅིག་ན་སྟེ་དྲགཔ་འབད་བ་ཅིན་ཏེ་ཕྲང་ཕྲང་ར་ང་བཅས་ཀྱི་སྒོ་ནོར་སྨན་ཁང་ཏེ་རྒེད་འོག་རྒེད་འོག་ནང་ལུ་ག་ར་ཡོད་ཟེར་ཞུ་ནི། ཏེ་ཤུགས་སྦེ་ན་སྟེ་འབད་བ་ཅིན་ཏེ་དེ་འཕྲོ་ལས་ར་ང་བཅས་སྒོ་ནོར་སྨན་ཁང་ནང་ལུ་བྱོན་གནང་ཟེར་ཞུ་ནི། རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལས་འགོ་དཔོན་ཚུ་གིས་བཤད་མིའི་ནང་སྨན་གྱི་དམ་སྦྱིས་འདི་ཁབ་ཆད་པའི་ཤུལ་མ་དུས་ཡུན་ཆུ་ཚོད་6་གི་ནང་འཁོད་ལག་ལེན་འཐབ་དགོ་ཟེར་ཨིནམ་ད་དེ་མེན་པ་ཅིན་ནུས་པ་ཉམས་འགྱོ་འོང་ཟེར་ཨིན་མས། རྒྱལ་ཁབ་ནང་ནད་གཞི་འདི་ནོར་དང་བ་མེན་དེ་ལས་ལ་ནོར་15600་ལྷགཔ་ཅིག་ལུ་ཐོབ་ཡོདཔ་ཨིན་མས། དེ་ཡང་གནད་དོན་དང་འཁྲིལཝ་ད་རྩི་རང་རྫོང་ཁག་ནང་སེམས་ཅན་2000་མ་ལངམ་ཅིག་ལུ་ཐོབ་མི་འདི་མཐོ་ཤོས་ཅིག་ཨིནམ་སྦེ་བཀོད་དེ་འདུག། ད་རེས་རྒྱལ་ཁབ་ནང་སྨན་ཁབ་རྐྱབ་ནི་གི་ཁྱད་ཚད་གྲུབ་མི་ནོར་འབུམ་ཕྱེད་དང་གསུམ་ལྷགཔ་ཅིག་དང་ལ་ནོར་337་དེ་ལས་མ་ཧེ་300་དང་བ་མེན་300་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་སྨྱོ་རྫས་ལྟ་རྟོག་སྡེ་ཚན་གྱིས་ཁ་ཉིནམ་ཐིམ་ཕུག་ལྕང་གི་ད་ཕུག་ལས་སྨྱོ་རྫས་ནག་ཚོང་འཐབ་སྟེ་ཡོད་པའི་དོགས་པ་ལུ་བརྟེན་ཏེ་ཕོ་སྐྱེས་གཉིས་བཟུང་ཡོདཔ་ཨིན་མས། ཏེ་དོགས་པ་ཅན་གཉིས་ཀྱི་གྲས་ལས་གཅིག་ཚོན་བཏང་མི་དང་གཞན་མི་དེ་ཚོང་ལཱ་འབད་མི་ཅིག་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལཝ་ད་སྐྱེས་ལོ་ཁ་གྲངས་ནང་འབད་མི་ཕོ་སྐྱེས་གཉིསཔོ་དེ་གིས་སྨྱོ་རྫས་ཚུ་གླ་འཁོར་བཏང་མི་ཅིག་ལུ་སྤྲོད་ནུག་ཟེར་ཨིནམ་ད་གླ་འཁོར་བཏང་མི་དེ་གིས་ཡང་སྨྱོ་རྫས་ཚུ་ལེན་ཏེ་ཡོད་པའི་ཁ་བཟེད་ཡི་ཟེར་ཨིན་མས། ཏེ་ད་རུང་ཁྲིམས་སྲུང་འགག་པ་ཚུ་གིས་བཀོད་མི་ནང་ལུ་ཁོང་གཉིསཔོ་དེ་གསང་བའི་སྙན་ཞུ་ཐོབ་པའི་གི་ཤུལ་མ་བཟུང་ཡི་ཟེར་ཨིནམ་ད་དེ་ཁར་ཁོང་གཉིས་ནང་ལས་སྨྱོ་རྫས་ཨེསི་པི་པ་ལཱསི་3500་མ་ལངམ་ཅིག་འབག་སྟེ་ཡོད་པའི་བརྡ་བཟུང་ནུག། པ་ཤི་ཚུ་མང་ཤོས་ཅིག་ར་བཟོ་སྐྲུན་གྱི་ལཱ་འབད་ས་ལས་ཕར་དང་ཚྭ་གི་ཚོང་ལཱ་འབད་མི་ཚུ་གིས་ལག་ལེན་འཐབ་དོ་ཡོད་རུང་གཞལམ་སྒང་ལུ་ཐབས་ལམ་གསརཔ་ཅིག་བཏོན་ཏེ་འབད་འདུག། ཏེ་དེ་ཡང་སྒོ་ཤིང་རྒེད་འོག་ནང་ལས་ཕོ་སྐྱེས་ཅིག་གིས་པ་ཤི་ལག་ལེན་འཐབ་སྟེ་སྦེ་རང་བཞིན་དང་མཐུན་པའི་གི་ཆུ་བཏོག་ནི་གི་མཐུན་རྐྱེན་ཅིག་བཟོ་ཡོདཔ་ཨིན་མས། ཏེ་ཆུ་བཏོག་ནི་གི་ཅ་ལ་དེ་གིས་ཚོད་བསྲེ་གི་ལཱ་འབད་མི་ཚུ་ཚོད་བསྲེ་ནང་ལུ་ཆུ་བཏོག་ནི་གི་ཅ་ཆས་ཚུ་ཁྲོམ་ཁ་ལས་ཉོ་མ་དགོ་པར་ཕན་ཐོགས་བྱུང་དོ་ཡོདཔ་ཨིན་མས། སྒོ་ཤིང་རྒེད་འོག་མེ་འོང་སྒང་ལས་སྐྱེས་ལོ་45་ལང་མི་ལེགས་སྐྱིད་ཀྱིས་ཞིང་ཁ་ཚོད་བསྲེ་ཚུ་ནང་ཆུ་བཏོག་ནི་གི་མཐུན་རྐྱེན་དེ་ས་གནས་ནང་ལས་ཐོབ་མི་པག་ཤི་ལག་ལེན་འཐབ་སྟེ་བཟོཝ་ཨིན་མས། ཏེ་ཁོ་གིས་པག་ཤི་གི་ཐམ་ཅིག་ནང་དོང་ཆུང་ཀུ་ཚུ་སྤེལ་ཏེ་བཟོ་བའི་ཤུལ་ཆུ་དུང་དེ་ནང་ལུ་འཐུཝ་ཨིན་པས། པག་ཤི་ཨ་ཙི་རང་སྦོམ་བཟོ་དགོ་པ་ཅིན་སྦོམ་ར་འཚོལ་དགོ་ལགས། ཆུང་ཀུ་བཟོ་བ་ཅིན་ཆུང་ཀུ་འཚོལ་དགོ་ཞུ་ནི་ལགས། ཏེ་ཐགཔ་ཨ་ནཱ་འདི་ཐགཔ་དགོ་ལགས། ཐགཔ་ཨ་ནི་བསྡམ་ནི་གི་དོན་ལུ་ཐགཔ་ལགས། ཏེ་ཨ་ནི་ཐོན་མི་འགྱོ་ནི་དོན་ལུ་ཏེ་ཨ་ནཱ་ལས་ཕར་ཐགཔ་བསྡམ་སྦེ་འབག་འོང་དགོ་ལགས། ད་རུང་ཁོ་གིས་སླབ་མི་ནང་ཁོ་བཟུམ་གྱི་སོ་ནམ་གྱི་ལཱ་འབད་མི་གིས་ཕྱི་ཁ་ལས་ནང་འདྲེན་འཐབ་མི་ཆུ་བཏོག་ནི་གི་ཅ་ལ་ཉོ་ཚུགས་པར་ལཱ་ཁག་འདུག་ཟེར་བཤད་ཅི། དེ་ཡང་ཕྱི་ལས་འབག་འོང་མི་ཆུ་བཏོག་ནི་གི་མཐུན་རྐྱེན་ཚུ་གོང་དངུལ་ཀྲམ་150་དང་800་དེ་ཅིག་གི་རྩིས་གནསཔ་མས་ཟེར་ཨིན་མས། དང་པ་ར་ང་ར་གིས་རོགས་ཚོད་བསྲེ་ལུ་ཆུ་བཏོགཔ་ད་ལུ་གནམ་མེད་ས་མེད་ནན་ཏན་ཅིག་ར་མནོ་བསམ་བཏང་ཡི་ལགས་ང་གིས། ཉོ་མི་ཚུགས་པས་ལགས་ང་བཅས་སྤྱང་ཀ་འདི་ཚུ་གིས་ལགས། ཨ་ནི་འབདཝ་ད་ཝའི་སྐར་མ་15་དེ་ཅིག་ང་མནོ་བསམ་བཏང་ཡི་ལགས། ཝའི་རོགས་ཨ་ནི་སྦེ་བཏོག་སྟེ་ཆུ་ང་བཅས་ཉོ་མི་ཚུགས་པས་ག་དེ་སྦེ་ཨིན་ན་ཟེར་ང་ར་ཨ་ནི་སྦེ་མནོ་ཡི་ལགས། མེན་པས། ང་པག་ཤིང་གི་གཟུགས་བལྟ་གེ་མནོ་ས་ཅིག་ཅོག་འཐདཔ་སྦེ་ང་བཅས་ཀྱིས་བཟོ་གེ་མནོ་ཟེར་ང་ཨ་ནི་སྦེ་བཟོ་ཡི་ལགས། ལེགས་སྐྱིད་ཀྱིས་དེ་བཟུམ་མའི་གི་ཐབས་ལམ་ན་ཧིང་ལས་བཏོན་ནི་གི་འགོ་བཙུགས་ཡོདཔ་ད་ཁོ་གིས་བཟོ་མི་ཆུ་བཏོག་ནི་གི་མཐུན་རྐྱེན་དེ་གིས་ལོ་གཅིག་ཐུབ་པས་ཟེར་ཨིན་མས། ད་རུང་ལེགས་སྐྱིད་ཀྱིས་ཁོ་གི་རིག་རྩལ་དེ་གཞན་མི་སོ་ནམ་གྱི་ལཱ་འབད་མི་ཆ་རོགས་ཚུ་ལུ་ཡང་སྟོན་བྱིན་ནི་ཟེར་བཤད་ཅི། ཏེ་ཁོ་གིས་ད་ལས་ཕར་ནང་འཁོད་ལས་ཐོན་མི་མཐུན་རྐྱེན་ཚུ་གིས་དེ་བཟུམ་གྱི་ཅ་ཆས་ཚུ་བཟོ་སྟེ་ཕྱི་ལས་ནང་འདྲེན་འཐབ་མི་དེ་མར་ཕབ་འབད་ནི་གི་འཆར་གཞི་ཡོད་ཟེར་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་ཐའི་ལེནཌ་གྱི་སྤྱི་ཚོགས་ཀྱི་བཙག་འཐུ་ནང་ལུ་ཕིའུ་ཐའི་ཚོགས་པ་གིས་རྒྱལ་ཁ་ཐོབ་པའི་གི་ཤུལ་མ་ཐའི་གི་བློན་ཆེན་དེ་སི་རེ་ཐ་ཐ་བི་སིན་བསྐོ་ནི་སྦེ་ཐག་བཅད་ནུག། ཏེ་བེང་ཀོག་པོསཊ་གི་གསར་ཤོག་དང་འཁྲིལ་བ་ཅིན་སི་རེ་ཐ་ཐ་བི་སིན་དེ་ཐའི་གི་བློན་ཆེན་30་པ་སྦེ་བསྐོ་ནི་གི་དོན་ལུ་ཐའི་གི་རྒྱལཔོ་གིས་བཀའ་འཁྲོལ་ཡོདཔ་ཨིན་མས། ཏེ་སྐྱེས་ལོ་61་ལང་མི་ཐའི་གི་བློན་ཆེན་གསརཔ་དེ་ཡང་ཁ་ཙ་སྤྱི་ཚོགས་ཀྱི་བཙག་འཐུ་ནང་ལས་བཙག་འཐུ་གྲུབ་ནུག། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་7་པའི་གི་ཚེས་8་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་རིག་གནས་རྩལ་ལྷབ་ནི་གོ་གནས་གསརཔ་བསྐོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་བང་མཛོད་བཙུགས་ནི་ཁྱིམ་ཐོག་བཀབ་ནི་མཁར་ལས་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7་པའི་གི་ཚེས་9་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་རྩིས་ནི་རིག་གནས་རྩལ་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཤིན་པོ་གི་མོ་བལྟ་ནི་དང་གཤིན་པོ་གི་ལས་སྣ་ཚུ་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་6་དང་སྐར་མ་25་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་ཨིན་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་61དེ་ཅིག་ནང་འགྱོ་ཞིནམ་ལས་གནས་དུས་སུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་ཀིའུ་ཨར་ཀོཌ་ཚུ་སྦྱར་བཞག་འོང་ཟེར་ཨིན་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་དུས་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་ bchetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་ kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་ nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ནང་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ ynoigrub@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་ srigzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་ klchetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་དུས་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་དུས་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་ www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧོན་མཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེསཔ་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50ཙམ་གྱིས་རང་ཟླ་7པའི་ཚེས་8ལས་13ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསག་ནི་དང་ཚེས་14དང་15ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མིའི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་3226000དང་ཡང་ན་ procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། ཨ་ནི་ད་ཞིམ་པོ་བྱུང་། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ་ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཨ་ནི་ལ་ཕུག་ལོང་ཏོ་ལ་ཕུག་ཏོ་ལ་ཕུག། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ཨོ་ལམ་འབད་ད། ཨ་ནི་ཏེ་ཨ་ནི། ལ་ཕུག་ལོང་བཏུབ། ལ་ཕུག་བཏུབ། ཀེ་བ་ལོང་ཀེ་བ་མེན། ཨོ་ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིན་ན་སྦེ་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. ས་གནས་དགེ་བསྙེན་ཁ་ལས་ཡོད་པའི་གི་གཞུང་ལམ་འདི་དང་ཕུ་དར་དཀར་ན་ཁ་ཐུག་ལུ་སྣུམ་འཁོར་ལམ་མེད་པའི་གི་དུས་ལུ་ལག་ལེན་འཐབ་ཡོདཔ་ཨིན་རུང་ད་རེས་ནངས་པ་དར་དཀར་ལ་ལས་ལྕམ་སྒང་ཁ་ཐུག་ལུ་ལྟ་བཤལཔ་ཚུ་གིས་རྒྱུན་འགྲུལ་འཐབ་སྟེ་གི་སྦེ་འདུག། ང་གིས་ལམ་འདི་ལས་བརྒྱུད་དེ་འགྲོ་འགྲུལ་འབད་དེ་བལྟ་བའི་སྐབས་དང་ཕུའི་འདི་དང་འབྲེལ་བ་ཡོད་པའི་གི་ལོ་རྒྱུས་ཡིད་ཆེས་ཏོག་ཏོ་ཙང་ཙང་མཐོང་ཡོདཔ་མ་ཚད་འདི་ཚུ་ང་བཅས་རའི་རྒྱལ་རབས་དང་ལྡན་པའི་གི་ཏེ་ལོ་རྒྱུས་ཁག་ཆེ་ཏོག་ཏོ་ཅིག་སྦེ་མཐོང་ཅི། དར་དཀར་ལ་ལུ་ལྷོད་དེ་བལྟ་བའི་སྐབས་ས་གནས་ག་ར་དགའ་ཏོག་ཏོ་སྦེ་མཐོངམ་མ་ཚད་འདི་ཁར་མཚོ་ལེ་ཤ་ཅིག་ར་ཆགས་ཏེ་མཇལཝ་ལས་ལྟ་བཤལཔ་ཚུ་གིས་ས་གནས་འདི་དགའ་ཤོས་ཅིག་སྦེ་བརྩི་སྟེ་འདུག། ཨ་ནི་བཟུམ་སྦེ་འདི་ཁར་ཆགས་ཏེ་ཡོད་པའི་གི་མཚོ་འདི་ཚུ་ཡང་གཅིག་བ་གཅིག་གཟི་བརྗིད་ཆེ་ཏོག་ཏོ་སྦེ་མཇལ་ནི་ཡོདཔ་མ་ཚད་ལཱ་ཁག་འབད་མི་ཚུ་གིས་ཡང་གུས་ཞབས་དང་བརྩི་བཀུར་སྦོམ་སྦེ་ར་བསྐྱེད་དེ་འདུག། ཏེ་ང་བཅས་ཀྱིས་བལྟ་རུང་མཚོ་འདི་ཚུ་ཆུའི་རྐ་ངོ་མ་ཅིག་ཨིནམ་མ་ཚད་གློག་མེ་བཟོ་སྐྲུན་འབད་ནི་གི་དོན་ལས་མེད་ཐབས་མེདཔ་ཅིག་འབདཝ་ལས་རྒྱལ་ཁབ་ཀྱི་རྒྱུ་ནོར་ངོ་མ་ཅིག་ཨིནམ་ལས་ཉམས་སྲུང་འབད་ནི་འདི་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་ཞུ་ནི། དེ་ལས་ས་གནས་ལ་བ་ཏ་མ་ལུ་ལྷོད་དེ་མཚོ་འདི་ཚུ་མཇལ་ཞིནམ་ལས་ད་རུང་ང་བཅས་རའི་ལམ་འགྲུལ་འདི་འགོ་བཙུགས་པའི་སྒང་ཨིན། ད་རེས་ངེའི་ལམ་འགྲུལ་གྱི་འཆར་གཞི་འདི་ལ་བ་དགུ་བརྒལ་ཞིནམ་ལས་ཞག་ནོར་ཐོང་སྒང་ཟེར་ས་ལུ་སྡོད་ནི་སྦེ་ཨིན། དེ་ལས་ས་གནས་ཆུ་འཛོམས་ས་ཟེར་སར་ལྷོདཔ་ད་དང་ཕུ་སེམས་རྟོགས་ཁའི་རྫོང་དཔོན་ཨའུ་ཅུ་ཚེ་རིང་དར་དཀར་ལས་བུམོ་དཔལ་བཟང་བུ་ཁྲིད་ཀྱིས་རྨགཔ་འབད་དེ་བཞུགས་པའི་གི་གཟིམ་ཅུང་གི་གྱང་ཁོག་སྦོམ་ཅིག་ཕྱེ་ནི་འདུག། གྱང་ཁོག་འདི་ལུ་བལྟ་བ་ཅིན་གཟིམ་ཅུང་སྦོམ་སྦེ་ར་བཞེངས་ཏེ་བཞུགས་ཡོདཔ་བཟུམ་སྦེ་མཐོངམ་ཨིན་མས། དེ་ལས་ས་གནས་ལ་རི་སྒང་ཟེར་སར་ལྷོད་དོ་ཡོདཔ་ལས་དེ་ལས་བལྟཝ་ད་ལ་བ་དགུ་ཟེར་མི་འདི་གནམ་མེད་ས་མེད་མཐོ་སྦེ་མཐོང་ནི་འདུག། ང་བཅས་དང་ལམ་འགྲུལ་འབད་དེ་འགྱོ་མི་ཚུ་ལུ་བལྟཝ་ད་ལམ་འགྱོ་ནི་འདི་ལཱ་ཁག་བཏང་དོ་ཡོདཔ་ལས་ལ་དུ་རེ་བཤལ་ཏེ་ལཱ་ཁག་མི་རྐྱབ་ག་ཟེར་བའི་གི་མནོ་བསམ་ཡང་བཏང་དགོཔ་བྱུང་ཡི། ས་གནས་འདི་ཁ་ལས་ཡར་འཛེགསཔ་ད་དང་ཕུའི་མི་ཚུ་གིས་ལག་ལེན་འཐབ་པའི་ལམ་ཤུལ་ཚུ་ད་རེས་ནངས་པ་གི་བར་ན་ཡང་ལེགས་ཤོམ་སྦེ་ར་ཡོདཔ་ལས་འདི་སྒང་ལམ་འདི་ཁ་ལས་འགྲོ་འགྲུལ་འབད་མི་ཚུ་དཀའཝ་སྤྱད་སྤྱདཔ་ཨིན་མས་ཟེར་བའི་མནོ་བསམ་ཡང་བཏང་དགོཔ་བྱུང་ཡི། དཔལ་ལྡན་འབྲུག་པ་རྒྱལ་ལོ། རྒྱལ་ལོ། ཏེ་ལ་བ་དགུ་ཟེར་མི་འདི་ཧ་ལམ་ད་དར་དཀར་ལས་བརྒྱུད་དེ་གི་སྦེ་འགྲོ་འགྲུལ་འབད་ས་གི་གཞུང་ལམ་གྱི་ཏེ་ལ་བརྒལ་དགོ་པའི་གི་ས་གནས་ཏེ་མཐོ་ཤོས་ཅིག་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་རྒྱ་མཚོ་གི་མཐའ་མ་ལས་མི་ཊར་4560་ཙམ་ཡོད་པའི་གི་ལོ་རྒྱུས་ཏེ་ཨ་ནེ་སྦེ་བཀོད་དེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གྱེས་དྲགས་མེན་པས་ལགས། ཏེ་ཨ་ནི་ད་མར་ལས་ཡར་འཛེགས་པའི་སྐབས་ལུ་ང་བཅས་ག་ར་བུང་བཏང་མ་ཚུགས་པར་ཏེ་མགུ་ཏོ་ན་ནི་བཟུམ་ཁ་ལས་བཅུག་ནི་བཟུམ་ཨ་ནི་འབད་མི་འདི་ཏེ་ཡར་ལ་མཐོ་ས་ལུ་འཛེགས་པའི་གི་ ཏེ་ཨ་ནི་ལ་དུ་ཟེར་མི་འདི་ཏེ་ཤོར་བའི་གི་རྟགས་མཚན་ཅིག་ཨིན་མས་ལགས། དེ་ལས་ལ་བ་དགུ་ཟེར་མི་འདི་རྒས་ཞིནམ་ལས་རྒྱན་མཛེས་དགོཔ་གནམ་མེད་ས་མེད་ཅིག་མེད་པའི་ལོ་རྒྱུས་ཨིནམ་མ་ཚད་ད་རུང་གླང་མཚོ་དང་རྟ་མཚོ་ཟེར་མཚོ་དགའ་ཏོག་ཏོ་གཉིས་མཇལ་དོ་ཡོདཔ་ལས་ང་བཅས་འགྱོ་དགོ་པའི་གི་ལམ་ཡང་དྭངས་ཁྲིག་ཁྲི་སྦེ་མཐོང་ནི་འདུག། ལ་བ་དགུ་གི་ལབ་རྩ་འདི་རྒས་ཞིནམ་ལས་མར་ཁ་ཐུག་འོངམ་ད་ལུ་ཨ་ནི་ཏེ་གླང་མཚོ་གི་ཏེ་གུ་ལུ་ཙམ་ཅིག་སྦེ་འདུག་ཟེར་ཞུ་ནི་ལགས། ཨ་ནི་འདི་ལགས། ད་ཨ་ནི་འདི་ཨམ་ཇོ་མོ་གི་ག་ཅི་ལོ་ལགས། མ་ཇོམ་ལགས། མ་ཇོམ་ཨིན་མས་ལགས། ང་བཅས་ཡར་དང་མར་འགྲོ་འགྲུལ་འབད་མི་འདི་ཚུ་གིས་ཨམ་ཇོ་མོ་ལུ་གསོལཝ་བཏབ་སྟེ་གི་སྦེ་ཏེ་ཨ་ནི་སྦེ་སྙན་དར་ཕུལ་དགོཔ་ཨིན་མས་ལགས། ཨ་ནི་ལྷོདཔ་ད་ལུ་ཡང་ང་བཅས་ག་ར་འགལ་རྐྱེན་ག་ར་ཡང་མེད་པར་རང་གི་བསམ་དོན་འདི་ཚུ་འགྲུབ་བཅུག་ཤིག་ཡ། ཏེ་ཨ་པ་གིས་ཁུངས་ཅིག་བཀལ་གནང་ལགས། ཨ་ནི་ག་དེ་སྦེ་ཨིན་ན། ཨ་ནི་མར་ཀི་ཟེར་ཨིན་ལགས། མར་ཀི་འདི་ག་ཅི་སྦེ་ཨིན་ན། ཨ་ནི་མར་ཇོམ་ལགས། ཏེ་ཨ་ནི་ཨོམ་འདི་ཐུམ་ནང་དཀྲོགས། ཏེ་ཨོམ་འདི་ནང་ཚུ་ཞིམ་ཅིག་ཏེ་མར་འདི་མར་ལས་ཐུམ་ནང་བཏོན་ཨ་ནཱ་བླུགས། དེ་སྦེ་འབད་ས་ཏེ་ཨ་ནི་མཉེ་དགོ་ལགས། ཨ་ནི་སྦེ་ལགས། ཨ་ནི་སྦེ་མཉེ་དགོ་ལགས། དཔེར་ན་མར་འདི་ཨ་ནི་འབད་བ་ཟེར་སྨོ་ལགས། ཨ་ནི་སྦེ་མཉེ་འབད་དགོ་པས་ལགས། ཨ་ནི་སྦེ། ཨ་ནི་སྦེ་མཉེ། ཏེ་ཨ་ནི་འབད་ས་ཨ་ནི་འབད་ས་མར་སླེབ། ལགས་སོ། འབད་ས་ཨ་ནི་སྦེ་འབད་དགོ་ལགས། ལགས་སོ། ཨམ་ཇོ་མོ་གི་ཨིན་མས་སྨོ་ལགས། ཨིན་ལགས། ཨམ་ཇོ་མོ་གི་ཨིན་མས་ལགས། ལགས་སོ། ཧེ་མ་ལས་འདུག་ག་ཨ་ནི་ལགས། དང་ཕུ་ལས་འདུག་ལགས་ཨ་ནི། ལགས་སོ། དང་ཕུ་ང་ཤེས་པ་ལས་འདུག་ལགས། ལགས་སོ་ལགས་སོ། བྱོན་བྱོན། ཨ་ནི་འདི་གླང་མཚོ་ཨིནམ་ད་གནམ་དགུན་དུས་ཚོད་ཨ་ནེམ་ཅིག་ལུ་ཡང་མ་སྐམ་པར་སྦོམ་སྦེ་ར་འཁྱིལ་ཏེ་འདུག། ཨིན་རུང་ཨ་ནི་འདི་རྟ་མཚོ་ཟེར་མི་འདི་ཨིནམ་ད་མཚོ་འདི་ཤུལ་ཅིག་ལས་ལྷག་བྱིན་ནི་མིན་ནུག། ཏེ་ནཱ་གི་ཨ་ནི་གླང་མཚོ་འདི་ཏེ་ནཱ་ལས་རྩྭ་ཟ་འོངམ་ད་ར་ཏེ་རྟ་ཕར་རྟ་མཚོ་ནང་འོང་ནི་གི་སྦེ་རྟ་འདི་བརྡུང་། ཏེ་ཨ་ནི་སྦེ་སྡོད་མ་སྟེར་བ་ལས་བརྟེན་ཏེ་གི་སྦེ་ཏེ་རྟ་མཚོ་འདི་ནཱ་ལས་ཏེ་རོགས་བྱོན་སོང་པའི་ལོ་རྒྱུས་ཏེ་ཨ་ནི་སྦེ་བཤདཔ་མས་ཟེར་ཞུ་ནི་ལགས། ལགས་སོ། ང་བཅས་ད་འདི་སྦེ་ཟེར་གླང་དང་རྟ་འདི་མ་པ་ར་ཏེ་འཆམ་ས་ཅིག་མ་མཐོང་ཟེར་ཞུ་ནི་ལགས། ཏེ་ནཱ་ལས་མར་དར་དཀར་ན་འགྱོ་ནི་གི་ལམ་འདི་གཞུང་ལམ་འདི་ཨ་ནཱ་ལས་མར་ཁ་ཐུག་ཨིན་མས་པ་ལགས། ཏེ་ཨ་ནི་གླང་མཚོ་འདི་མཇུག་ར་ཨ་ནི་མེན་སྨོ། ད་ད་རུང་ཡི་ག་མཚོ་ལགས། ད་དེ་མ་བཏབ་སྟེ་མཚོ་མཇལ་མི་ཚུགས་ཟེར་ཞུ་ནི་ལགས། ད་ནཱ་ལས་ང་བཅས་ཀྱིས་ད་ད་རེས་ནཱ་ལས་མར་འགྱོཝ་ད་ལུ་ད་མཚོ་མཇུག་ར་དེ་ཨིན་ཟེར་ཞུ་ནི་ལགས། ད་ཕར་ལས་ཕར་འབད་བ་ཅིན་ལེ་ཤ་ཡོད་པའི་ལོ་རྒྱུས་འདུག་སྨོ་ད་རུང་། ད་ནཱ་ལས་ཕར་ལྟ་ལུ་འབད་བ་ཅིན་ཏེ་ས་གོ་འདི་འབད་བ་ཅིན་ཕར་ཆུ་ཁ་ཁ་ཐུག་ཕོགཔ་ཨིན་ལགས། ཏེ་ཕར་ཁ་ཐུག་འབད་བ་ཅིན་ཏེ་མཚོ་ལེ་ཤ་ར་ཡོད་ཡོད་ཟེར་ཞུ་ནི་ལགས། དེ་ལས་ཁ་མར་ད་དུས་ཡུན་དག་པ་ཅིག་འགྱོ་བའི་སྒང་ལས་ས་གནས་རྩིག་ས་བུ་ཟེར་ས་ལུ་ལྷོད་དོ་ཡོདཔ་ད་ས་གནས་འདི་ནང་དར་དཀརཔ་ཚུ་གི་ལ་ནོར་བཞག་སའི་རྩྭ་འབྲོག་དགའ་ཏོག་ཏོ་ཅིག་ཡོད་སར་ལྷོད་དོ་ཡོདཔ་ཨིན། ས་གནས་འདི་ནང་ལྷོད་དེ་བལྟ་བའི་སྐབས་ཧེ་མའི་དུས་ལུ་གཞིས་ཆགས་ཏེ་གུང་པ་དག་པ་ཅིག་སྡོད་པའི་གི་ལོ་རྒྱུས་འདུག། འདི་ཚུ་གི་གྲས་ལས་ཨ་ནི་གྱང་ཁོག་འདི་ཁྱིམ་ཐོག་གཉིས་དེ་ཅིག་ར་རྐྱབ་སྟེ་ཡོདཔ་ལས་མི་རྒན་ཤོས་ཚུ་གིས་སླབ་དོ་བཟུམ་འབད་བ་ཅིན་འདི་ཁ་ལས་འགྲོ་འགྲུལ་འབད་མི་ཚུ་གི་རྒན་ཁྱིམ་བཟུམ་སྦེ་རྐྱབ་ཡོད་པའི་གི་ལོ་རྒྱུས་འདུག། ཨིན་རུང་སྐབས་ཅིག་ལས་འདི་ལས་འགྲོ་འགྲུལ་འབད་མི་མེདཔ་མ་ཚད་ས་གནས་འདི་ཁར་གཏན་འཇགས་གཞིས་ཆགས་སྡོད་མི་ཡང་མེད་པར་ལུང་པ་འདི་སྟོངམ་ཐལ་བའི་གི་ལོ་རྒྱུས་འདུག། ཕར་ལུ་མཇལ་བར་འགྱོ་བར་བདུད་གཅོད་པའི་ལོ་རྒྱུས་མས་ལགས། ཨ་པའི་བདུད་ནང་འོང་སྦེ་ད་ཨ་ནི་མི་གཅིག་འདི་འབདཝ་ད་འདི་མ་པ་ལས་ར་སྲོག་བཅད་ཤི་བའི་ལོ་རྒྱུས་མས་པ་ལགས། ལགས་སོ། ཏེ་ཨ་ནི་རོགས་རྩིསཔ་ཁྱད་པར་ཅན་ཅིག་འོང་མས་ལགས། རྩིསཔ་ཁྱད་པར་ཅན་འདི་བྱོན་མི་འབདཝ་ད་ལུ་ཏེ་ཨ་ནི་དེ་ཚེ་ལུ་རོགས་བདུད་འདི་ཏེ་ཁོ་ནམ་མ་སོངམ་ཅིག་ལས་ཏེ་ནཱ་ལས་ཁོ་གིས་དབུ་རྐྱབ། ཕར་ལས་ག་ཅི་ལོ་བདུད་འདི་གིས་དབུ་རྐྱབ་སྦེ་འབདཝ་ད་ཏེ་ཁོ་ནཱ་ལས་དབུ་ལས་ཅིག་མཇལ་ལོ་རྒྱུས་མས་ལགས། ཏེ་ཨ་ནི་མ་པ་རྩིསཔ་འདི་མ་པ་བདུད་འདི་བཏུལ་འོང་ནི་གི་ལོ་ཨ་ནི་སྦེ་འོང་མས་པ་ལགས། ལུང་བསྟན་ལུང་བསྟན་འབདཝ་མས། ཨ་ནི་སྦེ་འབད་ཞིནམ་ལས་དེ་ལས་རྩིསཔ་འདི་གིས་ཏེ་ནམ་སོངམ་ཅིག་རྩིསཔ་འདི་མེ་ཕུ་སྦེ་སྡོདཔ་ད་ལུ་ཏེ་བདུད་འདི་ནཱ་ཐོན་ཡི་ཟེར་མས་པ་ལགས། ཏེ་བདུད་འདི་བྱད་ཁ་ཤོར་ཏེ་རྩིསཔ་འདི་ལུ་འབད་མ་ཚུགས་པར་ཏེ་དེ་ལས་ཕར་ད་ཚུར་ལུ་ཏེ་བདུད་འདི་མི་ཟ་ནི་མེད་པས། ཏེ་རོགས་རྩིསཔ་འདི་ང་དང་དམ་བཞག་སྦེ་ཏེ་མར་ཏེ་ས་གོ་ཀུན་དགའ་ཟེར་ས་གི་ཨ་མ་ལུ་ཚོང་མེན་པའི་ཚུ་ཏེ་ཡི་ཟེར་མས་པ་ལགས། དེ་ལས་ཁ་མར་ད་ཝང་ཤིང་གི་ཚང་ནང་ལས་སྦེ་འགྱོཝ་ད་ས་གནས་རྡོ་མ་ཐང་ཟེར་ས་རུ་ལྷོད་དོ་ཡོདཔ་ད་དེ་ནང་ཡང་ལ་ནོར་བཞག་ས་གི་རྩྭ་འབྲོག་དགའ་ཏོག་ཏོ་ཅིག་ཆགས་ནི་འདུག། ས་གནས་འདི་ཁར་ལྷོདཔ་ད་རྒན་ཁྱིམ་ཐོག་གཉིས་འབད་མི་གི་གྱང་ཁོག་ཅིག་ཆགས་ནི་ཡོདཔ་ད་གྱང་ཁོག་འདི་དང་ཕུ་དར་དཀར་དཔོན་སློབ་ཞལ་བཞུགས་པའི་སྒང་དར་དཀར་ལས་མི་ཚུ་གིས་དཔོན་སློབ་བཞུགས་ནི་གི་དོན་ལས་རྐྱབ་ཡོད། ཁྱིམ་གྱི་བཟོ་བཀོད་འདི་ལུ་བལྟ་བ་ཅིན་དང་ཕུའི་མི་ཚུ་ཁྱིམ་རྐྱབ་ནི་གི་དོན་ལུ་དཀའཝ་སྦོམ་སྦེ་ར་སྤྱད་སྤྱདཔ་བཟུམ་སྦེ་མཐོངམ་ཨིན་མས། དེ་ལས་དུས་ཡུན་དག་པ་ཅིག་ལམ་འགྱོ་བའི་སྒང་ལས་ས་གནས་ནོར་མཐོང་སྒང་ཟེར་ས་ལུ་ལྷོད་དེ་ཡོདཔ་ཨིན། གནམ་བྱཱར་ལུ་འབད་བ་ཅིན་དར་དཀར་ནའི་ཨིན་ནོར་ཚུ་ལྷོད་དེ་ཡོདཔ་ཨིནམ་ད་གནམ་དགུན་ལུ་འབད་བ་ཅིན་དར་དཀར་ལའི་ལ་ནོར་གཡག་ཚུ་བཞག་སའི་ས་ཁོངས་ཁག་ཆེ་ཏོག་ཏོ་སྦེ་བརྩི་སྟེ་འདུག། ཏེ་ཡར་ལ་ང་ར་མོམ་ཆ་ཁྱབ་ཏེ་ཟླཝ་10པའི་གི་ཚེས་18ལུ་ཏེ་ནཱ་འཛོམས་ཡི་ཟེར་ཞུ་ནི་ལགས། ཏེ་དེ་ནང་འཛོམས་དགོ་མི་ཟླཝ་10པའི་གི་ཚེས་18ལུ་འོང་དགོ་མི་འདི་ག་ཅི་སྨོ་ཟེར་བ་ཅིན་དེ་ནང་ང་བཅས་ག་ར་བསྡོམས་ད་གུང་པ་བདུན་ཡོད་པ་ལགས། ལགས་སོ། གུང་པ་བདུན་གྱི་རྩམ་ར་འབད་ཞིནམ་ལས་ཨ་ནི་ཁོང་ར་རྩམ་ར་འདི་སྲུང་དགོ་པ་ལགས། རྩམ་ར་འདི་སྲུང་བཞག་སྦེ་འབད་ཞིནམ་ལས་ཨ་ནི་ཚེས་18ཀྱི་དེ་ཚེ་ཞག་དུས་བཏབ་སྦེ་རོགས་ཉིནམ་གཅིག་ནང་ལུ་འདྲན་འདྲ་ཏེ་འཛོམས་ནི་གི་རྩ་དེ་ཟ་ནི་གི་དོན་དག་ལུ་ཉིནམ་གཅིག་ནང་ལུ་འདྲན་འདྲ་འཛོམས་ཡི་ཟེར་ཞུ་ནི་ལགས། ད་དེ་ནང་ལུ་གུང་པ་འདི་ག་དང་ག་ལས་འོངམ་སྨོ་ཟེར་བ་ཅིན་ག་ར་ང་བཅས་དུད་འགྲོ་གཅིག་འོག་སྐྱེས་མི་སེར་ཨིན་ལགས། དུད་འགྲོ་གཅིག་འོག་སྐྱེས་མི་སེར་འབདཝ་ད་ཏེ་གུང་པ་བདུན་འདི་ག་ར་ལ་ལུ་ཅིག་ད་ཕར་གན་ངེ་ཚོ་ཆེན་པོའི་གུ་ལས་འོང་མི་ཡོད་ཟེར་ཞུ་ནི་ལགས། ཏེ་ལ་ལུ་ཅིག་སྐྱབས་ཆ་རིང་གུ་གི་མར་སྐྱབས་ཆ་གི་གུ་ལས་འོང་མི་ཡོད། ཏེ་ལ་ལུ་ཅིག་རུང་མར་མཚམས་ར་གྱོན་མི་གི་གུ་ལས་འོང་མི་ཡོད་ཟེར་ཞུ་ནི་ལགས། དུས་ཚོད་ཞག་ཨ་ནི་ནོར་མཐོང་སྒང་ཟེར་སར་སྡོད་ཞིནམ་ལས་ད་རེས་ངེའི་འཆར་གཞི་འདི་ཞག་གཉིས་པ་ཀུན་དགའ་ཟེར་ས་ལུ་ལྷོདཔ་སྦེ་འགྱོ་ནི་སྦེ་ཨིན། དེ་ལས་ཁ་མར་ད་སྤང་དགའ་ཏོག་ཏོ་ནང་ལས་མར་འགྱོཝ་ད་ས་གནས་ཝང་རོ་ཟེར་སའི་རྩྭ་འབྲོག་འདི་ཁར་ལྷོད་དོ་ཡོདཔ་ད་ས་གནས་འདི་དར་དཀར་ལའི་མི་ཚུ་གི་ལ་ནོར་ས་གནས་འདི་ཁར་ཚུན་ཚོད་ལྷོད་དོ་ཡོདཔ་ཨིནམ་ལས་མཇུག་ར་ཨ་ནི་རྩྭ་འབྲོག་འདི་ཨིན་མས། ས་གནས་འདི་ལས་མར་ལམ་འགྱོ་ཡི་འགྱོ་ཡི་ར་ཚལ་མ་སྟུག་དྲགས་ནང་འཛུལ་དོ་ཡོདཔ་ལས་སེམས་ཅན་ཆད་ནི་གི་ཉེན་ཁ་ཡོདཔ་ལས་དྲན་པ་བརྟན་སུ་ཅིག་སྦེ་སོང་ཡི། ཨ་ནི་ས་གནས་འདི་ཇི་ཐ་ཀ་ཟེར་མི་ཨིནམ་ད་ཧེ་མ་འབད་བ་ཅིན་རྒན་ཁྱིམ་སྦོམ་སྦེ་ར་རྐྱབ་སྟེ་བདག་འཛིན་འཐབ་མི་བཟའ་ཚང་ཅིག་ཡང་སྡོད་པའི་གི་ལོ་རྒྱུས་འདུག། ཨ་ནི་གནས་ད་ས་ལགས། སྡོད་མི་འདུག་ལགས། ཨ་ནཱ་ལུ་ར་མི་ཕོ་སྐྱེས་དང་ཨམ་སྲུ་དང་ཨ་ལུ་དང་སྦེ་སྡོད་མི་འདུག་ལགས། ད་རིས་འབད་ང་ལས་ཏེ་ཁྱིམ་ཏེ་རྩིག་པའི་མར་ཆུང་ཀུ་ཅིག་སྦེ་གྱང་ཁོ་ཡི་ཤིང་སྦོམ་སྦེ་སྐྱེས་སྦེ་འབད་ང་ལས་ཨ་ཙི་སེམས་ཁར་ཨ་ཙི་ཚོར་སྣང་མ་རུང་ཅིག་འོངམ་མས་ལགས། ཏེ་ས་གནས་ཇི་ཐ་ཀ་འདི་མ་པ་ནཱ་དར་དཀར་དང་དར་དཀར་ནང་གི་མི་སེར་འདི་ཚུ་གིས་ཧེ་མ་འབད་བ་ཅིན་ས་མཚམས་བཟུམ་ཅིག་སྦེ་ཏེ་རྩིས་ཏེ་གི་འདུག་ཟེར་ཞུ་ནི་ལགས། ལ་ཁ་སྡོད་པའི་གི་ཏེ་མི་སེར་འདི་ཚུ་གིས་ལགས། ཏེ་ཨ་ནཱ་ལྷོདཔ་ད་ལུ་རྒྱུན་འབྲེལ་འཐབ་སྟེ་སྐྱེས་ཕོ་རྒྱས་འདི་ཚུ་གིས་ཏེ་སྐྱེས་ཤིང་ཟིན་གླང་འཐབ་ཨ་ནི་བཟུམ་སྦེ་ཨམ་སྲུ་འདི་ཚུ་གིས་གཙང་མོ་དང་ཨ་ནི་བཟུམ་སྦེ་བློ་རྩལ་འགྲན་བསྡུར་འབད་དེ་གི་སྦེ་ཏེ་ཨ་ནི་སྦེ་ཡོད་པའི་གི་ཏེ་ས་གནས་ཅིག་ཨིན་མས་ཟེར་ཞུ་ནི་ལགས། ནཱ་འདི་མར་དར་དཀར་ནང་གི་ཨིན་ལགས། དར་དཀར་ནང་གི་གཉའ་རྒོད། གཉའ་རྒོད་ཨིན། དེ་ལས་འདི་ཡང་དར་དཀར་ལ་གི་གཉའ་རྒོད་ཨིན་ལགས། ད་ཁོང་གཉིས་ཀྱི་འགྲན་བསྡུར་དུམ་གྲ་ཅིག་ནཱ་ད་རིས་ནཱ་སྐྱེལ་མི་ཞུ་ནི་ལགས། ཨ་ནི་འབད་ཞིན་ན་ད་རྒྱལ་ཆུང་ཀུ་མེན་ལགས། རྒྱལ་སྦོམ་སྦེ་ར་ཡོད་ལགས། 14000ཡོད་ལགས། ཨ་ནི་ད་ག་རྒྱལ་ཁ་ཐོབ་མི་འདི་འབག་ནི་འདི་ཨིན་ལགས། ཏེ་ད་སྤྲོད་མི་ཅིག་ཡོད། ཁྱེད་ནི་དར་དཀར་ལ་གཉའ་རྒོད་ཀྱི་སྐེད་པ་བཅག་ནི་ཁྱེད་ནི་མ་བརྡབ་ནི། དར་དཀར་ལ་གི་གཉའ་རྒོད་འདི་བརྡབ་ནི་སྨ་རེ་ལགས། བརྡབ་ནི་ལགས། བརྡབ་ར་བཏང་ནི། བརྡབ་བཏང་ནི། བཏང་ནི་སྨ་རེ། ཤོ་ཤི། ཡ་ཡ་རེ་ཌི་ན། རྐྱབ་རྐྱབ་མི་ཁོང་གཉིས་འབདཝ་ད་ང་བཅས་ཡར་བུང་ཡར་ཐུག་མས། ཏེ་ད་དུས་ཡུན་ཚང་སོང་སྟེ་གི་ར་ཨིན། ཊེམ་ཚང་སོང་སྟེ་ར་ཨིན་ལགས། ཊེམ་མ་ཚང་པ་ཅིན་ངེ་འདི་གི་ནི་སྦེ་ཨིན་ལགས། ད་ནཱ་གི་གཡང་གི་འོག་ཏུ་ད་ལ་གཡང་གི་དེ་ར་ཤུགས་ཨ་ཆེ་ལགས། གནམ་མེད་ས་མེད་ཤུགས་ཡོད་ལགས། ཨོ་ཨ་ཙི་ག་ཕན་ཡུན་རིངམོ་འཛིན་པ་སོང་ད་ལ་ཡང་རྒྱན་བཟུམ་ཅིག་ཡོད་ལགས། དེ་ལས་ས་གནས་འདི་བརྒལ་འོང་པའི་སྒང་ལས་འདྲེ་ས་ལུ་ལྷོད་པའི་རྟགས་མཚན་ལུ་180གི་སྐད་ཚུ་ག་ནི་བ་ཧན་ཏོང་ཏོ་སྦེ་གོ་ནི་འདུག། དེ་ལས་ང་བཅས་འགྱོ་དགོ་པའི་གི་ལམ་འདི་ཚལ་མ་སྟུག་དྲགས་ནང་ལས་སྦེ་སེམས་ཅན་འཁྱམས་སྡོད་པའི་གི་ཤུལ་ལེ་ཤ་ཅིག་ར་ཆད་དོ་ཡོདཔ་མ་ཚད་གཅན་གཟན་སྟག་གི་རྐང་རྗེས་ཚུ་ཡང་ཆད་དོ་ཡོདཔ་ལས་ཚལ་མ་ནི་བཟུམ་ནང་ལས་ལམ་འགྱོ་ནི་འདི་ཉེན་ཁ་ཅན་ཅིག་སྦེ་མཐོང་ཅི། སེམས་ཅན་སྟག་གི་རྐང་རྗེས་ལགས། ཨ་ནི་ཚུ་སྦོམ་སྦེ་འདུག་ལགས། ཏེ་ནཱ་གི་ཧེ་མ་ཡོད་པའི་གི་གཞུང་ལམ་བདའ་སྟེ་གི་སྦེ་མི་གཅིག་དང་གཉིས་སྦེ་འདི་འགྲོ་འགྲུལ་འབད་མི་ཚུགས་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་གནམ་ཉིནམ་སྦེ་འདི་འབད་ས་ཅིག་རུང་གནམ་མེད་ས་མེད་སེམས་ཅན་ཆེ་མས་ལགས། ཏེ་ང་བཅས་ཀྱིས་པར་ཆས་ཀྱིས་འདི་པར་བཏབ་ནི་བདའ་མི་ཚུགས་པས་ལགས། གནམ་མེད་ས་མེད་ཚལ་མ་ཨིན་ནི་འདི་གིས། ཕགཔ་ཨིན་ན་དོམ་ཨིན་ན་མ་ཤེས་མས་ལགས། འདྲོག་སི་སི་ཅིག་ལགས། དེམ་ད་ཅི་ཨ་ནཱ་ད་དེམ་འདྲོག་ཡི་ག་ལས་སྨོ་ལགས། ཏེ་སེམས་ཅན་མཐོང་བ་ཅིན་འབོ་ཡང་དྲང་མ་ཚུགས་ནི་མས་ལགས། དེ་ལས་ས་གནས་ཀུན་དགའ་ཟེར་ས་ལྷོདཔ་ད་ཧ་ལམ་གནམ་སྲོ་སོངམ་ལས་ང་གིས་མནོ་དོ་བཟུམ་སྦེ་ར་ཞག་འདི་ཁར་ལྷོད་ཚུགས་ནི་འདི་གིས་སེམས་དགའ་ཡི། ཧེ་མ་ཧེ་མ་ང་བཅས་ཕར་ཆུང་ཀུ་ཅིག་སྦེ་ང་བཅས་ཆུང་ཀུ་ཅིག་སྦེ་སྡོདཔ་ད་ཕར་ཨ་སྤང་སེམས་ནང་ལུ་སྡོད་ས་ཅིག་འོང་ནི་ང་འབད་ས་ད་ཅི་ལོ་ཨ་ནི་མི་རྒོད་འདི་ལགས། མི་རྒོད་འདི་ཕར་ཨ་ནི་ང་བཅས་སྡོད་སའི་ས་གོ་འདི་ལྟག་ལས་ར་ཕྱི་རུ་ཨ་ནི་ག་ཅི་ལོ་ས་དེ་ཚུ་བརྐོ་ས་ཨ་ནི་སྡོད་མི་ཟེར་ཅིག། ད་རེས་ནཱ་མཐོང་མི་འོང་། ད་རེས་ནཱ་ཟེར་ང་ར་འོང་ར་ཟེར་མི་ལུ་གནོདཔ་མི་བཀལ། མི་ལུ་གནོདཔ་བཀལ་ནི་འོང་ནི་ང་བཀལ་འོང་མས། ཨའོ་མ་ཤེས་མ་ཤེས་ཡ། ཡ་འབདཝ་ད་ཁྱིམ་འབད་དེ་ཨོ་ནཱ་འབདཝ་ད་ཨོ་གུ་སྦེ་སྦེ་སྦེ། མི་མང་པོ་འོང་ལས་འོང་། མི་ཕུ་བོ་དེ་བ་རེ་མི་ཨ་ཅག་ཕུ་ལ་ར་ནཱ་འོང་ནི་མོ་ད། ནཱ་འོང་ར་འོང་ར་དེ་ཕོ་ཅག་བདུན་འདུག་ཆེ་གོ་དེ་ས་ཅིག། ག་དེ་སྦེ་རྐྱབ་སྟེ་གི། ཧའུ་ཧའུ་ཟེར་གི་མས་ལགས། ཁྱོད་ཧེ་མ་གོ་ཡི་ག་རེ་བཟུམ། ང་ཧེ་མ་ལས་མ་གོ་ལགས། ག་དེ་རྐྱབ་མས། ཨ་ཕར་ལས་སྐད་དེ་ལགས་ནངས་པ་ང་བཅས་འགྱོ་ས་ལམ་ད་ལགས། འོང་ནི་མས། ཁྱོད་ཤོག་གི་ཅི་ཡི་ག་གི་ཅི་ཡི་ག། ཀ་ལེ་ཀ་ལེ་ཀ་ལེ་གི། ཏ་སི་ཏ་སི་ག་ཅི་མ་མེ་ཇོ་ཅི་མི་མ་མེ་ཇོ་ཅི་ད་ད་ངེ་ས་ཤོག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 ། དེ་ཚེ་ཞག་ཉལ་ས་འདི་སེམས་ཅན་གྱི་ཚང་ནང་ཨིནམ་ལས་ཞག་འདི་ཁར་ཉལ་ནི་འདི་ང་བཅས་ག་ར་ལུ་སེམས་ཁར་ཚ་གྱང་དང་སྡུག་བསྔལ་ཅན་ཅིག་སྦེ་སྡོད་ཅི། ནཱ་བུ་ཨ་ཞང་བུ་ག་དེ་སྦེ་གདམ་ཅི་རུང་ལགས། ཨ་ཙ་རེ། སོ་ར་ཅན་ནི་ལགས། ནམ་ར་འབད་རུང་ཨ་ནི་ས་གོ་ནང་འདི་ཨིན་མས་མེན་མས་ལགས། པ་ད་མ་ལཱ་ཁག་འདུག་སེམས་ལཱ་ཁག་རྐྱབ་ནི་མས་ལགས། ཨིན་མས་ལགས། དོམ་ཨིན་ན་སེམས་ཅན་སྦོམ་ཨིན་ན་ཕགཔ་ཨིན་ན་ རྩ་ར་ཕྱེ་མི་ཚུགས་པས་ལགས། གནམ་མེད་ས་མེད་སྐད་རྐྱབ་མས་སྨོ། ད་མི་ཚུགས་མས་པ། ཨིན་མས་ལགས། ད་ང་ཡང་མི་འོང་ལགས། ཨ་ནཱ་ལས་ད་འགྲོ་ར་འགྲོ་ཅི་ལགས། སོང་ར་ཅི་ཅི་ལགས། ད་རེས་འབད་བ་ཅིན་ཞག་དར་དཀར་ནང་ལུ་ལྷོདཔ་སྦེ་ར་འགྱོ་ནི་སྦེ་མནོ་བསམ་ཡོདཔ་ཨིན། ཡ་ཡ་ཡ། ས་གནས་ཀུན་དགའ་ཟེར་མི་ནང་ཧེ་མ་འབད་བ་ཅིན་གཞིས་ཆགས་སྡོད་མི་གུང་པ་དག་པ་ཅིག་ཡོད་པའི་གི་ལོ་རྒྱུས་ཡོད་རུང་ད་རེས་ནངས་པ་ཨིན་པ་ཅིན་དར་དཀར་ལའི་མི་སེར་ཚུ་གི་ནོར་བཞག་ས་ཅིག་ལུ་འགྱུར་ཏེ་འདུག། ཨིན་རུང་མི་ཚུ་གིས་དར་དཀར་ལ་ལས་དར་དཀར་ན་ཁ་ཐུག་ལུ་ལམ་འགྲུལ་འབད་དོ་ཡོདཔ་མ་ཚད་དར་དཀར་ན་གི་མི་སེར་འདི་ཚུ་གི་ནོར་སྤོ་ནི་གི་ལམ་གཙོ་ཅན་ཅིག་སྦེ་ལག་ལེན་འཐབ་སྟེ་གི་སྦེ་འདུག། བཟོ་ཆ་བཟོ་ཆ་ལགས། ག་ར་བཟོ་ཆ་ཨིན་མས་ཨ་ནི་ཕར་ལགས། ལམ་དང་ལམ་དེ་མི་ཚུགས་ལགས། ཨ་ཆུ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 ་ཨ། ཕར་ཁྲོམ་ཁ་ལས་ཕར་འབད་བ་ཅིན་འདམ་རུ་ལོ་ཤ་མུ་ལོ་ཟེར་མི་འདི་གནམ་མེད་ས་མེད་གོང་མཐོ་དྲགས་སྦེ་ཏེ་ཉོ་ཟ་དགོ་པས་ལགས། ད་ནི་ཚལ་མ་ནང་ལས་ཕར་འབད་བ་ཅིན་ལགས་ནགས་ཀྱི་འདམ་རུ་ཤ་མུ་ལིང་ལིང་སྦེ་འདུག་མས་ལགས། ཏེ་ཁྱིམ་ནང་འབག་གེ་ཟེར་ལམ་ཐག་རིང་ར་རིང་མས་ལགས། ཏེ་ནཱ་སེམས་ཤོ་སི་ཤོ་སི་སི་སྦེ་ཏེ་སྐྱེ་ས་ཐོབ་ད་ལུ་ལགས། ཨ་ནི་སྦེ་བཀོ་བཞག་ད་ཕངས་མེད་མས་ལགས་མ་པ་ལགས། ཏེ་ས་གནས་ཀྱི་མིང་འདི་འུབ་ཅ་ལུང་ཟེར་སླབ་མས་ལགས། ཨ་ཡ་འདི་ཅིག་ཁ་ལས་མར་དར་དཀར་ན་གི་ཏེ་རྫོང་ཁག་ཁ་ཐུག་ལུ་ཏེ་མར་རྫོང་དང་ཁྲོམ་གྱི་ས་ཁོངས་འདི་ནང་ལུ་ཆུའི་རྐ་འདི་ཨ་ནཱ་ལས་ཐོན་པའི་ལོ་རྒྱུས་འདུག་སྨོ། ཨིན་མས་ལགས། ཆུའི་རྐ་འདི་ཨ་ནཱ་ཧེ་མ་ང་འདི་ག་ཏེ་མ་ཐོན་མས་ལགས། ད་ཨ་ནི་ཆུའི་རྐ་འདི་བཏོན་མི་ལོ་གཉིས་གསུམ་ཅིག་ཡར་སོང་གི་ལོ་རྒྱུས་མས་ལགས། དེ་ལས་ཉིནམ་ཕྱེད་ཀ་ཅིག་ལམ་འགྲུལ་འབད་འགྱོ་བའི་སྒང་ལས་དར་དཀར་ནའི་ཨི་ཚན་ཚུ་མཐོངམ་ལས་ཉིནམ་དག་པ་ཅིག་ཚལ་མ་ནང་ལུ་བཞེས་སྒོ་ར་ལེགས་ཤོམ་ཟ་ནི་གི་དུས་ཚོད་མེད་པར་དཀའཝ་སྤྱད་པའི་གི་མཐའ་མ་དར་དཀར་ནའི་ཁྲོམ་ཁར་ལྷོད་ནི་ཨིནམ་ལས་སེམས་དགའ་ཡི། ད་འབདན་འཇམ་ས་པ་དོ་ལགས། ཏེ་ཨ་ནཱ་ལྷོདཔ་ད་ལུ་ས་གནས་འདབ་ཆགས་ཟེར་སླབ་མས་སྨོ་ལགས། ཨིན་མས་ལགས། འདབ་ཆགས། ཏེ་ཨ་ནི་དར་དཀར་ཆུ་ཨིན་མས་ཨ་ནི་འདི་སྨོ་ལགས། ཨ་ནི་འདི་དར་དཀར་ཆུ་ཨིན་མས་ལགས། དར་དཀར་ཆུ། ཏེ་དར་དཀར་ཆུ་ལས་ཕར་ཁ་ལུ་བལྟ་བ་ཅིན་ཕར་དར་དཀར་ན་གི་ཏེ་མི་སེར་ཚུ་གི་ལག་ནང་ཨ་ནི་ག་ཅི་ནོར་བཞག་ས་ཨིན་མས་སྨོ་ལགས། ཨིན་མས་ལགས། ཨ་ཕར་ནོར་བཞག་ས་ཨིན་མས་ལགས། ཏེ་རྩམ་དྲོ་ཏེ་ཁ་དག་པ་ཅིག་ར་ལེ་ཤ་སྦེ་ཨ་ནི་ལེ་ཤ་ར་མཐོང་ནི་འདུག་ལགས། ཏེ་ཨ་ནི་འདི་འདབ་ཆགས་ས་ཟེར་མ་པ་ཨ་ནི་རྡོ་ཅིག་འདུག་ལགས། ཨ་ནི་རྡོ་གི་ཨ་ནི་ཨ་ཡ་ག་ཅི་ཨ་མ་མཇུག་ལུ་འགྱོ་བལྟ་བ་ཅིན་ཡང་ཟ་སི་སི་སྦེ་ཨ་ནི་སྦེ་ལགས། ཨ་ནཱ་ལས་འབབ་སོང་བ་ཅིན་ཏེ་ཚེ་རིང་སྡོད་ནི་མས་ལགས། ཏེ་ཁྱིམ་ནང་ལོག་མི་ལྷོད་ནི་མས། ཚར་གཅིག་མཆོང་ས་ཚོགས་པ་ཨ་ནཱ་ལས་མར། ང་མཆོང་ནི་ར་ག་ཅི་རུང་ཧེ་མ་གི་རོགས་རྒས་ཤོས་ཚུ་གིས་སླབ་དོ་བཟུམ་སྦེ་འབད་བ་ཅིན་ལགས་ཨ་ནཱ་ལུ་རོགས་མི་སྦོམ་ཏེ་ཚུ་ཡར་དང་མར་བྱོན་སྦེ་འབདཝ་ད་ལུ་ཏེ་ཁོང་གིས་ཨ་ནེམ་ཅིག་ཁོང་གི་ཕྱག་ཞུ་མི་ཚུ་ཏེ་ཨ་མ་ལུ་གུ་རུ་འབད་རུང་ཏེ་ཨ་ནི་སྦེ་མར་རྩེདམོ་རྩེ་བཅུག་སྟེ་ལགས། ལགས་སོ། ཏེ་ཨ་མ་བྱ་འདི་མགུ་ཏོ་བརྫིས་སྦེ་སྦེ་ཏེ་གདོང་མར་ལྟ་དགོ་ཆུང་པ་གསུམ་རྐྱབ་ལགས། ཨོ་ལགས། ཏེ་ཡར་ལྟ་དགོ་ཆུང་པ་གསུམ་རྐྱབ་སོང་བ་ཅིན་ཏེ་ཨ་ནཱ་ལུ་གསོལ་རས་དང་ཏེ་ཆང་དེ་ཚུ་བྱིན་ནི་ཟེར་ཏེ་རོགས་ཨ་ནི་སྦེ་གུ་རུ་འགྱོ་བའི་ལོ་རྒྱུས་ཨ་ནི་སྦེ་འདུག་ལགས་ཨ་ནཱ་ལུ། ལགས་སོ། མ་པ་ཨ་ནི་འདི་འགྱོ་ད་འདི་དགོས་མཁོ་འདི་གིས་སྦེ་འབད་ར་མི་ཚུགས་པས་ལགས། ཚར་ང་འཆམ་ཐེངས་མ་ཅིག་ག་འགྱོ་བཏུབ་ག་མ་འགྱོ། ང་བཅས་ང་དང་པ་ར་ང་བཅས་ཀྱིས་དེ་ལས་ཕྱི་རྐྱབ་དགོ་པས་བཏུབ་ག་ལགས། ང་མེན་ཏེ་མི་རྐྱབ་ལགས། ང་རྐྱབ་པ་ལུ་ང་མར་ཁའི་མགུ་ཏོ་ཁར་ར་འགྱོ་ཚུགས་པས་ལགས་མེན་པས་ལགས། ཚར་གཅིག་ཚར་གཅིག་འགྱོ་ད་ཡོད། ད་ནཱ་བུ་བྱོན་པ་ཅིན་དྲག་འོང་ལགས། དེ་བ་འདི། ཁྱོད་ཚར་གཅིག་ཚར་གཅིག་འགྱོ་ར་འགྱོ། དཔལ་ལྡན་འབྲུག་ ནི་ཤེལ་ཏོག་གཉིས་ཟེར་བའི་གི་ལབ་རྩ་འདི་ཏེ་འོངམ་ད་ལུ་ཨ་ནི་བཀྲ་ཤིས་སྒང་ས་མིང་བཀྲ་ཤིས་སྒང་འགྱོ་ནི་དང་དར་དཀར་ན་འགྱོ་ནི་གི་ཏེ་ཨ་ནི་སོ་ནམ་ཞིང་ལམ་ཅིག་འདུག་ཟེར་ཞུ་ནི་ལགས། ཨ་ནཱ་ལུ་ལྷོད་དེ་ཡི་ཟེར་ཞུ་ནི། ཏེ་ང་བཅས་ག་ར་དཀའཝ་སྤྱད་དེ་གི་སྦེ་ཕར་ཏེ་དགེ་བསྙེན་ཁ་ལས་འགོ་བཙུགས་ཏེ་གི་སྦེ་ཏེ་རྐང་སྟོང་སྦེ་ཡར་དར་དཀར་ལ་འདི་ཚུ་ག་ར་སྐོར་ར་རྐྱབ་སྟེ་ནཱ་ལྷོད་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ག་ར་ཏེ་ཨམ་ཇོ་མོ་གི་བཀའ་དྲིན་ལས་བརྟེན་ཏེ་གི་སྦེ་ང་བཅས་འགལ་རྐྱེན་ག་ནི་བར་ཆད་ག་ནི་ཡང་མ་བྱུང་པར་ཏེ་ག་ར་ནཱ་ལྷོད་དེ་གི་སྦེ་ག་ར་སེམས་དགའ་སྟེ་ཡི་ཟེར་ཞུ་ནི་ལགས། ད་རིས་འབད་བ་ཅིན་ལགས་སོ། དེ་ལས་དར་དཀར་ན་ཨི་ཙི་ནཱ་ལྷོད་པའི་སྒང་ལས་བྱ་ཞིང་བསྡུ་ནི་གི་དུས་ཚོད་ཨིནམ་ལས་ཨི་ཚན་ག་ར་དགའ་ཏོག་ཏོ་སྦེ་མཐོངམ་ཨིན་མས། ཏེ་དང་ཕུ་གི་དུས་ལུ་འབད་བ་ཅིན་དར་དཀར་ལས་མི་མང་ཤོས་ཅིག་གིས་ར་བཟའ་འཐུང་ཚུ་དར་དཀར་ན་ལས་བཏོན་དགོ་ནི་དེ་གིས་མི་སེར་ཚུ་གི་བར་ན་མཐུན་ལམ་དང་རྒྱུན་འབྲེལ་སྦོམ་སྦེ་ར་འཐབ་སྡོད་པའི་གི་ལོ་རྒྱུས་འདུག། ཨ་ནི་བཟུམ་སྦེ་དར་དཀར་ལ་མོའི་ལ་གཞས་ཟེར་བའི་གི་ཞབས་ཁྲའི་ཚིག་ནང་དར་དཀར་ཀ་ལི་གཟིངས་ཁ་དཔལ་བཟང་བུ་མོའི་མ་ཡི་ཟེར་ཐོན་དོ་བཟུམ་སྦེ་ད་རེས་ནངས་པའི་བར་ན་ཡང་དར་དཀར་ནའི་མི་སེར་ཚུ་གིས་ག་ནི་བ་ཁྲིག་སི་སི་སྦེ་ཐོན་ནི་ཡོད་མི་དེ་གིས་ར་འབྲེལ་བ་ག་དེམ་ཅིག་ཡོདཔ་ཨིན་ན་དེ་གིས་ར་ཤེས་ཚུགས་པས། དེ་ལས་ས་གནས་དགེ་བསྙེན་ཁ་ལས་འགོ་བཙུགས་ལམ་འགྲུལ་འབད་དེ་འགྱོ་བའི་མཐའ་མ་དར་དཀར་ནའི་རྫོང་འདི་སྤོག་ཏོ་གཅིག་གི་གུ་ལུ་ག་ནི་བ་གཟི་བརྗིད་ཆེ་ཏོག་ཏོ་སྦེ་མཇལཝ་ཨིན་མས་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་64་དེ་ཅིག་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནིའི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་ཀིའུ་ཨར་ཀོཌ་ཚུ་སྦྱར་བཞག་འོང་ཟེར་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་ bchetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་ kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་ nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ན་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ ynyidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་ srigzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་ klchetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་ www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧོན་མཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེསཔ་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50་ཙམ་གྱིས་རང་ཟླ་7་པའི་ཚེས་8་ལས་13་ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསག་ནི་དང་ཚེས་14་དང་15་ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-60000དང་ཡང་ཅིན་གློག་འཕྲིན་ཁ་བྱང་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་རྣམ་འགྲེལ་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་12དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322-60000དང་ཡང་ན་ procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། ཨ་ནི་ད་ཤིག་བུམོ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨོ་ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨོ་ཨེ་པཱལ་ཨོ་ཨ་ནཱ་བཙུགས་གེ་ད་ཨ་ནཱ། ཨོ་ཨ་ནི་ད་ཤིག་ཨ་ནི་ལག་ཕུ་ལོང་བཏུབ། ལག་ཕུ་བཏུབ། ལག་ཕུ། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ཨོ་ད་ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་བཏུབ། ཨོ་ལམ་འབདན་ད། ཨ་ནི་ད་ཤིག་ཨ་ནི་ལག་ཕུ་ལོང་བཏུབ། ལག་ཕུ་བཏུབ། ཀེ་བ་ལོང་ཀེ་བ་མས། ཨོ་ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒན་རོགས་འོང་འབབ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་མཚར་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་40033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོད་བཞིན་དུ་ད་རུང་སྤྱི་ཟླ་10པའི་ནང་ལུ་ཉིན་གྲངས་20གི་རིང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1761135དང་7760115གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་ཡོད་པའི་བསམ་གྲུབ་ཆོས་གླིང་གཙང་ཆུ་མཐའ་མའི་ཟམ་འདི་སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་11ཚུན་ཉམས་བཅོས་ཀྱི་ལཱ་ཚུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་དང་ག་ར་གི་དོན་ལུ་སྟབས་བདེ་ཐབས་ལུ་གནས་སྐབས་ཅིག་གི་དོན་ལུ་ལམ་འདི་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཨིན་རུང་སློབ་གྲྭ་ནང་ལུ་འགྱོ་མི་ཨ་ལུ་ཚུ་གི་དོན་ལུ་གཤམ་འཁོད་ཀྱི་དུས་ཚོད་དང་བསྟུན་ལམ་བཏང་འོང་ཟེར་ཨིནམ་ད་ག་ར་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ནོར་འཛིན་ལམ་དང་ཨེགསི་པི་རེསི་ཝེ་ལྷོ་བདུད་འབུམ་ལམ་དང་བྱང་བདུད་འབུམ་ལམ་དེ་ལས་འབྲེལ་ཡོད་རྒྱུ་དངོས་ཀྱི་ཇོ་བདག་ཚུ་གིས་བྷུ་ཊཱན་གི་རིན་ཊཱནསི་པོརཊ་པྲོ་ཇེཀཊ་ཀྱི་སྐོར་ལས་མི་མང་གྲོས་བསྟུན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་26དྲོ་པ་ཆུ་ཚོད་9:30ལས་ཉིནམ་ཆུ་ཚོད་1ཚུན་བདེ་ཆེན་ཆོས་གླིང་སློབ་གྲྭ་ནང་ལུ་སྦེ་བྱང་ཕྱོགས་ཀྱི་ས་གོ་དེ་ལས་དེ་བཟུམ་སྦེ་ར་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་9:30ལས་ཉིནམ་ཆུ་ཚོད་1ཚུན་དང་ཉིནམ་ཆུ་ཚོད་2:30ལས་ཕྱི་རུ་ཆུ་ཚོད་5ཚུན་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ནང་ལུ་སྦེ་དབུས་ཕྱོགས་ཀྱི་ས་གོ་དང་ལྷོ་ཕྱོགས་ཀྱི་ས་གོ་ཚུའི་དོན་ལུ་མི་མང་གྲོས་བསྟུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2336310དང་ཡང་ན་www.thimphucity.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉུང་མཐའ་ལོ་ངོ་8ཀྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་offer letter ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་གྱིས་བཅིངས་མཛད་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་གནས་ངག་དབང་ ཐུགས་བཞེད་བཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ་ཨཱཡུར་ཛྙཱ་ན་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ་ཨཱཡུར་ཛྙཱ་ན་སིདྡྷི་ཧཱུྃ། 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 རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ལམ་པི་སི་ཀིན་ཌི་ཟིས་ཟེར་མི་པགས་ཀོའི་ནད་གཞི་འདི་བཀག་ནི་གི་དོན་ལས་སྨན་ཁབ་ཚུ་སྤྲོད་དེ་ཡོད། ཐའི་ལེནཌ་གི་སི་རེ་ཐ་ཐ་བི་སིན་ཟེར་མི་འདི་སྨན་བཅོས་གསརཔ་ཐོན་ད། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་སྒོ་ནོར་གྱི་ལཱ་འབད་མི་ཚུ་གིས་ཁོང་ར་གི་ནོར་ཚུ་ལུ་ལམ་པི་སི་ཀིན་ཌི་ཟིས་ཟེར་མི་པགས་ཀོའི་ནད་གཞི་འདི་བཀག་ནི་གི་དོན་ལས་སྨན་ཁབ་ཚུ་རྐྱབ་ཚུགས་ནི་ཨིན་མས། ཏེ་དེ་ཡང་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་གིས་རྫོང་ཁག་20་ག་ར་གི་ནང་ལུ་སྨན་ཁབ་ཚུ་བཀྲམ་ཚར་ནི་དེ་གིས་ཨིན་མས། ནད་གཞི་དེ་གིས་རྒྱལ་ཁབ་ནང་ལུ་སྒོ་ནོར་གྱི་ལཱ་འབད་མི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་མི་དང་བསྟུན་ད་ལྟོ་ཚུན་ཚོད་ནོར་དང་བ་མེ་དེ་ལས་ལ་ནོར་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་ཤི་ཡོདཔ་ཨིན་མས། ཏེ་ཐིམ་ཕུག་རྫོང་ཁག་ནང་སྨན་ཁབ་དེ་ནངས་པ་ལས་རྐྱབ་ནི་འགོ་བཙུགས་ནི་ཨིནམ་ད་ནད་གཞི་དེ་ལས་བརྟེན་ཏེ་སྦེ་སྒོ་ནོར་སེམས་ཅན་མཐོ་ཤོས་ར་ཐིམ་ཕུག་ལུ་ཤི་སྟེ་ཡོདཔ་ཨིན་མས། རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་དང་འཁྲིལཝ་ད་ཐིམ་ཕུག་ལུ་སྒོ་ནོར་སེམས་ཅན་264ཤི་ཡོདཔ་ཨིན་མས། ཏེ་རྫོང་ཁག་དེ་ནང་སྨན་ཁབ་50རེ་རྐྱབ་བཏུབ་མི་སྨན་གྱི་དམ་སྦྱིས་260བྱིན་ནུག། སྨན་ཁབ་བགོ་བཀྲམ་གནང་ས་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་དབུ་བཞུགས་གནང་ནུག། དང་པ་ར་ཨ་ནི་སྤོ་རོ་འདི་ཏེ་རེ་རེ་གཉིས་གཉིས་བཀལ། དེ་ལས་འགྲུལ་གྱིན་འགྲུལ་གྱིན་བཏང་འབདཝ་ད་ཧེ་མ་དང་པ་ཅིག་ང་བཅས་ཀྱིས་ཧ་གོ་མ་ཚུགས། གཉིས་པ་ཅིག་ལུ་ཏེ་ད་མི་སེར་ག་ར་ཡོན་ཏན་མེད་པར་འབད་ཞིནམ་ལས་ཏེ་མ་ཤེས་པར་སྦེ་ཏེ་ལོ་ཤས་སྦེ་ངང་ལས་ཏེ་ད་ལན་དེ་ནང་ལས་ཨོམ་ཅིག་བཞོ་ཏེ་བོ་ཆུ་ཆུང་ཀུ་ཡོད་པར་འབད་ངང་ལས་ཏེ་གནམ་མེད་ས་མེད་དཀའ་ངལ་ཐོན་ཟེར་ཞུ་ནི་ལགས། ཏེ་ཨ་ནི་ཁབ་འདི་ཏེ་ནཱ་ལྷོད་ཞིནམ་ལས་ཏེ་ད་རིས་སྒོ་འབྱེད་རྟེན་འབྲེལ་ཅིག་གནང་སྦེ་སྦེ་ཏེ་ད་རིས་བཀྲམ་གནང་ནི་གི་ཏེ་ནཱ་ལས་དེ་སྦེ་གསུངས་ཏེ་ད་ཨ་ནི་འབདཝ་ད་ལུ་ད་ཨ་ནི་གི་སྨན་འདི་གིས་འབད་ཞིནམ་ལས་བརྒྱ་ཆ་ལས་བརྒྱ་ཆ་སྦེ་ཕན་ཐོགས་འོང་ཟེར་བའི་གི་ཏེ་རེ་བ་དང་སྨོན་ལམ་འདི་དེ་སྦེ་བཏབ་དོ་ཟེར་ཞུ་ནི་ལགས། ཨིན་རུང་སྨན་ཁབ་འདི་ནད་གཞི་མ་ཐོབ་མི་སེམས་ཅན་ཚུ་ལུ་རྐྱངམ་ཅིག་བཙུགས་ནི་ཨིནམ་ད་སྒོ་ནོར་འགོ་དཔོན་ཚུ་གིས་སླབ་མིའི་ནང་སྨན་ཁབ་འདི་ནད་གཞི་ཐོབ་ཚར་མི་ཚུ་ལུ་རྐྱབ་པ་ཅིན་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐོན་འོང་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་སྨན་ཁབ་འདི་རྐྱབ་པའི་ཤུལ་མ་སེམས་ཅན་ཚུ་ལུ་ཨོམ་གྱི་ཐོན་ཤུགས་མར་ཕབ་འགྱོ་ནི་དང་གཟུགས་ཀྱི་དྲོད་ཤུགས་ཡར་སེང་འགྱོ་ནི་བཟུམ་གྱི་སྟབས་མ་བདེཝ་ཨ་ཙི་རེ་ཐོན་འོང་ཟེར་བཤད་ཅི། གལ་སྲིད་ག་དེམ་ཅིག་སྦེ་ཁབ་བཙུགས་སྦེ་ན་སྟེ་དྲགཔ་འབད་བ་ཅིན་ཏེ་ན་མི་འདི་ཚུ་འདི་ཏེ་ཧབ་ཏ་གཉིས་གསུམ་དེ་ཅིག་གི་ནང་ལུ་ཨ་ནི་སྦེ་ཐོན་ཏེ་འོང་ཟེར་ཞུ་ནི། ལ་ལུ་ན་ནི་གི་ཁབ་བཙུགས་ཞིནམ་ལས་ཨ་ནཱ་ལུ་གནམ་མེད་ས་མེད་ཚ་གྱང་ཅིག་འབག་མི་དགོ་ཟེར་ཞུ་ནི། ཏེ་ང་བཅས་ཁབ་བཙུགས་ཅིག་ན་སྟེ་དྲགཔ་འབད་བ་ཅིན་ཏེ་ཕྲང་ཕྲང་ར་ང་བཅས་ཀྱི་སྒོ་ནོར་སྨན་ཁང་ཏེ་རྒེད་འོག་རྒེད་འོག་ནང་ལུ་ག་ར་ཡོད་ཟེར་ཞུ་ནི། ཏེ་ཤུགས་སྦེ་ན་སྟེ་འབད་བ་ཅིན་ཏེ་དེ་འཕྲོ་ལས་ར་ང་བཅས་སྒོ་ནོར་སྨན་ཁང་ནང་ལུ་བྱོན་གནང་ཟེར་ཞུ་ནི། རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལས་འགོ་དཔོན་ཚུ་གིས་བཤད་མིའི་ནང་སྨན་གྱི་དམ་སྦྱིས་འདི་ཁབ་ཆད་པའི་ཤུལ་མ་དུས་ཡུན་ཆུ་ཚོད་6གི་ནང་འཁོད་ལག་ལེན་འཐབ་དགོ་ཟེར་ཨིནམ་ད་དེ་མེན་པ་ཅིན་ནུས་པ་ཉམས་འགྱོ་འོང་ཟེར་ཨིན་མས། རྒྱལ་ཁབ་ནང་ནད་གཞི་འདི་ནོར་དང་བ་མེན་དེ་ལས་ལ་ནོར་15600ལྷགཔ་ཅིག་ལུ་ཐོབ་ཡོདཔ་ཨིན་མས། དེ་ཡང་གནད་དོན་དང་འཁྲིལཝ་ད་རྩི་རང་རྫོང་ཁག་ནང་སེམས་ཅན་2000མ་ལངམ་ཅིག་ལུ་ཐོབ་མི་འདི་མཐོ་ཤོས་ཅིག་ཨིནམ་སྦེ་བཀོད་དེ་འདུག། ད་རེས་རྒྱལ་ཁབ་ནང་སྨན་ཁབ་རྐྱབ་ནི་གི་ཁྱད་ཚད་གྲུབ་མི་ནོར་འབུམ་ཕྱེད་དང་གསུམ་ལྷགཔ་ཅིག་དང་ལ་ནོར་37000་དེ་ལས་མ་ཧེ་300དང་བ་མེན་300ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། སྤ་རོ་གི་སྒོ་ནོར་འགོ་དཔོན་ཚུ་གིས་མི་ཚུ་ལུ་ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་ཐོབ་སྟེ་སྦེ་ཤི་མི་ནོར་ཚུ་ག་ལྷོད་བཀོ་ནི་མེད་པའི་སྐོར་ལས་གོ་བ་བརྡ་སྤྲོད་འབད་དེ་ར་ཡོད་རུང་མི་ལ་ལུ་ཅིག་གིས་གཙང་ཆུ་ནང་ལུ་བཀོཝ་མས་ཟེར་ཨིན་མས། ཏེ་དེ་ཡང་ད་རེས་ཀྱི་ཟླཝ་ནང་ར་སྒོ་ནོར་འགོ་དཔོན་ཚུ་གིས་སྤ་ཆུ་ནང་ལས་ནོར་ཤི་ཤིཝ་15ལྷགཔ་ཅིག་བཏོན་ཏེ་ཡོདཔ་ཨིནམ་ད་འགོ་དཔོན་ཚུ་དང་འཁྲིལ་བ་ཅིན་ནོར་ཤི་ཤིཝ་ཚུ་ཡང་གཙང་ཆུ་ནང་ལུ་ཕྱི་རུ་བཀོ་དོ་བཟུམ་ཅིག་འདུག་ཟེར་བཤད་ཅི། འཕྲལ་ཁམས་ཅིག་ཁར་སྒོ་ནོར་འགོ་དཔོན་ཚུ་གིས་ནོར་ཤི་ཤིཝ་ཚུ་ཐགཔ་དང་འཕྲུལ་ཆས་ཚུ་ལག་ལེན་འཐབ་སྟེ་སྤ་ཆུ་ནང་ལས་བཏོན་ནུག། ཏེ་འགོ་དཔོན་ཚུ་གིས་སླབ་མིའི་ནང་ནོར་ཤི་ཤིཝ་དེ་སྦེ་གཙང་ཆུ་ནང་བཀོ་མི་དེ་གིས་ཆུ་མཇུག་ལུ་སྡོད་མི་ནོར་ཚུ་གིས་གཙང་ཆུ་དེ་ནང་ལས་ཆུ་འཐུང་པ་ཅིན་ནད་གཞི་དེ་ཐོབ་ནི་གི་ཉེན་ཁ་ཡོད་ཟེར་ཨིན་མས། ལམ་པི་སི་ཀིན་དེ་མི་ལུ་འབོ་བའི་གི་ནད་གཞི་དེ་མེན་པས་ལགས། ཟུ་ནོ་ཊིག་དེ་མེན། དེ་འབད་རུང་ཡང་ཏེ་སེམས་ཅན་ལུ་སེམས་ཅན་ལུ་འབོ་ནི་ཉེན་ཁ་གནམ་མེད་ས་མེད་ཡོད་ཟེར། ཨ་ནི་ནད་གཞི་གི་བཱའི་རཱསི་དེ་གནམ་མེད་ས་མེད་ཛ་དྲག་ཡོད་པའི་གི་རོགས་ཧེ་མ་ལས་འཁོད་ནུག། ཨ་ནི་འབདཝ་ད་ལུ་ཡར་ལས་ཆུའི་མཐའ་མར་བཀོ་བཏང་པ་ཅིན་མར་མཇུག་ལས་ཆུ་འཐུང་མི་དང་ནོར་རྩྭ་ཟ་མི་དེ་ཚུ་ཡང་ཐོབ་ནི་ཉེན་ཁ་སྦོམ་ཡོད་ཟེར། ཆུ་ཚོད་24དང་32ཀྱི་བར་ན་ལུ་ཨ་ནེམ་ཅིག་ནང་ཚུད་སོང་པ་ཅིན་ནད་གཞི་ཐོབ་ནི་ཉེན་ཁ་ཡོད་ཟེར་ཨ་ནི་བཟུམ་ཅིག་ཡང་རོགས་ཧེ་མ་ལས་འཁོད་དེ་འདུག་ལགས། ད་རུང་ཁོ་གིས་སླབ་མིའི་ནང་སྒོ་ནོར་གྱི་བཅའ་ཁྲིམས་དང་སྒོ་ནོར་གྱི་སྒྲིག་གཞི་ལམ་ལུགས་དེ་ལས་ཆུའི་བཅའ་ཁྲིམས་དང་ཕྱགས་སྙིགས་སྔོན་འགོག་དང་འཛིན་སྐྱོང་གི་སྒྲིག་གཞི་ཚུ་དང་འཁྲིལཝ་ད་དེ་སྦེ་སེམས་ཅན་ཤི་ཤིཝ་ཚུ་གཙང་ཆུ་ནང་བཀོ་མ་ཆོགཔ་སྦེ་ཡོད་ཟེར་ཨིན། སྒོ་ནོར་གྱི་བཅའ་ཁྲིམས་སྒྲིག་གཞི་2017ཅན་མ་དང་འཁྲིལཝ་ད་ལུ་སེམས་ཅན་རང་གི་སེམས་ཅན་ད་རང་གི་སེམས་ཅན་འདི་ཤི་སོང་པ་ཅིན་མི་སེར་རང་རང་སོ་འགྱོ་ད་རང་རང་གིས་ར་ལེགས་ཤོམ་སྦེ་བཀོ་དགོཔ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ག་དེ་སྦེ་བཀོ་དགོཔ་སྨོ་ཟེར་བ་ཅིན་ཏེ་ནོར་ཤོང་པའི་གི་དོང་ཅིག་བརྐོ། ཁྲོམ་ཁ་ལས་བཙུགས་ནི་ཊིན་ཅིག་འབག། ཏེ་ཨ་ཙི་འོག་ལས་ཀྱི་བཙུགས་ནི་ཨ་ཙི་ཅིག་བཀྲམ། ཏེ་ནོར་འདི་བཀོ། ཡར་ཐོག་ཁ་ལས་བཙུགས་ནི་ཅིག་བཀབ་སྦེ་སྦེ་ཏེ་རོ་ཁྱི་གིས་ལོང་མ་ཚུགསཔ་སྦེ་བཀོ་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ལགས། ཨ་ནི་གིས་ནད་གཞི་ཁྱབ་སྤེལ་འགྱོ་ནི་ལུ་གནམ་མེད་ས་མེད་བཀག་ཚུགས་ནི་མས་ཟེར། ཏེ་དུས་ཅི་སྤྱི་ཟླ་བདུན་པའི་ནང་ལས་སྤ་རོ་ལུ་ནོར་1150དེ་ཅིག་ལུ་པགས་ཀོ་གི་ནད་གཞི་ཐོབ་ཡོད་ས་ལས་ནོར་200ལྷགཔ་ཅིག་ཤི་ཡོདཔ་ཨིན་མས། འདི་དང་གཅིག་ཁར་ད་རེས་ཀྱི་བདུན་ཕྲག་ནང་ར་རྫོང་ཁག་གི་ཧོངས་ལས་ནད་གཞི་འདི་གིས་གནོད་པ་སྦོམ་སྦེ་མ་འགྱོ་མི་ས་གནས་ཚུ་ནང་ལས་ཕར་ནད་གཞི་བཀག་ནི་གི་སྨན་ཁབ་ཚུ་རྐྱབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དབང་འདུས་ཕོ་བྲང་དར་དཀར་རྒེད་འོག་བདག་སྐྱོང་གིས་ལོག་ཅི་ར་ཞུ་བ་འབད་བའི་གི་ཤུལ་མ་རྫོང་ཁག་ཚོགས་འདུ་གིས་ས་གནས་བཀག་མི་ཚུ་ལུ་དར་དཀར་རྒེད་འོག་གི་ཁྲོམ་ཆགས་ནི་སྦེ་གྲོས་ཐག་བཅད་ནུག། ཏེ་མ་གཞི་རྒེད་འོག་བདག་སྐྱོང་གིས་ཧེ་མ་ཚར་གཅིག་ཡན་ལག་ཁྲོམ་ཆགས་དགོ་པའི་ཞུ་བ་འབད་ཡོད་རུང་ ཞིབ་འཇུག་འབད་བའི་སྐབས་ལུ་ཁྱད་ཚད་དག་པ་ཅིག་ཚང་མ་ཚུགསཔ་ཨིན་མས། ཏེ་དཀར་མེ་ཆུ་འདི་དབང་འདུས་ཕོ་བྲང་དང་རྩི་རང་གི་གཞུང་ལམ་ཁར་ཆགས་ཏེ་ཡོད་རུང་ཁྲོམ་གྱི་མཐུན་རྐྱེན་ཚུ་མེདཔ་ལས་ས་གོ་དེ་ནང་ལུ་ཚོང་ལཱ་འབད་མི་ཚུ་འོང་འབབ་བཟོ་ནི་གི་ནང་ལུ་ལཱ་ཁག་བཏང་སྟེ་འདུག། འཕྲལ་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་བ་འཇོ་ཁྲོམ་གྱི་བཟོ་རིག་འགོ་དཔོན་གོངམ་གིས་ཁོང་རའི་ཞིབ་འཚོལ་གྱི་སྙན་ཞུ་དེ་གསལ་ཞུ་འབད་ནུག། ཏེ་ཁོ་གིས་ཞུ་མི་ནང་འབྲུག་གི་ཁྲོམ་སྡེ་བཅའ་ཁྲིམས་2007ཅན་མ་དང་འཁྲིལཝ་ད་ས་གནས་དཀར་མེ་ཆུ་ལུ་ཡན་ལག་ཁྲོམ་ཆགས་ནི་ལུ་ཁྱད་ཚད་མི་ཚང་པས་ཟེར་ཨིན་མས། དེ་ཡང་བཅའ་ཁྲིམས་དང་འཁྲིལ་བ་ཅིན་མི་རྩིས་ཡོད་རུང་མེད་རུང་ཁྲོམ་གྱི་ས་ཁོངས་དེ་ནང་མི་རློབས་ 769999གི་བར་ན་དགོཔ་མ་ཚད་མི་རློབས་བརྒྱ་ཆ་50ལས་ལྷག་སྟེ་སོ་ནམ་མེན་པའི་ལས་ནང་ལུ་བརྟེན་སྡོད་མི་དགོ་ཟེར་ཨིན་མས། དེ་བཟུམ་སྦེ་ཁྲོམ་འདི་ལས་བརྟེན་པའི་ཁེ་ཕན་འདི་རྒེད་འོག་གཅིག་ལས་ལྷག་སྟེ་འོང་དགོ་ཟེར་ཨིན་མས། ཨིན་རུང་དཀར་མེ་ཆུ་ལུ་རྒེད་འོག་ཁྲོམ་ཆགས་ནི་ནང་རྐྱངམ་ཅིག་ཁྱད་ཚད་ཚང་དོ་ཡོདཔ་ཨིན་མས། དེ་ཡང་ཁྲོམ་སྡེ་བཅའ་ཁྲིམས་དང་འཁྲིལཝ་ད་མི་རྩིས་ཡོད་རུང་མེད་རུང་ཁྲོམ་གྱི་ས་ཁོངས་འདི་ནང་མི་རློབས་100ལས 2000གི་བར་ན་དགོཔ་མ་ཚད་མི་རློབས་བརྒྱ་ཆ་50ལས་ལྷག་སྟེ་སོ་ནམ་མེན་པའི་ལས་ནང་དང་ཡང་ཅིན་སོ་ནམ་ཚོང་འབྲེལ་གྱི་ལས་ནང་ལུ་བརྟེན་སྡོད་མི་དགོ་ཟེར་ཨིན་མས། དེ་གིས་སྦེ་བཟོ་རིག་འགོ་དཔོན་དེ་གིས་ཡན་ལག་ཁྲོམ་གྱི་ཚབ་ལུ་རྒེད་འོག་ཁྲོམ་ཆགས་དགོ་པའི་གྲོས་འདེབས་ཕུལ་ནུག། ད་ཡན་ལག་ཁྲོམ་འདི་མ་ཐོབ་རུང་ད་ཨ་ནི་རྒེད་འོག་ཁྲོམ་འདི་ལུ་ཁྱད་ཚད་ཆ་མཉམ་ར་ཚངམ་མས་ཟེར་ཞུ་ནི་ལགས། རྒེད་འོག་གི་ཁྲོམ་ཅིག་སྦེ་གནང་ད་དེ་འབད་རུང་ང་བཅས་ལུ་སྟབས་བདེ་ཟེར་ཞུ་ནི། མ་འོངས་པ་ད་ལྟོ་ཡང་ཕྱི་ཁ་ལས་བཀའ་གནང་དོ་བཟུམ་སྦེ་ར་ཨིན། ཏེ་མ་འོངས་པ་ལུ་ཏེ་ད་ལོག་སྟེ་གི་སྦེ་ཡན་ལག་ཁྲོམ་སྦེ་འགྱོ་ནི་གི་གོ་སྐབས་ཡང་འདུག། ཨིན་རུང་བཟོ་རིག་འགོ་དཔོན་དང་འཁྲིལཝ་ད་སྤུ་ན་གཙང་ཆུ་གི་ཚད་གཞི་དང་དཀར་མེ་ཆུ་གི་ས་ཁོངས་འདི་ཅོག་འཐདཔ་ཙམ་ཅིག་ཡོདཔ་ལས་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོད་ཟེར་ཨིན་མས། དེ་ཡང་གནམ་བྱཱར་ལུ་དང་ཡང་ཅིན་གློག་མེ་ལས་འགུལ་གྱི་ཆུ་ཡི་ཀ་ར་འདི་ཕྱགས་བདར་རྐྱབ་པའི་སྐབས་གནོད་སྐྱོན་འབྱུང་ནི་བཟུམ་ཅིག་ཡོདཔ་མ་ཚད་ས་གོ་ཧ་ལམ་ཅིག་ར་ཉེན་ཁ་ཡོད་པའི་གྲངས་སུ་ཚུད་དེ་ཡོདཔ་ཨིན་མས། ཚར་གཅིག་མ་གི་ཆ་མཉམ་ར་ལས་འགུལ་འདི་ཚུ་མཇུག་བསྡུ་ཚར་ཞིནམ་ལས་ཝིད་ཌོ་རོལ་སོགས་ཟེར་བིཛ་ནེསི་འདི་ཚུ་གནམ་མེད་ས་མེད་ཚོང་ཁང་ད་རེས་ནངས་པ་འགྱོ་མི་འདི་ཚུ་སྐམ་འགྱོ་ནི་གི་ཉེན་ཁ་ཡོད། ཏེ་འདི་ནང་ལུ་བདག་སྐྱོང་ལུ་ཁ་བཏང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་རྫོང་ཁག་ཚོགས་འདུའི་ཁྲི་འཛིན་འོགམ་དང་འཁྲིལཝ་ད་ད་རེས་རྒེད་འོག་ལུ་མ་དངུལ་མ་ལང་པའི་དཀའ་ངལ་དེ་ཡར་སེང་འགྱོ་དོ་ཡོདཔ་ལས་རྒེད་འོག་ཁྲོམ་གྱི་མ་དངུལ་བགོ་བཀྲམ་དང་འཛིན་སྐྱོང་གི་ཐད་ཁར་དོགས་པ་ཡོདཔ་ཨིན་མས། ད་ལྟོ་རྒེད་འོག་ནང་ལུ་སྤྱི་འོག་ལྔ་འདུག། སྤྱི་འོག་ལྔ་འདི་གི་ཆ་མཉམ་དྭངས་མ་ཟེར་མི་གི་གནས་ཚད་འདི་ཡར་ར་འགྱོ་དོ་ས་པ་གིས་ད་ང་བཅས་ཀྱི་རྒེད་འོག་གི་ཁྲོམ་སྡེ་འདི་བཙུགས་ཏེ་སྦེ་ཏེ་ཆ་འཇོག་གྲུབ་པའི་ངང་ལས་ཏེ་དེ་གི་ནང་ལས་ཕར་གྱི་ཏེ་ད་ཁྲོམ་སྡེ་གི་ལས་རིམ་དང་འཁྲིལ་ཏེ་སྦེ་ལཱ་འདི་འབད་སྦེ་ཆ་མཉམ་འདི་མར་ར་བཅུག་མི་ངང་ལས་དེ་གི་རྒེད་འོག་གི་སྤྱི་འོག་གཞན་ཁ་ལས་ཐོབ་འོང་ཟེར་ཞུ་ནི་ལགས། ཨིན་རུང་ང་བཅས་ཀྱི་རྒེད་འོག་ཁྲོམ་སྡེ་ཟེར་བ་ལས་རྒེད་འོག་བདག་སྐྱོང་དང་རྒེད་འོག་ཚོགས་སྡེ་གི་མངའ་འོག་ཨིན། དེ་གི་འཛིན་སྐྱོང་དང་ག་ཅི་ར་འབད་དགོ་ཟེར་བ་ཅིན་རྒེད་འོག་གིས་ར་འཛིན་དགོ་ཟེར་ཞུ་ནི་ལགས། ཏེ་རྒེད་འོག་བདག་སྐྱོང་གིས་དཀར་མེ་ཆུ་ལུ་རྒེད་འོག་ཁྲོམ་ཆགས་ནི་གི་དོན་ལས་མ་དངུལ་གྱི་གྲོས་འཆར་ཚུ་ཤུལ་མའི་རྫོང་ཁག་ཚོགས་འདུ་ནང་བཀོད་ནི་གི་ལཱ་འགོ་ཡོདཔ་ཨིན་མས། ད་རེས་དཀར་མེ་ཆུ་ལུ་སྡོད་མི་400ལྷགཔ་ཅིག་དང་ཚོང་ལཱ་འབད་མི་160ལྷགཔ་ཅིག་ཡོདཔ་ཨིན་མས། ཏེ་རྒེད་འོག་ཁྲོམ་ཆགས་མི་དེ་གིས་དར་དཀར་རྒེད་འོག་རྐྱངམ་ཅིག་མེན་པར་ཨ་ཐང་རྒེད་འོག་ལུ་ཡང་ཕན་ཐོགས་ནི་ཨིན་མས། དེ་ཡང་ད་རེས་རྒེད་འོག་གཉིས་ཆ་ར་ཁྲོམ་དང་འབྲེལ་བའི་ཞབས་ཏོག་ཚུ་ལེན་པར་ཀི་ལོ་མི་ཊར་30ལྷགཔ་ཅིག་གི་ས་ཁར་ཡོད་མི་བ་འཇོ་ཁྲོམ་ཁར་འགྱོ་དགོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ཚོང་འབྲེལ་གྱི་ལས་སྡེ་དང་མི་ངོ་རྐྱང་ཚུ་གིས་ད་ལས་ཕར་ཡོངས་འབྲེལ་བརྒྱུད་དེ་སྦེ་ཏི་རུ་ཚུ་སྟབས་བདེ་ཏོག་ཏོ་སྦེ་ཕར་ཚུར་བཏང་ཚུགས་ནི་ཨིན་མས། ཏེ་དེ་ཡང་འབྲུག་གི་དངུལ་ཁང་གིས་ཡོངས་འབྲེལ་ཐོག་ལུ་ལས་འཛིན་དང་མི་ངོ་རྐྱང་གི་དངུལ་ཁང་ཞབས་ཏོག་ཅིག་སྒོ་འབྱེད་འབད་མི་ལུ་བརྟེན་ཏེ་ཨིན་མས། ཡོངས་འབྲེལ་ཞབས་ཏོག་འདི་ནང་ཁྱད་ཆོས་ཚུ་ཨེམ་བོབ་དང་ཆ་འདྲ་སུ་ཅིག་ཡོད་རུང་ཚར་གཅིག་ནང་ར་དངུལ་སྤྲོད་ལེན་ཚུ་ལེ་ཤ་སྦེ་འབད་ཚུགས་དོ་ཡོདཔ་ལས་སྟབས་བདེ་ཏོག་ཏོ་ཡོདཔ་ཨིན་མས། མ་གཞི་ཡོངས་འབྲེལ་ཞབས་ཏོག་འདི་ལས་འཛིན་ཚུ་ལུ་དམིགས་ཏེ་བཀོད་དེ་བཟོ་ཡོད་རུང་མི་ངོ་རྐྱང་ཚུ་ལུ་ཡང་ཕན་ཐོགས་ནི་ཨིན་མས། There are certain group of customers who are not comfortable with མི་ལ་ལུ་ཅིག་ལུ་དངུལ་སྤྲོད་ལེན་འབད་ནི་གི་དོན་ལས་འགྲུལ་འཕྲིན་རིམ་ལུགས་ལག་ལེན་འཐབ་པའི་སྐབས་སྟབས་མ་བདེཝ་ཐོན་ཏེ་འདུག། དེ་གིས་སྦེ་ཁོང་ཆ་ཁྱབ་ཀྱིས་ཡོངས་འབྲེལ་གྱི་ཞབས་ཏོག་འདི་སྟབས་བདེ་ཏོག་ཏོ་སྦེ་སྤྱོད་ཚུགས། དེ་མ་ཚད་ཨེམ་བོབ་འདི་ལས་འཛིན་ཚུ་གི་དོན་ལུ་མེན། དེ་འབདཝ་ལས་ལས་འཛིན་ཚུ་གི་དོན་ལས་ང་བཅས་ཀྱིས་ཞབས་ཏོག་སོ་སོ་ཅིག་བཟོ་ཡི། And again, mBoB is not for the corporate banking. ཧེ་མ་འབད་བ་ཅིན་ཚོང་འབྲེལ་ལས་སྡེ་དང་འགོ་དཔོན་ཚུ་གིས་ལས་བྱེདཔ་ཚུ་གི་དངུལ་ཕོགས་བཙུགས་ནི་གི་དོན་ལས་ལཱ་ཁག་སྦེ་དངུལ་ཁང་ནང་འགྱོ་དགོ་དོ་ཡོདཔ་ཨིན་མས། ཨིན་རུང་ད་རེས་ཀྱི་ཞབས་ཏོག་གསརཔ་ལས་བརྟེན་བགོ་བཤའ་ཁེབ་ས་དང་དངུལ་ཕོགས་བཙུགས་ནི་ཚུ་ཡོངས་འབྲེལ་བརྒྱུད་དེ་འབད་ཚུགས་ནི་ཨིན་མས། We were providing services such as ང་བཅས་ཀྱིས་Secure File Transfer Protocol གི་ཞབས་ཏོག་ཚུ་བྱིན་དོ་ཡོད་རུང་ཞབས་ཏོག་འདི་དངུལ་སྤྲོད་ལེན་འབད་ནི་ནང་ཉེན་སྲུང་དེ་ཅིག་ར་མེད། དེ་གིས་སྦེ་ང་བཅས་ཀྱིས་ཞབས་ཏོག་འདི་ཡོངས་འབྲེལ་གྱི་དངུལ་ཁང་ཞབས་ཏོག་ལུ་བསྒྱུར་བཅོས་འབད་ནི་ཨིན། ཏེ་མི་ཚུ་གིས་SFTP འདི་ལག་ལེན་འཐབ་པའི་སྐབས་ཁོང་རའི་ཁ་གསལ་ཚུ་དངུལ་ཁང་ནང་ལཱ་འབད་མི་ཚུ་ལུ་བཏང་སྟེ་དངུལ་སྤྲོད་ལེན་ཚུ་དངུལ་ཁང་གིས་འབདཝ་ཨིན། ཨིན་རུང་ཡོངས་འབྲེལ་གྱི་དངུལ་ཁང་ཞབས་ཏོག་འདི་ལག་ལེན་འཐབ་པའི་སྒང་ལས་དངུལ་སྤྲོད་ལེན་ཚུ་ཁོང་ར་གིས་འབད་ཚུགས། Will not be involved during the transaction. ཏེ་ཞབས་ཏོག་འདི་མི་ངོ་རྐྱང་ཚུ་གི་དོན་ལས་སྟོང་པ་སྦེ་ཨིན་རུང་ལས་འཛིན་ཚུ་གིས་ལག་ལེན་འཐབ་མི་གི་གྱངས་ཁ་དང་བསྟུན་སང་ཕོད་ལས་འཐུས་དུམ་གྲ་རེ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རྒྱལ་སྤྱིའི་གནས་ཚུལ་ཅིག་ཞུ་བ་ཅིན་ཐའི་ལེནཌ་གྱི་སྤྱི་ཚོགས་ཀྱི་བཙག་འཐུ་ནང་ལུ་ཕིའུ་ཐའི་ཚོགས་པ་གིས་རྒྱལ་ཁ་ཐོབ་པའི་གི་ཤུལ་མ་ཐའི་གི་བློན་ཆེན་འདི་སྲེ་ཐ་ཐ་བི་སིན་བསྐོ་ནི་སྦེ་ཐག་བཅད་ནུག། ཏེ་བེང་ཀོག་པོསཊ་གི་གསར་ཤོག་དང་འཁྲིལ་བ་ཅིན་སྲེ་ཐ་ཐ་བི་སིན་འདི་ཐའི་གི་བློན་ཆེན་30པ་སྦེ་བསྐོ་ནི་གི་དོན་ལུ་ཐའི་གི་མི་དབང་རྒྱལཔོ་གིས་བཀའ་འཁྲོལ་གནང་ཡོདཔ་ཨིན་མས། ཏེ་སྐྱེས་ལོ་61ལང་མི་ཐའི་གི་བློན་ཆེན་གསརཔ་འདི་ཡང་ཁ་ཙ་སྤྱི་ཚོགས་ཀྱི་བཙག་འཐུ་ནང་ལས་བཙག་འཐུ་གྲུབ་ཡོདཔ་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྫོང་ཁག་20ག་ར་གི་ནང་ལུ་ལམ་པི་སི་ཀིན་ཌི་ཟིས་ཟེར་མི་པགས་ཀོའི་ནད་གཞི་བཀག་ནི་གི་དོན་ལས་སྨན་ཁབ་ཚུ་ལྷོད་དེ་ཡོདཔ་ཨིན་མས། ཐའི་ལེནཌ་གི་སྲེ་ཐ་ཐ་བི་སིན་འདི་བློན་ཆེན་གསརཔ་སྦེ་བཙག་འཐུ་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བདུན་པའི་གི་ཚེས་8གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་མ་གཏོགས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་རིག་གནས་རྩལ་ལྷབ་ནི་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་བང་མཛོད་བཙུགས་ནི་ཁྱིམ་ཐོག་བཀབ་ནི་མཁར་ལས་འགོ་བཙུགས་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་དུར་བརྡབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་རིག་གནས་རྩལ་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་དང་བང་མཛོད་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གཤིན་པོ་གི་མོ་བལྟ་ནི་དང་གཤིན་པོ་གི་ལཱ་ཚུ་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་བྱང་ནུབ་ཁ་ཐུག་ལུ་དང་ཕྱི་རུ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་61དེ་ཅིག་ནང་འགྱོ་ཞིནམ་ལས་གནས་དུས་སུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམ་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུད་མི་འབད་ནི་ཨིན་རུང་དེ་ནང་ལུ་QR་ཀོཌ་ཚུ་སྦྱར་བཞག་འོང་ཟེར་ཨིན་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchhetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwangyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ནང་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynedup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchhetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་དོར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zhichar.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧོན་མཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེསཔ་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50་ཙམ་གྱིས་རང་ཟླ་7་པའི་ཚེས་8་ལས་13་ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསག་ནི་དང་ཚེས་14་དང་15་ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023་དང་2024་ལོའི་དོན་ལུ་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་29་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་322-600་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་རྣམ་འགྲེལ་ཐོག་ལས་ཉིན་གྲངས་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8་པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་12་དྲོ་པ་ཆུ་ཚོད་11་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་29་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322-600་དང་ཡང་ན་procurementbbs.bt@gmail.com ནང་ལུ་གསན་གནང་ཟེར་ཞུ་ནི་ཨིན། ཨ་ནི་ད་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམརཔོ་ཨིན་མས་སྨོ། ཨེ་པཱལ། ཨ་ནཱ་བཙུགས་གེ་ད་ཨ་ནཱ། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ། ལ་ཕུག་ཏོ། ལ་ཕུག། ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་ཏོ། ལམ་འབདན་ད། ཨ་ནི་ད་ཤི་ཨ་ནི། ལ་ཕུག་ལོང་ཏོ། ལ་ཕུག་ཏོ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིནམ་ལས་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། རྒྱམ་ཤོད་ར་རྩེདམོ་རྩེ་ནི་མས་ཏེ། ཡ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིན་པ་ཅིན་མ་པ་ལས་རིམ་གཟིགས་མི་ག་ར་གིས་མཁྱེན་ལགས། དེ་ཚེ་གཅིག་ཁར་ལས་ང་བཅས་འཆར་གཞི་12པའི་གི་ད་རེས་འཆར་ལོ་ཡང་མཇུག་ཨིན་པ་གིས་མ་ཚད་འབྲུག་མཉམ་རུབ་ཚོགས་པའི་གི་གཞུང་སྐྱོང་ནི་གི་གནས་ཡུན་ཡང་ཡོདཔ་ཅིག་ཟླ་ངོ་གཉིས་ལྷགཔ་ཅིག་ལས་བརྒལ་མེདཔ་ལས་བརྟེན་ཏེ་གིས་སྦེ་ཏེ་གཉིས་གུ་བསྐྱར་ཞིབ་འབད་རུང་ཡང་འདྲ་ལགས། ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་ཞུ་དགོ་པའི་གི་དྲི་བ་དང་མི་སེར་གྱི་ཁ་ཐུག་ལས་ཐུགས་འཆར་བཀོད་མི་འདི་ཚུ་གུ་གཞི་བཟུང་སྦེ་ཞིནམ་ང་བཅས་ལས་རིམ་ཅིག་འགོ་འདྲེན་འཐབ་བཞིན་པ་སྦེ་ར་ཡོད་ཟེར་ཞུ་ནི་ལགས། ད་རེས་སྐབས་སུ་བབས་པའི་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ནང་སྲིད་བློན་པོ་ཨོ་རྒྱན་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད་ལགས། མི་རྗེ་གིས་དུས་ཚོད་བཏོན་ཏེ་བཟུམ་མའི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནམ་ར་འགོ་འདྲེན་འཐབ་སྟེ་གིས་སྦེ་འབད་རུང་དང་པ་ར་ང་བཅས་ཀྱི་ཁ་ཐུག་ལས་ལྷན་ཁག་གི་གནས་ཚད་ཁར་ལུ་གྲུབ་འབྲས་གཙོ་ཅན་གཅིག་གཉིས་གསུམ་དེ་ཅིག་ཞུ་ནི་གི་གོ་སྐབས་ཅིག་ཕུལ་དོ་ལགས། དེ་ཅིག་ག་ཅི་གསུང་ནི་ཡོད་ཟེར་ལགས། ལགས། བཀའ་དྲིན་ཆེ་ལགས། ད་རེས་ནཱ་ང་བཅས་གཞུང་གི་ལྷན་ཁག་ཚུ་གི་དོན་ལས་ཏེ་ལོ་ལྔ་གི་བར་ན་ལུ་ཏེ་ཕྱག་ལས་མཛད་ཡོད་པའི་གི་གྲུབ་འབྲས་སྙན་ཞུ་ཕུལ་ནི་གི་གོ་སྐབས་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་མནོ་ཡི་ལགས། ཏེ་ང་བཅས་ནང་སྲིད་ལྷན་ཁག་གི་ཧོངས་ལས་འབད་བ་ཅིན་ཏེ་ཕྱག་ལཱ་འདི་ལེ་ཤ་ཅིག་མཛད་ཅི་ཟེར་ཞུ་ནི། ཏེ་ཨིན་རུང་དེ་ནང་ལས་ཏེ་ནཱ་གིས་གཉིས་གསུམ་དེ་ཅིག་ཟེར་གསུངས་གནང་སྟེ་ད་ཨ་ནི་ཅིག་ཏེ་ང་ར་སེམས་ཁར་ཤར་མི་ཅིག་ཞུ་བ་ཅིན་ཏེ་དང་པ་འདི་ར་ང་བཅས་རྫོང་གཞིས་ཉམས་གསོ་ཞུ་ནི་དང་གསར་བཞེངས་འབད་ནི་གི་ལཱ་ཏེ་ལས་འགུལ་སྦོམ་ཤོས་ཨ་ཕི་ཚུ་ནང་ཨིན་ཟེར་ཞུ་ནི། ཏེ་འཆར་དངུལ་འབད་རུང་མང་ཤོས་ཅིག་ཏེ་ཨ་ཕི་ནང་ལས་ཕར་བཏང་སྟེ་གིས་སྦེ་ཨིན་ཟེར་ཞུ་ནི། ཏེ་ཨ་ནི་གི་ཐད་ཁར་ཏེ་ཧེ་མ་ལས་ཏེ་ཉམས་ཆག་ཤོར་མི་ཏེ་མེ་ལྕེ་བཞེས་མི་གི་རྫོང་ཅིག་འབད་བ་ཅིན་དབང་འདུས་ཕོ་བྲང་རྫོང་བཟུམ་ཅིག་འབད་བ་ཅིན་ད་རེས་ཏེ་འཆར་ལོ་ཏེ་12པའི་གི་ནང་ལུ་ང་བཅས་གྲུབ་འབྲས་སྟོན་ཚུགསཔ་ཅིག་ཏེ་རབ་གནས་མཛད་ཚུགསཔ་ཅིག་ད་ཨ་ནི་འདི་ང་བཅས་ཏེ་གྲུབ་འབྲས་ཀྱི་གྲས་ལས་གྲུབ་འབྲས་སྦོམ་ཤོས་ཅིག་འདི་དང་ཅོག་ར་འཐདཔ་སྦེ་ང་བཅས་ཕར་པདྨ་དགའ་ཚལ་གྱི་རྫོང་འདི་ད་མགྱོགས་པ་ར་ད་བདུན་ཕྲག་གཉིས་གསུམ་དེ་ཅིག་གི་བར་ན་ར་ཏེ་རབ་གནས་འབད་ནི་གུ་ལྷོད་དེ་གིས་སྦེ་ཡོད། ད་ཨ་ནི་འདི་ང་བཅས་ཏེ་དཔའ་ཉམས་འབྱུང་དགོ་པའི་གི་གཞི་ཅིག་སྦེ་དེ་སྦེ་མཇལ་དོ་ཟེར། འབྲུག་རྒྱལ་རྫོང་འདི་ཅོག་ར་འཐདཔ་སྦེ་ཡར་གྱི་ཏེ་དབང་འདུས་རྩེ་གི་རྫོང་འདི་ལྷ་ཁང་འདི་ཚུ་ཏེ་ག་ར་ང་བཅས་ཀྱིས་ཏེ་ཉམས་གསོ་ཞུ་སྟེ་གྲུབ་འབྲས་སྟོན་ཚུགསཔ་ད་ལུ་ང་བཅས་ནང་སྲིད་ལྷན་ཁག་གི་ཧོངས་ལས་འཆར་དངུལ་གནང་བཞིན་དུ་ཏེ་ཕྱག་ལས་ཏེ་མ་ཐུབ་ཐུབ་སྦེ་མཛད་པ་ལས་བརྟེན་ཏེ་གིས་སྦེ་ཏེ་གྲུབ་འབྲས་གཙོ་ཅན་ཏེ་གཅིག་ཏེ་རྫོང་གཞིས་དང་ལྷ་ཁང་ཉམས་གསོ་ཞུ་མི་ཚུ་ཨིན་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ད་ང་བཅས་མི་མང་གི་ཞབས་ཏོག་སྤྲོད་ལེན་གྱི་ཐད་ཁར་ཨིན་མས་ལགས། མི་མང་ཞབས་ཏོག་སྤྲོད་ལེན་གྱི་ཐད་ཁར་ར་འབད་རུང་ཏེ་ཧེ་མ་འབད་བ་ཅིན་མི་རྩིས་ཐོ་དེབ་ཀྱི་ཏེ་ལཱ་ཚུ་འབད་དགོ་རུང་མར་རྒེད་འོག་ལས་སྦེ་གི་བརྒྱུད་དེ་རྫོང་ཁག་ནང་ཚུན་ཚོད་རྫོང་ཁག་ལས་ནཱ་ཏེ་ཡིག་ཚང་ལྟེ་བ་ཚུན་ཚོད་ཏེ་མི་ངོ་རྐྱང་སྦེ་ར་འོང་དགོ་པའི་གི་ལམ་ལུགས་ཚུ་སྟབས་མ་བདེ་ཁག་ཁ་སྦེ་སྡོད་ཡི་ལགས། ཏེ་ཨིན་རུང་ལོ་ལྔ་གི་རིང་ལུ་ཏེ་ང་བཅས་ག་ར་ཡོངས་འབྲེལ་གྱི་ཐོག་ལས་སྦེ་ཞབས་ཏོག་ག་དེ་སྟབས་བདེ་ཏོག་ཏོ་སྦེ་བཟོ་སྟེ་ཡོད་ཟེར། ཏེ་ཕྱི་མི་ནང་འཁོད་ཀྱི་ཐད་ཁར་ཡང་ད་བཀོད་ཐམ་དང་ཏེ་ལམ་འགྲུལ་ཆོག་ཐམ་འདི་ཚུ་ག་ར་ང་བཅས་ཡོངས་འབྲེལ་གྱི་ཐོག་ལས་ཐོབ་ཚུགསཔ་སྦེ་བཟོ་སྟེ་ཡོད། དཔྱེ་འབད་བ་ཅིན་ད་ཅ་རྙིང་མ་ཡིན་པའི་གི་མཆོད་ཆས་དང་ཅ་ལ་གི་རིགས་ཏེ་ནང་སྲིད་ལྷན་ཁག་ནང་ལས་ཏེ་དཔྱེ་འབད་བ་ཅིན་ཕྱིར་ཚོང་འཐབ་དགོ་པ་ཅིན་ནང་སྲིད་ལྷན་ཁག་ནང་ལས་གནང་བ་ཞུ་དགོཔ་ད་ལུ་ང་བཅས་ནཱ་ནང་སྲིད་ལྷན་ཁག་ཚུན་ཚོད་ར་ཏེ་དོ་རུང་ཏེ་ཕྱི་ཁར་ཏེ་བག་རིམ་ད་ལུ་ཕར་གནམ་གྲུ་ཐང་ནང་ལས་ཏེ་ང་བཅས་གནང་བ་མ་ཐོབ་པའི་གི་དཀའ་ངལ་ལེ་ཤ་བྱུང་ནི་ཡོད། ད་ཏེ་ང་བཅས་སྐར་མ་15གི་ནང་ར་ཐོབ་ཚུགསཔ་སྦེ་ང་བཅས་ཀྱིས་ཡོངས་འབྲེལ་གྱི་ཐོག་ལས་ཞབས་ཏོག་དེ་སྦེ་བཟོ་སྟེ་གི་སྦེ་ཡོད། ཏེ་མི་སེར་ཚུ་ལུ་ཏེ་མི་མང་ཞབས་ཏོག་སྤྲོད་ལེན་གྱི་ཐད་ཁར་ག་དེ་སྟབས་བདེ་ཏོག་ཏོ་སྦེ་ག་དེ་མགྱོགས་པ་མགྱོགས་པ་སྦེ་ཐོབ་ཚུགས་པའི་གི་ཏེ་མི་མང་ཞབས་ཏོག་ཚུ་ཕུལ་ཚུགས་མི་འདི་ཕྱི་མི་གི་ཏེ་སྣང་བ་ལུ་ག་དེ་སྦེ་ཏེ་ཚོར་དོ་ག་མ་ཤེས། དེ་འབདཝ་ད་ཏེ་ལྷན་ཁག་གི་ཧོངས་ལས་འབད་བ་ཅིན་འདི་མི་སེར་ལུ་གནམ་མེད་ས་མེད་ཀྱི་ཏེ་ཁེ་ཕན་སྦོམ་སྦེ་བྱུང་དོ་བཟུམ་སྦེ་ཚོར་ཡི། ཏེ་ཅིག་ངལ་རངས་དགོ་པའི་གི་གཞི་ཅིག་འདི་བྱུང་སྟེ་གི་སྦེ་ཡོད་ཟེར་ཞུ་ནི། ད་གསུམ་པ་ཟེརཝ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་ཏེ་ས་མཚམས་འཛིན་སྐྱོང་འདི་གནམ་མེད་ས་མེད་ཁག་ཆེ། ག་ཅི་སྨོ་ཟེར་ན་སྟབས་བདེཝ་མ་བདེཝ་ག་ར་ས་མཚམས་ཁ་ལས་ཕར་མས། ད་ཨ་ནི་འབདཝ་ད་ས་མཚམས་འཛིན་སྐྱོང་གི་ཏེ་ལམ་ལུགས་སྒོ་ར་རྐྱབ་ས་ལས་རྐྱབ། ཏེ་འཛིན་སྐྱོང་ཏེ་སྒྲིང་སྒྲི་སྦེ་ཏེ་བཟོ་ས་ལས་བཟོ། ཏེ་ལམ་ལུགས་ཏེ་འཕྲུལ་རིག་དང་ལྡན་ཏོག་ཏོ་སྦེ་ཏེ་ག་ར་སྟབས་བདེ་ཏོག་ཏོ་སྦེ་བཟོ་སྟེ་གི་སྦེ་ཡོད། འདི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ཀྱི་ཉེན་སྲུང་དང་ཞི་བདེ་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་བྱུང་སྟེ་ཡོད་མི་འདི་ང་བཅས་ག་ར་གིས་ངལ་རངས་དགོ་པའི་གི་གཞི་ཅིག་ཨིན་ཟེར་ཞུ་ནི་ཨིན་ལགས། ལགས་ལགས། མི་རྗེ་གི་ཁ་ཐུག་ལས་བཅུད་བཏོན་ཏེ་གི་སྦེ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་འཆར་གཞི་12པའི་གི་ནང་ལུ་ང་བཅས་ལྷན་ཁག་གི་གནས་ཚད་ཁར་ལུ་ལས་རིམ་གཙོ་ཅན་ཅིག་ག་ཅི་འདུག་ཡི་ཟེར་བ་ཅིན་ས་གནས་གཞུང་གི་གནས་ཚད་ཁ་ལས་ཕར་དབང་ཚད་ཕྱིར་སྤེལ་གནང་འབད་ཞིནམ་ས་གནས་གཞུང་གི་འགན་ཁུར་འབད་རུང་ལྕོགས་གྲུབ་འབད་རུང་ཧེ་མ་དང་ཕྲད་པ་ཅིན་གོང་འཕེལ་བཏང་ནི་དང་རྩ་བརྟན་བཟོ་ནི་ཚུ་དམིགས་གཏད་གཙོ་བོ་ཅིག་སྦེ་ཚུད་དེ་འདུག་ལགས། ཨ་ནི་འབདཝ་ད་ས་གནས་གཞུང་གི་ཁ་ཐུག་ལས་སྟབས་བདེཝ་མ་བདེཝ་འདི་ཚུ་སེལ་ཏེ་གི་སྦེ་ད་རེས་གྲུབ་འབྲས་ཅིག་ག་ཅི་བྱུང་སྟེ་ཡོད་ག་ཟེར་མི་ཅིག་ལགས། ལགས། ཏེ་ང་བཅས་ལྷན་ཁག་གི་ཧོངས་ལས་ཏེ་ས་གནས་གཞུང་འདི་གནམ་མེད་ས་མེད་ཁག་ཆེ་བའི་གི་གཙུག་སྡེ་ཅིག་སྦེ་ཏེ་ངོས་ལེན་འབད་དོ་ཟེར་ཞུ་ནི། ཏེ་འགན་ཁུར་ཡང་ང་བཅས་མཉམ་འབྲེལ་དང་རྒྱབ་སྐྱོར་ཕུལ་ནི་གི་འགན་ཁུར་ཡང་ནང་སྲིད་ལྷན་ཁག་ལུ་ཕོགཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ཐད་ཁར་ང་བཅས་ག་ར་གིས་ཏེ་ངལ་རངས་དགོཔ་ཅིག་ག་ཅི་ཡོད་ཟེར་བ་ཅིན་ས་གནས་གཞུང་གསུམ་པའི་གི་བཙག་འཐུ་འདི་ཏེ་དང་པ་ཏེ་རྐྱེན་ངན་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་མཇུག་བསྡུ་ཚུགས། ཏེ་མཇུག་བསྡུ་སྟེ་གི་སྦེ་འབདཝ་ད་ས་གནས་གཞུང་སོར་ཏེ་གི་སྦེ་འགྱོཝ་ད་གཞུང་གསརཔ་ལོག་གཞི་བཙུགསཔ་ད་ལུ་ང་བཅས་ལྷན་ཁག་གི་ཧོངས་ལས་ཏེ་རྒྱབ་སྐྱོར་དང་མཉམ་འབྲེལ་ལེགས་ཤོམ་སྦེ་འབད་བ་ལས་བརྟེན་ཏེ་གི་སྦེ་ད་ས་གནས་གཞུང་གསུམ་པ་འདི་ཏེ་ད་ལྟོ་ལཱ་འཕྲོ་བསྐྱངས་ཏེ་གི་སྦེ་འབད་ཚུགས་པའི་གི་ཏེ་གོ་སྐབས་ཅིག་བཟོ་སྟེ་གི་སྦེ་ཡོད་ཟེར་ཞུ་ནི། ད་ས་གནས་གཞུང་ལུ་དབང་ཚད་ཕྱིར་སྤེལ་ཟེརཝ་ད་ལུ་ཏེ་མ་དངུལ་འདི་མེད་པ་ཅིན་ཏེ་དབང་ཚད་ཕྱིར་སྤེལ་ཟེར་ཏེ་འདི་གི་སྐོར་ལས་ལོ་རྒྱུས་སླབ་སྟེ་ཁུངས་མེད་ཟེར་ཞུ་ནི། ཏེ་མ་དངུལ་གྱི་ཐད་ཁར་ལྷོདཔ་ད་ལུ་ཨ་རྟག་དང་མ་འདྲ་བའི་གི་མ་དངུལ་ཏེ་ཧེ་མ་གི་འཆར་ལོ་ཚུ་ནང་ནམ་ཅིག་མ་ཐོབ་པའི་གི་མ་དངུལ་ཅིག་ཏེ་གཞུང་གི་ཏེ་གསར་སྒྲུབ་ཀྱི་མ་དངུལ་ཏེ་བརྒྱ་ཆ་ལས་50་དེ་ཅིག་ག་ར་ས་གནས་གཞུང་ནང་ལུ་བཏང་སྟེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་ག་ར་ང་བཅས་ཀྱིས་གནང་སྦྱིན་སྦེ་ཏེ་གནང་ཡོད་པ་ལས་བརྟེན་ཏེ་གི་སྦེ་ད་རེས་ས་གནས་གཞུང་གི་འགོ་ཁྲིདཔ་ཚུ་གིས་གསུངམ་ཨིན་པས་ལགས། ཏེ་ད་རེས་གཞུང་གི་སྐབས་ལུ་གནམ་མེད་ས་མེད་ཏེ་བྱ་སྟབས་བདེ་ཏོག་ཏོ་སྦེ་ཡར་སོ་ཡི་ཟེར། འཆར་དངུལ་གྱི་ཐད་ལས་འབད་བ་ཅིན་ཏེ་ལོག་ལྟབ་གསུམ་ལྟབ་སྦེ་ལྷོད་ཅི་ཟེར་ཧེ་མ་དང་ཕྱདཔ་ད། ཏེ་བརྟག་དཔྱད་འབད་ནི་གི་ཐད་ཁར་ཡང་ཏེ་ཡར་ལས་འབད་ཆོག་ལོ་མི་ཆོག་ལོ་ཟེར་བའི་གི་ཏེ་རྣམ་པ་ཚུ་ག་ནི་ཡང་མེད་ནི་འདི་གིས་ཏེ་ང་བཅས་རྒེད་འོག་ཚོགས་སྡེ་ལས་ཏེ་རྫོང་ཁག་ཚོགས་སྡེ་ལས་ག་ཐག་བཅད་མི་འདི་སྟབས་བདེ་ཏོག་ཏོ་སྦེ་ག་ཏེ་ང་བཅས་ཀྱི་མི་སེར་གྱི་དཀའ་ངལ་ཚུ་ཐད་ཀར་དུ་ཏེ་སེལ་ཚུགསཔ་སྦེ་ཡར་སོ་ཡི་ཟེར། ཏེ་ཁོང་ར་གིས་དེ་སྦེ་གསུངས་ས་མཇལཝ་ད་ལུ་དབང་ཚད་ཕྱིར་སྤེལ་ཟེར་རུང་ཏེ་ས་གནས་གཞུང་ལུ་འཆར་དངུལ་གནང་སྦྱིན་འདི་བརྒྱ་ཆ་ལས་50་ཐམ་པ་ཏེ་ཧེ་མ་དང་ཕྱདཔ་ད་ལུ་ལོག་ལྟབ་གསུམ་ལྟབ་སྦེ་ཏེ་ཡར་སེང་རྐྱབ་སྟེ་གི་སྦེ་ཕུལ་མི་འདི་མེན་ན་ཟེར་མནོ་དོ་ལགས། ཏེ་འཆར་དངུལ་གཅིག་གིས་མི་བཏུབ་པས་ལགས། ཏེ་འདི་ནང་ལུ་གཙོ་བོ་ར་བརྟག་དཔྱད་འབད་མི་གི་ཏེ་འགོ་དཔོན་འདི་ཚུ་བཙག་འཐུ་ལས་གྲུབ་པའི་གི་འགོ་དཔོན་ཚུ་འགོ་ཁྲིདཔ་ཚུ་ཨིན་པས། འདི་དང་ཅོག་ར་འཐདཔ་སྦེ་གཞུང་གཡོགཔ་ཞི་གཡོགཔ་ཏེ་ཕྱག་ཞུ་མི་ཚུ་མས་ལགས། ཏེ་འདི་གི་ཐད་ཁར་ཡང་ང་བཅས་ཏེ་ཁོང་གི་ལྕོགས་གྲུབ་དང་ཉམས་མྱོང་འདི་གནམ་མེད་ས་མེད་ཁག་ཆེ་ལགས། ལཱ་གི་གྲུབ་འབྲས་སྟོན་དགོ་པ་ཅིན། ད་ཨ་ནི་ཐད་ཁར་ཡང་ཏེ་གནད་དོན་རྣམ་པ་སྣ་ཚོགས་ཀྱི་ཐོག་ལུ་ང་བཅས་ཀྱིས་ཏེ་ལྕོགས་གྲུབ་ཡར་སེང་གི་ཏེ་ལྕོགས་གྲུབ་དང་ལེགས་ཤོམ་བཟོ་ནི་གི་སྒྲིང་སྒྲི་བཟོ་ནི་གི་ཏེ་ཐབས་ཤེས་སྒྲིག་སྟེ་གི་སྦེ་ཏེ་སྦྱོང་བརྡར་གྱི་ལས་རིམ་མི་ངོམ་ཡོདཔ་ཅིག་2533་དེ་ཅིག་ལུ་ང་བཅས་ཀྱིས་ཏེ་འགོ་འདྲེན་འཐབ་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་འཆར་དངུལ་གྱི་ཐད་ལས་འབད་རུང་མི་སྟོབས་དང་ལྕོགས་གྲུབ་དང་འཇོན་ཐང་གི་ཐད་ལས་འབད་རུང་ཏེ་ང་བཅས་མ་བཏུབ་བཏུབ་སྦེ་ཏེ་ཕྱག་ཞུ་བ་ལས་བརྟེན་ཏེ་གི་སྦེ་ད་རེས་ས་གནས་གཞུང་གི་ཐད་ཁར་འཆར་གཞི་གོང་འཕེལ་ལཱ་གི་ཐད་ཁར་འབད་རུང་ཏེ་གྲུབ་འབྲས་འདི་བརྒྱ་ཆ་ལས་90 94 95་ལས་ཏེ་བརྒལ་ཏེ་གི་སྦེ་ཡོད་ཟེར་ཞུ་ནི། ཨ་ནི་ཅིག་ཏེ་གནམ་མེད་ས་མེད་ང་བཅས་ག་ར་ཏེ་ངལ་རངས་བྱུང་སྟེ་ཡོད་ཟེར་ཞུ་ནི་ལྷན་ཁག་གི་ཐད་ཁར་འབད་བ་ཅིན། ལགས་སོ། ཅིག་འདི་ད་རེས་མ་གཞི་ད་རེས་ཞལ་ཞུ་བའི་གི་གཞུང་གི་གནས་ཡུན་གྱི་སྐབས་ལུ་ས་གནས་གཞུང་ཐེངས་གཉིས་པ་དང་གསུམ་པ་གཉིས་ཆ་ར་སླ་བསྲེ་འགོ་བཙུགས་སྦེ་འགྱོཝ་ལས་བརྟེན་ཏེ་ཕྱི་སེལ་ནང་སེལ་རྐྱབ་ནི་དུམ་གྲ་ཅིག་མེད་དེ་ཟེར་ཞུ་ནི། ཨིན་དེ་གི་སྦེ་འབད་རུང་སྤྱི་ལོ་2018་འགོ་བཙུགསཔ་ཅིག་ཁར་ལུ་ས་གནས་གཞུང་དང་འབྲེལ་བའི་གི་བརྟག་ཞིབ་ཅིག་འབད་དེ་གི་སྦེ་འདུག་ལགས། བརྟག་ཞིབ་ཀྱི་སྙན་ཞུ་ཚུ་དང་འཁྲིལ་འབད་བ་ཅིན་ས་གནས་གཞུང་གི་འགོ་ཁྲིདཔ་ཚུ་དང་ཁོང་གི་འགན་ཁུར་ནི་རྟགས་མཐུན་ཏོག་ཏོ་མིན་འདུག་ཟེར་ཡོདཔ་ཅིག། ང་བཅས་ར་གཡུས་ཁ་ལས་ཕར་སྡོད་མི་རྒེད་འོག་གི་གནས་ཚད་ཁ་ལས་ཕར་བཞུགས་མི་གི་མི་སྡེ་གི་ཁ་ཐུག་ལས་བརྒྱ་ཆ་60་དེ་ཅིག་གིས་ཁོང་གི་ལྕོགས་གྲུབ་དང་འགན་ཁུར་ནི་རྟགས་མ་མཐུན་པས་ཟེར་ཨིན་པས་ཟེར་ལགས། ད་རེས་ད་ལྟོ་མི་རྗེ་གིས་གསུངས་འབདཝ་ད་འཆར་གཞི་12པའི་གི་ནང་ལུ་ང་བཅས་འཆར་དངུལ་འདི་བརྒྱ་ཆ་50་50་གནང་ཡི་ཟེརཝ་ད་ངེ་གི་དྲི་བ་འདི་ས་གནས་གཞུང་ནང་ལུ་འཆར་དངུལ་ཨ་ནེ་སྦེ་བགོ་བཀྲམ་གནང་འབདཝ་ད་ས་གནས་གཞུང་གི་གནས་ཚད་ཁར་འཆར་དངུལ་ཨེམ་ཅིག་སྤྱོད་ཚུགས་པའི་གི་ལྕོགས་གྲུབ་ཡོད་ག་ཟེར་མི་ཅིག། ལགས། ཏེ་འཆར་དངུལ་སྤྱོད་ཚུགས་པའི་གི་ལྕོགས་གྲུབ་མེདཔ་ར་འདི་མེན་པས་ཟེར་ཞུ་ནི། ལགས། ཏེ་ག་ཅི་སྨོ་ཟེར་ན་ལཱ་གི་གྲུབ་འབྲས་ཐད་རི་བ་རི་ཐོན་སྲིད་པ་ལགས། ཏེ་ལཱ་ར་མངམ་སྦེ་འབད་སྒང་ལས་ཏེ་བྱ་སྟབས་བདེཝ་མ་བདེཝ་ཡང་ཏེ་ཐོན་སྲིད་པས་ལགས། འདི་ཐོན་མི་ཚུ་ང་བཅས་ལྟ་རྟོག་འབད་མི་གི་ཏེ་ཡིག་ཚང་ཏེ་རྒྱལ་གཞུང་རྩིས་ཞིབ་དབང་འཛིན་དང་ངན་ལྷད་བཀག་སྡོམ་ལྷན་ཚོགས་དང་ད་ཨ་ཕི་ཚུ་གིས་ཏེ་བརྟག་དཔྱད་འབད་དེ་ག་ར་ཨིན་པས། ཏེ་སྟབས་བདེཝ་མ་བདེཝ་ཨ་ཙི་རེ་བྱུང་མི་ཚུ་ཡང་ཏེ་དེ་བཞིན་དུ་སྦེ་ཏེ་ལག་ལེན་འཐབ་པའི་སྒང་ལས་ཏེ་དཀའ་ངལ་སེལ་ཚུགས་པས་ཟེར་ཞུ་ནི། མ་པ་ལྕོགས་གྲུབ་ཀྱི་ལམ་དང་མི་ལམ་གྱི་ཐད་ཁར་ལྷོདཔ་ད་ལུ་འགན་ཁུར་ཡང་འགན་འཁྲི་ཡང་སྦོམ་སྦེ་ར་ཡོད། ཏེ་ལྕོགས་གྲུབ་ཡང་ཡོད་མི་ཙང་ཙ་ར་ཨིན་ཟེར་ཞུ་ནི་ཨིན། ཨིན་དེ་ར་འབད་རུང་ད་རེས་དེང་སང་གི་ཏེ་འཆར་གཞི་གི་ལམ་ལུགས་འདི་ཚུ་ག་ར་བརྟག་དཔྱད་འབད་དགོཔ་ད་ལུ་ཏེ་ལ་ལུ་གི་ཐད་ཁར་ཏེ་ལྕོགས་གྲུབ་དང་ཏེ་ཉམས་མྱོང་གིས་ལང་མ་ལང་པའི་གི་གནད་དོན་ཏེ་ལ་ལུ་ཏེ་ཤེས་ཚད་ཡོད་རུང་ཏེ་ཉམས་མྱོང་མེད་པ་ལས་བརྟེན་ཏེ་གི་སྦེ་དཀའ་ངལ་ཡང་བྱུང་སྲིད་པས། ལ་ལུ་ཉམས་མྱོང་ཡོད་རུང་ཏེ་ཤེས་ཚད་ཀྱིས་མ་ལང་པའི་དཀའ་ངལ་ཡང་བྱུང་སྲིད་པས། ཏེ་འདི་ཚུ་ར་འདི་ཏེ་ལོགས་སུ་སྦེ་ཐེབས་སྦེ་འབད་ཐབས་ཐེབས་ཅིག་སྦེ་མ་མཐོང་ཟེར་ཞུ་ནི། ཏེ་ང་བཅས་ལྷན་ཁག་ཏེ་ས་གནས་གཞུང་སྐྱོང་ལས་ཁུངས་ཀྱི་ཧོངས་ལས་འབད་བ་ཅིན་ཏེ་མི་ཚུ་ལུ་ཏེ་ཕན་ཐོགས་བཅུག་མནོ་སྟེ་གི་སྦེ་ཏེ་ཁོང་ རྒེད་འོག་གི་རྒཔོ་ཚུ་ཡང་ཚོགས་པ་ཚུ་ཡང་གསརཔ་སྦེ་བཙག་འཐུ་གྲུབ་པའི་སྐབས་ལུ་ཏེ་ཁོང་ལུ་ཉམས་མྱོང་དང་ལྟ་རྒྱ་མཐོང་རྒྱ་ཨ་ཙི་ཅིག་ང་བཅས་ཀྱིས་ཐེབས་སྦེ་སྒྲིང་སྒྲི་སྦེ་བཟོ་ཚུགས་པ་ཅིན་ཟེར་ཏེ་ལྕོགས་གྲུབ་ཡར་སེང་གི་དོན་ལས་སྦྱོང་བརྡར་གྱི་ལས་རིམ་འགོ་འདྲེན་འཐབ་མི་ར་འདི་ཨིན་ཟེར་ཞུ་ནི། ཏེ་སྟབས་བདེཝ་མ་བདེཝ་ཨ་ཙི་རེ་འདི་བྱུང་སྲིད་པས། དེ་འབདཝ་ད་ལུ་གནམ་མེད་ས་མེད་རྣམ་རྟོག་ལང་སི་སི་གི་སྟབས་བདེཝ་མ་བདེཝ་ཏེ་མ་འདྲཝ་ཅིག་སྦེ་ཐེབས་སྦེ་བྱུང་བྱུངམ་ག་ནི་མེད་ཟེར་ཞུ་ནི་ལགས། ལགས་ལགས། ད་ས་གནས་གཞུང་སྐྱོང་ལས་ཁུངས་ཀྱིས་འགོ་འདྲེན་འཐབ་སྟེ་གི་སྦེ་ཁོང་ལྕོགས་གྲུབ་གོང་འཕེལ་བཏང་ནི་གི་སྦྱོང་བརྡར་འདི་ཚུ་ཡང་གནང་ཡི་ཟེརཝ་ད་ལུ་སྦྱོང་བརྡར་ག་ཅི་བཟུམ་ཅིག་གནང་ཡི་ག་ཟེར་བའི་གི་དོགས་པ་ཆགས་མི་འདུག་ལགས། ལགས། མ་གཞི་མི་རྗེ་གིས་གྲུབ་འབྲས་ཚུ་བཏོན་གནང་བའི་གི་ལོ་རྒྱུས་སྦེ་གསུངས་གནངམ་ད་ལགས། ཨ་ནི་འབདཝ་ད་གྲུབ་འབྲས་དང་གཅིག་ཁར་ལུ་སྐྱོན་ཅིག་དེ་སྦེ་ར་ཐོན་ཏེ་ཡོདཔ་བཟུམ་སྦེ་ས་གནས་གཞུང་གི་གནས་ཚད་ཁར། ག་ཅི་སྨོ་ཟེར་བ་ཅིན་ལོ་ལྟར་བཞིན་དུ་ངན་ལྷད་ཀྱི་སྙན་ཞུ་ནང་ལུ་བདག་སྐྱོང་དང་འབྲེལ་བའི་གི་རྙོག་གཞི་མཐོ་ཤོས་ར་ས་གནས་གཞུང་ལས་ཐོན་པའི་གི་སྙན་ཞུ་འདི་ཚུ་སྤྱི་ཚོགས་ནང་ལས་ཕར་ཡང་གསུང་གྲོས་གནང་ས་གི་གཞི་མི་སྡེ་ནང་ལས་ཕར་འབད་རུང་ཡང་ཁ་བཏང་ས་གི་གཞི་ཅིག་སྦེ་ར་སྡོད་ཡི་པ་ལགས། ལགས་ལགས། ཨ་ནི་འབདཝ་ད་འདི་ཚུ་བཅའ་ཁ་བཅོ་ཁ་རྐྱབ་ནི་གི་ཐབས་ཤེས་དང་གནས་སྐབས་ཅིག་ག་དེ་སྦེ་ར་སྒྲིག་ཕྱག་ལཱ་གནང་ཡི་ག་ཟེར། ད་དབང་ཚད་ལོག་སྤྱོད་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ཙི་རེ་བྱུང་དོ་ཟེར་དེ་སྦེ་མནོཝ་མས་ལགས། ག་ཏེ་ཡིག་ཚང་ལྟེ་བ་ལུ་ཡང་བྱུང་དོ། ཏེ་ས་གནས་གཞུང་ཚུ་ནང་ལས་ཡང་བྱུང་དོ་ཟེར་ཞུ་ནི། ག་ཏེ་ལས་ཕར་ཡང་མི་འབྱུང་ཟེར་བ་ཅིན་མི་ག་གིས་ཡང་བདེན་འཛིན་མི་རེ་ཟེར་ཞུ་ནི། འདི་ག་ཏེ་ལས་ཕར་ཡང་ཏེ་བྱུང་བྱུངམ་འབད་ནི་འདི་གིས་ར་ལྟེ་བ་ཟེར་མིན་ནུག་ས་གནས་གཞུང་ཟེར་ནི་མིན་ནུག། ག་ཏེ་ལས་ཕར་ར་འབད་རུང་ཡང་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྙན་ཞུ་ཚུ་ནང་ལས་ཕར་ཡང་ཏེ་སྟབས་མ་བདེ་བའི་གི་སྙན་ཞུ་ཚུ་ཨ་ཙི་རེ་ཐོན་མི་འདི་དེ་ལས་བརྟེན་མེན་ན་ཟེར་མནོཝ་མས། ད་ད་རེས་རྒྱང་མཐོང་གཟིགས་མི་ཚུ་གིས་ཏེ་ཐུགས་ཁ་ལུ་རྣམ་རྟོག་འཆར་ནི་མས། ས་གནས་གཞུང་ཚུ་ནང་ལས་ཕར་ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ཐོན་དོ་བཟུམ་མའི་གི་ཏེ་སྣང་བ་ཅིག་ཤར་ནི་མས། ད་ང་གིས་གནས་ཚུལ་ཨ་ནེ་སྦེ་ལེགས་ཤོམ་སྦེ་ཏེ་དབྱེ་ཞིབ་འབད་བལྟཝ་ད་ལུ་ས་གནས་གཞུང་ཟེར་མི་འདི་ཏེ་རྒེད་འོག་205་གི་ལོ་རྒྱུས་སླབ་དགོ་པ་ཅིན་རྒེད་འོག་205་མས་ལགས། གྱངས་ཁ་ར་མངམ་མས་ཟེར་ཞུ་ནི་ཨིན་ལགས། གྱངས་ཁ་མང་དྲགས་ད་ལུ་ཏེ་གཅིག་ནང་ལས་ཨ་ཙི་རེ་འཐུས་ཤོར་ཏེ་ར་འབད་རུང་ཏེ་གྱངས་ཁ་མང་དྲགས་ནི་འདི་གིས་ཏེ་ལེ་ཤ་སྦེ་ཏེ་ཐོན་དོ་བཟུམ་སྦེ་ཚོར་མི་འདི་དེ་ལས་བརྟེན་ཏེ་གིས་སྦེ་མེན་ན་ཟེར་ཞུ་ནི་ཨིན་ལགས། ཏེ་ཐོན་མི་འདི་ཚུ་གནམ་མེད་ས་མེད་རྒྱ་ཆེཝ་སྤང་མཐོཝ་སྦེ་མེན་པར་ཏེ་གྱངས་ཁ་ཆུང་ཀུ་རེ་མང་ཤོས་ཅིག་འདི་ས་ཅིག་འདི་ཐད་རི་བ་རི་ངན་ལྷད་དང་ལྐོག་ཟ་དང་འབྲེལ་བའི་གི་མེན་པར་ཏེ་ལམ་ལུགས་དང་བསྟུན་མ་བསྟུན་ཨ་ནི་གི་གནད་དོན་རེ་གནས་སྟངས་རེ་ཤརཝ་མེན་ན་ཟེར། ག་ཅི་སྨོ་ཟེར་ན་ཏེ་སྲིད་བྱུས་དང་སྒྲིག་གཞི་ལམ་ལུགས་བརྩམ་མི་ཚུ་འདི་ང་བཅས་གཞུང་ལྟེ་བ་སྦེ་ཏེ་མར་ས་གནས་གཞུང་ལུ་ལག་ལེན་འཐབ་པའི་གི་སྐབས་ལུ་གནས་སྟངས་དང་བསྟུན་ཏེ་གིས་སྦེ་སྟབས་བདེཝ་མ་བདེཝ་ལས་སྣ་དང་འཆར་གཞི་འདི་ཚུ་ཏེ་གནས་སྟངས་དང་བསྟུན་ཏེ་གིས་སྦེ་ཏེ་བསྟར་སྤྱོད་འབད་དགོཔ་ཏེ་གྲུབ་འབྲས་སྟོན་དགོ་པའི་གི་ལཱ་འབད་དགོཔ་འབདཝ་ད་ལུ་ཏེ་ཕར་དང་ཚུར་ཨ་ཙི་རེ་ཏེ་བདེ་སྒྲིག་བཟོ་སྟེ་གིས་སྦེ་འབད་དགོ་པའི་གི་ལཱ་ཚུ་ཡང་ག་ར་དེ་ནང་ལུ་སྟབས་མ་བདེ་བའི་གི་གྱལ་ཁ་སྦེ་བཙུགས་འབདཝ་ད་ལུ་ཏེ་གྱངས་ཁ་མཐོ་སུ་སྦེ་འགྱོ་མི་འདི་དེ་ལས་བརྟེན་ཏེ་མེན་ན་ཟེར་དེ་སྦེ་མནོཝ་ཨིན་པས། ཏེ་གཞུང་གི་ཧོངས་ལས་ག་ཅི་འབད་ཡི་ག་ཟེར་བ་ཅིན་ཏེ་དཔྱེ་འབད་བ་ཅིན་ང་བཅས་ས་གནས་གཞུང་གསུམ་པ་འདི་ཏེ་གསརཔ་སྦེ་བཙག་འཐུ་གྲུབ་ད་ལུ་ཁོང་ལུ་གོམས་འདྲིས་སློབ་སྦྱོང་ཚུ་མ་བཏུབ་བཏུབ་སྦེ་སྲིད་བྱུས་དང་ལམ་ལུགས་དང་དེ་ཚུ་གི་ཐད་ཁར་འབད་དགོཔ་འཆར་ངེས་བགོ་བཀྲམ་འབད་ཐངས་ཀྱི་སྐོར་ལས་ཏེ་མར་རྒེད་འོག་ཚོགས་སྡེ་གི་ཏེ་བྱ་རིམ་དང་རིམ་པ་དེ་ཚུ་གི་སྐོར་ལས་འགོ་བཟུང་སྟེ་གིས་སྦེ་གོམས་འདྲིས་སློབ་སྦྱོང་ཚུ་ལེགས་ཤོམ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། དེ་གིས་མ་ཚད་པར་ཏེ་ང་བཅས་ཀྱི་ནཱ་ལས་ལམ་སྟོན་དང་ཏེ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་དང་སྒྲིག་གཞི་ཚུ་གུ་ལས་ཏེ་ཁོང་ལུ་ཏེ་ལམ་སྟོན་དང་གོམས་འདྲིས་ལེགས་ཤོམ་སྦེ་ཏེ་བྱིན་མི་ཚུ་གིས་ཏེ་ཁོང་ལུ་ཕན་ཐོགས་དོ་ཟེར་དེ་སྦེ་མནོཝ་མས་ལགས། དེ་འབདཝ་ད་ལུ་ཤེསཔ་མ་ཤེསཔ་ཀྱི་གནས་སྟངས་ཅིག་མེན་པར་ཏེ་རང་གི་མི་གི་ལྕོགས་གྲུབ་ཡོདཔ་དང་མེདཔ་ཏེ་གནས་སྟངས་ལུ་སྟབས་བདེཝ་མ་བདེཝ་གི་རྐྱེན་དང་བར་ཆད་ལུ་བརྟེན་ཏེ་གིས་སྦེ་འབད་མི་ཚུ་འདི་ཏེ་འབད་ཐབས་ར་མིན་ནུག་ཟེར་དེ་སྦེ་ཞུ་ནི་ཨིན་ལགས། ལགས་ལགས། ཅིག་ད་ཅི་མི་རྗེ་གིས་གསུངས་གནང་ཡི་ལགས། ད་རེས་འཆར་གཞི་12པའི་གི་ནང་ལུ་འཆར་དངུལ་ཡོདཔ་ཅིག་50་50་གཞུང་ལྟེ་བ་དང་ས་གནས་གཞུང་བགོ་བཀྲམ་གནང་མི་དེ་གིས་འཆར་དངུལ་གྱི་ཐོག་ལས་དབང་ཚད་ཕྱིར་སྤེལ་སྦོམ་སྦེ་ར་ཡོད་དོ་བཟུམ་སྦེ་མཇལ་ཡི་ཟེར་ལགས། ལོགས་གཅིག་ཁ་ལས་རྩིས་ཞིབ་ཀྱི་སྙན་ཞུ་དེ་ཚུ་ནང་ལུ་ད་སྙན་ཞུ་དེ་ཚུ་གུ་གཞི་བཞག་སྟེ་གིས་སྦེ་ར་ཞུ་དགོ་པས་ལགས། ལོ་མཇུག་བསྡུཝ་ད་ལུ་འཆར་དངུལ་དེ་ཚུ་སྤྱོད་མ་ཚར་བར་ལོག་གཞུང་ལྟེ་བ་ལུ་ལོག་མི་གི་གནད་དོན་ནི་དུམ་གྲ་ཅིག་ཚབས་ཆེ་ཏོག་ཏོ་སྦེ་ར་ས་གནས་གཞུང་ནང་ལས་ཕར་ཐོནམ་ཨིན་པས་ཟེར་ལགས། ད་རྒེད་འོག་ཡོདཔ་ཅིག་215་དེ་ཅིག་སྦེ་འབདཝ་ད་རེ་རེ་གཉིས་གཉིས་མིང་བཏོན་པ་ཅིན་དེ་ནང་འདྲ་མི་ཆགས་པས་ཟེར་ལགས། སྤྱིར་བཏང་སྦེ་ཞུ་བ་ཅིན་ད་ཨ་ནི་སྦེ་ལོག་བཏང་མི་འདུག་ཟེར་ལགས། དེ་ཅིག་གཟིགས་ཞིབ་དང་དབྱེ་བ་ཅིག་ག་དེ་སྦེ་ཕྱེ་གནང་ཡི་ལགས། དེ་ལོ་དུས་ཅི་སང་ཕོད་ཟེར་མེན་པར་ཐང་ཐེངས་ཅིག་སྦེ་ར་སྡོད་ནུག་པ་ལགས། འདི་ང་བཅས་འཆར་དངུལ་བགོ་བཀྲམ་དང་འཆར་གཞི་བརྩམ་ཐངས་དང་མཁོ་སྒྲུབ་དང་བསྟར་སྤྱོད་ཀྱི་ལམ་ལུགས་ག་ར་ལུ་ཏེ་སྐྱོན་འདི་ལམ་ལུགས་ལུ་བརྟེན་ཏེ་གིས་སྦེ་བྱུངམ་མེན་ན་ཟེར་དེ་སྦེ་མནོཝ་ཨིན་པས་ལགས། ཏེ་ཁོང་མ་དངུལ་མང་ཉུང་ལུ་བརྟེན་ཏེ་གིས་སྦེ་ཡང་ཅིན་འཕྲལ་འཕྲལ་སྐབས་མ་དངུལ་མང་ར་དྲགས་ནི་དེ་གིས་དེ་སྦེ་ཐོན་དོ་འོང་ག་ཡང་མི་ཤེས་ཟེར་ནི་དེ། ཏེ་རྒྱུ་མཚན་དེ་སྦེ་བྱུང་དགོ་པའི་གི་རྒྱུ་མཚན་ངོ་མ་དེ་ག་ཅི་ཨིནམ་ཟེར་བ་ཅིན་ཏེ་ང་གིས་མནོཝ་མས་ལགས། ནཱ་ལས་འཆར་དངུལ་བགོ་བཀྲམ་འབདཝ་ཨིན་ཟེར་ཏེ་ཟླཝ་གཅིག་གཉིས་དེ་ཅིག་གོང་མས་ལགས། ཏེ་མར་ས་གནས་གཞུང་ནང་ལྷོད་ཞིནམ་ལས་རྒེད་འོག་ཏེ་ཚོགས་སྡེ་ཚོགསཔ་ཨིན་ཟེར་བགོ་བཀྲམ་འབདཝ་ཨིན་ཟེར། དེ་ལས་ཏེ་མར་ལས་མར་ང་བཅས་ཀྱི་ད་མཁོ་སྒྲུབ་ཀྱི་ལམ་ལུགས་ལྟར་དུ་རིན་བསྡུར་འབད་དགོ་པའི་གི་གནས་སྟངས་ཨ་ནི་ཅིག་གི་བར་ན་ལུ་ཏེ་ཟླ་ངོ་བཞི་ལྔ་དེ་ཅིག་འདི་དེ་ནང་ར་རྫོགས་འོང་ཡོདཔ་ཨིན་མས་ག་ལགས། ཏེ་ལས་སྣ་གཅིག་དང་གཉིས་མེན་པར་ལེ་ཤ་གུ་ཏེ་ལཱ་འབད་དགོ་པའི་སྒང་ལས་ད་ཨ་ནི་གིས་སྦེ་དུས་ཚོད་འདི་ཨ་མི་ནང་ལུ་རྫོགསཔ་མེན་ན་ཟེར་བའི་གི་སྣང་བ་ཅིག་དེ་སྦེ་ཤར་འོང་མས་ཟེར་ཞུ་ནི། ང་རང་ཧོངས་ལས་འབད་བ་ཅིན་ཏེ་ཨིན་དེ་ར་འབད་རུང་ཏེ་འཕྲལ་འཕྲལ་སྐབས་ཏེ་འཆར་དངུལ་དང་རིན་བསྡུར་གྱི་ལམ་ལུགས་འདི་ཚུ་ག་ར་ ཏེ་འཆར་གཞི་འདི་ཚུ་ཏེ་གསལ་རི་རི་སྦེ་གསལ་ཏོག་ཏོ་སྦེ་ཡོད་དེ་ར་འབད་རུང་ཡང་ཏེ་གནང་བ་ལེན་དགོཔ་ལེ་ཤ་སྦེ་ཏེ་གཞུང་ལྟེ་བ་ལས་ཙང་ཙ་གནང་བ་ལེན་དགོ་མི་ཚུ་འདི་ཚུ་དུས་ཚོད་ཁར་ཐོབ་མ་ཐོབ་ཀྱི་ཏེ་གནས་སྟངས་དང་རྣམ་པ་ཡང་ཤོང་མས། ནགས་ཚལ་ལས་ཏེ་གནང་བ་ཅིག་ལེན་དགོ་པས། ལམ་སྲོལ་ལས་གནང་བ་ཅིག་ལེན་དགོ་པས། ཏེ་གནང་བ་ལེན་ནི་བཟོ་ནི་ར་མེདཔ་ཅིག་སྦེ་འབདཝ་ད་ལུ་ཏེ་ཅིག་ཏེ་ག་ཅི་སྨོ་ཟེར་ན་ས་གནས་གཞུང་ཁོ་ར་ལུ་རག་ལསཔ་མེན་པས་ལགས། དེ་ག་ལས་ཏེ་གནང་བ་ཐོབ་མ་ཐོབ་དང་སྒྲིག་གཞི་དང་ལམ་ལུགས་ལས་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་བྱུང་མི་ཚུ་ཏེ་མར་བརྟག་དཔྱད་འབད་དགོཔ་ད་ལུ་ཏེ་ས་ཁོངས་ནང་འདི་ཚུ་གུ་ཏེ་འབྲེལ་བ་མ་པ་སྦོམ་སྦེ་ར་ཡོད་པའི་གི་གནས་སྟངས་རེ་ཤར། ཏེ་ཡར་ལས་མར་ལས་ཕར་ལས་ཚུར་ལས་སྦེ་ཐོབ་མ་ཚུགས་པའི་ག་ལས་ཏེ་སྤྱིར་བཏང་གི་ར་ཡིག་ཆ་དང་ལས་སྡེ་ལེ་ཤ་གི་བར་ན་མི་མང་ཞབས་ཏོག་ཕུལ་ནི་གི་ཐད་ཁར་ལྷོདཔ་ད་ལུ་མགྱོགས་ཚད་འདི་ཨ་ཙི་ཅིག་དུས་ཚོད་ཁར་ཐོབ་ཚུགསཔ་སྦེ་ཏེ་ཕུལ་མ་ཚུགས་པའི་གི་སྐྱོན་འདྲཝ་རེ་ཐོན་མི་ལུ་བརྟེན་ཏེ་གིས་སྦེ་ཕྱེད་ཀ་ཅིག་འདི་ལུ་བརྟེན་ཏེ་གིས་སྦེ་བྱུངམ་མེན་ན་ཟེར་དེ་སྦེ་མནོཝ་མས། ད་ད་ཅི་ཞུ་དོ་བཟུམ་སྦེ་ད་ཕྱེད་ཀ་ཅིག་འདི་ཏེ་འགོ་ཁྲིདཔ་རང་རང་སོ་སོ་གི་ཚགས་ཁར་ཚུདཔ་དང་མ་ཚུདཔ་ལྕོགས་གྲུབ་ཡོདཔ་དང་མེད་པའི་གི་རྐྱེན་གྱིས་དེ་སྦེ་བྱུང་དོ་འོང་ཟེར་དེ་སྦེ་མནོཝ་ཨིན་པས་ལགས། ལགས་ལགས། ད་ཅི་འདི་ཨ་ནི་ཞུ་དགོ་པས་ལགས། ང་བཅས་ས་གནས་གཞུང་གི་གནས་ཚད་ཁ་ལས་ཕར་ལྕོགས་གྲུབ་དང་རིག་རྩལ་གོང་འཕེལ་གྱི་ལོ་རྒྱུས་རེ་ཐོན་འབདཝ་ད་ས་གནས་གཞུང་གི་མི་སྡེ་འགོ་ཁྲིདཔ་ཚུ་གི་ཤེས་ཚད་འདི་འབད་བ་ཅིན་ཤེས་ཚད་འདི་དང་འདི་ཟེར་ཅིག་མེན་གོ་སྨོ་ལགས། རིག་རྩལ་བརྟག་དཔྱད་ཆོས་རྒྱུགས་ཅིག་ལས་བརྒལ་རྐྱབ་མེན་གོ། དེ་ཨིན་ཅིག་ནང་ཆོས་ཞུ་དཔེ་ངོ་ཤེས་མི་ཤེས་ཅིག་གིས་མཐར་འཁྱོལཝ་མས་ཟེར་ཟུར་ཁ་ལས་ཕར་ང་བཅས་ལུ་ཨ་ནི་བཟུམ་སླབ་མི་ལེ་ཤ་ཐོནམ་མས་ལགས། ཏེ་རང་གིས་བལྟ་འབད་རུང་ཆོས་རྒྱུགས་ཀྱི་དྲི་བ་འདི་ཚུ་བལྟཝ་ད་ལུ་འདི་ག་ནི་བ་འཇམ་ཏོག་ཏོ་སྦེ་འདུག་ཟེར་ལགས། ས་གནས་གཞུང་གི་གནས་ཚད་ནང་ལུ་མི་སྡེ་འགོ་ཁྲིདཔ་ཅིག་སྦེ་བཙག་འཐུ་གྲུབ་ཕྱག་ཞུ་བའི་སྒང་ལས་ཁྲིམས་དང་ལམ་ལུགས་སྲིད་བྱུས་འདི་ཚུ་ལེ་ཤ་བལྟ་དགོ་པས། དེ་ནང་དོན་ནི་ལས་ཕྱག་ལཱ་མཛདཔ་ད་བྱ་སྒོའི་རིམ་པ་འདི་ཚུ་གྱངས་ཁ་མངམ་ལས་བརྟེན་ཏེ་གིས་སྦེ་སྟབས་མ་བདེཝ་ཐོན་ཐོནམ་ཨིན་ཟེར་བ་ཅིན་ཁྲིམས་དང་སྲིད་བྱུས་ལམ་ལུགས་བདེ་སྒྲིག་གནང་ནི་འདི་གཞུང་གི་འགན་ཁུར་མེན་ན་ཟེར་ལགས། ལོ་ལྔ་གི་རིང་ལུ་དེ་ཅིག་བདེ་སྒྲིག་གནང་སྟེ་གིས་སྦེ་སྟབས་བདེ་ཏོག་ཏོ་བྱ་སྒོའི་རིམ་པ་འདི་ཚུ་ག་དེ་ཉུང་ཉུང་འཆར་དངུལ་འཆར་ལོ་མཇུག་བསྡུཝ་ད་ལུ་འཆར་དངུལ་སྤྱོད་ཚུགས་པའི་གི་གོ་སྐབས་ཅིག་ག་དེ་སྦེ་བཟོ་གནང་ཡི་ག་ཟེར་ལགས། ལགས། ད་ནཱ་གིས་གསུངས་མི་འདི་ཐུགས་བདེན་ལགས། ཏེ་གཞུང་གི་ཧོངས་ལས་ཏེ་སྟབས་མ་བདེཝ་ཡོད་མི་ཚུ་བདེ་སྒྲིག་བཟོ་དགོཔ་ཡོད་མི་ཚུ་ཏེ་ག་ར་གཞུང་གིས་སྦེ་ཏེ་མཛད་དགོ་པའི་གི་ལཱ་ཙང་ཙང་ཨིན་ཟེར་ཞུ་ནི། ད་ཨ་ནི་ཐད་ཁར་ཏེ་སྒྲིག་གཞི་དང་བཅའ་ཡིག་གི་ཐད་ཁར་ཨིན་མས། ཏེ་ང་བཅས་ཐད་ཀར་དུ་ས་གནས་གཞུང་གི་ཏེ་སྒྲིག་གཞི་ཚུ་ར་འབད་རུང་ང་བཅས་བསྐྱར་ཞིབ་འབད་དེ་གིས་སྦེ་ད་འབད་ཚར་ཡི་ཟེར་ཞུ་ནི་ཨིན་ལགས། ཏེ་སྒྲིག་གཞི་ལུ་བརྟེན་ཏེ་གིས་སྦེ་སྟབས་མ་བདེཝ་བྱུང་མི་ཚུ་ཏེ་ཁོང་ལུ་ཏེ་དཀའ་ངལ་སེལ་ཚུགསཔ་སྦེ་ང་བཅས་ཀྱིས་ཁོང་དང་གཅིག་ཁར་ལུ་གྲོས་མཐུན་ཞལ་འཛོམས་ཚར་ལེ་ཤ་ཚོགས་ཏེ་གིས་སྦེ་ཏེ་སྒྲིག་གཞི་ལམ་སྟོན་ཚུ་ཡང་ང་བཅས་ཀྱིས་གྲ་སྒྲིག་འབད་ད་ཏེ་ཁོང་ལུ་གོ་བརྡ་སྤེལ་ཡི་ཟེར་ཞུ་ནི། ད་གཞན་དང་གཞན་ཡང་ཏེ་གཞུང་ལྟེ་བ་གི་ཧོངས་ལས་མེན། ཏེ་ནང་སྲིད་ལྷན་ཁག་ཅིག་མེན་པས། ཏེ་ལྷན་ཁག་ལེ་ཤ་ལས་ཁུངས་ལེ་ཤ་གུ་འབད་བའི་སྒང་ལས་ཏེ་འདི་ར་འདི་མཉམ་འབྲེལ་དང་འགོ་འདྲེན་ཏེ་ལེགས་ཤོམ་འོང་དགོ་པའི་གི་བློ་ཨིན་མས་པ་ལགས། ད་ཨ་ནི་གི་ཐད་ཁར་འདི་ཏེ་ཡིག་ཚང་གཅིག་དང་གཉིས་ལྷན་ཁག་གཅིག་དང་གཉིས་ཀྱིས་འབད་བ་གིས་མི་བཏུབ་པས། སྤྱིར་བཏང་གི་སྦེ་ར་ཡོངས་རྫོགས་སྦེ་ར་ཏེ་ང་བཅས་ཞིབ་འཇུག་གི་ཏེ་ཕྱག་ལས་གནང་ཡང་གནང་སྡོད་པ་ཏེ་སྨོ་ཤིག་ལགས། ད་རེས་དྭངས་གསལ་དང་འགན་འཁྲི་ཏེ་འགན་ཁུར་འདི་ཚུ་བསྣམ་དགོ་པའི་གི་ཏེ་གནད་དོན་གུ་ཨིན་མས་མེན་ན་ངོ་མ་ར་སྨོ་ཤིག་ལགས། ཞིབ་འཇུག་གི་ལཱ་འབད་མི་ཚུ། ད་ཨ་ནི་འབདཝ་ད་ཞི་གཡོག་ལྷན་ཚོགས་ཀྱི་ཧོངས་ལས་ར་ཏེ་ང་བཅས་ནཱ་གཞུང་གི་རྒྱལ་ཁམས་ཀྱི་ཧོངས་ལས་ར་ཞིབ་འཇུག་གི་ཕྱག་ལས་ཏེ་ལེགས་ཤོམ་སྦེ་འགོ་འདྲེན་འཐབ་མི་ཚུ་གཙོ་བོ་ར་ད་ཨ་ནི་བཟུམ་སྦེ་ཏེ་ལས་རིམ་བསྟར་སྤྱོད་འབད་བའི་སྐབས་ལུ་ལམ་ལུགས་དང་སྲིད་བྱུས་ཀྱི་ཧོངས་ལས་སྟབས་བདེཝ་མ་བདེཝ་ཡོད་མི་ཚུ་གཅིག་ནང་ལས་བཏུབ་འབདཝ་ད་ལུ་གཅིག་ནང་ལུ་ཐོགས་ཏེ་གིས་སྦེ་ལུས་མི་ཚུ་ཏེ་སྟབས་མ་བདེཝ་ག་ར་སེལ་ནི་གི་དོན་ལས་ཏེ་ཞིབ་འཇུག་གི་ཏེ་ལས་རིམ་སྦོམ་སྦེ་ར་ཏེ་འགོ་བཙུགས་གནང་སྟེ་གིས་སྦེ་ཡོད། ཏེ་ཨ་ནི་ལུ་བརྟེན་ཏེ་གིས་སྦེ་རང་བཞིན་ངམ་ངམ་ཤུགས་ཀྱིས་ར་ཏེ་རྫོང་ཁག་ནང་ཕྱག་ཞུ་མི་ཨིན་རུང་ས་གནས་གཞུང་ནང་ཕྱག་ཞུ་མི་ཨིན་རུང་ལྷན་ཁག་ནང་ཕྱག་ཞུ་མི་ཨིན་རུང་ཏེ་ག་ར་ཏེ་ཡུན་བརྟན་ལུ་ཏེ་ཞིབ་འཇུག་གི་ལས་རིམ་འདི་ལུ་བརྟེན་ཏེ་གིས་སྦེ་ཏེ་དཀའ་ངལ་དང་གདོང་ལེན་འདི་ཚུ་སེལ་མི་ཚུགས་ག་ཟེར་དེ་སྦེ་མནོཝ་མས་ལགས། ཏེ་ཐད་ཀར་དུ་དམིགས་བསལ་གྱི་ཏེ་སྲིད་བྱུས་དང་སྒྲིག་གཞི་ཨ་ཕི་འདི་བཟོ་དགོ་པས་ཨ་ཕི་འདི་འབད་དགོ་པས་ཟེར་བ་ལུ་ཏེ་ག་ར་དང་པ་དང་པ་འདི་ཐོ་བཏོན་པ་ཅིན་བཏོན་ཡང་མི་ཚར་འོང་། ཏེ་གཅིག་དང་གཉིས་ཀྱིས་འབད་ནི་གི་ལཱ་ཡང་མེན་པས། ཏེ་ཡོངས་རྫོགས་སྦེ་ར་ཏེ་ཞིབ་འཇུག་གི་ཕྱག་ལས་གནང་མི་འདི་གིས་འཐུས་པས་ཟེར་དེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། ལགས་ལགས། ད་མ་གཞི་བཙག་འཐུ་ལས་གྲུབ་པའི་གི་གཞུང་ཅིག་འབདཝ་ད་ལོགས་གཅིག་ཁ་ལས་ལོ་ལྔ་འཆར་གཞི་འདི་བདག་འཛིན་འཐབ་དགོ་པས། ལོགས་གཅིག་ཁ་ལས་རང་གི་ཁས་བླངས་འདི་ཚུ་ཡང་སྒྲུབ་དགོ་པས། འབདཝ་ད་ཕྱག་ལཱ་གི་རིམ་པ་ལས་བཅད་སོང་པ་ཅིན་གནམ་མེད་ས་མེད་མངམ་སྦེ་ཐོནམ་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་བསྟར་སྤྱོད་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་ཐུགས་བཞེད་གནང་ནི་གི་དུས་ཚོད་ཅིག་མ་རན་ག་ཟེར་མནོ་བསམ་བཏངམ་ཨིན་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ས་གནས་གཞུང་གི་བཅའ་ཁྲིམས་2009ཅན་མ་དང་འཁྲིལ་འབད་བ་ཅིན་ས་གནས་གཞུང་གི་གནས་ཚད་ཁར་ལུ་ལྷན་ཁག་10གྱི་འགན་ཁུར་ཚུ་ཡང་ག་ར་མི་ནང་ལུ་ཚངམ་སྦེ་མཛད་དགོ་པས་ཟེར། ཏེ་ས་གནས་གཞུང་གི་འགོ་ཁྲིདཔ་ཚུ་དང་ང་བཅས་ལོ་རྒྱུས་རེ་སླབ་འབདཝ་ད་ལུ་སྟབས་མ་བདེཝ་འདི་ག་ཅི་གིས་ཐོནམ་སྨོ་ཟེར་བ་ད་ཁོང་གིས་མི་སྟོབས་ཀྱིས་ར་གསུངམ་ཨིན་པས་ཟེར་ཞུ་ནི་ལགས། ཏེ་ས་གནས་གཞུང་གི་འཕྲི་སྣོན་བཅའ་ཁྲིམས་2014ཅན་མི་ནང་ལུ་ག་དེམ་ཅིག་མཁྱེན་ལགས། མི་རྗེ་གིས་མི་སྟོབས་ཀྱི་དཀའ་ངལ་སེལ་ནི་གི་དོན་ལུ་ཞི་གཡོག་པའི་ཞི་གཡོག་གི་བཟོ་རིག་འགོ་དཔོན་ཅིག་དེ་བཟུམ་སྦེ་རྩིས་འཛིན་པ་ཅིག་གནང་ནི་གི་ཁྲིམས་ཀྱི་བཀའ་རྟགས་ནང་ག་ཡང་ཚུད་དེ་གིས་འབད་རུང་ད་ལྟོ་ལོ་བརྒྱད་དགུ་དེ་ཅིག་རྒྱབ་ཁ་ལས་ཏེ་ལག་ལེན་འཐབ་ཚུགས་པའི་གི་རང་དབང་ཅིག་མེད་འབདཝ་ད་ས་གནས་གཞུང་ལུ་ར་སྐྱོན་མེན་པར་གཞུང་ལྟེ་བ་ལས་ར་ས་གནས་གཞུང་ལུ་གནང་དགོཔ་མཛད་དགོཔ་བཅའ་དགོཔ་ཚུ་མཛད་མ་ཚུགས་པའི་གི་གནས་སྟངས་ཅིག་བཟུམ་སྦེ་མཇལཝ་ཨིན་པས་ཟེར་ལགས། དེ་ཅིག་ཐུགས་བཞེད་ག་ཅི་གནང་། ལགས། ད་ནཱ་གིས་གསུང་མི་འདི་ས་གནས་གཞུང་ནང་ལུ་མི་སྟོབས་ཀྱི་དཀའ་ངལ་ཨིན་པས། ཏེ་འདི་ཡང་རྩིས་འཛིན་པ་དང་ད་འདི་ཚུ་ཏེ་ས་གནས་གཞུང་གི་བཅའ་ཁྲིམས་ནང་ལུ་ར་ཏེ་ཐོབ་ཁུངས་ཡོད་དོ་བཟུམ་མའི་གི་ཏེ་དེ་སྦེ་བསམ་འཆར་བཤདཔ་ཨིན་པས། བསམ་འཆར་ཡང་མེན་པས། འདི་གནས་ཚུལ་བཤདཔ་ཨིན་པས། འདི་ཐུགས་བདེན་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་ཐད་ཁར་མ་པ་ས་གནས་གཞུང་ལུ་སྐྱོན་ཟེར་ཏེ་ག་དེ་སྦེ་ཞུ་ནི་ཨིན་ལགས། གཞུང་ལྟེ་བ་ལུ་ཡང་སྐྱོན་ཟེར་ག་དེ་སྦེ་ཞུ་ནི། བཅའ་ཁྲིམས་ནང་དེ་སྦེ་བཙུགས་བཞག་ནུག། བརྩམ་མི་ཚུ་སྤྱི་ཚོགས་ཀྱི་ཧོངས་ལས་སྦེ་བརྩམ་བརྩམསམ་ཨིན། ད་ཨ་ནི་འབདཝ་ད་དགོ་པས་ཟེར་ནི་འདི་གིས་དེ་སྦེ་བཙུགསཔ་མས། དེ་འབདཝ་ད་ལུ་དགོ་པས་ཟེར་མི་ཚུ་ག་ར་བསྟར་སྤྱོད་འབད་བའི་སྐབས་ལུ་སྟབས་བདེཝ་མ་བདེཝ་སྦོམ་སྦེ་ར་ཐོནམ་མས་ལགས། ཏེ་གཞུང་ལྟེ་བ་གི་ཧོངས་ལས་འབད་རུང་ད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཧོངས་ལས་མས། ཏེ་འདི་ཚུ་རྩིས་འཛིན་པ་དང་ཏེ་ཡོད་ཚད་ཅིག་ག་ར་ནཱ་ཕུལ་དགོ་པ་ཅིན་མི་སྟོབས་ཀྱིས་མི་ལང་མས། ཨིན་མས་ག་ལགས། ཏེ་མི་སྟོབས་ཀྱིས་ལངམ་སྦེ་ང་བཅས་ཀྱི་གཞུང་གི་ཧོངས་ལས་ཕུལ་གེ་ཟེར་རུང་ཏེ་ངོ་མ་ལག་ལེན་འཐབ་པའི་སྐབས་ལུ་འབད་བ་ཅིན་ཏེ་རྩ་ཁྲིམས་ཆེན་མོའི་དགོངས་དོན་ལྟར་དུ་ཏེ་རང་དབང་ཅན་གྱི་ཏེ་བཙུགས་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཧོངས་ལས་སྦེ་ད་འདི་ཚུ་བཏུབ་མ་བཏུབ་ཀྱི་རྣམ་གཞག་ཚུ་ཏེ་རང་རང་སོ་སོ་གི་འགན་ཁུར་དང་འགན་འཁྲི་ལས་བརྟེན་པའི་གི་ཏེ་ཐུགས་འཆར་དང་ཏེ་གྲོས་ཆོད་རེ་བཏོནམ་ད་ལུ་ཏེ་ང་བཅས་གཞུང་གིས་མནོ་མནོ་ས་བཅའ་ཁྲིམས་ནང་ག་ཡོད་ས་དེ་སྦེ་འགྱོ་མི་བཏུབ་པས་ཟེར་ཞུ་ནི། ལགས། ཏེ་དེ་སྦེ་ཞུཝ་ད་ལུ་ད་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་སྦེ་རྒྱབ་སྐྱོར་མ་གནང་ནི་འདི་གིས་ཟེར་མེན། ཏེ་མི་སྟོབས་མེད་པའི་གི་དཀའ་ངལ་འདི་ས་གནས་གཞུང་རྐྱངམ་ཅིག་ནང་མེན་པས་ཟེར་ཞུ་ནི། ཏེ་ལྷན་ཁག་ཏེ་དགུ་དེ་ཅིག་མས་ད་རེས་སྨོ་ཤིག་ལགས། ལྷན་ཁག་དགུ་ཏེ་རང་གཞུང་གིས་བཙུགས་ཏེ་ལེ་ཤ་ཡོད། ག་ཏེ་ལས་ཕར་འབད་རུང་མི་སྟོབས་ལངམ་སྦེ་ཡོད་ག་ཟེར་བ་ཅིན་ཏེ་ཧེ་མ་ལས་ར་ལངམ་སྦེ་ཡོད་ཟེར་མི་གི་གསུང་མི་འདི་ག་ནི་བ་སྐྱོན་ཟེར་ཞུ་ནི། ཏེ་ད་རེས་ཀྱི་དུས་ལུ་འདི་འབད་བ་ཅིན་ཏེ་ཞི་གཡོགཔ་ཏེ་གྱངས་ཁ་ཏེ་མང་སུ་མང་སུ་སྦེ་ར་ཟླཝ་གཅིག་བ་ཟླཝ་གཅིག་ཏེ་ལོ་གཅིག་བ་ལོ་གཅིག་ཏེ་གྱངས་ཁ་མང་སུ་སྦེ་དགོངསམ་ཞུ་མི་གི་དཀའ་ངལ་མས། ད་ཨ་ནི་གི་གནས་སྟངས་ནང་ལུ་ཏེ་མི་སྟོབས་མ་ལང་པའི་གི་དཀའ་ངལ་གྱི་སྐོར་ལས་འདི་ལོ་རྒྱུས་སླབ་སྟེ་གི་སྦེ་རྣམ་གཡེང་མི་མཐོང་ནི་མས་ཟེར། ཏེ་མ་གཞི་ཐུགས་བདེན་དགོཔ་འདི་ཡོད་ལགས། ཡོད་པ་ཅིན་ད་ལྷན་ཁག་ནང་ཡོད་པའི་གི་མི་སྟོབས་ག་ར་ཏེ་མ་ས་གནས་གཞུང་ནང་ལུ་དགོཔ་ཡོད་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་ཏེ་དངོས་གཞི་ལག་ལེན་འཐབ་པའི་གི་སྐབས་ལུ་སྟབས་བདེཝ་མ་བདེཝ་གི་གནས་སྟངས་འདི་ཏེ་གཞུང་གི་ཧོངས་ལས་སྦེ་རྒྱབ་སྐྱོར་མི་ཕུལ་ཟེར་མེན་པར་འབད་ཞིནམ་ལས་ཁྲིམས་ལུགས་དང་སྲིད་བྱུས་ཀྱི་ཧོངས་ལས་སྦེ་མི་ཐོབ་ཟེར་མེན་པར་འབད་ཞིནམ་ལས་མི་སྟོབས་མ་ལང་པའི་དཀའ་ངལ་དང་འབྲུག་རྒྱལ་ཁབ་ནང་ར་ཨིན་པས་ཟེར་ཞུ་ནི། མི་རློབས་འབུམ་བདུན་ལས་བརྒལ་མིན་ནུག། ཡིག་ཚང་འདྲ་མིན་སྣ་ཚོགས་སྦེ་འདུག། གྱངས་ཁ་མ་ཆོདཔ་སྦེ་འདུག། ག་ཟེར་མི་འདི་གིས་ཡིག་ཚང་ནང་ལུ་ལཱ་འབད་ནི་ལགས། ག་ཟེར་མི་གིས་མི་སྡེ་གི་ཞབས་ཏོག་ཞུ་ནི་ལགས། ཏེ་འདི་གི་ལན་འདི་ར་འདི་ཏེ་ཐད་ཀར་དུ་ཏེ་ས་གནས་གཞུང་ལུ་བརྟེན་པའི་གི་དཀའ་ངལ་ལུ་གཞི་བཞག་སྟེ་གི་སྦེ་ལན་ཡང་འདི་གུ་ཏེ་དམིགས་གཏད་བསྐྱེད་དེ་གི་སྦེ་ཏེ་ཞུ་ཚུགས་པའི་གི་ལན་ཅིག་མེནམ་བཟུམ་ཅིག་སྦེ་དེ་སྦེ་ཚོརཝ་མས་ཟེར་ཞུ་ནི་ཨིན་ལགས། ལགས་ལགས། ད་ས་གནས་གཞུང་གི་དཀའ་ངལ་གུ་གྲོས་བསྡུར་གནང་འབདཝ་ད་ལུ་ད་ཅི་ང་བཅས་ར་ལོ་རྒྱུས་ཅིག་ག་ཅི་ཐོན་ཡི་ཟེར་བ་ཅིན་ལོ་ལྟར་བཞིན་དུ་འཆར་ལོ་མཇུག་བསྡུཝ་ད་ལུ་འཆར་དངུལ་ལོག་བཏང་ནི་དེ་གིས་གཅིག་ལགས། ལོགས་གཅིག་ཁ་ལས་ས་གནས་གཞུང་གི་ཉང་ཉོ་ཅིག་མི་སྟོབས་མ་ལང་པའི་དཀའ་ངལ་གུ་ར་གདུངམ་ཨིན་པས་ཟེར། ལོགས་གཅིག་ཁ་ལས་ལོ་ལྔ་གི་འཆར་གཞི་འདི་ཚུ་ནང་ལུ་ས་གནས་གཞུང་ལུ་འཆར་དངུལ་བགོ་བཀྲམ་འདི་འབོར་ཆེ་ཏོག་ཏོ་སྦེ་གནང་མི་ཚུ་ད་མཐུན་ཏོག་ཏོ་ཡོདཔ་སྦེ་མི་མཇལ་ལགས་ང་ར་གིས་ཏེ། ཨ་ནི་འབདཝ་ད་ནཱ་ལས་ཕར་མི་སྟོབས་དང་འཁྲིལ་འཁྲིལ་བའི་གི་འགན་ཁུར་དང་ལྕོགས་གྲུབ་དང་འཁྲིལ་འཁྲིལ་བའི་གི་བགོ་བཀྲམ་ལུ་གཙོ་རིམ་བཟུང་དགོཔ་སྦེ་མི་གཟིགས་པས་ག་ཟེར་ལགས། ལགས། ཏེ་མ་པ་འདི་ཐུགས་ཐག་བཅད་ནི་གི་གནད་དོན་ཅིག་ཨིན་མས་པ། ངོ་མ་ཐུགས་ཐག་བཅད་ཐངས་ཀྱི་ཏེ་ལངམ་མ་ལངམ་ལེགས་ཤོམ་ཨིན་ན་མེན་ན་འབད་ཚུགས་ག་མི་ཚུགས་ཏེ་འདི་ཚུ་ར་འདི་ཏེ་རང་རང་སོ་སོ་གི་བསམ་འཆར་དང་ཏེ་འདི་མནོ་ཐངས་བསམ་ཚུལ་ཏེ་སོ་སོ་སྦེ་ཐོན་འོང་ཟེར་མནོཝ་མས་ལགས། ཏེ་ངོ་མ་སྦེ་མ་གི་གནས་ཚད་ནང་ལུ་ཕན་ཐོགས་ཅི་ག་མ་ཐོགས་ག་བཏུབ་ཅི་ག་མ་བཏུབ་ག་ད་འདི་ཚུ་ར་འདི་གྲུབ་འབྲས་ལུ་བལྟ་སྟེ་གི་སྦེ་ཤེས་ཚུགས་པས་ཟེར་དེ་སྦེ་མནོཝ་མས། ལགས། ཏེ་གྲུབ་འབྲས་ཀྱི་ཐད་ཁར་འབད་བ་ཅིན་ཏེ་མ་ས་ཁོངས་ཚུ་ནང་ལས་ཕར་ས་གནས་གཞུང་ཚུ་ནང་ལས་ཕར་བྱོན་འབད་བ་ཅིན་ད་ཨ་ནི་ཏི་རུ་དྲག་ར་དྲག་སྦེ་མང་ར་མང་སྦེ་ཟེར་མི་འདི་མི་སེར་གྱིས་མི་ཞུ་བས། ས་གནས་གཞུང་གི་འགོ་ཁྲིདཔ་ཚུ་གིས་མི་གསུང་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཁོང་གི་ཧོངས་ལས་གསུང་ནི་ཟེར་རུང་ཏེ་ད་རེས་ཏེ་འཆར་གཞི་12པའི་སྐབས་ལུ་འབད་བ་ཅིན་མ་དངུལ་ལས་འབོར་ཆེ་ཏོག་ཏོ་སྦེ་གནང་ཡི། ད་རེས་ཏེ་ང་བཅས་ཀྱི་ཏེ་སྣུམ་འཁོར་ལམ་འདི་ཚུ་ཏེ་རྡོ་རུག་བླུག་དགོ་ས་ལུ་བླུག། ཏེ་གཞན་མི་འཆར་གཞི་གོང་འཕེལ་གྱི་ལཱ་ཚུ་ཏེ་ལེགས་ཤོམ་སྦེ་འབད་ཚུགས་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་མི་ཙང་ཙང་མས་ཟེར་ཞུ་ནི། ད་ཅི་གོང་ལུ་ཞུ་དོ་བཟུམ་སྦེ་མི་སྟོབས་མ་ལངམ་ལས་བརྟེན་ཏེ་གི་སྦེ་ཏེ་འཆར་གཞི་གི་ལཱ་ཚུ་འབད་མ་ཚུགས་པར་སྦེ་བཀོ་མ་བཞག་པས་ཟེར་ཞུ་ནི་ཨིན་ལགས། ཨ་ནི་འདི་ལྕོགས་གྲུབ་ཀྱི་ཏེ་ལངམ་ཟེར་མིན་འདུག། མི་སྟོབས་ཀྱི་ལངམ་ཟེར་མིན་འདུག། ཨིན་དེ་ར་འབད་རུང་ཉིན་ནུབ་བདའ་འགྱོ་སྟེ་གི་སྦེ་ང་བཅས་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་མི་སེར་དང་བསྟུན་གྲོས་འབད་ཡི་གི་ཐོག་ལས་མི་སེར་གྱི་དཀའ་ངལ་ཨ་ནི་བཟུམ་ཅིག་སེལ་ཚུགས་པས་ཟེརཝ་ད་ལུ་ཏེ་ཧེང་སྐལ་ར་ང་རའི་ཧོངས་ལས་འདི་ཏེ་ས་གནས་གཞུང་ལུ་ཏེ་ཧིང་ལས་ར་ཡིད་ཆེས་ངལ་རངས་སྦོམ་སྦེ་བསྐྱེད་ནི་ལས་ལྷག་སྟེ་གི་སྦེ་ད་ཁོང་གི་ནང་ལུ་ཏེ་ལྕོགས་གྲུབ་མི་ལང་མས་ལོ། མ་ལངམ་ལས་བརྟེན་ཏེ་གི་ཁོང་ངན་ལྷད་ནང་ཨ་ནི་སྦེ་ཡར་སོང་ནུག་ལོ། ཏེ་ང་བཅས་གཞུང་གི་ཧོངས་ལས་དེ་སྦེ་མ་དངུལ་འབོར་ཆེ་ཏོག་ཏོ་སྦེ་བྱིན་པ་ལས་བརྟེན་ཏེ་གི་སྦེ་ཏེ་མ་ས་གནས་གཞུང་ནང་ལུ་གྲུབ་འབྲས་ནེམ་ཅིག་སྟོན་མི་འདི་ཏེ་འཛོལ་སོང་ནུག་ཟེར་བའི་གི་ཏེ་བློ་འགྱོད་དང་ཏེ་བསམ་འཆར་འདི་ཏེ་ཨ་ཙི་ཅིག་མི་འབྱུང་མས་ཟེར་ཞུ་ནི། ཧེང་སྐལ་ར་ཏེ་དགའ་ཚོར་དང་དཔའ་ཉམས་ཅིག་མ་གཏོགས་ཅིག་པོ་ཏེ་འཛོལ་བ་བཟུམ་སྦེ་མི་མཐོང་མས་ཟེར་ཞུ་ནི། ལགས་ལགས། ད་ལྕོགས་གྲུབ་གོང་འཕེལ་དང་རིག་རྩལ་གྱི་ཐད་ཁར་ལྷོདཔ་ད་གཞུང་གི་ཁ་ཐུག་ལས་མཛད་སུ་ཚུགསཔ་ཅིག་རྒྱབ་སྐྱོར་སྦོམ་སྦེ་ར་གནང་གནང་བའི་ལོ་རྒྱུས་སྦེ་གསུངམ་ཨིན་པས་ལགས། ད་རེས་འབྲུག་མཉམ་རུབ་ཚོགས་པའི་གི་ ཁས་བླངས་ནང་ལུ་དགའ་ཏོག་ཏོ་ཅིག་ས་གནས་གཞུང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ཚོགས་པ་འདི་ཚུ་གི་དོན་ལུ་ཡིག་ཚང་རེ་བདེ་སྒྲིག་གནང་འབད་ཞིནམ་ཚོགས་པ་འདི་ཚུ་ལཱ་འབད་ངོ་བཅའ་ངོ་སྟབས་བདེ་ཏོག་ཏོ་བཟོ་ནི་ཟེར་ལོག་ཅི་ར་གསུངས་ཡི་ཟེར་མི་ཚུ་ང་ངེ་གི་ཧོངས་ལས་སྦེ་ཞུཝ་མེན་པར་ཚོགས་པ་དག་པ་ཅིག་གིས་ལོག་ཅི་ར་ང་བཅས་ཨེབ་མི་ཐོན་ཡི་ལགས། དེ་ཅིག་ཁྱོད་ཀྱི་ཁ་ཐུག་ལས་དྲི་བ་ཅིག་གནང་མི་ཚུགས་པས་ག་ཟེར། ཨ་ནི་འབདཝ་ད་ད་རེས་མི་རྗེ་ལས་གོ་སྐབས་ཅིག་ཞུ་སྟེ་གིས་སྦེ་ཡང་ཅིན་འདི་གནང་དོ་ག་དང་ཡང་ཅིན་འདི་ཚུ་དགོཔ་སྦེ་མ་ཐོན་མི་ན་ཟེར་ལགས། ཧེ་མ་ཁས་བླངས་གནང་ནུག་ཟེར་ལགས། ཐུགས་བདེན་ལགས། ང་བཅས་ཀྱི་ཁས་བླངས་ཀྱི་གྱལ་ཁ་འདི་ཚུད་དེ་གིས་སྦེ་ཡོད་ཟེར་ཞུ་ནི། འདི་ཁས་བླངས་ཞུ་བའི་གི་ནམ་དུས་ལུ་ཏེ་ཚོགས་པ་འདི་ཚུ་ཡར་ལུ་གནམ་མེད་ས་མེད་ལམ་ཐག་རིངམ་སྦེ་ཏེ་བྱོན་དགོཔ་ཐོན་འབདཝ་ད་ཏེ་འདི་ཚུ་ལུ་ཏེ་རྒེད་འོག་ལྟེ་བ་ཚུ་ནང་ལུ་བྱོན་དགོཔ་ཐོན། མི་སེར་ཚུ་ར་ཏེ་མི་མང་ཞབས་ཏོག་ཚུ་ལེན་དགོཔ་ད་ལུ་ཏེ་རྒེད་འོག་ལྟེ་བ་ཚུ་ནང་ལས་ཕར་བྱོན་དགོཔ་ཐོན་འབདཝ་ད་ཏེ་གནམ་མེད་ས་མེད་དཀའ་སྡུག་ཏེ་སྦོམ་སྦེ་ར་བྱུངམ་ཨིན་པས། ཏེ་འདི་ལུ་སྟབས་བདེ་ཧིང་ཅིག་ཏེ་སྟབས་བདེ་སྒྲིག་ཅིག་ཏེ་བདེ་ཏོག་ཏོ་ཅིག་བཟོ་ཚུགས་པ་ཅིན་ཟེར་ཏེ་ཁས་བླངས་གསལ་བསྒྲགས་ནང་ལུ་དེ་སྦེ་ཚུད་དེ་གིས་སྦེ་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ད་ཨ་ནི་གི་ཐད་ཁར་ཏེ་ཡིག་ཚང་ཟེར་ཏེ་མ་རྐྱབ་ག་ཟེར་ན་ཏེ་ཡིག་ཚང་ཟེར་རུང་ཏེ་མང་ཤོས་ནང་ཏེ་རྒེད་འོག་205ག་ར་ནང་ཡོད་ཟེར་མེན། ཏེ་སྤྱི་འོག་ཡོདཔ་ཅིག་ཏེ་100ལྷག་ཙམ་ཅིག་ནང་ར་ང་བཅས་སྤྱི་འོག་གི་འཛོམས་འདུ་ཁང་དང་ཏེ་འདི་དང་འབྲེལ་ཏེ་གིས་སྦེ་དེ་ནང་ལུ་ཡིག་ཚང་ཆུང་ཀུ་རེ་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་ཚུ་ང་བཅས་ཀྱི་གཡོག་བཀོལ་ཐངས་ག་དེ་སྦེ་འདུག་ག། ཏེ་ཨ་ནི་སྦེ་བལྟཝ་ད་ལུ་ཏེ་སྤྱི་འོག་གི་འཛོམས་འདུ་རེ་འགོ་འདྲེན་འཐབ་ད་ལུ་ཏེ་གཡོག་བཀོལ་ནི་ལས་བརྒལ་ཏེ་གིས་སྦེ་ཏེ་གཞན་ལོགས་སུ་སྦེ་ཏེ་འདི་ལུ་བརྟེན་ཏེ་གིས་སྦེ་ཁེ་ཕན་སྦོམ་སྦེ་བྱུང་དོ་བཟུམ་ཅིག་སྦེ་དེ་སྦེ་མ་ཚོར་ཟེར་ཞུ་ནི་ཨིན་ལགས། ཏེ་ལྷག་པར་དུ་ད་རེས་ནངས་པ་ཏེ་བརྡ་དོན་དང་འཕྲུལ་རིག་ཏེ་ཡོངས་འབྲེལ་གྱི་ཐོག་ལས་ཏེ་འགྲུལ་འཕྲིན་བརྒྱུད་འཕྲིན་གྱི་ཐོག་ལས་སྦེ་ཏེ་མི་མང་ཞབས་ཏོག་ཚུ་ལེན་དགོ་རུང་དེ་ནང་ལས་ལེན་འབདཝ་ད་ལུ་ཏེ་ཐད་ཀར་དུ་ཏེ་མ་གཞི་ཁས་བླངས་གསལ་བསྒྲགས་ནང་ཏེ་ཚུད་དེ་གིས་སྦེ་ཡོད། ཨིན་དེ་རུང་ཐད་ཀར་དུ་ཏེ་མར་ལུ་ས་ཁོངས་ནང་ལུ་ཏེ་ལེགས་ཤོམ་སྦེ་ང་བཅས་ཀྱིས་ཏེ་བརྟག་དཔྱད་འབད་བའི་སྐབས་ལུ་ཏེ་དགོས་མཁོ་ཡང་ནེམ་ཅིག་མི་མཐོང་པས། ཏེ་དེ་ནང་དེ་ཉིད་ལས་ང་བཅས་སྣུམ་འཁོར་ལམ་ཐེམ་ཐད་ཁ་ལས་ཕར་བཏོན། ཡིག་ཚང་མེད་རུང་ལམ་བཏོན་པའི་སྒང་ལས་དེ་ལས་འདི་ཐག་ཏེ་ཉེ་ཤོས་སྦེ་དེ་སྦེ་འགྱོཝ་ཨིན་པས་ལགས། རྒེད་འོག་ཡིག་ཚང་ལྟེ་བ་ཚུ་ཡང་། ད་ཨ་ནི་གི་གནས་སྟངས་ཏེ་རྒྱལ་ཁབ་གོང་འཕེལ་གྱི་ཏེ་འགྱུར་བ་ལུ་བརྟེན་ཏེ་གིས་སྦེ་ཏེ་ཧེ་མ་སྟབས་མ་བདེ་མི་ཚུ་ད་རེས་སྟབས་བདེ་ཏོག་ཏོ་སྦེ་འགྱོ། ཏེ་ཨ་ཙི་རེ་སྟབས་མ་བདེ་བ་ཡོད་དེ་ར་འབད་རུང་འདི་སྟབས་མ་བདེཝ་སེལ་ནི་གི་དོན་ལས་ཏེ་ད་ལྟོ་ཡོད་མི་གི་ཡིག་ཚང་ཚུ་ང་བཅས་ཀྱིས་ལེགས་ཤོམ་སྦེ་བརྟག་ཞིབ་དཔྱད་བལྟཝ་ད་ལུ་ཏེ་འདི་ནང་ལུ་ད་ཕན་ཐོགས་ཅན་སྦེ་ཏེ་ག་ལུ་ཡང་ཚོགས་པ་ལུ་འབད་རུང་མི་སེར་ལུ་འབད་རུང་ཕན་ཐོགས་ཡོདཔ་སྦེ་ཏེ་མ་བྱིན་ནི་འདི་གིས་ཏེ་འདི་གི་ཐད་ཁར་ར་འདི་ཏེ་ང་བཅས་ཏེ་དམིགས་བསལ་གྱིས་སྦེ་འདི་ལུ་གཙོ་རིམ་བཟུང་སྟེ་གིས་སྦེ་ལཱ་ཅིག་ཏེ་གང་འབད་མ་ཚུགས་ཟེར་ཞུ་ནི་ཨིན་ལགས། ཏེ་མ་འབད་མི་འདི་ཏེ་ང་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ཅིག་ཏེ་སྟབས་བདེཝ་མ་བདེཝ་འདི་ཚུ་ད་ཅི་ཞུ་མི་རྐྱངམ་ཅིག་མེན་པས། ད་རེས་ཀྱི་ལོ་ལྔ་གི་བར་ན་ལུ་ཏེ་དེ་བ་ཁག་ཆེ་བའི་གི་གཙོ་རིམ་ཏེ་ཁས་བླངས་གསལ་བསྒྲགས་མ་འབད་མི་གི་གཙོ་རིམ་ཏེ་དུས་ཚོད་ཀྱི་དབང་ལས་བཅད་རུང་ང་བཅས་ཀྱི་འཆར་དངུལ་གྱི་མ་དངུལ་གྱི་དབང་ལས་བཅད་རུང་ཧེ་མ་ཡོད་མི་ཚུ་ཡང་ཤུགས་བཞག་སྟེ་གིས་སྦེ་ཏེ་གསརཔ་ཏེ་ལས་སྣ་འཆར་གཞི་གསརཔ་ཚུ་ནང་ལས་ཕར་ཟད་འགྲོ་བཏང་དགོཔ་ད་ལུ་དེ་ར་འདི་གཙོ་རིམ་གྱི་གྱལ་ཁར་ཁག་མི་ཆེ་ཟེར་ཡང་མེན་པས། ཅིག་ལས་འབདན་ཏེ་གཙོ་རིམ་གྱི་གྱལ་ཁ་ལུ་ཏེ་དུས་ཚོད་ཐུང་ཀུ་ཅིག་ལས་བརྒལ་མེད། མ་དངུལ་ཚད་ཅིག་ལས་བརྒལ་མེདཔ་ད་ལུ་ཏེ་ཨ་ནི་གིས་སྦེ་ཨ་ཙི་ཅིག་ཏེ་ང་བཅས་ཀྱིས་ཕྱག་ཞུ་མ་ཚུགས་ཟེར་ཞུ་ནི། ཏེ་ཕྲང་སྟེ་གིས་སྦེ་ཞུ་དགོ་ལགས། ལགས་བཀའ་དྲིན་ཆེ་ལགས། ད་ས་གནས་གཞུང་གི་ཐད་ཁར་ལྷོདཔ་ད་ང་དྲི་བ་མཇུག་ཅིག་ཞུ་གེ་ལགས། ད་ད་ཅི་གོང་ལས་ག་ར་ས་གནས་གཞུང་གི་གནས་ས་ཁར་ལུ་སྟབས་བདེཝ་དང་མ་བདེ་བའི་ལོ་རྒྱུས་སླབ་ད་མི་སྡེ་འགོ་ཁྲིདཔ་ལ་ལུ་ཅིག་ཐུགས་བདེ་མི་བདེ་སྨོ་ཟེར་ལགས། ཨིན་དེ་གིས་འབད་རུང་ང་བཅས་ཁ་ཐུག་ལས་གྲུབ་འབྲས་གསལ་སྟོན་འབད་དགོ་པ་ཅིན་དུས་ཚོད་ཀྱི་ཁེ་ཕན་ད་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་སྟབས་མ་བདེ་བའི་གི་གནད་དོན་འདི་ཚུ་གུ་གྲོས་བསྡུར་འབད་དགོཔ་བྱུང་ཡི་ལགས། ད་མཇུག་ཅིག་ད་རེས་ཨ་ནི་བཟུམ་མའི་གི་ཉམས་མྱོང་ལེ་ཤ་ཐོན། ས་གནས་གཞུང་གི་གནས་ས་ཁར་ལྕོགས་གྲུབ་དང་སྒྲིག་རྩལ་ཁོང་གི་འགན་ཁུར་འབག་ནི་ནང་ལུ་དོགས་པ་ལེ་ཤ་ཐོན་འབདཝ་ད་མ་འོངས་པའི་གི་ནང་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་འཐུས་མི་སྦེ་བཅའ་མར་གཏོགས་ནི་གི་དོན་ལུ་ཤེས་ཚད་ཀྱི་རིམ་པ་རེ་བཟོ་ནི་གི་དུས་ཚོད་མ་རནམ་པས་ག་ཟེར་ལགས། མ་པ་འདི་ཤེས་ཚད་ཀྱི་ཏེ་རིམ་པ་རེ་བཟོ་དགོ་པའི་གི་དུས་ཚོད་འདི་ཏེ་རནམ་དང་མ་རནམ་གྱི་སྐོར་ལས་ཏེ་སྤྱིར་བཏང་གི་བསམ་འཆར་སྦེ་བཤད་མ་ཤེས། ཏེ་ཐད་ཀར་དུ་འདི་ཐད་རི་བ་རི་ཤེས་ཚད་དགོ་ལོ་མི་དགོ་ལོ་ཟེར་བའི་གི་ཏེ་ཐད་རི་བ་རི་སྦེ་གཞུང་གི་ཧོངས་ལས་འདི་གུ་གསུང་གྲོས་གནང་དགོཔ་ཡང་མིན་ནུག། གནང་དགོཔ་ཡང་མི་མཇལ་ཟེར་ཞུ་ནི། ལགས། དང་པ་ཅིག་ལུ་ཏེ་བཙག་འཐུ་ལྷན་ཚོགས་ཀྱི་འགན་ཁུར་མེན་སྨོ་ཤིག་ལགས། ཏེ་འདི་ལཱ་ཤེས་ཡོན་ཅིག་ཡོད་པ་ཅིན་ཏེ་བཏུབ་པས་མས་པ། ད་ལྟོ་ཚུན་ཚོད་འབད་བ་ཅིན་ཨིན་མས་ག་ལགས། ཏེ་ས་གནས་ག་ཅི་ལོ་བཙག་འཐུ་ལྷན་ཚོགས་ཀྱི་ཧོངས་ལས་སྦེ་ར་ད་ཤེས་ཚད་དགོཔ་འདུག་ཟེར་ཐུགས་བཞེད་གནང་པ་ཅིན་ཏེ་ཐུགས་ཐག་འདི་བཙག་འཐུ་ལྷན་ཚོགས་ཀྱི་ཧོངས་ལས་བཅད་གནང་ནི་མས་ཟེར་ཞུ་ནི། ཏེ་རང་རྐྱང་གི་བསམ་འཆར་བཟུམ་ཅིག་སྦེ་ཞུ་བ་ཅིན་ཏེ་ད་རེས་ནངས་པ་གི་དུས་ལུ་ཉམས་མྱོང་ཧེ་མ་ལས་ཡོད་མི་ཚུ་ཏེ་ཉམས་མྱོང་ཡོད་མི་ཙང་ཙང་མས། ཏེ་ཉམས་མྱོང་ལུ་བརྟེན་ཏེ་གིས་སྦེ་ར་འདི་ལཱ་ཤེས་ཡོན་འདི་འདུག། ཏེ་ཕྱག་ཞུ་བའི་སྐབས་ལུ་ཐོགས་ཆགས་ག་ནི་ཡང་མེད་པར་སྦེ་ཏེ་ཕན་ཐོགས་ཅན་སྦེ་ར་གྲུབ་འབྲས་བཏོན་ཏེ་གིས་སྦེ་ར་ཏེ་ཕྱག་ཞུ་ས་དེ་སྦེ་འགྱོཝ་ཨིན་པས་ལགས། ད་ཨ་ནི་ལུ་གཞི་བཞག་པ་ཅིན་ཏེ་ཤེས་ཚད་འདི་དགོཔ་བཟུམ་ཅིག་སྦེ་མི་མཇལ་ཟེར་ཞུ་ནི། ཨ་ནི་ཚུན་ཚོད་ཀྱི་ཏེ་དགོ་པ་ཅིན་སློབ་རིམ་10གྱི་ཤེས་ཚད་དགོཔ་ཨིན་ན། 12ཀྱི་ཤེས་ཚད་དགོཔ་ཨིན་ན། 15གི་ཤེས་ཚད་དགོཔ་ཨིན་ན། ཡང་ཅིན་མཱསི་ཊརསི་ཌིག་རི་གི་ཤེས་ཚད་དགོཔ་ཨིན་ན། ད་ ཏེ་ཤེས་ཚད་ཡོད་ནི་འདི་གིས་ཕན་ཐོགས་པས་ག་ཟེར་བ་ཅིན་ཏེ་ཤེས་ཚད་ཡོད་མི་ཚུ་གིས་ཏེ་ཉམས་མྱོང་མེད་པ་ཅིན་འདི་ར་ཁྲི་ཁྲི་གི་དཀའ་ངལ་ར་གདོང་རེ་འབྱུངམ་ཨིན་པས་ཟེར་ཞུ་ནི། ཏེ་ཨ་ནི་ཏེ་ཤེས་ཚད་ཡོད་མི་གིས་ཏེ་མངམ་སྦེ་ཕྱག་ཞུ་ཚུགས་པས། ཏེ་མེད་མི་ཚུ་གིས་ཏེ་ཕྱག་ཞུ་མི་ཚུགས་པས་ཟེར་མི་འདི་ཏེ་ཉམས་མྱོང་ཡོདཔ་དང་མེདཔ་ཀྱི་ཁྱད་པར་ལུ་བརྟེན་ཏེ་གིས་ཨིནམ་ལས་བརྟེན་ཏེ་གིས་སྦེ་འདི་ལུ་ཐད་ཀར་དུ་ཡོད་མི་འདི་དྲག་པས། ཏེ་མེད་མི་འདི་ལྕོགས་གྲུབ་མེདཔ་སྦེ་ཏེ་ང་བཅས་ཀྱིས་རྩིས་མི་ཚུགས་པས་ཟེར་ཞུ་ནི། ང་རའི་ཧོངས་ལས་འདི་ཨིན་དེ་ར་འབད་རུང་ད་ཁག་ཆེཝ་འདི་ནཱ་ལས་ཕར་ག་ཅི་ཨིནམ་བཟུམ་སྦེ་འགྱོཝ་མས་ཟེར་བ་ཅིན་ང་བཅས་ཀྱིས་ཐུགས་ཁར་བསྣམ་དགོཔ་འདི་ཏེ་ནཱ་ལས་ཕར་ཏེ་ང་བཅས་ར་གི་ད་ན་གཞོན་གྱི་ཏེ་དུས་སྐབས་ལུ་ཨིན་མས་ལགས། ཏེ་ན་གཞོན་ཚུ་ག་ར་སློབ་གྲྭ་ནང་ལས་མཐོ་རིམ་སློབ་གྲྭ་མཐར་འཁྱོལ་མི་ཨིན་མས་ལགས། ཏེ་འདི་ནང་བཅའ་མར་གཏོགས་ནི་ཟེར་མི་འདི་གྱངས་ཁ་ཏེ་ལངམ་སྦེ་ར་ཐོནམ་མས་ཟེར་ཞུ་ནི་ལགས། འདི་ཚུ་ཤེས་ཚད་བཟོ་མ་དགོཔ་སྦེ་ཏེ་ཁོ་ར་གིས་ར་ཏེ་གདོང་ཁར་ཐོན་འོངམ་ད་ལུ་ཏེ་ཤེས་ཚད་དགོཔ་སྦེ་ར་ཏེ་ཐོན་ཚུགས་རུང་ཏེ་ཤེས་ཚད་ཡོད་པའི་གི་ཏེ་མི་སྡེ་འགོ་ཁྲིདཔ་འདི་ད་ནཱ་ལས་ཕར་ད་ལྟོ་ཚུན་ཚོད་ཀྱི་བར་ན་ར་ཨ་ནེ་སྦེ་ཐོན་ཚུགས་པ་ཅིན་ཏེ་ཧེ་མ་ལོ་10ཐམ་གྱི་ཧེ་མ་གི་ལོ་རྒྱུས་སླབ་དགོ་རུང་ཀི་ལཱསི་ད་སློབ་རིམ་ཏེ་མཐོ་རིམ་སློབ་གྲྭ་མཇུག་བསྡུ་མི་འདི་ཏེ་རྒཔོ་ད་གཅིག་དང་གཉིས་ལས་བརྒལ་མེད་ཟེར་ཞུ་ནི་ལགས། ཏེ་ད་རེས་ཀྱི་གནས་སྐབས་ནང་ལུ་ཏེ་བརྒྱ་ཆ་ལས་ཏེ་40་30་དེ་ཅིག་ཚུ་ནང་ལས་ཕར་རྒེད་འོག་གི་གྱངས་ཁ་ལས་ཕྱེ་སོང་པ་ཅིན་ཨ་མི་ནང་ལུ་ད་རེས་མཐོ་རིམ་ཤེས་ཚད་མཐར་འཁྱོལ་མི་རྒཔོ་མེན་ཟེར་ཚོགས་པ་ཚུ་ཡང་མཐོ་རིམ་ཤེས་ཚད་མཐར་འཁྱོལ་མི་ཡོད་ཟེར་ཞུ་ནི། ཨ་ནི་འབདཝ་ད་ཐད་རི་བ་རི་ཤེས་ཚད་དགོཔ་འདི་སྤྱིར་བཏང་གི་ཏེ་ཐུགས་བཞེད་གནང་དོ་བཟུམ་སྦེ་དེ་སྦེ་ཐོན་ཚུགས་རུང་ཏེ་དཀའ་ངལ་བཟུམ་ཅིག་སྦེ་མི་མཇལ་ཟེར། ཏེ་བཅའ་མར་གཏོགས་མི་འདི་ལོ་དུས་ཅིག་དེ་སྦེ་ཐོན་པ་ཅིན་ཏེ་སང་ཕོད་གཞེས་ཕོད་ལས་འདི་དེ་བ་ཡང་མངམ་སྦེ་ལངམ་སྦེ་ར་ཐོན་ཚུགསཔ་འདི་མས་ཟེར་དེ་སྦེ་མནོཝ་མས་ལགས། ཏེ་གཅིག་དང་གཉིས་ཀྱིས་སྦེ་ཡིག་ཚང་གཅིག་དང་གཉིས་ཀྱིས་ནང་སྲིད་ལྷན་ཁག་འབད་རུང་ཏེ་བཙག་འཐུ་ལྷན་ཚོགས་འབད་རུང་ཏེ་འདི་ལུ་གནམ་མེད་ས་མེད་ཨུ་ཚུགས་བསྐྱེད་དེ་གིས་སྦེ་བཟོ་དགོ་པའི་གི་གནད་དོན་ཅིག་གནས་སྟངས་ཅིག་མི་ཤར་ནི་བཟུམ་སྦེ་མཐོངམ་མས་ཟེར་ཞུ་ནི། ལགས། དོན་ངོ་མ་ར་ཕྱག་ཞུ་ནི་གི་སེམས་ར་ཡོད་པ་ཅིན་ལྕོགས་གྲུབ་ཡོདཔ་དང་མེདཔ་ཤེས་ཚད་ཡོདཔ་དང་མེདཔ་ཀྱི་ཁྱད་པར་འདི་ཆེམ་ཆེམ་སྦེ་ཆགས་པས་ཟེར་གསུངས་གནང་མི་འདི་བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནང་ང་བཅས་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་པའི་ཞོར་ད་མར་ལོག་འགོ་བཙུགསཔ་ད་ལུ་ད་རེས་གཞུང་གི་ཁས་བླངས་དང་གཞན་ཡང་ང་བཅས་ཁྲིམས་འགལ་དང་འབྲེལ་བའི་གི་ལཱ་འདི་ཚུ་དེ་ལས་གུང་སྟོང་དང་འབྲེལ་བའི་གི་དཀའ་ངལ་འདི་ཚུ་གུ་གྲོས་བསྡུར་འབད་དེ་གིས་སྦེ་ལོག་གོ་སྐབས་ཞུ་གེ་ཟེར་ལགས་མི་རྗེ། ད་ལྟོ་གི་ནང་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒྱུན་རོགས་འོང་འབབ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་5་ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434 དེ་ལས་ཐད་ཀར་ཨང་4033གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་གཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོད་བཞིན་དུ་ད་རུང་སྤྱི་ཟླ་10པའི་ནང་ལུ་ཉིན་གྲངས་20གི་རིང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176དང་776དང་1135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་ཡོད་པའི་བསམ་གྲུབ་ཆོས་གླིང་གཙང་ཆུ་མཐའ་མའི་ཟམ་འདི་སྤྱི་ཟླ་8པའི་སྤྱི་ཚེས་29ལས་སྤྱི་ཟླ་9པའི་སྤྱི་ཚེས་11ཚུན་ཉམས་བཅོས་ཀྱི་ལཱ་ཚུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་དང་ག་ར་གི་དོན་ལུ་སྟབས་བདེ་ཐབས་ལུ་གནས་སྐབས་ཅིག་གི་དོན་ལུ་ལམ་འདི་ལས་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། ཨིན་རུང་སློབ་གྲྭ་ནང་ལུ་འགྱོ་མི་ཨ་ལོ་ཚུ་གི་དོན་ལུ་གཤམ་འཁོད་ཀྱི་དུས་ཚོད་དང་བསྟུན་ལམ་བཏང་འོང་ཟེར་ཨིནམ་ད་ག་ར་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ནོར་འཛིན་ལམ་དང་ཨེགསི་པི་རེསི་ཝེ་ལྷོ་རྡོ་འབུམ་ལམ་དང་བྱང་རྡོ་འབུམ་ལམ་དེ་ལས་འབྲེལ་ཡོད་རྒྱུ་དངོས་ཀྱི་ཇོ་བདག་ཚུ་གིས་བྷུ་ཊཱན་གི་རིན་ཊཱནསི་པོརཊ་པྲོ་ཇེཀཊ་ཀྱི་སྐོར་ལས་མི་མང་གྲོས་བསྟུན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་སྤྱི་ཟླ་8པའི་སྤྱི་ཚེས་26དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་1ཚུན་བདེ་ཆེན་ཆོས་གླིང་སློབ་གྲྭ་ནང་ལུ་སྦེ་བྱང་ཕྱོགས་ཀྱི་ས་གོ་དེ་ལས་དེ་བཟུམ་སྦེ་ར་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་9དང་སྐར་མ་30ལས་ཉིནམ་ཆུ་ཚོད་1ཚུན་དང་ཉིནམ་ཆུ་ཚོད་2དང་སྐར་མ་30ལས་ཕྱི་རུ་ཆུ་ཚོད་5ཚུན་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ནང་ལུ་སྦེ་དབུས་ཕྱོགས་ཀྱི་ས་གོ་དང་ལྷོ་ཕྱོགས་ཀྱི་ས་གོ་ཚུའི་དོན་ལུ་མི་མང་གྲོས་བསྟུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2336310་དང་ཡང་ན་www.thimphucity.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉུང་མཐའ་ལོ་ངོ་8ཀྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་7གྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.smcl.bt དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 600གི་ནང་ལུ་འབྲེལ་བ་འཐབ་ནི་དང་ཡང་ན་ www.bbs.bt ནང་ལུ་འབྲེལ་བ་འཐབ་གནང་། བསྟན་འཛིན་ Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་ COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་25ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322 600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁསཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322 600གི་ནང་ལུ་འབྲེལ་བ་འཐབ་གནང་། བུམ་ཐང་ཁ་ཐུག་ལས་མོང་སྒར་ཁྲོམ་ནང་འཛུལ་ནི་གི་དོན་ལུ་འཛུལ་སྒོ་སྦོམ་ཅིག་རྐྱབ་ཡོད་མི་འདི་ནང་འཛུལ་འོངམ་ཅིག་ལྷོ་ལྗོངས་སྨན་ལྗོངས་ཙན་དན་བཀོད་པའི་ལྗོངས་འདིའི་བགོ་སྐལ་མི་དབང་མངའ་བདག་རིན་པོ་ཆེ་རྒྱལ་རབས་ལྔ་པ་དང་བཙུན་མོ་རིན་ཆེན་དམ་པ་གཙོས་པའི་མི་དབང་རྒྱལ་སྲས་གཉིས་བརྩིས་མི་དབང་ལྷན་རྒྱས་ཀྱི་སྐུ་པར་རིང་ཚད་ཕིཊ་40དང་12འབད་མི་རྒྱབ་མདུན་གཉིས་ཆ་ར་ནང་ལུ་ཡ་མཚན་ཆེ་ཏོག་ཏོ་སྦེ་ཡོད་མི་འདི་མཇལཝ་ཅིག་སེམས་ལུ་དད་པའི་སྤུ་ལོང་རྒྱས། དགའ་འཛུམ་གདོང་གུ་བརྒྱན་ཏེ་ཁྲོམ་ཁར་འཛུལ་འོང་པའི་སྐབས་ལུ་ལམ་གྱི་ལྟག་ལུ་མཐུན་རྐྱེན་སྣ་ཚོགས་ཡོད་པའི་ལུས་རྩལ་ཁང་ཅིག་ཡོད་ས། ལྷ་བྲིས་ཕྱག་གི་ལག་རྩལ་ཚོན་གྱི་རྣམ་པར་བཀྲ་བ་བཟོ་བཀོད་ལེགས་པའི་ཀ་ཆེན་ཟུར་བཞི་འདི་ནང་ལུ་རྒྱལ་བཙུན་རྣམ་གཉིས་ཀྱི་སྐུ་པར་བཙུགས་ཡོད་མི་དེའི་ཟུར་ཁར་མ་ཎི་དུང་འཁོར་ཅིག་ཉམས་དགའ་ཏོག་ཏོ་སྦེ་བཞེངས་ཏེ་ཡོད། འཁོར་ལམ་གྱི་ཟུར་ལམ་སྒོ་ལམ་གྱི་སྦུག་དང་དེ་བཟུམ་སྦེ་གླ་འཁོར་བཞག་སའི་ས་གོ་ཚུ་ནང་ལུ་མེ་ཏོག་བཙུགས་ཏེ་མི་ཁར་མཛེས་ཏོག་ཏོ་སྦེ་བཟོ་སྟེ་ཡོད། ཁྲོམ་གོང་མར་བཀོད་ཡོད་པའི་སྣུམ་འཁོར་ཆེ་བ་བཞག་ས་ལུ་ཡང་རྡོ་དང་རྩི་ས་གི་སྒྲོམ་གྱི་དབྱིབས་བཟོ་ཡོད་མི་འདི་ནང་ལུ་མེ་ཏོག་ཚུ་བཙུགས་ཏེ་དགའ་ཏོག་ཏོ་སྦེ་བཟོ་ཡོདཔ་མ་ཚད་རྐང་ཐང་ལམ་འགྲུལ་པ་ཚུ་ཆུ་ཆུང་ཀུ་ཅིག་ཡོད་མི་འདི་རིག་མ་དགོ་པར་རྐངམ་ཀྲོག་ཀྲོ་སྦེ་འགྱོ་ཚུགས་ནི་གི་དོན་ལས་ཟམ་བདེ་ཏོག་ཏོ་ཅིག་དང་དེའི་མཇུག་ལུ་མཆོད་རྟེན་ཅིག་བཞེངས་ཏེ་ཡོད། སྣུམ་འཁོར་ལམ་གྱི་ལྟག་ལུ་མོང་སྒར་ཁྲོམ་གྱི་ས་ཁྲ་ཁ་གསལ་ཅིག་བཟོ་ཡོད་མི་དེའི་མཐའ་མར་ཁྲོམ་གཙང་སྦྲ་དང་ལྡན་པའི་བཞག་ཐབས་ལུ་དེ་ཁར་འོང་མི་ཚུ་ལུ་ཕན་ཐོགས་ནི་གི་དོན་ལུ་མི་མང་གི་གསང་སྤྱོད་ཁང་མིག་གསུམ་འབད་མི་ཅིག་ཡང་རྐྱབ་སྟེ་ཡོད། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྫོང་ཁག་20ག་ར་གི་ནང་ལུ་ལམ་པི་སི་ཀིན་ཌི་ཟིས་ཟེར་མི་པགས་ཀོའི་ནད་གཞི་བཀག་ནི་གི་དོན་ལས་སྨན་ཁབ་ཚུ་ལྷོད་དེ་ཡོདཔ་ཨིན་མས། གཞུང་གིས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་སེལ་ནི་གི་དོན་ལས་ས་གཞི་ཨེ་ཀར་སྟོང་ཕྲག་གསུམ་ལྷགཔ་ཅིག་ནང་ལུ་ལྕགས་ཀྱི་དྲ་མིག་གི་ར་བ་བཟོ་དགོ་ནུག། རྒྱ་གར་གྱི་ཅནྡྲ་ཡཱན་3ཟེར་མི་རོ་ཀེཊ་འདི་ད་རིས་ཟླཝ་དགུ་ལུ་ལེགས་ཤོམ་སྦེ་ར་ཆགས་ཚུགས་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་སྒོ་ནོར་གྱི་ལཱ་འབད་མི་ཚུ་གིས་ཁོང་ར་གི་ནོར་ཚུ་ལུ་ལམ་པི་སི་ཀིན་ཌི་ཟིས་ཟེར་མི་པགས་ཀོའི་ནད་གཞི་འདི་བཀག་ནི་གི་དོན་ལས་སྨན་ཁབ་ཚུ་རྐྱབ་ཚུགས་ནི་ཨིན་མས། ཏེ་དེ་ཡང་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་གིས་རྫོང་ཁག་21ག་ར་གི་ནང་ལུ་སྨན་ཁབ་ཚུ་བཀྲམ་ཚར་ནི་དེ་གིས་ཨིན་མས། ཏེ་ནད་གཞི་དེ་གིས་རྒྱལ་ཁབ་ནང་ལུ་སྒོ་ནོར་གྱི་ལཱ་འབད་མི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོད་མི་དང་བསྟུན་ཏེ་ད་ལྟོ་ཚུན་ཚོད་ནོར་དང་བ་མེ་དེ་ལས་ལ་ནོར་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་ཤི་ཡོདཔ་ཨིན་མས། ཏེ་ཐིམ་ཕུག་རྫོང་ཁག་ནང་ལུ་སྨན་ཁབ་འདི་ནངས་པ་ལས་རྐྱབ་ནི་འགོ་བཙུགས་ནི་ཨིནམ་ད་ནད་གཞི་དེ་ལས་བརྟེན་ཏེ་སྦེ་སྒོ་ནོར་སེམས་ཅན་མཐོ་ཤོས་ར་ཐིམ་ཕུག་ལུ་ཤི་སྟེ་ཡོདཔ་ཨིན་མས། རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་དང་འཁྲིལཝ་ད་ཐིམ་ཕུག་ལུ་སྒོ་ནོར་སེམས་ཅན་264ཤི་ཡོདཔ་ཨིན་མས། ཏེ་རྫོང་ཁག་དེ་ནང་སྨན་ཁབ་50རེ་རྐྱབ་བཏུབ་མི་སྨན་གྱི་དམ་སྦྱིས་260བྱིན་ནུག། སྨན་ཁབ་བགོ་བཀྲམ་གནང་ས་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་དབུ་བཞུགས་གནང་ནུག། དང་པ་ར་ཨ་ནི་སྤོ་རོ་འདི་ཏེ་རེ་རེ་གཉིས་གཉིས་བཀལ། དེ་ལས་འགྲུལ་གྱིན་འགྲུལ་གྱིན་བཏང་འབདཝ་ད་ཧེ་མ་དང་པ་ཅིག་ང་བཅས་ཀྱིས་ཧ་གོ་མ་ཚུགས། གཉིས་པ་ཅིག་ལུ་ཏེ་ད་མི་སེར་ག་ར་ཡོན་ཏན་མེད་པར་འབད་ཞིནམ་ལས་ཏེ་མ་ཤེས་པར་སྦེ་ཏེ་ལོ་ཤས་སྦེ་ངང་ལས་ཏེ་ད་ལན་དེ་ནང་ལས་ཨོམ་ཅིག་བཞོ་ཏེ་བོ་ཆུ་ཆུང་ཀུ་ཡོད་པར་འབད་ངང་ལས་ཏེ་གནམ་མེད་ས་མེད་དཀའ་ངལ་ཐོན་ཟེར་ཞུ་ནི་ལགས། ཏེ་ཨ་ནི་ཁབ་འདི་ཏེ་ནཱ་ལྷོད་ཞིནམ་ད་ལས་ཏེ་ད་རིས་སྒོ་འབྱེད་རྟེན་འབྲེལ་ཅིག་གནང་སྦེ་སྦེ་ཏེ་ད་རིས་བཀྲམ་གནང་ནི་གི་ཏེ་ནཱ་ལས་དེ་སྦེ་གསུངས་ཏེ་ད་ཨ་ནི་འབདཝ་ད་ལུ་ད་ཨ་ནི་གི་སྨན་འདི་གིས་འབད་ཞིནམ་ལས་བརྒྱ་ཆ་ལས་བརྒྱ་ཆ་སྦེ་ཕན་ཐོགས་འོང་ཟེར་བའི་གི་ཏེ་རེ་བ་དང་སྨོན་ལམ་འདི་དེ་སྦེ་བཏབ་དོ་ཟེར་ཞུ་ནི་ལགས། ཨིན་རུང་སྨན་ཁབ་འདི་ནད་གཞི་མ་ཐོབ་མི་སེམས་ཅན་ཚུ་ལུ་རྐྱངམ་ཅིག་བཙུགས་ནི་ཨིནམ་ད་སྒོ་ནོར་འགོ་དཔོན་ཚུ་གིས་སླབ་མིའི་ནང་སྨན་ཁབ་འདི་ནད་གཞི་ཐོབ་ཚར་མི་ཚུ་ལུ་རྐྱབ་པ་ཅིན་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཐོན་འོང་ཟེར་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་སྨན་ཁབ་འདི་རྐྱབ་པའི་ཤུལ་མ་སེམས་ཅན་ཚུ་ལུ་ཨོམ་གྱི་ཐོན་ཤུགས་མར་ཕབ་འགྱོ་ནི་དང་གཟུགས་ཀྱི་དྲོད་ཤུགས་ཡར་སེང་འགྱོ་ནི་བཟུམ་གྱི་སྟབས་མ་བདེཝ་ཨ་ཙི་རེ་ཐོན་འོང་ཟེར་བཤད་ཅི། གལ་སྲིད་ག་དེམ་ཅིག་སྦེ་ཁབ་བཙུགས་སྦེ་ན་སྟེ་འདྲཝ་འབད་བ་ཅིན་ཏེ་ན་མི་འདི་ཚུ་འདི་ཏེ་ཧབ་ཏ་གཉིས་གསུམ་དེ་ཅིག་གི་ནང་ལུ་ཨ་ནི་སྦེ་ཐོན་ཏེ་འོང་ཟེར་ཞུ་ནི། ལ་ལུ་ན་ནི་གི་ཁབ་བཙུགས་ཞིནམ་ལས་ཨ་ནཱ་ལུ་གནམ་མེད་ས་མེད་ཚ་གྱང་ཅིག་འབག་མི་དགོ་ཟེར་ཞུ་ནི། ཏེ་ང་བཅས་ཁབ་བཙུགས་ཅིག་ན་སྟེ་འདྲཝ་འབད་བ་ཅིན་ཏེ་ཕྲང་ཕྲང་ར་ང་བཅས་ཀྱི་སྒོ་ནོར་སྨན་ཁང་ཏེ་རྒེད་འོག་རྒེད་འོག་ནང་ལུ་ག་ར་ཡོད་ཟེར་ཞུ་ནི། ཏེ་ཤུགས་སྦེ་ན་སྟེ་འབད་བ་ཅིན་ཏེ་དེ་འཕྲོ་ལས་ར་ང་བཅས་སྒོ་ནོར་སྨན་ཁང་ནང་ལུ་བྱོན་གནང་ཟེར་ཞུ་ནི། རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལས་འགོ་དཔོན་ཚུ་གིས་བཤད་མིའི་ནང་སྨན་གྱི་དམ་སྦྱིས་འདི་ཁབ་ཆད་པའི་ཤུལ་མ་དུས་ཡུན་ཆུ་ཚོད་6གི་ནང་འཁོད་ལག་ལེན་འཐབ་དགོ་ཟེར་ཨིནམ་ད་དེ་མེན་པ་ཅིན་ནུས་པ་ཉམས་འགྱོ་འོང་ཟེར་ཨིན་མས། རྒྱལ་ཁབ་ནང་ནད་གཞི་འདི་ནོར་དང་བ་མེན་དེ་ལས་ལ་ནོར་སྟོང་ཕྲག་15600ལྷགཔ་ཅིག་ལུ་ཐོབ་ཡོདཔ་ཨིན་མས། དེ་ཡང་གནས་སྡུད་དང་འཁྲིལཝ་ད་རྩི་རང་རྫོང་ཁག་ནང་སེམས་ཅན་སྟོང་ཕྲག་གཉིས་མ་ལངམ་ཅིག་ལུ་ཐོབ་མི་འདི་མཐོ་ཤོས་ཅིག་ཨིནམ་སྦེ་བཀོད་དེ་འདུག། ད་རེས་རྒྱལ་ཁབ་ནང་སྨན་ཁབ་རྐྱབ་ནི་གི་ཁྱད་ཚད་གྲུབ་མི་ནོར་འབུམ་ཕྱེད་དང་གསུམ་ལྷགཔ་ཅིག་དང་ལ་ནོར་སྟོང་ཕྲག་37དེ་ལས་མ་ཧེ་300དང་བ་མེན་300ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། སྤ་རོ་གི་སྒོ་ནོར་འགོ་དཔོན་ཚུ་གིས་མི་ཚུ་ལུ་ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་ཐོབ་སྟེ་སྦེ་ཤི་མི་ནོར་ཚུ་ག་ལྷོད་བཀོ་ནི་མེད་པའི་སྐོར་ལས་གོ་བརྡ་སྤྲོད་དེ་ར་འབད་རུང་ཏེ་མི་ལ་ལུ་ཅིག་གིས་གཙང་ཆུ་ནང་བཀོཝ་མས་ཟེར་ཨིན་མས། ཏེ་དེ་ཡང་ད་རེས་ཀྱི་ཟླཝ་ནང་ར་སྒོ་ནོར་འགོ་དཔོན་ཚུ་གིས་སྤ་ཆུ་ནང་ལས་ནོར་ཤི་ཤིཝ་15ལྷགཔ་ཅིག་བཏོན་ཏེ་ཡོདཔ་ཨིནམ་ད་འགོ་དཔོན་ཚུ་དང་འཁྲིལ་བ་ཅིན་ནོར་ཤི་ཤིཝ་ཚུ་ཡང་གཙང་ཆུ་ནང་ལུ་ཕྱི་རུ་བཀོ་དོ་བཟུམ་ཅིག་འདུག་ཟེར་བཤད་ཅི། འཕྲལ་ཁམས་ཅིག་ཁར་སྒོ་ནོར་འགོ་དཔོན་ཚུ་གིས་ནོར་ཤི་ཤིཝ་ཚུ་ཐགཔ་དང་འཕྲུལ་ཆས་ཚུ་ལག་ལེན་འཐབ་སྟེ་སྤ་ཆུ་ནང་ལས་བཏོན་ནུག། ཏེ་འགོ་དཔོན་ཚུ་གིས་སླབ་མིའི་ནང་ནོར་ཤི་ཤིཝ་དེ་སྦེ་གཙང་ཆུ་ནང་བཀོ་མི་དེ་གིས་ཆུ་མཇུག་ལུ་སྡོད་མི་ནོར་ཚུ་གིས་གཙང་ཆུ་དེ་ནང་ལས་ཆུ་འཐུང་པ་ཅིན་ནད་གཞི་དེ་ཐོབ་ནི་གི་ཉེན་ཁ་ཡོད་ཟེར་ཨིན་མས། ལམ་པི་སི་ཀིན་འདི་མི་ལུ་འབོ་བའི་གི་ནད་གཞི་འདི་མེན་པས་ལགས། ཟུ་ནོ་ཊིག་འདི་མེན། དེ་འབད་རུང་ཡང་ཏེ་སེམས་ཅན་ལུ་སེམས་ཅན་ལུ་འབོ་ནི་ཉེན་ཁ་གནམ་མེད་ས་མེད་ཡོད་ཟེར། ཨ་ནི་ནད་གཞི་གི་བཱའི་རཱསི་འདི་གནམ་མེད་ས་མེད་ཛ་དྲག་ཡོད་པའི་གི་རོགས་ཧེ་མ་ལས་འཁོད་ནུག། ཨ་ནི་འབདཝ་ད་ལུ་ཡར་ལས་ཆུའི་མཐའ་མར་བཀོ་བཏང་པ་ཅིན་མར་མཇུག་ལས་ཆུ་འཐུང་མི་དང་ནོར་རྩྭ་ཟ་མི་འདི་ཚུ་ཡང་ཐོབ་ནི་ཉེན་ཁ་སྦོམ་ཡོད། ཆུ་ཚོད་24དང་32ཀྱི་བར་ན་ལུ་ཨ་ནེམ་ཅིག་ནང་ཚུད་སོང་པ་ཅིན་ནད་གཞི་ཐོབ་ནི་ཉེན་ཁ་ཡོད་ཟེར་ཨ་ནི་བཟུམ་ཅིག་ཡང་རོགས་ཧེ་མ་ལས་འཁོད་དེ་འདུག་ལགས། ད་རུང་ཁོ་གིས་སླབ་མིའི་ནང་སྒོ་ནོར་གྱི་བཅའ་ཁྲིམས་དང་སྒོ་ནོར་གྱི་སྒྲིག་གཞི་ལམ་ལུགས་དེ་ལས་ཆུའི་བཅའ་ཁྲིམས་དང་ཕྱགས་སྙིགས་སྔོན་འགོག་དང་འཛིན་སྐྱོང་གི་སྒྲིག་གཞི་ཚུ་དང་འཁྲིལཝ་ད་དེ་སྦེ་སེམས་ཅན་ཤི་ཤིཝ་ཚུ་གཙང་ཆུ་ནང་བཀོ་མ་ཆོགཔ་སྦེ་ཡོད་ཟེར་ཨིན། སྒོ་ནོར་གྱི་བཅའ་ཁྲིམས་སྒྲིག་གཞི་2017ཅན་མ་དང་འཁྲིལཝ་ད་ལུ་སེམས་ཅན་རང་གི་སེམས་ཅན་ ད་རང་གི་སེམས་ཅན་འདི་ཤི་སོང་པ་ཅིན་མི་སེར་རང་རང་སོ་འགྱོ་ད་རང་རང་གིས་ར་ལེགས་ཤོམ་སྦེ་བཀོ་དགོཔ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ག་དེ་སྦེ་བཀོ་དགོཔ་སྨོ་ཟེར་བ་ཅིན་ཏེ་ནོར་ཤོང་སྦེ་གི་དོང་ཅིག་བརྐོ། ཁྲོམ་ཁ་ལས་བཙུགས་ནི་ཊིན་ཅིག་འབག། ཏེ་ཨ་ཙི་འོག་ལས་ཀྱི་བཙུགས་ནི་ཨ་ཙི་ཅིག་བཀྲམ། ཏེ་ནོར་འདི་བཀོ། ཡར་ཐོག་ཁ་ལས་བཙུགས་ནི་ཅིག་བཀབ་སྦེ་སྦེ་ཏེ་རོ་ཁྱི་གིས་ལོང་མ་ཚུགསཔ་སྦེ་བཀོ་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ལགས། ཨ་ནི་གིས་ནད་གཞི་ཁྱབ་སྤེལ་འགྱོ་ནི་ལུ་གནམ་མེད་ས་མེད་བཀག་ཚུགས་ནི་མས་ཟེར། ཏེ་དུས་ཅི་སྤྱི་ཟླ་7པའི་ནང་ལས་སྤ་རོ་ལུ་ནོར་1150དེ་ཅིག་ལུ་པགས་ཀོ་གི་ནད་གཞི་ཐོབ་ཡོད་ས་ལས་ནོར་200ལྷགཔ་ཅིག་ཤི་ཡོདཔ་ཨིན་མས། འདི་དང་གཅིག་ཁར་ད་རེས་ཀྱི་བདུན་ཕྲག་ནང་ར་རྫོང་ཁག་གི་ཧོངས་ལས་ནད་གཞི་འདི་གིས་གནོད་པ་སྦོམ་སྦེ་མ་འགྱོ་མི་ས་གནས་ཚུ་ནང་ལས་ཕར་ནད་གཞི་བཀག་ནི་གི་སྨན་ཁབ་ཚུ་རྐྱབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་སྨྱོ་རྫས་ལྟ་རྟོག་སྡེ་ཚན་གྱིས་ཁ་ཉིནམ་ཐིམ་ཕུག་ལྕང་གི་ད་ཕུག་ལས་སྨྱོ་རྫས་ནག་ཚོང་འཐབ་སྟེ་ཡོད་པའི་དོགས་པ་ལུ་བརྟེན་ཏེ་སྦེ་ཕོ་སྐྱེས་གཉིས་བཟུང་ཡོདཔ་ཨིན་མས། ཏེ་དོགས་པ་ཅན་གཉིས་ཀྱི་གྲས་ལས་གཅིག་ཚོན་བཏང་མི་དང་གཞན་མི་དེ་ཚོང་ལཱ་འབད་མི་ཅིག་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལཝ་ད་ལུ་སྐྱེས་ལོ་ཁལ་གྲངས་ནང་འབད་མི་ཕོ་སྐྱེས་གཉིསཔོ་དེ་གིས་སྨྱོ་རྫས་ཚུ་གླ་འཁོར་བཏང་མི་ཅིག་ལུ་སྤྲོད་ནུག་ཟེར་ཨིནམ་ད་གླ་འཁོར་བཏང་མི་དེ་གིས་ཡང་སྨྱོ་རྫས་ཚུ་ལེན་ཏེ་ཡོད་པའི་ཁ་གསལ་ཡི་ཟེར་ཨིན་མས། ཏེ་ད་རུང་ཁྲིམས་སྲུང་འགག་པ་ཚུ་གིས་བཀོད་མི་ནང་ཁོང་གཉིསཔོ་དེ་གསང་བའི་སྙན་ཞུ་ཐོབ་པའི་གི་ཤུལ་མ་བཟུང་ཡི་ཟེར་ཨིནམ་ད་དེ་ཁར་ཁོང་གཉིས་ཀྱིས་སྨྱོ་རྫས་ཨེསི་པི་པ་ལཱསི་3500མ་ལངམ་ཅིག་འབག་སྟེ་ཡོད་པའི་བརྡ་བཟོ་ནུག། ཕོ་བྲང་དར་དཀར་རྒེད་འོག་བདག་སྐྱོང་གིས་ལོག་ཅི་ར་ཞུ་བ་འབད་བའི་གི་ཤུལ་ལུ་རྫོང་ཁག་ཚོགས་འདུ་གིས་ས་གནས་དཀར་མེ་ཆུ་ལུ་དར་དཀར་རྒེད་འོག་གི་ཁྲོམ་ཆགས་ནི་སྦེ་གྲོས་ཐག་བཅད་ནུག། ཏེ་མ་གཞི་རྒེད་འོག་བདག་སྐྱོང་གིས་ཧེ་མ་ཚར་གཅིག་ཡན་ལག་ཁྲོམ་ཆགས་དགོ་པའི་གི་ཞུ་བ་འབད་ཡོད་རུང་ཞིབ་འཇུག་འབད་བའི་སྐབས་ལུ་ཁྱད་ཚད་དག་པ་ཅིག་ཚང་མ་ཚུགསཔ་ཨིན་མས། ཏེ་དཀར་མེ་ཆུ་དེ་དབང་འདུས་ཕོ་བྲང་དང་རྩི་རང་གི་གཞུང་ལམ་ཁར་ཆགས་ཏེ་ཡོད་རུང་ཁྲོམ་གྱི་མཐུན་རྐྱེན་ཚུ་མེདཔ་ལས་ས་གོ་དེ་ནང་ལུ་ཚོང་ལཱ་འབད་མི་ཚུ་འོང་འབབ་བཟོ་ནི་གི་ནང་ལུ་ལཱ་ཁག་བཏང་སྟེ་འདུག། ཐེངས་ཁམས་ཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་བ་འཇོ་ཁྲོམ་གྱི་བཟོ་རིག་འགོ་དཔོན་གོངམ་གིས་ཁོ་རའི་ཞིབ་འཚོལ་གྱི་སྙན་ཞུ་དེ་གསལ་ཞུ་འབད་ནུག། ཏེ་ཁོ་གིས་ཞུ་མི་ནང་འབྲུག་གི་ཁྲོམ་སྡེ་བཅའ་ཁྲིམས་2007ཅན་མ་དང་འཁྲིལཝ་ད་ས་གནས་དཀར་མེ་ཆུ་ལུ་ཡན་ལག་ཁྲོམ་ཆགས་ནི་ལུ་ཁྱད་ཚད་མི་ཚང་པས་ཟེར་ཨིན་མས། དེ་ཡང་བཅའ་ཁྲིམས་དང་འཁྲིལ་བ་ཅིན་མི་རྩིས་ཡོད་རུང་མེད་རུང་ཁྲོམ་གྱི་ས་ཁོངས་དེ་ནང་མི་རློབས་759999གི་བར་ན་དགོཔ་མ་ཚད་མི་རློབས་བརྒྱ་ཆ་50ལས་ལྷག་སྟེ་སོ་ནམ་མེན་པའི་ལས་ནང་ལུ་བརྟེན་སྡོད་མི་དགོ་ཟེར་ཨིན་མས། དེ་བཟུམ་སྦེ་ཁྲོམ་འདི་ལས་བརྟེན་པའི་ཁེ་ཕན་འདི་རྒེད་འོག་གཅིག་ལས་ལྷག་སྟེ་འོང་དགོ་ཟེར་ཨིན་མས། ཨིན་རུང་དཀར་མེ་ཆུ་ལུ་རྒེད་འོག་ཁྲོམ་ཆགས་ནི་ནང་རྐྱངམ་ཅིག་ཁྱད་ཚད་ཚང་དོ་ཡོདཔ་ཨིན་མས། དེ་ཡང་ཁྲོམ་སྡེ་བཅའ་ཁྲིམས་དང་འཁྲིལཝ་ད་མི་རྩིས་ཡོད་རུང་མེད་རུང་ཁྲོམ་གྱི་ས་ཁོངས་འདི་ནང་མི་རློབས་100ལས་2000གི་བར་ན་དགོཔ་མ་ཚད་མི་རློབས་བརྒྱ་ཆ་50ལས་ལྷག་སྟེ་སོ་ནམ་མེན་པའི་ལས་སྣ་དང་ཡང་ཅིན་སོ་ནམ་ཚོང་འབྲེལ་གྱི་ལས་སྣ་ལུ་བརྟེན་སྡོད་མི་དགོ་ཟེར་ཨིན་མས། དེ་གིས་སྦེ་བཟོ་རིག་འགོ་དཔོན་དེ་གིས་ཡན་ལག་ཁྲོམ་གྱི་ཚབ་ལུ་རྒེད་འོག་ཁྲོམ་ཆགས་དགོ་པའི་གྲོས་འདེབས་ཕུལ་ནུག། ད་ཡན་ལག་ཁྲོམ་འདི་མ་གཏོགས་ལུ་ད་ཨ་ནི་རྒེད་འོག་ཁྲོམ་འདི་ལུ་ཁྱད་ཚད་ཆ་མཉམ་ར་ཚངམ་མས་ཟེར་ཞུ་ནི་ལགས། རྒེད་འོག་གི་ཁྲོམ་ཅིག་སྦེ་གནང་ད་དེ་འབད་རུང་ང་བཅས་ལུ་སྟབས་བདེ་ཟེར་ཞུ་ནི། མ་འོངས་པ་ད་ལྟོ་ཡང་ཁྲི་ཁ་ལས་བཀའ་གནང་དོ་བཟུམ་སྦེ་ར་ཨིན། ཏེ་མ་འོངས་པ་ལུ་ཏེ་ད་ལོག་སྟེ་གི་སྦེ་ཡན་ལག་ཁྲོམ་སྦེ་འགྱོ་ནི་གི་གོ་སྐབས་ཡང་འདུག། ཨིན་རུང་བཟོ་རིག་འགོ་དཔོན་དང་འཁྲིལཝ་ད་སྤུ་ན་གཙང་ཆུ་གི་ཚད་གཞི་དང་དཀར་མེ་ཆུ་གི་ས་ཁོངས་འདི་ཅོག་འཐདཔ་ཙམ་ཅིག་ཡོདཔ་ལས་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་ཡོད་ཟེར་ཨིན་མས། དེ་ཡང་གནམ་བྱཱར་ལུ་དང་ཡང་ཅིན་གློག་མེ་ལས་འགུལ་གྱི་ཆུ་ཡི་ཀ་ར་འདི་ཕྱགས་བདར་རྐྱབ་པའི་སྐབས་གནོད་སྐྱོན་འབྱུང་ནི་བཟུམ་ཅིག་ཡོདཔ་མ་ཚད་ས་གོ་ཧ་ལམ་ཅིག་ར་ཉེན་ཁ་ཡོད་པའི་གྲངས་སུ་ཚུད་དེ་ཡོདཔ་ཨིན་མས། ཚར་གཅིག་མ་གི་ཆ་མཉམ་ར་ལས་འགུལ་འདི་ཚུ་མཇུག་བསྡུ་ཚར་ཞིནམ་ལས་ཝིད་ཌོ་རཱལ་སོགས་ཟེར་བིཛ་ནེསི་འདི་ཚུ་གནམ་མེད་ས་མེད་ཚོང་ཁང་ད་རེས་ནངས་པ་འགྱོ་མི་འདི་ཚུ་སྐམ་འགྱོ་ནི་གི་ཉེན་ཁ་ཡོད། ཏེ་འདི་ནང་ལུ་བདག་སྐྱོང་ལུ་ཁ་བཏང་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་རྫོང་ཁག་ཚོགས་འདུའི་ཁྲི་འཛིན་འོགམ་དང་འཁྲིལཝ་ད་ད་རེས་རྒེད་འོག་ལུ་མ་དངུལ་མ་ལང་པའི་དཀའ་ངལ་འདི་ཡར་སེང་འགྱོ་དོ་ཡོདཔ་ལས་རྒེད་འོག་ཁྲོམ་གྱི་མ་དངུལ་བགོ་བཀྲམ་དང་འཛིན་སྐྱོང་གི་ཐད་ཁར་དོགས་པ་ཡོདཔ་ཨིན་མས། ད་ལྟོ་རྒེད་འོག་ནང་ལུ་སྤྱི་འོག་ལྔ་འདུག། སྤྱི་འོག་ལྔ་འདི་གིས་ཆ་མཉམ་བདག་མ་ཚུགས་མི་གི་གནས་ཚད་འདི་ཡར་ར་འགྱོ་དོ་ས་པ་གིས་ད་ང་བཅས་ཀྱི་རྒེད་འོག་གི་ཁྲོམ་སྡེ་འདི་བཙུགས་ཏེ་སྦེ་ཏེ་ཆ་འཇོག་གྲུབ་པའི་ངང་ལས་ཏེ་དེ་གི་ནང་ལས་ཕར་གྱི་ཏེ་ད་ཁྲོམ་སྡེ་གི་ལས་རིམ་དང་འཁྲིལ་ཏེ་སྦེ་ལཱ་འདི་འབད་སྦེ་ཆ་མཉམ་འདི་མར་ར་བཅུག་མི་ངང་ལས་དེ་གིས་རྒེད་འོག་གི་སྤྱི་འོག་གཞན་ཁ་ལུ་ཐོ་ཕོག་འོང་ཟེར་ཞུ་ནི་ལགས། ཨིན་རུང་ང་བཅས་ཀྱི་རྒེད་འོག་ཁྲོམ་སྡེ་ཟེར་བ་ལས་རྒེད་འོག་བདག་སྐྱོང་དང་རྒེད་འོག་ཚོགས་སྡེ་གི་མངའ་འོག་ཨིན། དེ་གི་འཛིན་སྐྱོང་དང་ག་ཅི་ར་འབད་དེ་འབད་རུང་རྒེད་འོག་གིས་ར་མཛད་དགོ་ཟེར་ཞུ་ནི་ལགས། ཏེ་རྒེད་འོག་བདག་སྐྱོང་གིས་དཀར་མེ་ཆུ་ལུ་རྒེད་འོག་ཁྲོམ་ཆགས་ནི་གི་དོན་ལས་མ་དངུལ་གྱི་གྲོས་འཆར་ཚུ་ཤུལ་མའི་རྫོང་ཁག་ཚོགས་འདུ་ནང་བཀོད་ནི་གི་ལཱ་འགོ་ཡོདཔ་ཨིན་མས། ད་རེས་དཀར་མེ་ཆུ་ལུ་སྡོད་མི་400ལྷགཔ་ཅིག་དང་ཚོང་ལཱ་འབད་མི་160ལྷགཔ་ཅིག་ཡོདཔ་ཨིན་མས། ཏེ་རྒེད་འོག་ཁྲོམ་ཆགས་མི་འདི་གིས་དར་དཀར་རྒེད་འོག་རྐྱངམ་ཅིག་མེན་པར་ཨ་ཐང་རྒེད་འོག་ལུ་ཡང་ཕན་ཐོགས་ནི་ཨིན་མས། དེ་ཡང་ད་རེས་རྒེད་འོག་གཉིས་ཆ་ར་ཁྲོམ་དང་འབྲེལ་བའི་ཞབས་ཏོག་ཚུ་ལེན་པར་ཀི་ལོ་མི་ཊར་30་ལྷགཔ་ཅིག་གི་ས་ཁར་ཡོད་མི་བ་འཇོ་ཁྲོམ་ཁར་འགྱོ་དགོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གཞུང་གིས་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་དོན་ལུ་གློག་མེའི་ར་བ་བསྒོར་ནི་གི་ནང་ལུ་བརྩོན་ཤུགས་བསྐྱེད་དེ་ཡོད་རུང་ལོ་རིམ་ཆད་མེད་པར་རྒྱལ་ཁབ་ནང་ལུ་ལོ་ཐོག་བརྒྱ་ཆ་30་དེ་ཅིག་རི་དྭགས་སེམས་ཅན་ཚུ་གི་ཁ་ལུ་ཤོར་དོ་ཡོདཔ་ཨིན་མས། ཏེ་དེ་གིས་སྦེ་རྫོང་ཁག་ལ་ལུ་ཅིག་ནང་ལུ་སོ་ནམ་གྱི་ལཱ་འབད་མི་ཚུ་སོ་ནམ་གྱི་ལཱ་འཕྲོ་མཐུད་དེ་འབད་ནི་གི་ནང་ལུ་སེམས་ཤུགས་ཉམས་དོ་ཡོདཔ་ཨིན་མས། ཨིན་རུང་གཞུང་གིས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་དེ་སེལ་ནི་གི་དོན་ལུ་ན་ཧིང་ལས་ལྕགས་ཀྱི་དྲ་མིག་གི་ར་བ་བསྒོར་ནི་གི་ཐབས་ལམ་སྟོན་ཏེ་འདུག། གཞུང་གིས་ད་ལྟོ་ཚུན་ཚོད་རྫོང་ཁག་19་ནང་ལུ་ལྕགས་ཀྱི་དྲ་མིག་གི་ར་བ་བསྒོར་ནི་འགོ་བཙུགས་ནུག། དེ་གི་སྐབས་རྒྱལ་ཁབ་ནང་འཁོད་ལུ་ས་ཆ་ཨེ་ཀར་སྟོང་ཕྲག་གསུམ་ལྷགཔ་ཅིག་ནང་ལྕགས་ཀྱི་དྲ་མིག་གི་ར་བ་བསྒོར་ཏེ་ཡོདཔ་ལས་དེ་གིས་ཁྱིམ་གུང་པ་900་ལྷགཔ་ཅིག་ལུ་ཕན་ཐོགས་ཚུགས་པའི་རེ་བ་འདུག། ཏེ་སོ་ནམ་ལས་ཁུངས་ཀྱིས་བཀོད་མི་ནང་དྲ་མིག་གི་ར་བ་བསྒོར་མི་དེ་གིས་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ཚུགསཔ་མ་ཚད་ས་གཞི་བཟའ་སྤྱོད་མ་འབད་བར་ལུས་མི་ཚུ་ཡང་ལོག་སྟེ་ར་བཟའ་སྤྱོད་འབད་ནི་ནང་ལྷན་ཐབས་བྱུང་ཡི་ཟེར་ཨིན་མས། ལྕགས་ཀྱི་གི་ཨ་ནི་དྲ་མིག་གི་ར་བ་རྐྱབ་པའི་གི་ནམ་དུས་ལུ་ཏེ་ལོ་གཅིག་གི་རྐྱངམ་ཅིག་ཕན་པ་མེན་པར་ཞིནམ་ལས་ལྕགས་ཀྱི་ར་བ་གིས་འབད་བ་ཅིན་ཏེ་ཁོ་ར་གི་དུས་ཡུན་ཧ་ལམ་ཏེ་ལོ་ངོ་20་25་དེ་ཅིག་ར་ཏེ་ལག་ལེན་འཐབ་བཏུབ་ད་ལུ་ཏེ་ལོ་ཨ་རྟག་ར་ང་བཅས་ར་གི་ས་ཡ་གཅིག་དང་འབུམ་དྲུག་དེ་ཅིག་ལོ་ལྟར་བཞིན་དུ་ཕན་ཐོགས་ནི་མས་ཟེར་ཞུ་ནི། ཟད་འགྲོ་འབད་ཟེར་ཏེ་ཚར་གཅིག་གུ་ལུ་ལོ་གཅིག་རྐྱངམ་ཅིག་ཏེ་ས་ཡ་གཅིག་དང་འབུམ་ལྔ་དེ་ཅིག་ཟད་འགྲོ་བཏང་སྦེ་སྦེ་མི་སེར་ལུ་ཁེ་ཕན་ཨ་ནི་སྦེ་འབྱུང་ནི་ཨིན་མས་ཟེར་ཞུ་ནི། ཏེ་ཐིམ་ཕུག་ཀ་ཝང་རྒེད་འོག་གི་ཆགས་མི་ནག་གཡུས་ཚན་ནང་ལུ་ལྕགས་ཀྱི་དྲ་མིག་གི་ར་བ་བསྒོར་ནིའི་ལཱ་ཚུ་ཟླཝ་གཅིག་དེ་ཅིག་གི་ཧེ་མ་མཇུག་བསྡུ་ཡོདཔ་ཨིན་མས། དེ་སྒང་གཡུས་ཚན་དེ་ནང་ས་ཆ་ཨེ་ཀར་50་མ་ལངམ་ཅིག་ཟླཝ་དྲུག་གི་ནང་འཁོད་ར་བ་བསྒོར་ཡོདཔ་ད་དེ་གིས་གཡུས་ཚན་དེ་ནང་གི་ཁྱིམ་གུང་པ་48་དེ་ཅིག་ལུ་ཕན་ཐོགས་བྱུང་ནི་ཨིན་མས། ཏེ་ད་ལྟོ་ཚུན་ཚོད་ཆགས་མི་ནག་གི་མི་སེར་ཚུ་ཁོང་རའི་ལོ་ཐོག་གཙོ་བོ་ཅིག་ཨིན་མི་ཀེ་བ་ཚུ་རི་ཕག་ཚུ་ལས་སྲུང་ནི་ནང་ལཱ་ཁག་བཏང་སྟེ་སྡོད་ནུག། ཨིན་རུང་ད་ལས་ཕར་ལྕགས་ཀྱི་ར་བ་དེ་གིས་སྦེ་ཁོང་ཆ་ཁྱབ་དཀའཝ་སྤྱད་དེ་ལཱ་འབད་མི་དེ་བར་སྟོང་མི་འགྱོ་ནི་མས་ཟེར་བཤད་ཅི། ང་བཅས་ནཱ་ཕེན་སིང་འདི་གིས་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ཏེ་ནཱ་ལས་ཕར་ལས་ང་བཅས་སོ་ནམ་གྱི་ལཱ་འདི་གནམ་མེད་ས་མེད་བརྩོན་འགྲུས་བསྐྱེད་དེ་ར་འབད་རྩ་འགེངས་ཏེ་ར་འབད་ནི། ཏེ་ཧེ་མ་འབད་བ་ཅིན་གནམ་མེད་ས་མེད་ཨ་ཙི་སེམས་ཅན་འདི་ཚུ་གིས་ནི་འབད་འོང་པ་ལགས། ཐོག་ཀེ་བ་འདི་ཚུ་ཧ་ལམ་ཅིག་མེདཔ་བཏང་། ད་ནཱ་ལས་ཕར་ལས་གནམ་མེད་ས་མེད་ཕན་ཐོགས་ནི་མས་ལགས། ང་བཅས་ཀྱི་ཨ་ནི་ཅེན་ལིང་ཕེན་སིང་གིས་ཏེ་ད་ང་བཅས་རྫོང་ཁག་གི་བཀྲ་ཤིས་རྫོང་དང་ཕྱོགས་ནང་བྱོན་ཏེ་གིས་སྦེ་ད་ང་བཅས་མི་སེར་ལུ་རྩིས་སྤྲོད་པའི་གི་ཤུལ་ལས་ད་ད་ལས་ཕར་མི་སེར་གྱིས་སྦེ་ད་བདག་འཛིན་འཐབ་དགོ་ཟེར་ཞུ་ནི་ལགས། ཏེ་ད་གཞུང་གི་ཁ་ཐུག་ལས་མ་དངུལ་ད་ཨ་ནི་བཟུམ་ཅིག་འབོར་ཆེ་ཏོག་ཏོ་སྦེ་གནང་སྟེ་གིས་སྦེ་འབདཝ་ད་ལུ་ཏེ་མི་སེར་ལུ་ད་ང་བཅས་ར་རྒེད་འོག་བདག་སྐྱོང་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཕན་བརྒྱ་ཆ་ལས་བརྒྱ་སྦེ་ར་ཐོགས་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལུ་བརྟེན་ཏེ་སྦེ་ནཱ་ལས་ཕར་ལུ་ཏེ་ཉམས་བཅོས་མེན་ཊེ་ནེནསི་འདི་ཚུ་ཡང་ད་མི་སེར་གྱིས་ར་འབད་དགོ། དེ་བཟུམ་སྦེ་ང་བཅས་ར་གི་བདག་འཛིན་འདི་ཚུ་ཡང་ཏེ་མི་སེར་གྱིས་ཏེ་ད་ལྟོ་ཚུན་ཚོད་ར་འབད་དེ་འབད་རུང་ཆགས་མི་ནག་གི་མི་སེར་ཆ་ཁྱབ་ཀྱིས་རུང་སྤྲོ་བ་གི་ཐོག་ལས་སྦེ་ར་ཏེ་ཕྱག་ལཱ་འདི་ཚུ་དེ་སྦེ་གནང་སྟེ་ཡོད། ང་བཅས་ནཱ་ལུ་ཨ་ནི་ང་བཅས་ཀྱི་ཕེན་སིང་འདི་རྐྱབ་ཞིནམ་ལས་ང་བཅས་ལུ་གནམ་མེད་ས་མེད་ཕན་པ་བྱུང་ཡི་ཟེར་ཞུ་ནི་ལགས། ག་ཅི་སྦེ་སླབ་པ་ཅིན་ཧེ་མ་འབད་བ་ཅིན་ང་བཅས་ཀེ་བ་འདི་མངམ་ར་ཕགཔ་གིས་འབག་འགྱོ་འོང་ཟེར་ཞུ་དོ་ལགས། ཏེ་དུས་ཅི་བཟུམ་ཅིག་འབད་བ་ཅིན་ང་བཅས་ར་ཕགཔ་འདི་ནང་ན་འཛུལ་མ་ཚུགས་པའི་སྒང་ལས་ཁོ་གིས་ཨ་ནི་ཕེན་སིང་གི་རྩ་བ་ལས་ཀྱི་ས་འདི་ཚུ་ག་ར་བཀོ་སྦེ་ཏེ་ཁོ་ནང་ན་འཛུལ་མ་ཚུགས་པར་ཨ་ནི་སྦེ་ཏེ་དུས་ཅི་འདི་ཀེ་བ་ཅིག་ཡང་ཕགཔ་ལུ་མ་ཤོར་ཟེར་ཞུ་ནི་ལགས། ཏེ་གཞུང་གི་ཁ་ཐུག་ལས་མི་དང་རི་དྭགས་སེམས་ཅན་ཚུ་གི་བར་ན་ཧེ་མའི་ཐབས་ལམ་ཚུ་ལེགས་ཤོམ་ཅིག་འགྱོ་མ་བཏུབ་ལས་ལྕགས་ཀྱི་དྲ་མིག་གི་ར་བ་བསྒོར་ནི་འདི་འགོ་བཙུགས་ནུག། ཨིན་རུང་ལས་འགུལ་འདི་ཧ་ལུག་འགོ་བཙུགས་མ་ཚུགས་པར་ཡོདཔ་ཨིནམ་ད་དེ་ཡང་རྫོང་ཁག་གི་ནགས་ཚལ་གྱི་ཉོག་མེད་ཐོབ་མ་ཚུགས་པར་ཡོད་ནི་དེ་གིས་ཨིན་མས། ཏེ་གཞུང་གིས་རྫོང་ཁག་19་ནང་ལྕགས་ཀྱི་དྲ་མིག་གི་ར་བ་བསྒོར་ནི་འགོ་བཙུགས་ཏེ་ཡོདཔ་ད་དེ་ཡང་དངུལ་ཀྲམ་ས་ཡ་160་ལྷགཔ་ཅིག་ཟད་འགྲོ་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། པ་ཤི་ཚུ་མང་ཤོས་ཅིག་ར་བཟོ་སྐྲུན་གྱི་ལཱ་འབད་ས་ལས་ཕར་དང་ཚྭ་གི་ཚོང་ལཱ་འབད་མི་ཚུ་གིས་ལག་ལེན་འཐབ་དོ་ཡོད་རུང་གཞལམ་སྒང་ལས་ཐབས་ལམ་གསརཔ་ཅིག་བཏོན་ཏེ་འབད་དོ། ཏེ་དེ་ཡང་སྒོ་ཤིང་རྒེད་འོག་ནང་ལས་ཕོ་སྐྱེས་ཅིག་གིས་པ་ཤི་ལག་ལེན་འཐབ་སྟེ་འབད་དེ་རང་བཞིན་དང་མཐུན་པའི་གི་ཆུ་བཏོག་ནི་གི་མཐུན་རྐྱེན་ཅིག་བཟོ་ཡོདཔ་ཨིན་མས། ཆུ་བཏོག་ནི་གི་ཅ་ལ་དེ་གིས་ཚོད་བསྲེ་གི་ལཱ་འབད་མི་ཚུ་ཚོད་བསྲེ་ནང་ཆུ་བཏོག་ནི་གི་ཅ་ཆས་ཚུ་ཁྲོམ་ཁ་ལས་ཉོ་མ་དགོ་པར་ཕན་ཐོགས་དོ་ཡོདཔ་ཨིན་མས། སྒོ་ཤིང་རྒེད་འོག་མེ་འོང་སྒང་ལས་སྐྱེས་ལོ་45་ལང་མི་ལེགས་སྐྱིད་ཀྱིས་ཞིང་ཁ་ཚོད་བསྲེ་ཚུ་ནང་ཆུ་བཏོག་ནི་གི་མཐུན་རྐྱེན་དེ་ས་གནས་ནང་ལས་ཐོབ་མི་པགས་ཤིང་ལག་ལེན་འཐབ་སྟེ་བཟོཝ་ཨིན་མས། ཏེ་ཁོ་གིས་པགས་ཤིང་གི་ཐམ་ཅིག་ནང་དོང་ཆུང་ཀུ་ཚུ་སྤེལ་ཏེ་བཟོ་བའི་ཤུལ་ཆུ་དུང་འདི་ནང་ལུ་ཐིགཔ་ཨིན་པས། པགས་ཤིང་ཨ་ཙི་རང་སྦོམ་བཟོ་དགོ་པ་ཅིན་སྦོམ་ར་འཚོལ་དགོ་ལགས། ཆུང་ཀུ་བཟོ་བ་ཅིན་ཆུང་ཀུ་འཚོལ་དགོ་ཞུ་ནི་ལགས། ཏེ་ཐགཔ་ཨ་ནཱ་འདི་ཐགཔ་དགོ་ལགས། ཐགཔ་ཨ་ནི་བསྡམ་ནི་གི་དོན་ལུ་ཐགཔ་ལགས། ཏེ་ཨ་ནི་ཐོན་མི་འགྱོ་ནི་དོན་ལུ་ཏེ་ཨ་ནཱ་ལས་ཕར་ཐགཔ་བསྡམ་སྦེ་འབག་འོང་དགོ་ལགས། ད་རུང་ཁོ་གིས་སླབ་མི་ནང་ཁོ་བཟུམ་གྱི་སོ་ནམ་གྱི་ལཱ་འབད་མི་གིས་ཕྱི་ཁ་ལས་ནང་འདྲེན་འཐབ་མི་ཆུ་བཏོག་ནི་གི་ཅ་ལ་ཉོ་ཚུགས་པར་ལཱ་ཁག་འདུག་ཟེར་བཤད་ཅི། དེ་ཡང་ཕྱི་ལས་འབག་འོང་མི་ཆུ་བཏོག་ནི་གི་མཐུན་རྐྱེན་ཚུ་གོང་དངུལ་ཀྲམ་150་དང་800་དེ་ཅིག་གི་རྩིས་གནསཔ་མས་ཟེར་ཨིན་མས། དང་པ་ར་ང་ར་གིས་རོགས་ཚོད་བསྲེ་ལུ་ཆུ་བཏོགཔ་ད་ལུ་གནམ་མེད་ས་མེད་ནད་ཐོན་ཅིག་ར་མནོ་བསམ་བཏང་ཡི་ལགས་ང་གིས། ཉོ་མི་ཚུགས་པས་ལགས་ང་བཅས་སྤྱང་ཀ་འདི་ཚུ་གིས་ལགས། ཨ་ནི་འབདཝ་ད་ཝའི་སྐར་མ་15་དེ་ཅིག་ང་མནོ་བསམ་བཏང་ཡི་ལགས། ཝའི་རོགས་ཨ་ནི་སྦེ་བཏོག་སྟེ་ཆུ་ང་བཅས་ཉོ་མི་ཚུགས་པས་ག་དེ་སྦེ་ཨིན་ན་ཟེར་ང་ར་ཨ་ནི་སྦེ་མནོ་ཡི་ལགས། མེན་པས། ང་པགས་ཤིང་གི་གཟུགས་བལྟ་གེ་མནོ་ས་ཅིག་ཅོག་འཐདཔ་སྦེ་ང་བཅས་ཀྱིས་བཟོ་གེ་མནོ་ཟེར་ང་ཨ་ནི་སྦེ་བཟོ་ཡི་ལགས། ལེགས་སྐྱིད་ཀྱིས་དེ་བཟུམ་མའི་གི་ཐབས་ལམ་ན་ཧིང་ལས་བཏོན་ནི་གི་འགོ་བཙུགས་ཡོདཔ་ད་ཁོ་གིས་བཟོ་མི་ཆུ་བཏོག་ནི་གི་མཐུན་རྐྱེན་འདི་གིས་ལོ་གཅིག་ཐུབ་པས་ཟེར་ཨིན་མས། ད་རུང་ལེགས་སྐྱིད་ཀྱིས་ཁོ་གི་རིག་རྩལ་འདི་གཞན་མི་སོ་ནམ་གྱི་ལཱ་འབད་མི་ཆ་རོགས་ཚུ་ལུ་ཡང་སྟོན་བྱིན་ནི་ཟེར་བཤད་ཅི། ཏེ་ཁོ་གིས་ད་ལས་ཕར་ནང་འཁོད་ལས་ཐོན་མི་མཐུན་རྐྱེན་ཚུ་གིས་དེ་བཟུམ་གྱི་ཅ་ཆས་ཚུ་བཟོ་སྟེ་ཕྱི་ལས་ནང་འདྲེན་འཐབ་མི་འདི་མར་ཕབ་འབད་ནི་གི་འཆར་གཞི་ཡོད་ཟེར་ཨིན་མས། གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ཚོང་འབྲེལ་ལས་སྡེ་དང་མི་ངོ་རྐྱང་ཚུ་གིས་ད་ལས་ཕར་ཡོངས་འབྲེལ་བརྒྱུད་དེ་སྦེ་ཏི་རུ་ཚུ་སྟབས་བདེ་ཏོག་ཏོ་སྦེ་ཕར་ཚུར་བཏང་ཚུགས་ནི་ཨིན་མས། ཏེ་དེ་ཡང་འབྲུག་གི་དངུལ་ཁང་གི་ཡོངས་འབྲེལ་ཐོག་ལུ་ལས་འཛིན་དང་མི་ངོ་རྐྱང་གི་དངུལ་ཁང་གི་ཞབས་ཏོག་ཅིག་སྒོ་འབྱེད་འབད་མི་ལུ་བརྟེན་ཏེ་ཨིན་མས། ཡོངས་འབྲེལ་ཞབས་ཏོག་འདི་ནང་ཁྱད་ཆོས་ཚུ་ཨེམ་བོབ་དང་ཆ་འདྲ་སུ་ཅིག་ཡོད་རུང་ཚར་གཅིག་ནང་ར་དངུལ་སྤྲོད་ལེན་ཚུ་ལེ་ཤ་སྦེ་འབད་ཚུགས་དོ་ཡོདཔ་ལས་སྟབས་བདེ་ཏོག་ཏོ་ཡོདཔ་ཨིན་མས། མ་གཞི་ཡོངས་འབྲེལ་ཞབས་ཏོག་འདི་ལས་འཛིན་ཚུ་ལུ་དམིགས་ཏེ་བཀལ་ཏེ་བཟོ་ཡོད་རུང་མི་ངོ་རྐྱང་ཚུ་ལུ་ཡང་ཕན་ཐོགས་ནི་ཨིན་མས། There are certain group of customers who are not comfortable with མི་ལ་ལུ་ཅིག་ལུ་དངུལ་སྤྲོད་ལེན་འབད་ནི་གི་དོན་ལས་འགྲུལ་འཕྲིན་རིམ་ལུགས་ལག་ལེན་འཐབ་པའི་སྐབས་སྟབས་མ་བདེཝ་ཐོན་ཏེ་འདུག། དེ་གིས་སྦེ་ཁོང་ཆ་ཁྱབ་ཀྱིས་ཡོངས་འབྲེལ་གྱི་ཞབས་ཏོག་འདི་སྟབས་བདེ་ཏོག་ཏོ་སྦེ་སྤྱོད་ཚུགས། དེ་མ་ཚད་ཨེམ་བོབ་འདི་ལས་འཛིན་ཚུ་གི་དོན་ལུ་མེན། དེ་འབདཝ་ལས་ལས་འཛིན་ཚུ་གི་དོན་ལས་ང་བཅས་ཀྱིས་ཞབས་ཏོག་སོ་སོ་ཅིག་བཟོ་ཡི། And again, mBoB is not for the corporate banking. ཧེ་མ་འབད་བ་ཅིན་ཚོང་འབྲེལ་ལས་སྡེ་དང་འགོ་དཔོན་ཚུ་གིས་ལས་བྱེདཔ་ཚུ་གི་དངུལ་ཕོགས་བཙུགས་ནི་གི་དོན་ལས་ལཱ་ཁག་སྦེ་དངུལ་ཁང་ནང་འགྱོ་དགོ་དོ་ཡོདཔ་ཨིན་མས། ཨིན་རུང་ད་རེས་ཀྱི་ཞབས་ཏོག་གསརཔ་ལས་བརྟེན་བགོ་བཤའ་ཁེབ་ས་དང་དངུལ་ཕོགས་བཙུགས་ནི་ཚུ་ཡོངས་འབྲེལ་བརྒྱུད་དེ་འབད་ཚུགས་ནི་ཨིན་མས། We were providing services such as ང་བཅས་ཀྱིས་ Secure File Transfer Protocol གི་ཞབས་ཏོག་ཚུ་བྱིན་དོ་ཡོད་རུང་ཞབས་ཏོག་དེ་དངུལ་སྤྲོད་ལེན་འབད་ནི་ནང་ཉེན་སྲུང་དེ་ཅིག་ར་མེད། དེ་གིས་སྦེ་ང་བཅས་ཀྱིས་ཞབས་ཏོག་དེ་ཡོངས་འབྲེལ་གྱི་དངུལ་ཁང་ཞབས་ཏོག་ལུ་བསྒྱུར་བཅོས་འབད་ནི་ཨིན། ཏེ་མི་ཚུ་གིས་ SFTP དེ་ལག་ལེན་འཐབ་པའི་སྐབས་ཁོང་རའི་ཁ་གསལ་ཚུ་དངུལ་ཁང་ནང་ལཱ་འབད་མི་ཚུ་ལུ་བཏང་སྟེ་དངུལ་སྤྲོད་ལེན་ཚུ་དངུལ་ཁང་གིས་འབདཝ་ཨིན། ཨིན་རུང་ཡོངས་འབྲེལ་གྱི་དངུལ་ཁང་ཞབས་ཏོག་དེ་ལག་ལེན་འཐབ་པའི་སྒང་ལས་དངུལ་སྤྲོད་ལེན་ཚུ་ཁོང་ར་གིས་འབད་ཚུགས། Will not be involved during the transaction. ཏེ་ཞབས་ཏོག་འདི་མི་ངོ་རྐྱང་ཚུ་གི་དོན་ལས་སྟོང་པ་སྦེ་ཨིན་རུང་ལས་འཛིན་ཚུ་གིས་ལག་ལེན་འཐབ་མི་གི་གྱངས་ཁ་དང་བསྟུན་སང་ཕོད་ལས་འཐུས་དུམ་གྲ་རེ་ཕོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱ་གར་གྱི་གནམ་སྟོང་ལས་སྡེ་གིས་ཅནྡྲ་ཡཱན་3ཟེར་མི་རོ་ཀེཊ་ཅིག་ནམ་མཁའ་ལུ་བཏང་མི་འདི་ད་རེས་ཟླཝ་དགུ་ལུ་ལེགས་ཤོམ་སྦེ་ར་ཆགས་ཚུགས་ནུག། ཏེ་དེ་གིས་སྦེ་རྒྱ་གར་རྒྱལ་ཁབ་འདི་ཟླཝ་དགུ་ལུ་རོ་ཀེཊ་ཆགས་ཚུགས་མི་ཡུ་ཨེསི་དང་རྒྱ་ནག་དེ་ལས་ར་ཤི་ཡ་རྒྱལ་ཁབ་ཚུ་གི་ཤུལ་ལས་རྒྱལ་ཁབ་བཞི་པ་ཨིན་མས། རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་འཁྲིལཝ་ད་ལུ་ཟླཝ་དགུ་ལུ་རོ་ཀེཊ་དེ་སྦེ་ཆགས་ཚུགས་མི་འདི་རྒྱ་གར་རྒྱལ་ཁབ་གཅིག་གི་བརྩོན་ཤུགས་མེན་པར་མི་ག་ར་གིས་རྒྱབ་སྐྱོར་འབད་མི་ལུ་བརྟེན་ཏེ་ཨིནམ་ལས་མཇུག་ལས་མཇུག་སུ་གཞན་མི་རྒྱལ་ཁབ་ཚུ་ལུ་ཡང་རྒྱབ་སྐྱོར་ཚུ་འབད་འོང་ཟེར་ཨིན་མས། ཏེ་དེ་དང་གཅིག་ཁར་བློན་ཆེན་བློ་གྲོས་ཚེ་རིང་གིས་ཅནྡྲ་ཡཱན་3འདི་ཟླཝ་དགུ་ལུ་ལེགས་ཤོམ་སྦེ་ཆགས་ཚུགས་མི་ལུ་བློན་ཆེན་ན་རེན་དྲ་མོ་དི་དང་རྒྱ་གར་རྒྱལ་ཁབ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཨིན་མས། ཐའི་ལེནཌ་གྱི་སྤྱི་ཚོགས་ཀྱི་བཙག་འཐུ་ནང་ལུ་ཕིའུ་ཐའི་ཚོགས་པ་གིས་རྒྱལ་ཁ་ཐོབ་པའི་གི་ཤུལ་མ་ཐའི་གི་བློན་ཆེན་འདི་སི་རེ་ཐ་ཐ་བི་སིན་བསྐོ་ནི་སྦེ་ཐག་བཅད་ནུག། ཏེ་བེང་ཀོག་པོསཊ་གི་གསར་ཤོག་དང་འཁྲིལ་བ་ཅིན་སི་རེ་ཐ་ཐ་བི་སིན་འདི་ཐའི་གི་བློན་ཆེན་30པ་སྦེ་བསྐོ་ནི་གི་དོན་ལུ་ཐའི་གི་མི་དབང་རྒྱལཔོ་གིས་བཀའ་འཁྲོལ་གནང་ཡོདཔ་ཨིན་མས། ཏེ་སྐྱེས་ལོ་61ལང་མི་ཐའི་གི་བློན་ཆེན་གསརཔ་འདི་ཡང་ཁ་ཙ་སྤྱི་ཚོགས་ཀྱི་བཙག་འཐུ་གི་ནང་ལས་བཙག་འཐུ་གྲུབ་ནུག། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྫོང་ཁག་21ག་ར་གི་ནང་ལུ་ལམ་པི་སི་ཀིན་ཌི་ཟིས་ཟེར་མི་པགས་ཀོ་གི་ནད་གཞི་འདི་བཀག་ནི་གི་དོན་ལས་སྨན་ཁབ་ཚུ་ལྷོད་དེ་ཡོདཔ་ཨིན་མས། གཞུང་གིས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་སེལ་ནི་གི་དོན་ལས་ས་གཞི་ཨེ་ཀར་སྟོང་ཕྲག་གསུམ་ལྷགཔ་ཅིག་ནང་ལྕགས་སྐུད་དྲ་མིག་གི་ར་བ་བསྒོར་ནུག། རྒྱ་གར་གྱི་ཅནྡྲ་ཡཱན་3་ཟེར་མི་རོ་ཀེཊ་འདི་ད་རིས་ཟླཝ་དགུ་ལུ་ལེགས་ཤོམ་སྦེ་ར་ཆགས་ཚུགས་ཏེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་རྒན་རོགས་འོང་འབབ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཁྱད་མཚར་ལྡན་མི་ཚུ་གིས་རང་སོའི་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་5་ཕྱི་རུ་ཆུ་ཚོད་4་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.bt.bt དང་ཀླད་ཀོར་2343434་དེ་ལས་ཐད་ཀར་ཨང་40033་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་གཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོད་བཞིན་དུ་ད་རུང་སྤྱི་ཟླ་10་པའི་ནང་ལུ་ཉིན་གྲངས་20་གི་རིང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་176011135་དང་776011135་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བདེ་བ་ཐང་དང་བསམ་གྲུབ་ཆོས་གླིང་གི་བར་ན་ཡོད་པའི་བསམ་གྲུབ་ཆོས་གླིང་གཙང་ཆུ་མཐའ་མའི་ཟམ་འདི་སྤྱི་ཟླ་8་པའི་སྤྱི་ཚེས་29་ལས་སྤྱི་ཟླ་9་པའི་སྤྱི་ཚེས་11་ཚུན་ཉམས་བཅོས་ཀྱི་ལཱ་ཚུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་དང་ག་ར་གི་དོན་ལུ་སྟབས་བདེ་ཐབས་ལུ་གནས་སྐབས་ཅིག་གི་དོན་ལུ་ལམ་འདི་ལས་འགྲོ་འགྲུལ་འཐབ་མི་བཅུག་ཟེར་ཨིན་མས། ཨིན་རུང་སློབ་གྲྭ་ནང་ལུ་འགྱོ་མི་ཨ་ལུ་ཚུ་གི་དོན་ལུ་གཤམ་འཁོད་ཀྱི་དུས་ཚོད་དང་བསྟུན་ལམ་བཏང་འོང་ཟེར་ཨིནམ་ད་ག་ར་གིས་མཉམ་འབྲེལ་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ནོར་འཛིན་ལམ་དང་ཨེགསི་པི་རེསི་ཝེ་ལྷོ་བདེ་འབུམ་ལམ་དང་བྱང་བདེ་འབུམ་ལམ་དེ་ལས་འབྲེལ་ཡོད་རྒྱུ་དངོས་ཀྱི་ཇོ་བདག་ཚུ་གིས་བྷུ་ཊཱན་གི་རིན་ཊཱནསི་པོརཊ་པྲོ་ཇེཀཊ་གི་སྐོར་ལས་མི་མང་གྲོས་བསྟུན་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་སྤྱི་ཟླ་8་པའི་སྤྱི་ཚེས་26་དྲོ་པ་ཆུ་ཚོད་9་དང་སྐར་མ་30་ལས་ཉིནམ་ཆུ་ཚོད་1་ཚུན་བདེ་ཆེན་ཆོས་གླིང་སློབ་གྲྭ་ནང་ལུ་སྦེ་བྱང་ཕྱོགས་ཀྱི་ས་གོ་དེ་ལས་དེ་བཟུམ་སྦེ་ར་སྤྱི་ཟླ་8་པའི་སྤྱི་ཚེས་27་དྲོ་པ་ཆུ་ཚོད་9་དང་སྐར་མ་30་ལས་ཉིནམ་ཆུ་ཚོད་1་ཚུན་དང་ཉིནམ་ཆུ་ཚོད་2་དང་སྐར་མ་30་ལས་ཕྱི་རུ་ཆུ་ཚོད་5་ཚུན་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ནང་ལུ་སྦེ་དབུས་ཕྱོགས་ཀྱི་ས་གོ་དང་ལྷོ་ཕྱོགས་ཀྱི་ས་གོ་ཚུའི་དོན་ལུ་མི་མང་གྲོས་བསྟུན་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2336310་དང་ཡང་ན་www.thimphucity.bt་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་རྩེ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་ལཱ་གི་ནང་ལུ་ཉུང་མཐའ་ལོ་ངོ་8་ཀྱི་ཉམས་མྱོང་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་9་པའི་སྤྱི་ཚེས་7་གྱི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.smcl.bt་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་5365886་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ལྷོ་མཚམས་ཀྱི་དོན་ལུ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་ཉུང་མཐའ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60་ཐོབ་དགོཔ་དང་ས་སྟོང་འདི་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་དགོཔ་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com་ནང་ལུ་བཏང་གནང་ཟེར་ཞུ་ནི། དེ་བཟུམ་སྦེ་ཧེ་མ་ལས་ཞུ་ཡིག་བཙུགས་ཏེ་ཡོད་པ་ཅིན་ལོག་བཙུགས་མི་དགོ་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt་ནང་ལུ་འབྲེལ་བ་འཐབ་གནང་། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE་དང་offer letter་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འཕྲུལ་རིག་པ་བཞི་གི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8་པའི་སྤྱི་ཚེས་31་གི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཏེ་ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་རུང་བཏུབ་ཟེར་ཞུ་ནི། ཁ་གསལ་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་ནང་ལུ་རི་མོ་བཟོ་མཁན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་དང་ས་སྟོང་འདི་གི་དོན་ལུ་ཞུ་ཡིག་བཙུགས་མི་ཚུ་མཐོ་རིམ་ཤེས་ཚད་ཡང་ན་གཙུག་ལག་འོག་མའི་ཤེས་ཚད་དེ་བཟུམ་སྦེ་སར་ཊི་ཕི་ཀེཊ་གི་ཤེས་ཚད་ཡོད་མི་ཚུ་དགོ་ཟེར་ཞུ་ནི། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་8པའི་སྤྱི་ཚེས་31 གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་གནང་ནི་དང་ཡང་ན་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་གནང་། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་གི་སྐུ་མགྲོན་ང་བཅས་མི་རྗེ་བློན་པོ་ར་ནཱ་བཞུགས་ཏེ་ཡོད་ལགས། འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་འཆར་གཞི་12པའི་གི་ནང་ལུ་གཙོ་རིམ་ཁག་ཆེ་ཏོག་ཏོ་ཅིག་འདི་ང་བཅས་ར་གི་རྒྱལ་ཁབ་འདི་གངས་རི་ཅན་གྱི་རྒྱལ་ཁབ་སྦེ་དཀོབ་བཟོ་བའི་གི་རྒྱལ་ཁབ། ད་གནམ་མེད་ས་མེད་ག་ཅི་གི་ཐད་ཁར་ལས་འབད་རུང་ས་གོ་རྡོག་རྡོག་ཅིག་འབདཝ་ད་རང་བཞིན་གྱི་རྐྱེན་ངན་འདི་ཚུ་གནམ་མེད་ས་མེད་ཐོན་པའི་གི་ས་གོ་ཅིག་ཨིན་པའི་གི་ཉེན་བརྡ་བཀོདཔ་ཨིན་པས་ཟེར་ལགས། ས་གོ་གི་ཆགས་སྟངས་ལས་བརྟེན་ཏེ་གིས་སྦེ། ཨ་ནི་འབདཝ་ད་རྐྱེན་ངན་རང་བཞིན་ལས་བརྟེན་པའི་གི་རྐྱེན་ངན་མར་ཕབ་རྐྱབ་ནི་དང་རྐྱེན་ངན་འཛིན་སྐྱོང་གི་ལམ་ལུགས་འདི་ཚུ་སྒྲིང་སྒྲིང་བཟོ་ནི་ཅིག་འཆར་གཞི་12པའི་གཙོ་རིམ་ཅིག་སྦེ་ཚུད་དེ་འདུག་ཟེར། དེ་གི་ཕྱག་ལཱ་ཅིག་ག་དེ་སྦེ་གནང་ཡི་ག་ཟེར་མི་ཅིག་ལགས། ལགས། ཏེ་བཀའ་དྲིན་ཆེ་ལགས། ཏེ་དྲི་བ་འདི་ཏེ་ནཱ་འཆར་གཞི་12པའི་གི་གཙོ་རིམ་ཅིག་ཨིན། ཏེ་འདི་དྲན་གསོ་ལེགས་ཤོམ་ཨིན་པས་ཟེར་ཞུ་ནི། ཏེ་འཆར་གཞི་12པའི་གི་ནང་ལུ་ཏེ་འཆར་དངུལ་གྱི་དབང་དུ་བཏང་པ་ཅིན་འཆར་དངུལ་སྦོམ་ཤོས་ཅིག་ང་བཅས་རྐྱེན་ངན་འཛིན་སྐྱོང་གི་ཏེ་འཚོལ་ཞིབ་དང་ཉེན་སྐྱོབ་དང་འབྲེལ་བའི་གི་སྦྱོང་བརྡར་གྱི་ཏེ་ལས་རིམ་འགོ་འདྲེན་འཐབ་ས་ཏེ་སྦྱོང་བརྡར་ལྟེ་བ་ཅིག་ང་བཅས་ཀྱིས་གསརཔ་རྐྱབ་ནི་སྦེ་ཡོད་ཟེར་ཞུ་ནི། ཏེ་ཨ་ནི་གི་ཐད་ཁར་ཏེ་གྲུབ་འབྲས་ཏེ་སྦོམ་ཤོས་ཅིག་ཨིན་ཟེར་ཞུ་ནི་ལགས། རྐྱེན་ངན་འཛིན་སྐྱོང་གི་ཐད་ཁར་ཡོདཔ་ད་ལུ་ཏེ་མར་བཀྲ་ཤིས་དགའ་ཚལ་ལུ་སྦེ་ཆུ་ཁ་བཀྲ་ཤིས་དགའ་ཚལ་ལུ་སྦེ་ཏེ་ལྟེ་བ་འདི་ང་བཅས་ད་གྲུབ་རན་ཁ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཏེ་ང་བཅས་འཆར་གཞི་ནང་ཡོད་དོ་བཟུམ་སྦེ་ར་ཏེ་གྲུབ་དོ་ཟེར། ཏེ་འདི་དང་ཅོག་ར་འཐདཔ་སྦེ་ཏེ་འདི་ནང་ལུ་རྐྱེན་ངན་རེ་ཐོན་འབདཝ་ད་ལུ་གདོང་ལེན་འབད་ནི་གི་དོན་ལས་འཛིན་སྐྱོང་འབད་ནི་གི་དོན་ལས་ཏེ་འཚོལ་ཞིབ་དང་ཉེན་སྐྱོབ་ཀྱི་ཕྱག་ལཱ་གནང་མི་ཏེ་ས་ཁོངས་ཚུ་ནང་ལས་ཕར་ཏེ་སྦྱོང་བརྡར་ལྕོགས་གྲུབ་དང་ལྡན་ཏོག་ཏོ་སྦེ་དགོ་པས་ཟེར་ཞུ་ནི་ཨིན་ལགས། ལཱ་འདི་གྲུབ་འབྲས་ཅན་སྦེ་ཏེ་ཁོང་གིས་གདོང་ལེན་འབད་དགོ་པ་ཅིན། ད་ཨ་ནི་གི་ཐད་ཁར་ཏེ་བསྟན་སྲུང་ཁྲིམས་སྲུང་བདེ་སྲུང་ས་གནས་གཞུང་གི་འགོ་ཁྲིདཔ་ནགས་ཚལ་གྱི་འགོ་དཔོན་ཏེ་ཁོང་རྩིས་ཏེ་གི་སྦེ་ཡོདཔ་ཅིག་ཏེ་ལོ་དག་ཅིག་གི་བར་ན་ར་ཏེ་ང་བཅས་1800ཏེ་ལྷག་ཙམ་ལུ་ང་བཅས་སྦྱོང་བརྡར་ཕུལ་ཡི་ཟེར་ཞུ་ནི་ཨིན་ལགས། དེ་གིས་མ་ཚད་ཏེ་རང་རང་སོ་སོ་གི་ལུང་ཕྱོགས་ལུང་ཕྱོགས་སྦེ་རྫོང་ཁག་རྫོང་ཁག་སྦེ་ད་མི་ཚུ་ནང་ལས་ཕར་ཁོང་གིས་ཚོགས་ཆུང་རེ་བཟོ་སྟེ་གི་རྐྱེན་ངན་འཛིན་སྐྱོང་གི་ཚོགས་ཆུང་རེ་བཟོ་སྟེ་གི་སྦེ་ར་ཏེ་ཕྱག་ལཱ་ཚུ་ཏེ་གནང་འཕྲོ་སྦེ་ར་དེ་སྦེ་ཡོད་ཟེར་ཞུ་ནི། དེ་གིས་མི་ཚད་ལགས་ང་བཅས་ནཱ་ཏེ་སྤྱིར་བཏང་ཏེ་ཡོངས་འབྲེལ་དང་འཕྲུལ་རིག་ལུ་བརྟེན་པའི་གི་ཏེ་བརྡ་དོན་གྱི་ཏེ་ལམ་ལུགས་འདི་ཚུ་ཡང་ག་ར་ང་བཅས་རྐྱེན་ངན་འཛིན་སྐྱོང་གི་ནང་ལུ་ཏེ་ཡར་རྒྱས་གོང་འཕེལ་བཏང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་ལུ་བརྟེན་ཏེ་གི་སྦེ་ཏེ་ནཱ་གིས་གསུང་དོ་བཟུམ་སྦེ་ཨིན་མས་ལགས། ཏེ་ད་ལྟོ་ས་ཡོམ་རྐྱབ་དོ་ཟེར་བ་ཏེ་ནངས་པ་ཆུ་རུད་ཐོནམ་མས། ཏེ་ང་བཅས་མིག་མ་མཐོང་བའི་གི་ཏེ་དགྲ་བྱང་ཆེ་ཅིག་འབད་བ་ཅིན་ནད་ཡམས་ཀོ་བིཌ་19བཟུམ་ཅིག་ཨིན་པས། ཏེ་ཀོ་བིཌ་19བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་ང་བཅས་རྐྱེན་ངན་གྱི་རྒྱལ་ཁ་ར་མནོ་བསམ་ར་བཏང་མ་ཚུགས་པས་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ། ཏེ་ཨ་ནི་བཟུམ་མའི་གི་ཏེ་ནད་ཡམས་རེ་ཐོན་འབད་དེ་ར་འབད་རུང་ཏེ་གཞུང་གི་ཧོངས་ལས་གཞུང་མི་རྗེ་བློན་ཆེན་མས། ཏེ་མངའ་བདག་རིན་པོ་ཆེ་གི་བཀའ་སློབ་དང་དབུ་ཁྲིད་བཟང་པོའི་འོག་ལུ་ཨིན་མས། ང་བཅས་གཞུང་ཏེ་རྐྱེན་ངན་འཛིན་སྐྱོང་ཟེརཝ་ད་ལུ་ཨ་རྟག་ར་ཆུ་རུད་ཐོན་མི་འདི་ཏེ་སྤང་མེ་ཤོར་མི་འདི་ནགས་ཚལ་མེ་རྐྱེན་ཤོར་མི་ཨ་ཕི་ཚུ་ལུ་མནོ་བསམ་བཏངམ་ཨིན་པས། ཏེ་ནད་ཡམས་ཀོ་བིཌ་19བཟུམ་འདི་རྐྱེན་ངན་ཅིག་ཨིནམ་ལས་བརྟེན་ཏེ་གི་སྦེ་ཏེ་རྐྱེན་ངན་གྱི་ཏེ་རིག་པ་དང་ཡོན་ཏན་ཚུ་ར་ཉམས་མྱོང་ཚུ་འབད་རུང་ཏེ་ཐེབས་སྦེ་ར་ཐོབ་སྟེ་ཡོདཔ་ལས་བརྟེན་ཏེ་གི་སྦེ་ད་རེས་ང་བཅས་ནཱ་རྐྱེན་ངན་འཛིན་སྐྱོང་གི་བཅའ་ཁྲིམས་ནང་ག་ཡང་ང་བཅས་ནཱ་བསྐྱར་ཞིབ་འབད་དགོ་པས་ཟེར་བསྐྱར་ཞིབ་འབད་ནི་གི་ལཱ་ཡང་ཏེ་མཇུག་བསྡུ་ཁམས་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ནཱ་ལས་ཕར་ཏེ་རྐྱེན་ངན་ཏེ་ཐོན་ཚད་ཅིག་ག་ར་མནོ་དོ་བཟུམ་སྦེ་གདོང་ལེན་འབད་ཚུགསཔ་ཟེར་མེད། ཏེ་ཐོན་ར་ཐོན་པ་ཅིན་ཏེ་ང་བཅས་ཏེ་ལོ་ན་ཧིང་གཞེས་ཧིང་ཐོབ་མི་གི་ཉམས་མྱོང་ལུ་བརྟེན་ཏེ་གི་སྦེ་ཏེ་རིག་པ་དང་ཡོན་ཏན་ལམ་ལུགས་འདི་ཚུ་ཧེང་སྐལ་ར་ཏེ་གོང་འཕེལ་ཐལ་བ་གིས་མ་ཚད་ཏེ་སྒྲིང་སྒྲི་གི་སྦེ་བཟོ་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས་མི་རྗེ། ཧེ་མ་དང་ཕྱད་པ་ཅིན་ད་རེས་དུམ་གྲ་ཅིག་སྒྲིང་སྒྲི་ཐལ་རོགས་ཤུལ་ལས་འབདན་དེ་བ་ལྷག་པའི་གི་འགྱུར་བཅོས་འོངམ་སྦེ་གསུངས་གནང་པས་ཟེར། ད་གཅིག་ད་ཅི་མི་རྗེ་གིས་ལྷན་ཁག་གི་སྒྲུབ་བྱེད་གཙོ་ཆེན་གཉིས་གསུམ་ཅིག་ཟེརཝ་ད་གཅིག་འདི་ང་བཅས་ས་མཚམས་འཛིན་སྐྱོང་དང་སྲུང་སྐྱོབ་ཀྱི་རིམ་པ་ཚུ་སྒྲིང་སྒྲིང་བཟོ་གནང་བའི་གི་ལོ་རྒྱུས་སྦེ་གསུངམ་ཨིན་པས་ལགས། ལོགས་གཅིག་ཁ་ལས་ང་བཅས་ར་སྤྱི་ལོ་2022 ལུ་ཁྲིམས་འགལ་དང་འབྲེལ་བའི་གི་བྱ་ངན་འདི་ཚུ་ཡར་སེང་འགྱོ་མི་ལུ་བལྟ་འབད་བ་ཅིན་ས་མཚམས་འཛིན་སྐྱོང་འདི་ཚུ་ལེགས་བསྒྱུར་དང་ལེགས་བཅོས་གནང་མི་འདི་ཚུ་གིས་ཕན་ཆེམ་ཅིག་མ་ཐོགས་འདྲས་མནོ་བའི་གི་དོགས་པ་ཆགསཔ་ཨིན་པས་ལགས། བརྒྱ་ཆ་ལས་བཅད་སོང་པ་ཅིན་ཚག་བརྒྱད་དང་བདུན་དེ་ཅིག་ཡར་སེང་ཡར་སོང་ལགས། 2022 ནང་ལགས། གྱངས་ཁ་ལས་བཅད་སོང་པ་ཅིན་3501 དེ་ཅིག་འདུག་ལགས། དེ་གི་ནང་ལས་ཨང་དང་པ་འདི་འཐབ་འཛིང་དང་འབྲེལ་བའི་གི་གནད་དོན་འདི་ར་ཨིན་པས་ལགས། འདི་ང་བཅས་ར་རྒྱལ་ཁབ་ནང་དུ་གི་སྟབས་མ་བདེཝ་ཨིན་པས་ཟེར་ལགས། གཅིག་འདི་རྫས་རིགས་ལོག་སྤྱོད་ལགས། སྨྱོ་རྫས་དང་འབྲེལ་བ་འདི་ཚུ་ནག་ཚོང་འཐབ། དེ་ལས་འདི་ཚུ་ནང་ལུ་འབྲེལ་གཏོགས་འབད་མི་གི་རིམ་པ་འདི་འབད་བ་ཅིན་593 དེ་ཅིག་ཐོན་འབདཝ་ད་དེ་ནང་ལུ་འཛིན་སྐྱོང་གི་རིམ་པ་འདི་ཚུ་སྒྲིང་སྒྲིང་སྦེ་བཟོ་སྟེ་གི་འབད་རུང་དེ་ལས་བརྟེན་ཏེ་གི་སྦེ་ང་བཅས་ར་གི་ཨ་ནི་བཟུམ་མའི་ཁྲིམས་འགལ་གྱི་ལཱ་འབད་ནི་ནང་ཕན་ཐོགས་ཆེམ་ཅིག་མ་བྱུངམ་འདྲས་མནོ་བའི་གི་དོགས་པ་ཆགསཔ་ཨིན་པས་ལགས། དེ་ཅིག་ག་ཅི་ཟེར་ནི། ཏེ་ནཱ་གིས་ད་ལྟོ་གནས་ཚུལ་གསུངས་མི་འདི་ཏེ་ཡང་ཅིན་ཏེ་བརྡ་བརྒྱུད་ཚུ་ནང་ལས་ཕར་ཏེ་གནས་ཚུལ་ཏེ་པར་སྐྲུན་འབད་མི་ཡང་ཅིན་ཏེ་ཁྲིམས་སྲུང་འགག་སྡེ་ཚུ་ནང་ལས་ཕར་ཡིག་ཚང་ཚུ་ནང་ལས་ཕར་སྙན་ཞུ་འབད་མི་གི་ཏེ་གནད་དོན་ཚུ་གུ་ཨིན་པས་ཟེར་ཞུ་ནི་ཨིན་ལགས། དེ་གི་ཐད་ཁར་ཏེ་ང་བཅས་ཀྱིས་ཏེ་ལྟ་སྟངས་ཁག་གཉིས་གསུམ་དེ་ཅིག་སྦེ་འགྱོ་དགོ་ནི་མས་ཟེར་མནོཝ་མས་ལགས། ལགས། ཏེ་གནས་ཚུལ་ཚུ་ནང་ལས་ཕར་མ་ཐོན་ནི་དེ་གིས་ཏེ་བྱ་ངན་དང་ཁྲིམས་འགལ་གྱི་ལཱ་ཏེ་མར་ཕབ་སྟེ་གི་སྦེ་འགྱོ་ཡི་གི་ཏེ་མནོ་ས་དེ་ཡང་དེ་ལུ་ཁུངས་ཐུབ་ཅིག་མི་མཐོང་མས་ཟེར། གནས་ཚུལ་ཚུ་ནང་ལས་ཕར་ཐེབས་སྦེ་ཏེ་ཐོན་པ་ལས་བརྟེན་ཏེ་གི་སྦེ་འདི་ད་བྱ་ངན་གྱི་ཏེ་ཁྲིམས་འགལ་གྱི་ལཱ་འདི་ཡར་འཛེགས་འགྱོ་ནུག་ཟེར་མི་འདི་མི་བདེན་པས་ཟེར། ད་ཨ་ནི་གཉིས་ཆ་ལུ་བར་ལམ་ཅིག་བཏོན་ཏེ་གི་སྦེ་ཏེ་བརྟག་ཞིབ་ཅིག་མནོ་བསམ་ཅིག་ཐེབས་ཅིག་སྦེ་བཏང་སྟེ་གི་སྦེ་བལྟ་བ་ཅིན་ཏེ་འདི་གི་ཁྱད་པར་ཤེས་ཚུགས་ནི་མས་ཟེར་དེ་སྦེ་མནོཝ་མས་ལགས། ཏེ་དེ་སྦེ་ག་དེ་ཅིག་སྦེ་ཏེ་གྱངས་ཁ་ཡར་སེང་འགྱོ་སྟེ་ར་འགྱོ་སྟེ་གི་སྦེ་ཡོད་དེ་ར་འབད་རུང་ཡང་ཅིན་ཏེ་ང་བཅས་ཁྲིམས་སྲུང་འགག་སྡེ་གི་ཧོངས་ལས་ཏེ་ཕྱག་ལཱ་ལེགས་ཤོམ་སྦེ་མཛད་ནི་འདི་གིས་ཧེ་མ་བདའ་མ་ཟུན་མི་ཚུ་ཡང་བདའ་ཟུན་པའི་གི་ཏེ་གནས་ཚུལ་རེ་ཏེ་གནས་སྟངས་རེ་འབད་འབདཝ་ད་ལུ་ཏེ་ཧེང་སྐལ་ར་ཏེ་ཡར་འཛེགས་མི་འདི་ཁྲིམས་འགལ་གྱི་ལཱ་འབད་མི་ཡར་འཛེགས་སོ་ནུག་ཟེར་མེན་པར་འགག་སྡེ་གི་ཧོངས་ལས་ཕྱག་ལཱ་ཐེབས་སྦེ་ར་སྒྲིང་སྒྲིང་སྦེ་གནང་ནི་འདི་གིས་ད་ང་བཅས་ཀྱི་ཏེ་ལཱ་འདི་ལེགས་ཤོམ་སྦེ་འགྱོ་དེས་ཟེར་བའི་གི་གོ་བ་ཅིག་ཡང་ལེན་དགོ་ནི་གི་ཨིན་པས་ཟེར་དེ་སྦེ་མནོཝ་མས་ལགས། ཏེ་མ་གཞི་གི་འདི་ད་ཁྲིམས་འགལ་གྱི་ལཱ་འབད་མི་བྱ་ངན་འཐབ་མི་གི་ཐད་ཁར་ཏེ་གྱངས་ཁ་ཏེ་ལོ་གཅིག་བ་ལོ་གཅིག་ཡར་འཛེགས་པའི་གི་ལོ་རྒྱུས་དང་ཡང་ཅིན་འབབ་འགྱོ་བའི་གི་ལོ་རྒྱུས་སྦེ་ང་བཅས་ཀྱིས་ཏེ་ཏན་ཏན་སྦེ་རྩ་དང་སྤུ་ལས་ར་ཤེས་མི་ཚུགས་པས་ཟེར་ཞུ་ནི་ཨིན། ད་ལོ་ངོ་ལྔ་དང་10གྱི་ལོ་རྒྱུས་སླབ་དགོ་དེ་ར་འབད་རུང་ཏེ་ཡར་དང་མར་དེ་སྦེ་ར་འགྱོ་དོ་མས་ཟེར་ཏེ་ཁྲིམས་སྲུང་ཏེ་འགག་སྡེ་གི་གཙོ་འཛིན་དང་གཙོ་འཛིན་འོགམ་ཚུ་གིས་ཏེ་ང་ལུ་གནས་ཚུལ་དེ་སྦེ་བཤདཔ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཨིན་དེ་ར་འབད་རུང་ཏེ་གནམ་ལོ་2022ཀྱི་ཐད་ཁར་ལྷོདཔ་ད་ལུ་ཏེ་ཐད་ཀར་དུ་ཏེ་དམིགས་བསལ་གྱི་སྨྱོ་རྫས་ནག་ཚོང་འཐབ་མི་དང་ཏེ་སྨྱོ་རྫས་ལུ་ལོངས་སྤྱོད་མི་གི་ཏེ་དཀའ་ངལ་འདི་ཏེ་ཡར་འཛེགས་འགྱོ་བའི་གི་ཐད་ཁར་ལྷོདཔ་ད་ལུ་ཏེ་འདི་ར་འདི་ཏེ་ང་གིས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན། ང་བཅས་གཞུང་གི་ཧོངས་ལས་ར་འགག་སྡེ་གི་ཧོངས་ལས་ར་སྨྱོ་རྫས་དང་འབྲེལ་བའི་གི་དཀའ་ངལ་འདི་ང་བཅས་གདོང་ལེན་ཏེ་སྦོམ་ཤོས་ཅིག་ཨིན་པས། ཏེ་གདོང་ལེན་འབད་ཚུགསཔ་སྦེ་ར་ང་བཅས་ཀྱིས་ཁྲིམས་དམ་དམ་སྦེ་ར་ཏེ་བསྟར་སྤྱོད་འབད་དགོ་པས་ཟེར་ནི་གི་འདི་གིས་འདི་གུ་ང་བཅས་ཀྱིས་ཧེ་མ་དང་མ་འདྲཝ་སྦེ་ཏེ་ང་བཅས་ཀྱིས་འགྲེམས་སྟོན་འདི་གིས་སྦེ་ཕྱག་ལཱ་ཐེབས་ཅིག་ར་གནང་སྟེ་གི་སྦེ་ཡོད་པ་ལགས། ད་ཨ་ནི་འབད་ནི་འདི་གིས་ཏེ་ཁོང་ག་ར་སྨྱོ་རྫས་ལག་ལེན་འཐབ་མི་ག་ཡོད་ག། ཏེ་ནག་ཚོང་འཐབ་མི་ག་ཡོད་ག། ག་ཏེ་ལས་འཐབ་དེས་ག། ག་ཏེ་བཙོང་དེས་ག། འདི་ཚུ་ག་ར་ལཱ་ཐེབས་སྦེ་འབད་བ་ལས་བརྟེན་ཏེ་གི་སྦེ་ཏེ་གྱངས་ཁ་ཐེབས་སྦེ་ང་བཅས་ཀྱིས་བདའ་ཟུན་མི་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་ཏེ་ཐེབས་སྦེ་ཡར་ལོ་གཅིག་དང་གཉིས་ཀྱི་ནང་ལུ་ཏེ་ཡར་འཛེགས་འགྱོ་ནི་འདི་གིས་མེན་པར་ད་ལྟོ་ཚུན་ཚོད་བདའ་མ་ཟུན་པར་སྦེ་ཨ་ཙི་ཏེ་བདའ་མི་ཚར་ཅིག་སྦེ་ཏེ་མི་སྟོབས་ཀྱིས་མ་ལང་པའི་དཀའ་ངལ་མས། ལགས། ཁྲིམས་འགལ་གྱི་ལཱ་ཟེར་ག་ལས་བཟོ་ནི་ར་མིན་ནུག། ཏེ་ཨ་ནི་གུ་ང་བཅས་གཙོ་བོ་བཏོན་ཏེ་གི་སྦེ་འགྱོ་བའི་སྒང་ལས་བདའ་མི་འདི་གཅིག་གུ་གཉིས་གཉིས་གུ་གསུམ་སྦེ་སྒང་ལས་ཏེ་གྱངས་ཁ་མ་ཆོདཔ་སྦེ་ང་བཅས་ཀྱིས་བདའ་ཟུན་ཚུགས་པའི་འདི་ཏེ་རྣམ་རྟོག་ལང་དགོཔ་ཅིག་ཨིན། དེ་འབདཝ་ད་ལུ་ཏེ་ང་བཅས་ཁྲིམས་སྲུང་འགག་སྡེ་གིས་ཕྱག་ལཱ་ལེགས་ཤོམ་སྦེ་གནང་བ་ལས་བརྟེན་ཏེ་གི་སྨྱོ་རྫས་དང་འབྲེལ་བའི་གི་དཀའ་ངལ་འདི་ང་བཅས་ཀྱིས་ད་ཏེ་རྩ་མེད་བཏང་ཚུགས་ནི་གི་གོ་སྐབས་འདུག་ཟེར་མི་སེར་ཚུ་ཧེང་སྐལ་ར་ཏེ་ཐུགས་དགྱེས་དགོ་ཟེར་ཞུ་ནི་ཨིན་ལགས། དེ་གིས་ལགས། ད་ལོ་གཅིག་བ་ལོ་གཅིག་ཡར་སེང་འགྱོ་མི་ཟེར་མི་ཐད་ཁར་ལྷོདཔ་ད་ལུ་ཅིག་ལོགས་གཅིག་ཁ་ལས་ཚ་གྱང་ལང་དགོ་པའི་གཞི་ཅིག་ཨིན། ལོགས་གཅིག་ཁ་ལུ་དབྱེ་བ་ཅིག་ལེགས་ཤོམ་སྦེ་དཔྱད་སྦེ་བལྟཝ་ད་ཁྲིམས་སྲུང་གི་ཁ་ཐུག་ལས་ཕྱག་ལཱ་ར་ཐེབས་གནང་སྦེ་ཟེརཝ་ད་ད་མ་གསུང་ཐངས་ཅིག་ལུ་གོ་ཐངས་གཉིས་སྦེ་འགྱོ་ནི་གི་ཉེན་ཁ་ཡང་འདུག་ལགས། ཧེ་མ་ཁྲིམས་སྲུང་འདི་ཚུ་གིས་ཕྱག་ལཱ་ར་མ་གནངམ་བཟུམ་སྦེ་ད་རེས་བརྩོན་ཤུགས་ཐེབས་བསྐྱེད་དེ་གི་སྦེ་ཕྱག་ལཱ་གནང་མི་གི་གྲུབ་འབྲས་བཟུམ་སྦེ་ཧ་གོ་ནི་ཨིན་པས་ཟེར་ལགས། ང་ར་གི་ཁ་ཐུག་ལས་དོགས་སེལ་ཕུལ་དགོཔ་ཅིག་མི་རྗེ་ནི་ཁྲིམས་སྲུང་གི་སྙན་ཞུ་ནང་ལས་སྦེ་ང་ནི་ཞུ་དོ་ཟེར་ལགས། ད་ལྟོ་གི་གནད་དོན་འདི་ཚུ་ཨ་ནི་འབདཝ་ད་འདི་གི་དོགས་སེལ་ཅིག་ག་ཅི་གནང་ནི་ཡོད་ལགས་མི་རྗེ། ཧེ་མ་གི་ཁྲིམས་སྲུང་གི་ཧོངས་ལས་ཕྱག་ལཱ་མ་གནང་པས་ཟེར་མེན་ལགས། ལགས། ཕྱག་ལཱ་འདི་གནང་མས་པ། ཁྲིམས་སྲུང་འགག་སྡེ་ག་ར་ཏེ་ཡོངས་བསྡོམས་ཀྱིས་རྐྱབ་པ་ཅིན་ཏེ་གྱངས་ཁ་ཆོདཔ་ཅིག་ལས་བརྒལ་མེད་ཟེར་ཞུ་ནི། གྱངས་ཁ་འདི་ཞུ་དགོཔ་མིན་ནུག། ད་ལྟོ་ནཱ་གནས་ཚུལ་ནང་ཧེ་མ་ལས་ཕྱག་ལཱ་མ་གནང་པས་ཟེར་མི་འདི་སྤྱིར་བཏང་སྦེ་ཞུ་ཡང་མེན་ཟེར་ཞུ་ནི། ལགས། ཏེ་སྨྱོ་རྫས་དང་འབྲེལ་བའི་གི་དཀའ་ངལ་གྱི་ཐད་ཁར་ལྷོདཔ་ད་ལུ་དམིགས་བསལ་གྱི་གཙོ་རིམ་སྒྲིག་སྟེ་གི་སྦེ་བཟུང་སྟེ་གི་སྦེ་ཏེ་ཕྱག་ལཱ་གནང་གནངམ་མེད་ལགས། དེ་འདི་ད་ལྟོ་ཚུན་ཚོད། ཏེ་ན་ཧིང་ད་རྒྱལ་ཡོངས་དུས་ཆེན་ཁར་ལུ་ མངའ་བདག་རིན་པོ་ཆེ་གི་ཞབས་ལས་རྒྱལ་ཡོངས་ལུ་ར་ཏེ་སྨྱོ་རྫས་དང་འབྲེལ་བའི་གི་དཀའ་ངལ་འདི་རྒྱལ་ཡོངས་ཀྱི་གདོང་ལེན་སྦོམ་ཤོས་ཅིག་ཨིན། ད་ཨ་ནི་འདི་ང་བཅས་ཀྱིས་ཏེ་ཐད་རི་བ་རི་ར་རྩ་མེད་བཏང་ཚུགསཔ་སྦེ་འབད་དགོ་ཟེར་བའི་གི་ཏེ་བཞེད་སྐུལ་ཚུ་བཀའ་སློབ་ལམ་སྟོན་ཚུ་རྒྱལ་ཡོངས་ལུ་གནང་བ་ལས་བརྟེན་དེ་ལས་ཉིནམ་དེ་ལས་འགོ་བཙུགས་ཏེ་གི་སྦེ་ཐད་ཀར་དུ་ཏེ་སྨྱོ་རྫས་དང་འབྲེལ་བའི་དཀའ་ངལ་གུ་ང་བཅས་ཀྱིས་དམིགས་གཏད་བསྐྱེད་དེ་གི་སྦེ་ཏེ་དམིགས་པ་བསྐྱེད་དེ་གི་སྦེ་ཕྱག་ལས་གནང་བ་ལས་བརྟེན་དེ་གནང་མི་འདི་ཐེབས་སྦེ་གནང་བའི་གི་ལོ་རྒྱུས་ཨིན་ཟེར་ཞུ་ནི། ཧེ་མ་མ་གནང་པས་ཟེར་མེན་པར་ཧེ་མ་ཡང་གནང་སྟེ་ར་ཡོད། དེ་འབདཝ་ད་ལུ་སྨྱོ་རྫས་ཀྱི་ཐད་ཁར་འབད་བ་ཅིན་ད་རེས་གནང་དོ་བཟུམ་སྦེ་གནང་གནངམ་ཨིན་ཟེར་མི་འདི་ཏེ་འགག་སྡེ་གི་འགོ་དཔོན་གཙོ་འཛིན་ལས་འགོ་བཙུགས་ཏེ་གི་སྦེ་ཁོང་ར་གིས་དེ་སྦེ་གསུངས་གནངམ་ཨིན་པས་ཟེར་ཞུ་ནི་ཨིན་ལགས། མ་གནང་མི་འདི་བདག་མེད་སྦེ་མེན་པར་ཏེ་ཕྱག་ལས་ར་མ་གནང་སྟེ་གི་ཏེ་གཙོ་རིམ་སྒྲིགཔ་ད་ལུ་ཡ་ལུ་གུ་གཙོ་རིམ་ཨ་ཙི་མངམ་སྦེ་སྟོན་དགོ་པས། གཙོ་བོ་སྟོན་དགོ་པས། ཡ་ལུ་འདི་ཏེ་ཨ་ཙི་ཅིག་ཏེ་སྨྱོ་རྫས་ཀྱི་དཀའ་ངལ་དང་གདོང་ལེན་དང་ཕྱདཔ་ད་ལུ་ཏེ་གནས་ཚུལ་ཚིག་གི་ཚབས་ཆེན་གྱི་ཏེ་དཀའ་ངལ་དང་གནད་དོན་ཅིག་མེན་པ་ལས་བརྟེན་ཏེ་དེ་སྦེ་གཙོ་རིམ་སྒྲིག་ཐངས་ལུ་དེ་སྦེ་འགྱོ་དགོ་ནི་མས་པ་ལགས། ཏེ་ཨ་ནི་ད་རེས་གཙོ་རིམ་སྒྲིག་སྟེ་གི་སྦེ་ཕྱག་ལས་གནང་ནུག་ཟེར་བའི་གི་ལོ་རྒྱུས་ཨིན་ཟེར་ཞུ་ནི་ཨིན། དམིགས་བསལ་གྱི་ལས་རིམ་ཅིག་སྦེ་སྒྲིག་ཡོདཔ་ལས་བརྟེན་ཏེ་གི་སྦེ་ད་རེས་ཐེབས་ཐོབ་མི་འདི་འདི་ཨིན་པས་ཁུངས་སྐྱེལ་གནང་མི་སྦེ་བཀའ་དྲིན་ཆེ་ཟེར་ལགས། ད་རིམ་པ་བཞིན་དུ་ང་བཅས་ཁྲིམས་འགལ་གྱི་རོགས་འབད་སྡོད་པ་ཅིན་འདི་དུས་ཚོད་ཀྱི་སྟབས་མི་བདེ་ནི་མས་ལགས། གཅིག་འདི་ད་རེས་ང་བཅས་ར་གི་རྒྱལ་ཁབ་ཀྱི་གནས་ཚད་ནང་ལུ་དཀའ་ངལ་ཆེ་ཤོས་ཅིག་ཟེར་རུང་ཡང་ད་མི་སྡེ་ནང་ལུ་ཡོངས་གྲགས་ཅན་ཅིག་གུང་སྟོང་འདི་ར་ཨིན་པས་ཟེར་ལགས། གུང་སྟོང་ལོ་རྒྱལ་སྟོང་ལོ་ཁྲོམ་སྟོང་ལོ་ཟེར་མི་གིས་སྐྱོན་བརྗོད་སྦེ་ལེ་ཤ་གསུངམ་ཨིན་པས་ཟེར། ང་ར་གིས་གནས་སྡུད་ཐོབ་མི་ཅིག་དང་འཁྲིལ་འབད་བ་ཅིན་ཡོདཔ་ཅིག་རྫོང་ཁག་ལྔ་དེ་ཅིག་གིས་འདི་ཐོབ་མ་ཚུགས་ལགས། གནས་སྡུད་ཚུ་བརྟན་ཏོག་ཏོ་ཡང་མིན་འདུག། རྫོང་ཁག་15་དེ་ཅིག་ནང་གུང་སྟོང་ཡོདཔ་ཅིག་3852་དེ་ཅིག་གིས་རྩིས་འདུག་ལགས། དེ་ལས་ཤེསཔ་མཐོངམ་ཚུ་ལུ་འདྲི་ང་བཅས་ར་ཏེ་འབྲེལ་བ་ཡོད་པའི་གི་ཡིག་ཚང་དང་འགོ་དཔོན་ཚུ་དང་འབྲེལ་བ་རེ་འཐབ་འབདཝ་ད་གུང་སྟོང་ལས་བརྟེན་ཏེ་གི་སྦེ་མ་འོངས་པའི་ནང་ཉེན་ཁ་ག་ཅི་ཐོན་འོང་ག་ཟེརཝ་ད་ཁོང་གིས་བཟའ་འཐུང་ཉེན་སྲུང་ལུ་ཐོ་ཕོག་ནི་གི་ཉེན་ཁ་ཡོདཔ་སྦེ་བཤདཔ་ཨིན་པས་ཟེར་ཅིག། གཅིག་ང་བཅས་ར་ཡུན་བརྟན་གོང་འཕེལ་གྱི་དམིགས་ཡུལ་རང་མགོ་རང་འདྲོངས་ཀྱི་དམིགས་གཏད་ཚུ་ལུ་ཡང་དེ་གིས་ཐོ་ཕོག་འོང་ཟེར། ནམ་རྒྱུན་ལུ་དེ་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ལུ་ཡང་དེ་གིས་ཐོ་ཕོག་ནི་གི་ཉེན་ཁ་སྦོམ་སྦེ་བཤད་འབདཝ་ད་གུང་སྟོང་དང་འབྲེལ་བའི་གི་དཀའ་ངལ་འདི་རྒྱལ་ཁབ་ནང་ལུ་གནམ་མེད་ས་མེད་ཚ་གྱང་ཆེཝ་ཅིག་ཨིནམ་འདྲས་མནོ་བའི་གི་དོགས་པ་ཅིག་ཟ་ཡི་ལགས། དེ་ཅིག་ག་ཅི་ཟེར་ནི་ལགས། བཀའ་དྲིན་ཆེ་ལགས། ད་གུང་སྟོང་དང་འབྲེལ་བའི་གི་དཀའ་ངལ་འདི་ཏེ་གྲོང་གསེབ་ཚུ་ནང་ལས་ཕར་ཁྲོམ་ཁ་ལུ་གནས་སྤོ་སྟེ་འོང་བའི་གི་དཀའ་ངལ་གྱི་སྐོར་ལས་ཨིན་པས་ཟེར་ཞུ་ནི། ཏེ་ཨ་ནི་ར་འདི་ད་ལྟོ་ཚུན་ཚོད་ར་འདི་དཀའ་ངལ་སྦེ་ང་བཅས་ཀྱིས་མནོ་བསམ་བཏང་སྟེ་ཡོད་ཟེར་ཞུ་ནི། ད་ད་རེས་ནངས་པ་གི་ད་དུས་རབས་21་པའི་གི་དུས་སྐབས་ལུ་ལྷོདཔ་ད་ལུ་ཏེ་ནཱ་ལས་ཕར་ལོ་ངོ་བཅུ་ཕྲག་གི་སྐོར་ལས་མནོ་བསམ་བཏང་སྟེ་གི་སྦེ་མ་འོངས་པ་གི་སྐོར་ལས་མནོ་བསམ་བཏངམ་ད་ལུ་ད་ང་བཅས་གུང་སྟོང་དང་འབྲེལ་བའི་གི་དཀའ་ངལ་འདི་དཀའ་ངལ་སྦེ་མནོ་ནི་གི་ཏེ་རིམ་པ་འདི་ད་ཨ་ནི་ཅིག་སྦེ་བཞག་ཞིནམ་ལས་ད་ང་བཅས་ཀྱི་ཁྲོམ་ཚོགས་ཏེ་མངམ་སྦེ་གོང་འཕེལ་བཏང་ནི་གི་ཏེ་གཙོ་རིམ་འདི་གུ་དམིགས་གཏད་བསྐྱེད་དགོ་པའི་གི་དུས་ཚོད་མ་རན་ག་ཟེར་དེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་ན་ཏེ་ད་རེས་གུང་སྟོང་དང་འབྲེལ་བའི་དཀའ་ངལ་འདི་ལོ་ངོ་བཅུ་ཕྲག་ལེ་ཤ་འགྱོ་དེས་ཏེ་ལགས། ག་དེ་ཅིག་ལོ་རྒྱུས་སླབ་རུང་ཡང་སླབ། འཆར་གཞི་ག་དེ་སྦེ་བརྩམས་ཏེ་འབད་རུང་ཡང་འབད། མི་ག་འོང་སྟེ་འབད་རུང་ཡང་འབད། གུང་སྟོང་གི་དཀའ་ངལ་འདི་ལོ་གཅིག་བ་ལོ་གཅིག་ཧེང་སྐལ་ར་ཏེ་དེ་སྦེ་ཐོནམ་ཨིན་པས་ལགས། དཀའ་ངལ་སྦེ་མེན་པར་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་འོང་མི་འདི་གོ་སྐབས་བཟུམ་ཅིག་སྦེ་མནོ་བསམ་བཏང་དགོ་པས་ཟེར། ག་ཅི་སྨོ་ཟེར་ན་ཏེ་ཁྲོམ་ཁར་འོང་མི་ཚུ་གིས་ལྟ་རྒྱ་མཐོང་རྒྱ་འབད་རུང་ལཱ་གཡོག་གི་གོ་སྐབས་འབད་རུང་ཡང་ཏེ་ཤེས་རིག་དང་ཏེ་གསོ་བ་གི་ཞབས་ཏོག་གི་ཐད་ཁར་འབད་རུང་ཡང་ཏེ་ཐེབས་སྦེ་ཐོབ་ཚུགས་པའི་གི་གོ་སྐབས་ཅིག་མས། མི་སེར་ཁོ་ར་ཚུ་གི་དོན་ལས་འབད་བ་ཅིན་ལེགས་ཤོམ་ཨིན་མས་ཟེར་དེ་སྦེ་མནོཝ་མས་ལགས། ཏེ་བཟའ་འཐུང་ཉེན་སྲུང་དང་འབྲེལ་བའི་གི་ཏེ་དཀའ་ངལ་འདི་བཤདཔ་ཨིན་པས། ཏེ་འདི་གི་ཐད་ཁར་ད་ལྟོ་ཚུན་ཚོད་ཏེ་བཟའ་འཐུང་གཡུས་ཁ་ལས་ཕར་སྡོད་ནི་འདི་གིས་ར་ཏེ་བཟའ་འཐུང་ཉེན་སྲུང་གི་དཀའ་ངལ་མེད་ཏེ་དཀའ་ངལ་མེདཔ་སྦེ་ཏེ་ང་བཅས་སྡོད་ཚུགསཔ་ཅིག་ག་ཟེར་བ་ཅིན་འདི་ཡང་མེད་དེ་མས་པ་ལགས། ཏེ་གུང་སྟོང་ཟེར་གུང་སྟོང་མེདཔ་སྦེ་ད་ཨ་རྒས་དང་ཨང་རྒས་ཚུ་གཡུས་ཁར་བཞག་པ་གིས་ཏེ་འུ་སྡུག་ཉག་ཕྲ་གི་གནས་ལུ་ཏེ་བཙོན་ཁང་ནང་བསྡམས་བཞག་དོ་བཟུམ་སྦེ་འགྱོ་ནི་མས་པ་ལགས། ག་ཅི་སྨོ་ཟེར་ན་ཏེ་འགྱོ་འོང་དགོ་མི་ཚུ་དང་ལྕོགས་གྲུབ་ཡོད་མི་ཚུ་ཡོན་ཏན་ཡོད་མི་ཚུ་ཏེ་ཁྲོམ་ཁར་ར་གནས་སྤོ་སྟེ་གི་སྦེ་འོངམ་མས། དེ་ག་ནི་འབད་ཚུགསཔ་ག་ནི་ཡང་མིན་འདུག། ཏེ་རྒྱབ་ཤུལ་ལུས་མི་ཚུ་གི་དོན་ལས་ཏེ་རིགས་དང་སེམས་ཅན་དང་འབྲེལ་བའི་འདྲེ་འཛིན་གྱི་དཀའ་ངལ་འདི་ནཱ་གིས་ལེགས་ཤོམ་སྦེ་མཁྱེན། ཏེ་ཧེང་སྐལ་ར་དེ་བཟུམ་མའི་དཀའ་ངལ་ཐོན་མི་གི་གནས་སྟངས་འབདཝ་ད་ཏེ་འདི་ད་ང་བཅས་ཁྲོམ་ཁ་ལུ་འོངམ་ད་ལུ་ཏེ་མཐུན་རྐྱེན་དང་ཞབས་ཏོག་འདི་ཚུ་ཡང་མ་བཏུབ་བཏུབ་སྦེ་ཁོང་ལུ་ཏེ་ཕུལ། ཏེ་ཁྲོམ་ཁ་ལུ་ཏེ་ང་བཅས་ཡར་རྒྱས་གོང་འཕེལ་བཏང་ནི་གི་དམིགས་པ་བསྐྱེད་མ་རན་ག་ཟེར་དེ་སྦེ་མནོཝ་ཨིན་པས་ཟེར་ཞུ་ནི། བཟའ་འཐུང་ཉེན་སྲུང་གི་དཀའ་ངལ་ཏེ་སེལ་ནི་གི་ཐད་ཁར་འདི་ཐབས་ལམ་གཞན་ཡང་ལེ་ཤ་འོང་ཟེར་མནོཝ་མས་ལགས། ཨིན་ཅི་མིན་ཅི་ང་བཅས་ར་མི་སེར་ཚུ་ས་ག་ག་གི་གུ་ཏེ་ཚལ་མ་ནང་ལས་ཕར་དེ་སྦེ་ར་བཙོན་ཁང་ནང་བསྡམས་བཞག་དོ་བཟུམ་སྦེ་མེན་པར་ཏེ་ནཱ་ལས་ཕར་འབད་བ་ཅིན་ཏེ་འོས་འབབ་དང་ལྡན་ཏོག་ཏོ་སྦེ་ང་བཅས་ཀྱིས་ཏེ་སོ་ནམ་ཞིང་ལམ་འབད་རུང་ཏེ་ལས་འགུལ་འབད་ར་ད་རེས་ནངས་པ་གི་དེང་སང་གི་འཕྲུལ་རིག་དང་ཚོང་རིག་གི་ཐབས་ལམ་དང་གནས་སྐབས་ཚུ་ལུ་བརྟེན་ཏེ་གི་སྦེ་ཏེ་འབྲུག་པའི་མི་འབུམ་བདུན་ར་མས། འདི་ལམ་ཅིག་གི་ལཱ་འདི་ཏེ་འབད་ཚུགསཔ་འོང་ཟེར་དེ་སྦེ་མནོཝ་མས་ཟེར་ཞུ་ནི་ཨིན་ལགས། ལགས། ད་ཅི་མཁས་མཆོག་ཚུ་དང་ཤེསཔ་མཐོངམ་དང་གཅིག་ཁར་ང་ར་གིས་གྲོས་བསྟུན་ལེགས་ཤོམ་སྦེ་ར་འབད་ད་ཡི་ལགས། གུང་སྟོང་གི་ཐད་ཁར་ཡོདཔ་ད་ཁོང་གིས་ཚ་གྱང་ཅིག་ག་ཅི་བཤདཔ་མས་ཟེར་བ་ཅིན་འཆར་གཞི་དང་འཆར་དངུལ་བགོ་བཀྲམ་ཚུ་ལས་བརྟེན་ཏེ་གི་སྦེ་མེན་ན་མནོ་བའི་གི་དོགས་པ་ཅིག་ཆགས་མི་འདུག་ལགས། གྲོང་གསེབ་དང་ནཱ་ཁྲོམ་ཚོགས་འདི་ཚུ་ནང་གི་འཆར་དངུལ་འབད་རུང་འཆར་གཞི་འབད་རུང་འདི་ཚུ་ལུ་གཙོ་རིམ་ཅིག་ལེགས་ཤོམ་སྦེ་འདི་གནས་སྟངས་ཅིག་དབྱེ་ཞིབ་ལེགས་ཤོམ་གནང་མ་ཚུགསཔ་ལས་བརྟེན་ཏེ་གི་སྦེ་ཐོནམ་མེན་ན་ཟེར། ཨ་ནི་ང་ཞུ་གེ་ལགས། ལགས། ཧེ་མ་ད་ང་བཅས་གཡུས་ཁ་ལས་ཕར་ ཏེ་མཐུན་རྐྱེན་ཏེ་ལངམ་སྦེ་མེད་ནི་འདི་གིས་ཏེ་ཨ་ནེ་སྦེ་གུང་སྟོང་གི་དཀའ་ངལ་ཐོན་དེས་ཟེར་མནོ་ནི་འདི་གིས་ད་གཡུས་སྒོ་ཚུ་ནང་ལས་ཕར་གཡུས་ག་ཏེ་ཟེར་མི་ནང་སྤྱི་འོག་ག་ཏེ་ཟེར་མི་ནང་ལུ་སྣུམ་འཁོར་གྱི་ལམ་མེད་པའི་གི་དཀའ་ངལ་ཡོད་ལགས། ག་ཏེ་ཟེར་མི་ནང་ལུ་སློབ་གྲྭ་མེད་ག། སློབ་གྲྭ་གི་མཐུན་རྐྱེན་མེད་པའི་དཀའ་ངལ་ཡོད་ག། ག་ཏེ་ཟེར་མི་ནང་ལུ་སྨན་ཁང་གི་མཐུན་རྐྱེན་མེད་པའི་གི་དཀའ་ངལ་ཡོད་ག་ཟེར་ཨིན། སྨན་ཁང་གསརཔ་རྐྱབ་ཅི་ར་སྨན་ཁང་སྟོངམ་ཐོནམ་མས་ལགས། སློབ་གྲྭ་གསརཔ་རྐྱབ་ཅི་ར་སྨན་ཁང་སྟོངམ་ཐོནམ་མས་ལགས། ག་རི་ལམ་གསརཔ་རྐྱབ་ཅི་ར་ཏེ་སྣུམ་འཁོར་གྱི་ལམ་གསརཔ་རྐྱབ་ཅི་ར་གཡུས་འདི་སྟོངམ་ཐོན་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མཐུན་རྐྱེན་མ་ལང་པའི་གི་དཀའ་ངལ་མེན་པས་ཟེར་དེ་སྦེ་མནོཝ་མས་ཟེར་ཞུ་ནི། ཏེ་ཧེ་མ་ཏེ་སྣུམ་འཁོར་གྱི་ལམ་སློབ་གྲྭ་དང་སྨན་ཁང་མ་དག་པ་ལས་ར་མེད་རུང་ང་བཅས་ར་གི་ཏེ་མི་ཚུ་གཡུས་སྒོ་ཚུ་ནང་ལས་ཕར་ར་སྡོད་ད་ཡི་པ་ལགས། ཏེ་འདི་དཀའ་ངལ་འདི་མཐུན་རྐྱེན་ཚུ་ཏེ་མེད་ནི་འདི་གིས་ཏེ་འོང་དགོ་པ་ཅིན་འདི་ག་འདི་ཏེ་ག་ར་ཁྲོམ་ཁར་སྤུངས་དགོ་པས་ཏེ་ཨིན་མས་གོ་ཤིག་ལགས། ད་ཨ་ནི་འབདཝ་ད་འདི་མནོ་ཐངས་དང་སླབ་ཐངས་ཅིག་འདི་ཨིན་པས། ཏེ་འདི་ཡང་བརྟག་ཞིབ་ལེགས་ཤོམ་སྦེ་ར་དཔྱད་པ་ཅིན་ཏེ་དཀའ་ངལ་འདི་ལུ་བརྟེན་ཏེ་གིས་མེན་པས། ཏེ་ཐབས་ལམ་དང་ཏེ་གདོང་ལེན་ཡང་འདི་ལུ་བརྟེན་ཏེ་གིས་སྦེ་འབད་ཚུགས་པའི་གི་གནས་སྐབས་བཟུམ་ཅིག་སྦེ་མི་མཇལ་ཟེར་ཞུ་ནི། ཏེ་ངོ་མ་འདི་ཏེ་ཁྲོམ་ཚོགས་ག་དེ་གོང་འཕེལ་བཏང་ཚུགས་ཚུགས་ཏེ་བཏང་ནི་གི་དུས་ཁར་ལྷོད་རན་ནུག་ཟེར་མནོཝ་མས་ལགས། འཆར་གཞི་གོང་འཕེལ་གྱི་ཏེ་ང་བཅས་ལོ་རྒྱུས་སླབ་ད་ལུ་ལགས། ཁྲོམ་ཚོགས་ཀྱི་གོང་འཕེལ་དང་འཆར་གཞི་གུ་གཙོ་རིམ་བཟུང་སྦེ་ཞུ་ནི་གུང་སྟོང་ཐོན་མི་འདི་ཚ་གྱང་མེདཔ་བཟོ་ཚུགས་པའི་གི་གོ་སྐབས་འདུག་ཟེར། ཐུགས་བདེན། ལགས་ལགས། བཀའ་དྲིན་ཆེ་ལགས་མི་རྗེ། ཏེ་ཁྲོམ་ཚོགས་མེད་པ་ཅིན་ཕར་གཡུས་ཁ་གི་ཚོད་བསྲེ་དང་ཏེ་ལགས། འདི་གི་ཏེ་འོང་འབབ་རེ་མི་ཚེ་བཙོང་སའི་ས་གོ་ར་མེད་པར་ལཱ་ཁག་བཏངམ་མས་པ་ལགས། ཏེ་ཁྲོམ་ཚོགས་འདི་ཁག་མི་ཆེ་ག་ཟེར་མནོ་བཏངམ་མས་ལགས། ལགས། ལགས་མི་རྗེ། ད་ང་བཅས་སྤྱིར་བཏང་གི་ལྷན་ཁག་གི་གནས་ཚད་ཁག་གི་འགན་ཁུར་དང་འབྲེལ་བ་གུ་ར་ལགས་མི་རྗེ་དུས་ཚོད་མ་ལངམ་ལངམ་སྦེ་ཕུལ་ཡི་ལགས། གཅིག་དང་འབྲུག་མཉམ་རུབ་ཚོགས་པའི་གི་ཁས་བླངས་གུ་སྦེ་འཛུལ་དགོ་ནི་ཨིན་པས་ཟེར་ལགས། ད་ལྷན་ཁག་གི་གནས་ཚད་ཁར་ལུ་མ་གཞི་བགོ་བཀྲམ་གནངམ་ད་འདི་དེ་སྦེ་གནང་སྟེ་འདུག། ཨིན་རུང་ཁས་བླངས་གཅིག་གཉིས་དེ་ཅིག་འདི་མི་རྗེ་དང་འབྲེལ་བ་མེདཔ་སྦེ་འགྱོཝ་ཨིན་པས་ཟེར་ལགས། དཔེ་འབད་བ་ཅིན་བསམ་རང་གི་ལས་འགུལ་འདི་ཚེ་སྲོག་ལས་འགུལ་ལུ་བསྒྱུར་བཅོས་གནང་ནི་འདི་སོ་ནམ་གྱི་འགན་ཁུར་ཅིག་བཟུམ་སྦེ་དེ་སྦེ་ཚོརཝ་ཨིན་པས་ལགས། ཨིན་དེ་གིས་སྦེ་འབད་རུང་མི་རྗེ་དང་ཐད་ཀར་དུ་འབྲེལ་བ་ཡོད་མི་འདི་ད་མི་སྡེ་གི་ལྷ་ཁང་ཚུ་ནང་དུས་མཆོད་དང་འབུམ་སྡེ་ཚེས་བཅུ་ག་ཅི་ར་འབད་དགོ་རུང་གཞུང་གི་ཕན་འདེབས་ཀྱི་མ་དངུལ་གནང་ཞིནམ་ལས་མི་སྡེ་ལས་བསྡུ་ལེན་འབད་མ་དགོཔ་བཟོ་ནི་ཟེར་མི་འདི་གིས་གཅིག་ལགས། གཅིག་འདི་མི་སྡེ་ལྷ་ཁང་ཚུ་ཉམས་གསོ་གནང་ནི་ནང་རྒྱབ་སྐྱོར་དེ་ལས་ཉེན་བཅོལ་གྱི་རྒྱབ་སྐྱོར་གནང་ནི་ཟེར་མི་ཅིག་འབྲུག་མཉམ་རུབ་ཚོགས་པའི་གི་ཁས་བླངས་སྦེ་ཚུད་དེ་འདུག་ལགས། འདི་ཅིག་ཡང་ཅིན་མཛད་ཅི་ག་ཟེར་ལགས། ལགས། ང་ར་གིས་སྙན་ཞུ་འདི་ཚུ་བསྡུ་ལེན་འབདཝ་ད་མཛད་མཛད་པའི་གི་ཤུལ་ཡོདཔ་སྦེ་མ་མཐོང་ཟེར་ལགས། ལགས་ལགས་ལགས། ཐུགས་བདེན་ལགས། འདི་གི་ཐད་ཁར་ལྷོདཔ་ད་ལུ་གཞུང་ལས་ཏེ་གནང་སྦྱིན་སྦེ་ཏེ་བསྟན་རྩའི་མ་དངུལ་བཟུམ་ཅིག་སྦེ་ཏེ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། འདི་ཚ་གྱང་མེད་པ་སྦེ་མེན། ཏེ་ལོ་རྒྱུས་མ་སླབ་པས་མེན་ཟེར་ཞུ་ནི་ཨིན་ལགས། གཞུང་གི་གནས་ཚད་ནང་ལུ་ཏེ་ད་རེས་ག་ར་གིས་མཁྱེན་ས་མས། ཏེ་གཞུང་དབུ་བརྙེསཔ་ཅིག་ཏེ་འཆར་གཞི་གོང་འཕེལ་གྱི་ཏེ་ལས་སྣ་ཏེ་རྣམ་པ་སྣ་ཚོགས་སྦེ་གོ་རིམ་བཞིན་དུ་ར་སྒྲིག་སྟེ་གིས་སྦེ་འབད་ཡི་ལགས། བར་སྐབས་ཅིག་ཁར་ལྷོདཔ་ད་ལུ་ཏེ་རྐྱེན་དང་བར་ཆད་སྦོམ་སྦེ་ར་ཏེ་ག་དེ་སྦེ་བྱུང་ཡི་ག། གཙོ་རིམ་འདི་ག་ཏེ་ལས་ཕར་འགྱོ་དགོཔ་ཐོན་ཡི་ག། ཏེ་ག་ར་གིས་ག་ར་ལུ་ཐེབས་སྦེ་ཞུ་དགོཔ་མེད་ཟེར་ཞུ་ནི། ཏེ་འདི་གི་སྐོར་ལས་ཞུཝ་ད་ཏེ་ཨ་ནི་མཉམ་རུབ་ཚོགས་པའི་གཞུང་འདི་གིས་ཏེ་བློ་ཡ་ཅིག་སླབ་རུང་མ་ཅིག་སླབ་རུང་ནད་ཡམས་འདི་གུ་ར་ཏེ་ཁ་བཏང་སྡོདཔ་མས་ཟེར་དེ་སྦེ་སླབ་མས། ཞུཝ་ད་ལུ་ཡང་ཡང་ཟ་ཡི། དེ་འབདཝ་ད་ལུ་བདེན་པ་འདི་ག་ཅི་ཨིནམ་ཟེར་བ་ཅིན་ཏེ་ལོ་ལྔ་གནས་ཡུན་ཐོབ་མི་གི་ནང་ལས་ལོ་ཕྱེད་དང་གསུམ་དེ་ཅིག་ནད་ཡམས་དང་ང་བཅས་ཀྱི་འཐབ་འཛིང་འབད་དེ་ར་ཏེ་རྫོགས་སོ་ཡི་ཟེར་ཞུ་ནི་ལགས། གནས་ཡུན་ཏེ་དུས་ཚོད་རྫོགསཔ་ཙམ་ཅིག་མེན། མ་དངུལ་དང་འཆར་དངུལ་གྱི་ཐད་ལས་འབད་རུང་ཧེ་མ་གཙོ་རིམ་སྒྲིག་གི་མི་ཚུ་ཡང་བཤིག་བཀོ་དགོཔ་ཐོན་ཡི་ལགས། ད་ཨ་ནི་འབདཝ་ད་འདི་ཚུ་ལུ་བརྟེན་ཏེ་གིས་སྦེ་སྟབས་བདེཝ་མ་བདེཝ་ཏེ་ལེ་ཤ་ར་ཐོན་ཡི། ཏེ་གཙོ་རིམ་འདི་གིས་མེན་དོ་ལགས། གཞན་མི་ཡང་ང་བཅས་ཀྱིས་ཏེ་ཁས་བླངས་ཚད་ལས་སྒྲུབ་མ་ཚུགསཔ་ཡོད་ཟེར་ཞུ་ནི་ཨིན་ལགས། ཏེ་མ་ཚུགས་མི་ཚུ་འདི་ཏེ་ག་ར་གིས་མཁྱེན་དགོཔ་འདི་དམ་ཅིག་ལུ་མ་དངུལ་ལངམ་སྦེ་མི་ཐོན་པས། མི་ཐོབ་པས་ལགས། རྐྱེན་ངན་བར་ཆད་ག་ཅི་ཡང་མ་བྱུང་རུང་ལངམ་སྦེ་ཡོད་དེ་ར་འབད་རུང་ཏེ་གཙོ་རིམ་འདི་དུས་ཀྱི་འགྱུར་བ་དང་གནས་སྟངས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་དེ་བ་ཡང་ཁག་ཆེ་བའི་གི་ཏེ་བཏང་དགོ་ས་གི་ས་གོ་ལེ་ཤ་ཐོནམ་ད་ལུ་ཁས་བླངས་གསལ་བསྒྲགས་འབད་མི་གི་རྒྱལ་ཁ་ལས་ཏེ་སྒྲུབ་མ་ཚུགས་མི་ཚུ་འདི་མི་སེར་གྱིས་མཁྱེན་མས། དེ་འབདཝ་ད་ལུ་ཁས་བླངས་གསལ་བསྒྲགས་མ་འབད་དེ་ར་འབད་རུང་ཡང་འབད་དགོ་པའི་གི་ལཱ་འབད་དེ་ཡོད་པའི་གི་ལཱ་ཚུ་འདི་ཏེ་མི་སེར་གྱིས་མ་མཁྱེན་པ་ལས་བརྟེན་ཏེ་གིས་སྦེ་འདི་དེ་སྦེ་ཡར་སོཔ་མེན་ན་ཟེར་དེ་སྦེ་མནོཝ་མས། ཏེ་ཐད་ཀར་དུ་ལན་འདི་ཞུ་བ་ཅིན་ཏེ་རྒྱབ་སྐྱོར་འདི་ཕུལ་ཏེ་གིས་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཞལ་འདེབས་བསྡུ་ལེན་གྱི་ཐད་ཁར་ར་འབད་རུང་ཏེ་ང་བཅས་ནཱ་སྲོལ་འཛིན་ལས་ཁུངས་ཀྱི་ཧོངས་ལས་ཏེ་ག་དེ་དྲག་དྲག་ལམ་ལུགས་དང་སྒྲིག་གཞི་ཏེ་རྩ་བརྟན་བཟོ་སྟེ་གིས་སྦེ་ཁོང་ལུ་དེ་སྦེ་རྒྱབ་སྐྱོར་ཕུལ་ཏེ་གིས་སྦེ་ར་ཡོད། གནང་བ་གནང་ནིའི་ཐད་ཁར་ཡང་དེ་སྦེ་ར་ཡོད། དེ་འབདཝ་ད་བསྟན་རྩའི་མ་དངུལ་གྱི་ཐད་ཁར་ར་འདི་ཏེ་གཞུང་ར་གནམ་མེད་ས་མེད་ད་རེས་ཏེ་གནང་དོ་བའི་གི་དུས་ཁར་ཨིན་ས། ཏེ་འདི་གི་ཐད་ཁར་འདི་ཏེ་བྱིང་རྒོད་མ་མནོ་བར་མེན་པར་འབད་ཞིནམ་ལས་ཁས་བླངས་གསལ་བསྒྲགས་འབད་མི་འདི་ང་བཅས་ཀྱིས་ཏེ་ཤོབ་རྐྱབ་སྟེ་གིས་སྦེ་དེ་སྦེ་འབདཝ་ཨིན་པའི་གི་ལོ་རྒྱུས་སྦེ་མེན་པར་འབད་ཞིནམ་ལས་ཏེ་ད་རེས་ཏེ་རྒྱལ་ཁབ་ཀྱི་གནས་སྟངས་ལུ་བསྟུན་ཏེ་གིས་སྦེ་ཏེ་རྐྱེན་ངན་བར་ཆད་ལེ་ཤ་བྱུང་མི་གི་གྲས་ལས་ཅིག་ཏེ་ད་རེས་ད་བསྟན་རྩའི་མ་དངུལ་འདི་ཏེ་ལྷ་ཁང་དགོན་སྡེ་ཚུ་གི་དོན་ལས་ཏེ་ཕྱག་ཞུ་མ་ཚུགས་མི་འདི་ཨིན་ཟེར་ཞུ་ནི་ཨིན་ལགས། ལགས་སོ་མི་རྗེ། རྒྱལ་ཁབ་ཀྱི་གནས་སྟངས་གུ་གཞི་བཞག་སྟེ་གིས་སྦེ་ཁས་བླངས་སྒྲུབ་མ་ཚུགས་མི་འདི་རྒྱབ་ཁུངས་ལེགས་ཤོམ་སྦེ་གསལ་གནང་ཡི། བཀའ་དྲིན་ཆེ་ཟེར་ལགས། ད་ཅི་འདི་རྫོང་ཁ་གོང་འཕེལ་བཏང་ནི་ང་བཅས་ར་གི་སྐད་ཡིག་གོང་འཕེལ་བཏང་ནི་དང་རྫོང་ཁ་གི་མཁས་མཆོག་འདི་ཚུ་ལུ་གོ་སྐབས་ཐེབས་ཅིག་བཟོ་ནི་གི་ཁས་བླངས་ཅིག་གནང་སྟེ་གིས་སྦེ་འདུག་ཟེར་ལགས། ད་རེས་སྤྱིར་བཏང་སྐད་ཡིག་བདག་འཛིན་འབད་མི་གི་ལྷན་ཚོགས་འདི་ར་ལྷན་ཁག་གཅིག་གི་འོག་ལུ་ལས་ཁུངས་གཅིག་གི་འོག་ལུ་སྡེ་ཚན་གཅིག་སྦེ་བརྡབ་འབདཝ་ད་ལུ་ ཏེ་ནི་རྟགས་མ་ཐོན་པའི་ཡར་སོངམ་བཟུམ་མའི་གི་ཚོར་སྣང་ཅིག་བྱུང་ཡི་ལགས། དེ་ཅིག་ག་ཅི་ཟེར་ནི་ཡོད། ཏེ་མི་གིས་མནོཝ་མས། ཡིག་ཚང་འདི་གཅིག་ཁར་བསྡད་པའི་སྒང་ལས་ཏེ་ཧེང་སྐལ་ར་ད་ཏེ་རྫོང་ཁག་ལུ་གཙོ་རིམ་མེདཔ་བཟུམ་སྦེ་གི་ཚོར་སྣང་བྱུང་མི་འདི་ཏེ་འདི་བརྟག་ཞིབ་ལེགས་ཤོམ་སྦེ་མ་བྱས་པའི་གི་ཏེ་བསམ་འཆར་མེན་ན་ཟེར་དེ་སྦེ་མནོཝ་ཨིན་པས་ལགས། ད་ལྟོ་ཚུན་ཚོད་རྫོང་ཁག་གོང་འཕེལ་ལྷན་ཚོགས་སྦེ་སོ་སོ་སྦེ་བཞག་པའི་གི་ནམ་དུས་ལུ་ཏེ་ཕར་ཡང་རེ་དགོཔ་མེད་ཚུར་ཡང་རེ་དགོཔ་མེད། ཕར་སླབ་རུང་ཡང་ཉན་མ་བཏུབ། ཚུར་འབད་རུང་ཡང་སེལ་མ་བཏུབ་འབད་མི་གི་དཀའ་ངལ་འདི་སྦོམ་སྦེ་སྡོད་ཡོད་པ། འདི་མི་སེར་གྱིས་མིག་གིས་མ་མཐོང་ཟེར་ཞུ་ནི། ད་གཅིག་ཁར་སྦེ་བསྡད་མི་འདི་ད་རྫོང་ཁག་གོང་འཕེལ་རྐྱངམ་གཅིག་གིས་འབད་མི་གི་ཁེ་ཀོ་འདི་གིས་མ་ལང་མི་འདི་མཐུན་རྐྱེན་དང་དབང་ཚད་ཀྱིས་མ་ལང་མི་འདི་ད་ལྷན་ཁག་གཅིག་ནང་ར་ཏེ་ལྷན་ཁག་གཅིག་གི་འོག་གི་ལས་ཁུངས་ཅིག་སྦེ་ར་བཟོ་བའི་སྒང་ལས་འདི་ཧེང་སྐལ་ར་ལྷན་ཁག་གི་བློན་པོ་མེན་གཞུང་གི་ཏེ་འགན་ཁུར་ཏེ་ཕར་གྱི་དང་ཚུར་གྱི་ཟེར་སླབ་མ་དགོ་པར་ཤུགས་བཏོན་ཚུགས་པའི་གི་ཁེ་ཀོ་གོ་སྐབས་བཟུམ་ཅིག་སྦེ་མནོ་དགོ་ཟེར་ཞུ་ནི། ཨིན་ཡང་དེ་སྦེ་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་རྫོང་ཁག་གོང་འཕེལ་བཏང་ནི་གི་ཐད་ཁར་ཕྱག་ལས་ག་དེ་སྦེ་མཛད་དེ་ཡོད་ཟེར་བ་ཅིན་ཏེ་ཧེ་མ་བཟུམ་སྦེ་ད་ཡིག་ཚང་ནང་ར་དེ་སྦེ་ལག་ལེན་འཐབ་དགོ། མི་འཐབ་པས་ལག་ལེན་མི་འཐབ་པས་ཟེར་གོང་འཕེལ་བཏང་དགོ་ཟེར་བའི་གི་བློ་སླབ་སྡོད་པའི་གི་དུས་སྐབས་ལས་ད་རེས་གནས་ཚད་ག་དེ་ཅིག་གུ་ལྷོད་དེ་ཡོད་ཟེར་བ་ཅིན་ཏེ་ཁ་ཙ་ཁ་ཉིནམ་བཟུམ་ཅིག་ཁམས་ཅིག་ཁར་ར་ཨིན་ལགས། ཏེ་བདུན་ཕྲག་གཉིས་གསུམ་དེ་ཅིག་ལས་བརྒལ་མ་འགྱོ། ང་བཅས་རྫོང་ཁག་འདི་རྫོང་ཁག་དང་ཨིང་སྐད་ཀྱི་བར་ན་ལུ་ཏེ་སྐད་སྒྱུར་གྱི་འཕྲུལ་རིག་འདི་ང་བཅས་ཀྱིས་འགོ་བཙུགས་ཅི་ཟེར་ཞུ་ནི། མར་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་དང་ཏེ་ང་བཅས་ནཱ་འབྲུག་གཞུང་གི་ཧོངས་ལས་འབད་བ་ཅིན་Digital Drukgyal Flagship Program ཏེ་འབྲུག་གི་ཏེ་ཨང་གནས་ཀྱི་ལས་རིམ་གཙོ་ཅན་ཨང་གནས་ཅན་གྱི་ལས་རིམ་གཙོ་ཅན་གྱི་འོག་ལུ་ཏེ་ང་བཅས་འདི་སྐད་སྒྱུར་གྱི་འཕྲུལ་རིག་ཅིག་ཏེ་ང་བཅས་ཀྱིས་སྒོ་འབྱེད་རྟེན་འབྲེལ་འབད་ཚརཝ་ཅིག་ར་ཨིན། འདི་གིས་ག་ཅི་འབད་ཚུགས་ཟེར་བ་ཅིན་ཁྱེད་རྫོང་ཁ་མ་པ་ལས་མ་ཤེས་མི་འབད་རུང་ཨིང་སྐད་ཀྱི་ཐོག་ལས་ཏེ་ཁྱེད་བྲིས་ཏེ་འབད་བ་ཅིན་ཏེ་ཐད་ཀར་དུ་སྐད་སྒྱུར་འདི་རྫོང་ཁ་ནང་ཐོན་བཏུབ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཁྱེད་ཡི་གུ་མ་པ་ལས་ར་འབྲི་མ་ཤེས་མི་ཨིན་དེ་ར་འབད་རུང་ཁྱེད་ཀྱིས་ངག་ཐོག་ལས་ཡི་གུ་གུ་ཕབ་ལེན་འབད་དེ་གིས་སྦེ་སྐད་སྒྱུར་འབད་དེ་གིས་སྦེ་འབད་ཚུགས་པའི་གི་མཐུན་རྐྱེན་ཨིན་ལགས། ཏེ་ཁྱེད་ད་མ་པ་ལས་ར་ཏེ་ངག་ཐོག་ལས་ཞུ་མ་ཤེས་མི་གི་མི་ཅིག་ཨིནམ་འདྲཝ་ཅིག་འབད་བ་ཅིན་ངག་གི་དབང་པོ་ལུ་ཐོ་ཕོག་མི་ཅིག་ཨིནམ་འདྲཝ་ཅིག་འབད་བ་ཅིན་ཡི་གུ་གི་ཐོག་ལས་ཏེ་འབྲིཝ་ཅིག་ར་ཏེ་ངག་ཐོག་ལུ་ཏེ་སྟོན་ཚུགས་པའི་གི་ཨ་ནི་འཕྲུལ་རིག་གི་མཐུན་རྐྱེན་ཅིག་གོང་འཕེལ་བཏང་སྟེ་ཡོད། རྫོང་ཁ་གོང་འཕེལ་བཏང་ནི་ཟེར་མི་འདི་ད་རེས་འཕྲུལ་རིག་དང་ཚན་རིག་གི་དུས་སྐབས་ལུ་ཨ་ནི་བཟུམ་ཅིག་ལུ་མི་སླབ་ག་ཟེར་དེ་སྦེ་མནོཝ་མས་ལགས། དེ་གིས་མི་ཚད་པས་ལགས། ད་རེས་ནངས་པ་ག་ར་གི་ཚ་གྱང་འདི་ང་བཅས་ར་གི་ཨ་ལོ་ཆུང་ཀུ་ཚུ་ག་ར་ཨིང་སྐད་ཀྱི་ཐོག་ལུ་ཡོད་པའི་ཀར་ཊུན་དང་དེ་ཚུ་བལྟ་སྟེ་གིས་སྦེ་ད་ང་བཅས་རྫོང་ཁ་འདི་ཉམས་འགྱོ་དེས་ཟེར་གྱི་ཚ་གྱང་ར་མེད་ལགས། ག་དེ་འབད་རུང་ཨ་ནི་དུས་དང་བསྟུན་བསྟུན་པའི་གི་ཐབས་ལམ་འདི་ག་ཅི་ཨིན་པས་ཟེར་བ་ཅིན་གོང་འཕེལ་བཏང་ནི་གི་ན་ཆུང་སྦེ་སྡོད་པའི་སྐབས་ལས་ར་ཁོང་གི་སྤྲོ་བ་ལེན་བཅུག་ནི། ཞབས་ཁྲ་གི་ལས་རིམ་འབད་རུང་ག་ཅི་འབད་རུང་ཏེ་ཁོང་གི་དེང་སང་གི་ཏེ་ཨིང་སྐད་དང་ཏེ་ཕྱིའི་ལམ་ལུགས་དང་མཐུན་རྐྱེན་ཚུ་ལུ་བརྟེན་ཏེ་གིས་སྦེ་གོང་འཕེལ་འགྱོ་ཚུགསཔ་བཟུམ་མའི་གི་ང་བཅས་རྫོང་ཁ་གི་ཐོག་ལས་མཐུན་རྐྱེན་དགོ་པས་པ་ལགས། མ་ལང་ལངམ་སྦེ། ད་ཨ་ནི་གི་ཐད་ཁར་ཡང་རྒྱུས་ལོན་དང་མཐོང་ཐོས་དང་ཞབས་ཁྲ་གི་ལས་རིམ་རྣམ་པ་སྣ་ཚོགས་སྦེ་འབད་སྒང་ལས་ད་རེས་སློབ་གྲྭ་ཁག་ཚུ་ནང་ལས་ཕར་ང་བཅས་ཀྱིས་མ་ཤེསཔ་ལས་ང་བཅས་ཤེས་ཤེསཔ་ནང་ཁོ་སློབ་དཔོན་ཚུ་གིས་ལག་ལེན་འཐབ་སྟེ་གིས་སྦེ་གནམ་མེད་ས་མེད་ཕན་ཐོགས་དོ་ཟེར་ཞུ་ནི་ཨིན་ལགས། ལགས་སོ། རྫོང་རྒྱུག་ཟེར་IELTS ཟེར་མི་ཨིང་ལིཤ་གི་ཐོག་ལས་འབད་བ་ཅིན་ལགས། ཨ་ནི་བཟུམ་སྦེ་རྫོང་རྒྱུག་གི་ལས་རིམ་འདི་ན་ཧིང་གཞེས་ཧིང་ལས་ར་ང་བཅས་ཀྱིས་བརྩམས་ཚར། ད་ང་བཅས་བསྟར་སྤྱོད་འབད་ནི་གི་འབད་འཕྲོ་སྦེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ད་རྫོང་ཁ་གོང་འཕེལ་གྱི་ཐད་ཁར་ཏེ་ལྟཝ་ད་འབད་ཚེ་ཏེ་སྦོམ་སྦེ་རྒྱ་སྦོམ་སྦེ་ཆེཝ་སྦེ་མ་མཐོངམ་མས། ཏེ་ངོ་མ་ཏེ་ཕན་པ་གི་ཐད་ཁར་ལྷོདཔ་ད་འདི་ཏེ་ཐད་རི་བ་རི་སྦེ་ར་ཏེ་དེང་སང་གི་གནས་སྐབས་དང་བསྟུན་པའི་གི་འཕྲུལ་རིག་དང་བསྟུན་པའི་གི་གནས་སྐབས་ཅིག་ར་སྟོན་ཏེ་གིས་སྦེ་ཡོད་ཟེར་ཞུ་ནི། ལགས་ལགས། ད་མ་པ་རིམ་པ་སྒྲིག་སྟེ་གིས་སྦེ་གསུང་དགོ་པ་ཅིན་མི་རྗེ་གིས་ལེ་ཤ་གསུང་ནི་འོང་ལགས། ཨིན་རུང་ང་དུས་ཚོད་གང་སྦེ་ཕུལ་མི་ཚུགས་པས་དགོངསམ་མ་ཁྲེལ་ཟེར་ལགས། ཨིན་རུང་མདང་ཞག་ང་བཅས་སྐད་སྒྱུར་གྱི་རིམ་ལུགས་ཅིག་སྒོ་འབྱེད་གནང་འབད་མི་འདི་ཁར་སྐྱོན་བརྗོད་ལེ་ཤ་ཐོན་ཡི་ལགས་མི་རྗེ། ཅིག་ག་ཅི་གསུངམ་སྨོ་ཟེར་བ་ཅིན་རྫོང་ཁ་གོང་འཕེལ་གྱི་ཐད་ཁར་འདི་གྲུབ་འབྲས་ཅིག་ཐོན་ནི་ར་མིན་འདུག་ཟེར། ཐོནམ་ཅིག་ཆདཔ་དགོཔ་ཅིག་ཨིན་པས་ཟེར་ཁ་བཏང་མི་ཅིག་ལགས། ཏེ་ང་ར་གིས་ནཱ་འབོ་སྟེ་གིས་སྦེ་དོགས་སེལ་གྱི་གོ་སྐབས་ཡང་ཕུལ་ཡི་ལགས། མི་རྗེ་གིས་འགོ་དཔོན་དག་པ་ཅིག་ལུ་ཕུལ་འབདཝ་ད་དེ་ནང་ལུ་མིང་ཚིག་གི་གྱངས་ཁ་ར་ཡོདཔ་ཅིག་30000་དེ་ཅིག་བ་བརྒལ་མེདཔ་སྦེ། ཨིན་ད་ལུ་ལོག་ཤུལ་ལས་འདི་རྒྱ་སྐྱེད་འབད་ནི་གི་རིམ་པ་ཡོད། ཨིན་རུང་མི་གི་སྐྱོན་འདི་གྲུབ་འབྲས་ཐོན་ནི་ར་མིན་འདུག་ཟེར། ཐོནམ་ཅིག་ཨ་ནི་བཟུམ་ཆདཔ་དགོཔ་ཅིག་མི་གི་སེམས་ཤུགས་ཧེང་སྐལ་ཉམས་ནི་གི་ཉེན་ཁ་ཅིག་མཐོངམ་མས་ཟེར། འདི་ཅིག་ག་ཅི་ཟེར་ནི་ཡོད་ལགས། ཏེ་ང་བཅས་ག་ར་གི་མི་གི་སེམས་ཀྱི་ལང་ཤོར་ཨིན་མས་ཟེར་མནོཝ་མས་ལགས། ཏེ་འདི་འགོ་བཙུགསཔ་ཅིག་ར་ཐད་རི་བ་རི་གནམ་ཁ་ལུ་འཕུར་ས་ས་སྦེ་ཏེ་ག་ཏེ་རུང་ལོ་ངོ་བརྒྱ་བརྒྱ་སྦེ་སྟོང་ཕྲག་སྟོང་ཕྲག་སྦེ་ཏེ་ལཱ་འབད་མི་གི་གྲུབ་འབྲས་སྟོན་མི་དང་འདྲ་མཉམ་སྦེ་ཏེ་ང་བཅས་ཀྱིས་ཏེ་གྲུབ་འབྲས་སྟོན་དགོཔ་བཟུམ་མའི་གི་རེ་བ་ཨིན་པས་ཟེར་ཞུ་ནི། རེ་བ་འདི་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ལཱ་འབདཝ་ད་ལུ་འཇམ་ཏོང་ཏོ་སྦེ་མིན་ནུག་ཟེར། ང་བཅས་ཀྱིས་ད་ལྟོ་ངལ་རངས་དགོཔ་འདི་ག་གིས་འདི་མནོཝ་མས། གོམ་ཐེངས་དང་པ་མས། ད་ལྟོ་ཚུན་ཚོད་འབད་ར་མ་མྱོང་བའི་གི་ལཱ་མས། དེ་ཡང་འབད་མི་ང་བཅས་འབྲུག་པ་མས། ཏེ་ང་བཅས་མིང་ཚིག་དང་འདི་ཚུ་ཡང་ཏེ་གཞན་མི་ཏེ་ཕྱི་གི་སྐད་ཡིག་བཟུམ་སྦེ་ཏེ་ཁོང་དང་འདྲན་འདྲ་སྦེ་མིང་ཚིག་ལངམ་སྦེ་མིན་ནུག། ཏེ་ཡོད་མི་ཚུ་ད་ལྟོ་འགོ་བཙུགསཔ་ཅིག་ཏེ་མིང་ཚིག་30000་དེ་ཅིག་ནཱ་ལས་ཕར་ས་ཡ་གཅིག་ཉུང་མཐའ་གི་དགོ་པའི་ལོ་རྒྱུས་མས། ཨ་ནི་ཅིག་ང་བཅས་ཞིབ་འཚོལ་འབད་ ཏེ་ད་ལྟོ་ང་བཅས་བསྡུ་སྒྲིག་འབད་གང་ར་ཡོད་ལགས། ཏེ་འགོ་བཙུགསཔ་ཅིག་གོམ་ཐེངས་དང་པ་སྤོ་མི་འདི་ཏེ་ཕར་ལས་ཕར་ཏེ་ལམ་གོམ་ཐེངས་སྤོ་ར་མི་ཚུགས་ནི་མས་ཟེར་བའི་གི་ཏེ་ཐུགས་ཀྱི་དོགས་པ་དང་རྣམ་རྟོག་བཞེས་ནི་མེན་པར་ཏེ་གོམ་ཐེངས་དང་པ་ཨ་ནི་སྤོ་ཚུགས་པ་ཅིན་ནཱ་ལས་ཕར་འདི་ལོ་ངོ་ལྔ་དྲུག་དེ་ཅིག་གི་བར་ན་འདི་ཏེ་གནས་ཚད་ཨ་ནི་བ་ཡང་དྲགཔ་ཅིག་གུ་ལྷོད་ནི་མས། གནམ་མེད་ས་མེད་ལེགས་ཤོམ་ཨིན་མས་ཟེར་མི་གི་དགའ་ཚོར་དང་ངལ་རངས་བསྐྱེད་དགོ་ཟེར་ཞུ་ནི། ཨ་ནི་འབད་བ་ཅིན་ནཱ་ཕྱག་ཞུ་མི་ཞིབ་འཚོལ་འགོ་དཔོན་ཚུ་ར་འབད་རུང་གི་ཐག་ཡང་ནི་མས་ལགས། གཅིག་འབད་བ་ཅིན་གཅིག་ཡང་མི་བཏུབ་པས་ཟེར། གཉིས་འབད་བ་ཅིན་གཉིས་ཡང་མི་བཏུབ་པས་ཟེར་བ་ཅིན་ཏེ་འབད་ཚུགས་མི་ག་ཡང་མི་ཐོན་མས་ཏེ་ལགས། ད་ཨ་ནི་འབདཝ་ད་ང་གིས་འདི་མནོཝ་མས། ང་བཅས་ཀྱི་མནོ་ཐངས་ཀྱི་སྐྱོན་ཅིག་ར་ཨིན་ན་ཟེར། གཅིག་འབད་རུང་གཉིས་འབད་རུང་ཏེ་ཡིད་ཆེས་ངལ་རངས་བསྐྱེད་མི་འདི་ག་ཡང་མེད་པ། དྲང་སྟེ་ར་ཞུ་བ་ཅིན་རང་གིས་འབད་ས་ཚ་ཁ་མི་ཅིག་ཨིན་མས་ག་ལགས། རོགས་ཀྱིས་འབད་ས་ཡིད་ཆེས་བསྐྱེད་མི་ཚུགས། དེ་འདི་སེམས་ཀྱི་ལང་ཤོར་ཅིག་མས་ཟེར་དེ་སྦེ་མནོཝ་མས་ལགས། ལགས་བཀའ་དྲིན་ཆེ་ལགས། མི་རྗེ་ད་རེས་དུས་ཚོད་ཀྱི་རིམ་པ་དང་འཁྲིལ་འབདཝ་ད་ངེ་གི་ཁ་ཐུག་ལས་མཇུག་ཅིག་དམིགས་བསལ་གྱི་གོ་སྐབས་ཅིག་ལགས། ལོ་ལྔ་གི་རིང་ལུ་སྲིད་ཚོགས་ལས་བརྟེན་ཏེ་གི་སྦེ་དང་ལྷན་རྒྱས་ཀྱི་སྒོ་ནས་བཞེས་དང་ལྷན་རྒྱས་ཀྱི་སྒོ་ནས་བཞེས་པ་གིས་མ་ཚད་ལྷན་ཁག་གཅིག་གི་དབུ་ཁྲིད་སྦེ་ཕྱག་ལཱ་གནང་འབདཝ་ད་གདོང་ལེན་སྦོམ་ཤོས་ཅིག་ག་ཅི་བྱུང་ཡི་ག་ཟེར་ལགས། དེ་ལས་བརྟེན་ཏེ་གི་སྦེ་མི་སེར་ནང་ལུ་ནམ་ཡང་བརྗེད་མ་ཚུགས་པའི་གི་ཉམས་མྱོང་ཅིག་ག་ཅི་ཤེས་ནི་ཡོད་ལགས་མི་རྗེ། བཀའ་དྲིན་ཆེ་ལགས། གོ་སྐབས་གནང་མི་ལུ། ད་སོ་སོ་བར་ན་ལོ་ལྔ་འདི་མཇུག་བསྡུ་རན་མི་འབད་ལགས། ང་ར་ལུ་འབད་བ་ཅིན་དང་པ་རང་ག་ར་གིས་ཕམ་ཉམ་ཆུང་ཟེར་ར་སླབ་མས། ཏེ་ཐད་རི་བ་རི་ཕམ་ཉམ་ཆུང་འབད་ནི་འདི་གིས་ཉམ་ཆུང་ཟེར་མ་སླབ་པར་ཏེ་གཞན་སླབ་ཚུགསཔ་མིན་ནུག། ཏེ་ང་ར་མི་སེར་སོ་ནམ་པ་གི་ཏེ་བུ་ཚ་ཅིག་སྦེ་ཏེ་བཙག་འཐུ་གི་རིམ་པ་ནང་ལུ་ཏེ་གནམ་མེད་ས་མེད་ལེགས་ཤོམ་མས། རྒྱལ་ཁབ་དང་མི་སེར་མངའ་བདག་རིན་པོ་ཆེ་ལུ་ཕྱག་ཞུ་ནི་གི་གོ་སྐབས་མས་ཟེར་ཏེ་འདི་ནང་ལུ་བཅའ་མར་གཏོགས་བཞིན་དུ་མི་སེར་གྱིས་གོ་སྐབས་གནང་ཡི་ལགས། གོ་སྐབས་གནང་སྟེ་ར་འབད་རུང་ཏེ་བློན་པོ་ལྷན་རྒྱས་ཅིག་གི་ཏེ་གོ་གནས་འབག་སྟེ་གི་སྦེ་ད་ཕྱག་ཞུ་དགོཔ་ཐོན་འོང་ཟེར་མི་འདི་ང་ར་ཉེ་བའི་ཉེ་ལམ་ནང་ཡང་མ་མཐོང་ཟེར་ཞུ་ནི་ཨིན་ལགས། བཙག་འཐུ་ནང་བཅའ་མར་གཏོགས་པའི་ནམ་དུས་ལུ། ཨིན་དེ་ར་འབད་རུང་གཞུང་ཞབས་བཀའ་དྲིན་ཆེ་ནི་འདི་གིས་ཨིན་པས། ང་བཅས་ར་ད་ཚོགས་པ་གི་ཏེ་དབུ་ཁྲིདཔ་ཚུ་ཏེ་ཐུགས་བསྐྱེད་བཟང་ནི་འདི་གིས་ཨིན་པས། ང་ར་ན་གཞོན་ཏེ་སྐྱེས་ལོ་30་32་ལས་བརྒལ་མ་ལང་སྟེ་ར་འབད་རུང་ཏེ་གོ་སྐབས་གནང་མི་འདི་ཏེ་ང་ར་གི་མི་ཚེ་ནང་ལུ་གོ་སྐབས་སྦོམ་ཤོས་ཅིག་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་གི་ནང་ལས་ཏེ་དང་པ་ལཱ་གཡོག་ལྷན་ཁག་གི་བློན་པོ་སྦེ་གོ་སྐབས་གནང་། གཉིས་པ་ཟེརཝ་ད་ལུ་ད་ནང་སྲིད་ལྷན་ཁག་གི་གོ་སྐབས་གནང་འབདཝ་ད་ལུ་ཉམས་མྱོང་དང་རིག་པ་ཡོན་ཏན་གྱི་ཐད་ཁར་འདི་ཏེ་ང་ར་ནཱ་ལས་ཕར་ལོ་ངོ་10་15་30་40་སྦེ་ཏེ་ལས་སྡེ་གཞན་ཁ་ལས་ཕར་ཕྱག་ཞུ་རུང་ད་རེས་ཐོབ་པའི་གི་ཉམས་མྱོང་བཟུམ་ཅིག་འདི་མི་ཐོབ་འོང་ཟེར་དེ་སྦེ་མནོཝ་མས་ལགས། ད་ཨ་ནི་འབདཝ་ད་གོ་སྐབས་ལེ་ཤ་ཡོད་པའི་གི་ནང་ལས་ང་རའི་མི་ཚེ་ནང་ལུ་གོ་སྐབས་སྦོམ་ཤོས་འདི་ཏེ་མངའ་བདག་རིན་པོ་ཆེ་གི་ཕྱག་ཞུ་ནི་གི་གོ་སྐབས་ཐོབ། ཏེ་གཞུང་དང་མི་སེར་གྱི་བར་ན་གི་ཟམ་བཟུམ་སྦེ་ད་ཅོག་ཅོགཔ་ཅིག་མཐོང་ཐོབ་ཅིག་ཤེས་ཤེསཔ་ཅིག་རྩ་འགེངས་ཏེ་གི་སྦེ་ཕྱག་ཞུ་ནི་ཐོབ་མི་འདི་གོ་སྐབས་བཟང་ཤོས་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཕྱག་ཞུ་བའི་གི་ནམ་དུས་ལུ་ཏེ་དཀའ་ངལ་དང་གདོང་ལེན་སྦོམ་ཤོས་ཟེརཝ་ད་ལུ་མི་སེར་གྱིས་རེ་བ་བསྐྱེད་དོ་བཟུམ་སྦེ་ཏེ་རེ་བ་བསྐྱེད་མི་ག་ར་ཁྲིམས་དང་མཐུན་ཏོག་ཏོ་སྦེ་རེ་བ་བསྐྱེད་མི་ག་ར་ང་བཅས་ཀྱི་འོས་འབབ་དང་ལྡན་ཏོག་ཏོ་སྦེ་མིན་ནུག་ལགས། ཏེ་ཨ་ནི་རེ་བ་འགྲུབ་མ་ཚུགས་པའི་སྒང་ལས་ཏེ་མི་སེར་ཚུ་ཐུགས་ཕམ་མས་ལགས། ད་ཨ་ནི་འབདཝ་ད་མི་སེར་རེ་རེ་ཐུགས་ཕམ་ད་ལུ་ན་ཟུག་ཨ་ནི་རེ་འོངམ་མས་ཟེར་ཞུ་ནི་ཨིན་ལགས། མི་སེར་ཚུ་གིས་ག་མནོ་དོ་བཟུམ་སྦེ་ག་རེ་བ་བསྐྱེད་དོ་བཟུམ་སྦེ་འབད་དགོ་པ་ཅིན་ཁྲེ་ཁྲེ་ཁྲིམས་ལུགས་ཀྱི་ཐོག་ཏེ་གི་སྦེ་ལུསཔ་མས། དབང་ཚད་ཀྱིས་མི་ལང་མས། མི་སེར་གྱི་མིག་ཏོ་ཁ་ལུ་གཞུང་ཟེར་ག་ལས་གཞུང་གཅིག་ར་ཨིན་ལགས། ཏེ་རང་སྐྱོང་གི་ཡིག་ཚང་དང་ཕ་གི་ཡིག་ཚང་དང་ལྷན་ཁག་ཟེར་མེད་ཟེར་ཞུ་ནི། ཏེ་ཕྱག་ལཱ་གནང་བའི་གི་སྐབས་ལུ་རྩ་ཁྲིམས་ཅན་གྱི་ལམ་ལུགས་དང་བསྟུན་ཏེ་གི་སྦེ་རྩ་ཁྲིམས་ཆེན་མོ་དང་བསྟུན་ཏེ་གི་སྦེ་ཆོགཔ་མ་ཆོགཔ་གི་རྣམ་པ་ལེ་ཤ་ཐོན། མ་ཆོག་མི་ཚུ་འབད་མ་ཚུགས། ཆོག་མི་ཚུ་ཏེ་ཆོགཔ་ཚད་ཅིག་ལས་བརྒལ་མེད། མ་ཆོགཔ་ཙང་ཙ་ར་རྒྱབ་སྐྱོར་འབད་དགོ་པས། མི་སེར་གྱི་ཞུ་བ་ཐོནམ་ད་ལུ་ཏེ་དཀའ་ངལ་སེལ་མ་ཚུགསཔ་ད་ལུ་ཏེ་བློ་ཕམ་ཤོས་ར་ཨ་ནི་ག་འོངམ་མས་ཟེར་ཞུ་ནི་ཨིན་ལགས། ད་ཨིན་དེ་ར་འབད་རུང་ཏེ་ག་དེ་འབད་ཚུགས་ཚུགས་ཅིག་རྩ་འགེངས་ཚུགས་ཚུགས་ཅིག་རྩ་འགེངས་ཟེར་ཞུ་ནི་ཨིན་ལགས། ཏེ་ཅིག་ང་ར་ན་གཞོན་ཅིག་འབད་ནི་འདི་གིས་ཨིནམ་འདྲས། ཏེ་འགོ་བཙུགསཔ་ད་ལུ་འདི་ད་ཨ་ནི་བློན་པོ་ར་གཞོནམ་ཅིག་ཏེ་ན་གཞོན་ཅིག་འབད་འབདཝ་ད་ལུ་ཚ་ཁ་མི་ཚུད་ཟེར། ཏེ་རང་གི་ལྕོགས་གྲུབ་ཡོད་མེད་ལུ་བལྟ་སྟེ་གི་སྦེ་མེན་པར་ན་གཞོན་ཅིག་འབད་ནི་འདི་གིས་ཚ་ཁ་མི་ཚུད་པས་ཟེར་མི་གི་མི་ཚུད་ནི་འོང་ཟེར་མི་གི་མནོ་བསམ་བཏང་མི་འདི་ཡུདཔ་ཅིག་ལོ་ངོ་དག་པ་ཅིག་གི་བར་ན་ར་ད་ཨ་ནི་གི་དཀའ་ངལ་ཅིག་འདི་ཕར་འགོ་འདྲེན་འཐབ་རུང་ཚུར་འབྲེལ་བ་འཐབ་རུང་དེ་སྦེ་མནོ་མི་ཏེ་གྱངས་ཁ་མ་ཆོདཔ་ཅིག་སྦེ་དེ་སྦེ་ཐོན་ཏེ། ཨིན་དེ་ར་འབད་རུང་ཁོང་ལུ་འཛོལ་བ་མིན་འདུག། ཏེ་ང་རང་ར་རྩ་འགེངས་དགོ་ཟེར་ཏེ་ལཱ་འབད་ནི་འདི་གིས་ད་ཏེ་ལོ་ལྔ་མཇུག་བསྡུ་བའི་སྒང་ལས་ཏེ་གཞུང་ཞུ་གཡོགཔ་ཚུ་གི་བར་ན་འབད་རུང་འདྲ་སྤྱིར་བཏང་མི་སྡེ་སྒེར་སྡེ་ག་དང་ཏེ་བླམ་ཆོསཔ་ག་དང་འབྲེལ་བ་འཐབ་སྟེ་ར་འབད་རུང་ཏེ་ན་གཞོན་ཅིག་ཨིན་ཚ་ཁ་མི་ཚུད་པས་ཟེར་ཏེ་ཁོང་སླབ་མི་མི་ཐོན་མས་ཟེར་ཞུ་ནི་ཨིན་ལགས། ཏེ་ཕྱག་ཞུ་ཞུ་ཅིག་རྩ་འགེངས་ཏེ་ན་གཞོན་ཅིག་འབད་དེ་ར་འབད་རུང་ཏེ་དེ་སྦེ་འབད་ཚུགས་དེས་ཟེར་འབདཝ་ད་ལུ་སེམས་ཤུགས་དང་ཏེ་སྙིང་སྟོབས་སྦོམ་སྦེ་ར་ཐོབ་ཚུགས་པས་ཟེར་དེ་སྦེ་ཞུ་ནི་ཨིན་ལགས། ཏེ་ནཱ་ལས་ཕར་ཏེ་ལོ་ལྔ་གི་བར་ན་ལུ་ཤེས་ཚུགསཔ་མཐོང་ཚུགསཔ་འབད་ཚུགསཔ་ཚད་ཅིག་ལས་བརྒལ་མིན་ནུག་ལགས། ཏེ་ཨ་ནི་འབདཝ་ད་ཏེ་ད་ལྟོ་ཚུན་ཚོད་ཏེ་ལོ་ལྔ་གི་བར་ན་ལུ་ཉམས་མྱོང་ཐོབ་མི་འདི་ནཱ་ལས་ཕར་ཏེ་བཙག་འཐུ་གི་ནང་ལུ་ནཱ་གིས་གསུངས་དོ་བཟུམ་སྦེ་ཨིན་པས། གོ་སྐབས་ལོག་ཐོབ་ག་མི་ཐོབ་ག་ཡང་མི་ཤེས་པས་ལགས། མ་ཐོབ་སྟེ་ར་འབད་རུང་ཏེ་རིག་པ་དང་ཡོན་ཏན་ཉམས་མྱོང་ཨ་ནི་ཅིག་ཐོབ་མི་འདི་གིས་འདི་དཔལ་ལྡན་འབྲུག་པའི་རྒྱལ་ཁབ་ལུ་འདི་ལོ་དུས་ཅི་མེན་པ་ཅིན་སང་ཕོད་སང་ཕོད་མེན་པ་ཅིན་གཞེས་ཕོད་ཅིག་ཁར་ཏེ་ཕྱག་ཞུ་ནི་གི་གོ་སྐབས་ལེགས་ཤོམ་སྦེ་སྒྲིང་སྒྲིང་སྦེ་ད་རེས་བ་ལོག་ཐོབ་གསུམ་ཐོབ་སྦེ་ཕྱག་ཞུ་ནི་གི་གོ་སྐབས་ཅིག་ ཏེ་སོན་ཅིག་ད་རེས་ལས་བཏབ་བཏབ་བཟུམ་སྦེ་འབད་ནི་འདི་གིས་ཏེ་བཀའ་དྲིན་ཆེ་ཟེར་མི་སེར་དང་ཏེ་ང་བཅས་འབྲུག་རྒྱལ་ཁབ་ཀྱི་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་ང་བཅས་ནཱ་གཞུང་ལྷན་རྒྱས་ཏེ་གཞན་མི་འགོ་དཔོན་དང་ཕམ་རྒན་ཤོས་ཏེ་བླ་སློབ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་དབུ་གཙོས་པའི་གི་ཏེ་འབྲུག་པའི་གི་ཏེ་མི་ཁུངས་ག་ར་ལུ་ཏེ་བླམ་ཆོསཔ་དང་ང་བཅས་འབྲུག་པའི་མི་སེར་ག་ར་ལུ་བཀའ་དྲིན་ཆེ་ཟེར་དགའ་ཚོར་བསམ་ནི་ལས་ལྷག་སྟེ་གིས་སྦེ་ད་ཨ་ནི་སྦེ་ཡར་སོ་ཡི་ཟེར་བློ་འགྱོད་དང་འདི་ཚུ་འདི་ཨ་ཙི་ཅིག་མེད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ལགས། མི་རྗེ་ང་ར་གི་ཁ་ཐུག་ལས་ལོགས་སུ་ཞུ་དགོཔ་ག་ནི་མིན་འདུག་ལགས། མི་རྗེ་གི་ཁ་ཐུག་ལས་ར་བཟི་ཁུངས་བཙུན་རྐྱབ་སྦེ་གསུང་གནང་ཡི། མ་བཏུབ་བཏུབ་སྦེ་གསུང་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་ནང་གྲལ་གཏོགས་གནང་མི་ལུ་ཡང་བཀའ་དྲིན་ཆེ། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་གཞུང་གི་བཀོད་རྒྱ་བཞིན་དུ་གོབ་ཊེཀ་དང་གཞན་མི་འབྲེལ་ཡོད་ལས་ཚབ་ཚུ་དང་མཉམ་འབྲེལ་འབད་དེ་སྒྲིང་ཁྱིམ་དང་གཞི་རྟེན་ས་དང་ཁྲལ་དེ་ལས་གཞན་མི་མཐུན་རྐྱེན་ཚུ་གི་དོན་ལུ་འབྲེལ་མཐུན་རིམ་ལུགས་གཞི་བཙུགས་འབད་དོ་ཟེར་ཨིན་མས། ལྷན་ཁག་གིས་ཁྲོམ་ཚོགས་ཀྱི་ས་གནས་61་དེ་ཅིག་ནང་འགྱོ་ཞིནམ་ལས་གནས་སྡུད་ཚུ་བསྡུ་ལེན་འབད་དེ་སྒྲིང་ཁྱིམ་ཚུ་གི་ཐོ་བཀོད་འབད་འོང་ཟེར་ཨིནམ་ད་ད་ལྟོ་འབད་བ་ཅིན་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ཚུ་ནང་ལུ་བསྡུ་ལེན་འབད་ནི་འགོ་བཙུགས་ཡི་ཟེར་ཨིན་མས། དེ་གི་དོན་ལུ་གསང་ཡིག་གཉིས་སྦེ་ལག་ལེན་འཐབ་ནི་དང་དེ་ཡང་ཞབས་ཏོག་མཐིལ་ཕྱིན་གྱི་དོན་ལུ་རྒྱལ་ཁབ་ནང་འཁོད་ཀྱི་སྒྲིང་ཁྱིམ་དང་ཁང་མིག་ཐོ་བཀོད་འབད་ནི། དགོས་མཁོ་དང་བསྟུན་མི་མང་ལས་ཚབ་ཚུ་གིས་སི་ཀེན་འབད་དེ་གསང་ཡིག་ལག་ལེན་འཐབ་སྟེ་རང་སོའི་ཁ་གསལ་ཐོ་བཀོད་འབད་ནི། དངོས་སུ་སྦེ་རེ་རེ་བཞིན་དུ་གྲངས་རྩིས་འབད་མི་དགོ་ནིའི་ཐབས་ལུ་ས་གནས་དང་སྒྲིང་ཁྱིམ་དེ་ལས་ཁང་མིག་གྲངས་ཀ་གསལ་སྟོན་འབད་ནི། དེ་ལས་འབྲེལ་མཐུན་རིམ་ལུགས་འདི་ཡར་དྲག་གཏང་ཐབས་ལུ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ལྷན་ཁག་དང་ས་གནས་གཞུང་དེ་ལས་བདེ་སྲུང་ཡིག་ཚང་ཚུ་དང་མཉམ་འབྲེལ་མཛད་གནང་ཟེར་ཨིནམ་ད་ལས་བྱེདཔ་ཚུ་གིས་སྒོ་བསྡམས་བཞག་པའི་སྒྲིང་ཁྱིམ་ཚུ་གི་དོན་ལུ་འབྲེལ་མཐུན་མི་འབད་ནི་ཨིན་རུང་དེ་ནང་ལུ་ཀིའུ་ཨར་ཀོཌ་ཚུ་སྦྱར་བཞག་འོང་ཟེར་ཨིན་མས། ག་དེམ་ཅིག་སྦེ་སྒྲིང་ཁྱིམ་ཚུ་ནང་ལུ་ཀོཌ་མེད་མི་དང་ཡང་ན་གནས་སྡུད་བསྡུ་ལེན་འབད་མ་ཚུགས་པར་ཡོད་པ་ཅིན་གཤམ་འཁོད་ཀྱི་མི་ངོམ་ཚུ་དང་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་རྫོང་ཁག་དང་ཐིམ་ཕུག་ཁྲོམ་སྡེ་ནང་ཨིན་པ་ཅིན་བྷ་ཝ་ན་ཆེ་ཏྲི་དང་གཅིག་ཁར་bchhetri@moit.gov.bt དང་སྤ་རོ་དང་ཧཱ་དེ་ལས་སྤུ་ན་ཁ་ལུ་ཨིན་པ་ཅིན་ཀུན་ལེགས་དབང་རྒྱལ་དང་གཅིག་ཁར་kwanggyal@moit.gov.bt དང་དབང་འདུས་དང་མགར་ས་ཆུ་ཁ་བསམ་རྩེ་དེ་ལས་ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཉི་མ་འོད་ཟེར་བསྟན་འཛིན་དང་གཅིག་ཁར་nytenzin@moit.gov.bt དེ་ལས་བུམ་ཐང་དང་གསར་སྤང་དགེ་ལེགས་ཕུག་ཁྲོམ་སྡེ་དང་ཀྲོང་གསར་རྩི་རང་དེ་ལས་དར་དཀར་ནང་ལུ་འབད་བ་ཅིན་ཡེ་ཤེས་དངོས་གྲུབ་དང་གཅིག་ཁར་ynoidrup@moit.gov.bt བསམ་གྲུབ་ལྗོངས་མཁར་དང་བཀྲ་ཤིས་སྒང་དེ་ལས་ལྷུན་རྩེ་དང་པདྨ་དགའ་ཚལ་ལུ་འབད་བ་ཅིན་སངས་རྒྱས་རིག་འཛིན་དང་གཅིག་ཁར་srinzin@moit.gov.bt མཇུག་ར་བཀྲ་ཤིས་གཡང་རྩེ་དང་གཞལམ་སྒང་དེ་ལས་མོང་སྒར་ལུ་འབད་བ་ཅིན་ཁེམ་ལཱལ་ཆེ་ཏྲི་དང་གཅིག་ཁར་klchhetri@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་འབདཝ་ལས་ས་གནས་གཞུང་གིས་གནས་སྡུད་བསྡུ་ལེན་གྱི་དོན་ལུ་ཚེས་གྲངས་དང་ས་གོ་ཚུ་གི་སྐོར་ལས་བརྡ་སྐུལ་འབད་ནི་ཨིནམ་ལས་ཞབས་ཏོག་འདི་ཚུ་ཆུད་ཟོས་མ་བཏང་བར་ག་ར་གིས་དྭངས་གསལ་གྱི་སྒོ་ལས་གནས་སྡུད་ཚུ་བྱིན་ཏེ་བཀའ་དྲིན་བསྐྱང་གནང་ཟེར་ཨིནམ་ད་ཀོཌ་སྦྱང་བརྡར་ཤོར་བ་ཡང་ན་རིམ་ལུགས་འདི་མ་བཏུབ་པ་ཅིན་www.zisha.bt ནང་ལུ་འགྱོ་སྟེ་ཀོཌ་ཚུ་དབྱེ་ཞིབ་འབད་གནང་ཟེར་ཞུ་བ་འབདཝ་ཨིན་མས། ཐིམ་ཕུག་རྫོང་ཁག་ལྕང་རྒེད་འོག་ཧོན་མཚོ་ཕན་བདེ་ཁ་དགོན་པ་ལུ་སྦེ་དབྱངས་སློབ་སྐུ་བགྲེསཔ་སངས་རྒྱས་རྡོ་རྗེ་དབུ་བཞུགས་ཐོག་དགེ་སློང་ཞལ་གྲངས་50་ཙམ་གྱིས་རང་ཟླ་བདུན་པའི་ཚེས་8་ལས་13་ཚུན་ཉིན་གྲངས་ལྔ་གི་རིང་མ་ཎི་དུང་སྒྲུབ་བསག་ནི་དང་ཚེས་14་དང་15་ལུ་ལོ་ལྟར་གནང་སྲོལ་ཡོད་པའི་ཕན་བདེ་མཆོདཔ་གནང་ནི་ཨིནམ་ལས་དད་ཅན་ཡོངས་བྱོན་གནང་ཟེར་དགོན་པའི་དབུ་འཛིན་གྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2023་དང་2024་ལོའི་དོན་ལུ་ཊའིརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་29་གི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་3226000་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22་ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་8་པ་ལས་བོད་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ནང་སྒར་དང་ཨུ་རའི་གཞུང་ལམ་རྩི་ནག་བཏང་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་12་དྲོ་པ་ཆུ་ཚོད་11་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་12་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་https://www.egp.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ LED video wall accessories བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་29དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་322600དང་ཡང་ན་ procurementbbs.bt@gmail.com ནང་ལུ་གསན། Kuzuzangpo everyone, this is the BBS News with Kezang Wangmo. Let's look at the headlines. Districts across the country receive vaccines for lumpy skin disease. Government encloses over 3,000 acres of farmland with chain link fencing to mitigate human-wildlife issues. And India becomes the first nation to land on moon's south pole following successful launch of Chandrayaan-3. Now the details. Livestock farmers across the country can now look forward to vaccinating their cattle against lumpy skin disease. The National Centre for Animal Health of the Livestock Department has completed distributing the lumpy skin disease vaccine in all the 20 districts. The viral disease, which livestock officials describe as an epidemic, has affected livestock farmers throughout the country. The disease has killed more than 1,500 cattle, mithun, yak and zozom so far. Thimphu, which recorded the highest death of livestock from the viral disease, will begin vaccinating from tomorrow. According to data from the National Centre for Animal Health, Thimphu reported 264 deaths. The district has received 260 vials of lumpy skin disease vaccine, each containing 50 doses. The Leshog Lopen of the Central Monastic Body graced the distribution of the vaccine and gifted holy water, ointment, and pill for the welfare of the animals. དང་པ་ར་ཨ་ནི་སྤོ་རོ་འདི་ཏེ་རེ་རེ་གཉིས་གཉིས་སྐྱེས། དེ་ལས་འབྲུག་གི་འབྲུག་གི་བཏང་འབདཝ་ད་ཧེ་མ། We had many problems due to lumpy skin disease. At first, it was just nodules and wounds on the skin. We did not know what they were, as many of us are illiterate. The milk production had decreased by the time we knew about the disease outbreak. As a result, the young calves could not be fed properly. Today, we received the vaccine and it is going to be distributed soon. I'm sure that it will definitely help us. ཁྱབ་སྦེ་ཕན་ཐོགས་འོང་ཟེར་བའི་གི་ཏེ་རེ་བ་དང་སྨོན་ལམ་འདི་དེ་སྦེ་བཏབ་དོ་ཟེར་ཞུ་ནི་ལགས། The vaccine, however, will be administered only for the unaffected animals. The livestock officials said vaccinating the already infected animals could worsen the disease condition. The official also said that animals might show side effects, including decrease in milk production and loss of appetite, along with a rise in body temperature after getting vaccinated. གལ་སྲིད་ག་དེམ་ཅིག་སྦེ་ཁབ་བཙུགས་སྦེ་ན་སྟེ་དྲགཔ་འབད་བ་ཅིན། If somehow some animals show side effects of the vaccine, they might be sick for a week, but it is nothing to be worried about. However, if the animal is sick for more than 3 weeks, it should be taken to the veterinary hospital in the respective gewogs or districts. The vet will treat the animal according to the symptoms. ཏེ་དེ་འཕྲོ་ལས་ར་ང་བཅས་སྒོ་ནོར་སྨན་ཁང་ནང་ལུ་བྱོན་གནང་ཟེར་ཞུ་ནི། Officials from the National Centre for Animal Health said once opened, the vials have to be used within 6 hours or else it will lose effectiveness. The country reported more than 15,600 live cases of cattle, mithun, yak and zozom infected by the lumpy skin disease. The National Centre for Animal Health data shows that Tsirang has the highest number of live cases of lumpy skin infection at close to 2,000. There are more than 250,000 cattle, 30,000 yaks, 7,000 zozoms, 300 buffaloes, and 300 mithuns eligible for immunization in the country. Singye Dema, BBS News. Despite repeated awareness efforts by livestock officials in Paro regarding the proper disposal of carcasses of cattle that have succumbed to lumpy skin disease, some people still continue to throw dead animals in the river. This month alone, the officials have pulled out more than 15 dead animals from the Pachhu. Officials said people tend to dispose of the carcasses in the river during night hours. Recently, officials had to use rope and an excavator to pull out a carcass from Pachhu. Livestock officials said disposing of the dead animals in the river can spread the disease to cattle downstream consuming the water. ལམ་པི་སི་ཀིན་འདི་མི་ལུ་འབོ་བའི་གི་ནད་གཞི་འདི་མེན་པས་ལགས། ཛུ་ནོ་ཊིག་འདི། Lumpy skin disease will not spread to humans, but it is highly contagious among cattle. If people dump carcasses upstream, then the animals grazing and drinking water downstream have high chance of contacting the virus. Studies say that the virus can be infectious for 24 to 32 hours after the host animal dies. He added that the Livestock Act, the Livestock Rules and Regulation, the Water Act, and the Waste Prevention and Management Regulation prohibit such disposals. སྒོ་ནོར་གྱི་བཅའ་ཁྲིམས་སྒྲིག་གཞི་2017ཅན་མ་དང་འཁྲིལཝ་ད་ལུ། According to the Livestock Act, the owner is responsible for the disposal of the dead animals. People must dig a pit to dispose it. ག་དེ་སྦེ་བརྐོ་དགོཔ་སྨོ་ཟེར་བ་ཅིན་ཏེ་ནོར་ཤོང་པའི་གི་དོང་ཅིག་བརྐོ། ཁྲོམ་ཁ་ལས་ཙུ་ནི་ཊིན་ཅིག་འབག། They can buy lime from the market and spread it on the floor and the body so that dogs will not unearth the carcass. This can prevent the spread of the disease. ཨ་ནི་གིས་ནད་གཞི་ཁྱབ་སྤེལ་འགྱོ་ནི་ལུ་གནམ་མེད་ས་མེད་བཀག་ཚུགས་ནི་མས་ཟེར། From 1,550 infected cases in Paro, more than 200 cattle died due to the disease since July. In the meantime, Paro District Veterinary is planning to roll out vaccination to the less affected areas by the coming week. For Namgay Wangchuk in Paro, this is Sonam Yuden for BBS News. The Thimphu police have arrested two individuals in possession of over 3,000 pieces of Spasmoproxyvon or SP Plus capsules. Both in their 30s were detained on Monday. According to police, one is a painter while the other one operates a business. According to the police, two of them were supplying the capsules to a taxi driver. The police said the taxi driver confessed this upon interrogation. The Narcotic Drugs and Other Vices Division arrested the taxi driver in possession of SP Plus capsules from the main town on the same day following a tip-off. After receiving multiple requests from the Dhaga Gewog administration in Wangdue Phodrang, the Dzongkhag Tshogdu has decided to develop the Kamichu area as a Dhaga Gewog Throm. The Gewog administration initially proposed a Yonla Throm, but it did not meet certain criteria during the survey. Despite its location along the Wangdue Tsirang Highway, business centers in the area struggled due to the lack of town facilities, causing travelers to bypass it. In a video presentation, the principal engineer of Bajo Municipal in Wangdue Phodrang presented his research report during the Dzongkhag Tshogdu held recently. He said that Kamichu area did not fulfill the criteria for a Yonla Throm or satellite town under the Thromde Act 2007. According to the Act, a resident population of 1,500 to 4,999 persons, irrespective of their census, in the area, with over 50% engaged in non-primary activities, is required. It also should benefit more than one gewog. However, the Kamichu area met the criteria for establishing a gewog throm with the Thromde Act specifying a resident population of 100 to 1,500, with over half the population engaged in non-primary and agricultural business activities. And the engineer proposed this as an alternative to the Yonla Throm proposal. ད་ཡན་ལག་ཁྲོམ་འདི་མ་ཐོབ་རུང་། Although Yonla Throm criteria are not met, it perfectly fulfills the Gewog Throm criteria. ཁྱད་ཚད་ཆ་མཉམ་ར་ཚང་མས་ཟེར་ཞུ་ནི་ལགས། We would be grateful if the area gets upgraded to a Gewog Throm. Even though it might not be a Yonla Throm right away, the Dzongkhag Tshogdu chairperson mentioned that there's a chance of it being upgraded in the future. However, municipal engineer highlighted potential risk factors, pointing out that the Punatsangchhu's water level and Kamichu area are similar. This raised concerns that the area could be affected during the monsoon or when the upper water dam of the hydropower project is cleaned. Moreover, he added that a significant portion of the area was categorized as risky. ཚ་ཅི་མ་གི་ཆ་མཉམ་ར་ལས་འགུལ་འདི་ཚུ་མཇུག་བསྡུ་ཚར་ཞིནམ་ལས། There is a risk of declining business activities after the hydropower project in the area are completed, which could potentially lead to criticism against the district administration. ཏེ་འདི་ནང་ལུ་བདག་སྐྱོང་ལུ་ཁ་གཏད་ནི་གི་ཉེན་ཁ་ཡོད་ཟེར་ཞུ་ནི་ལགས། Meanwhile, regarding the Gewog Thom's future budget allocation and management, the deputy chairperson of the Dzongkhag Tshogdu questioned the increasing budget shortage in the Gewog. There are five Chiwogs in the Gewog, and the problem of budget shortage in the Gewog is already on the rise. Moreover, once the Gewog Thom starts, it will require more funding, ultimately affecting progress in the Chiwogs. A Gewog Thom would fall under the jurisdiction of the respective Gewog administration, and thus its management would be handled by them. As for the Kamichu area's future, the Gewog administration plans to discuss budget proposals for the Gewog Thom's establishment during the next Dzongkhag Tshogdu. Currently, the Kamichu area has over 400 permanent residents and slightly more than 160 businesses. The establishment of the Gewog Thom would not only benefit the people of Daga Gewog, but also those of neighboring Athang Gewog. Currently, residents of both Gewogs have to travel over 30 kilometers to Bajo Thom for town services. For Changa Dorji in Wangdue Phodrang, Sonam Pem for BBS News. Every year, farmers across the country lose about 30% of the agricultural yields to wild animals. This happens despite interventions from the government by providing electric fencing to mitigate human-wildlife issues. As a result, farmers in some districts are often left discouraged to continue farming. Exploring a better alternative to address the issue, the Ministry of Agriculture and Livestock started providing chain link fencing from last year. The government has rolled out 19 chain link fencing scheme in 19 districts so far. This has enclosed over 3,000 acres of farmland and is expected to benefit more than 900 households across the country. The Department of Agriculture is optimistic that besides safeguarding crops against wild animal attacks, the initiative will help in reviving the fallow land. It was sizable volume to consider in terms of food self-sufficiency and also for the food security. Therefore, we are trying to address this biggest issue by placing or sort of piloting the chain link fencing, one each in every dzongkhag. If we deter these wild animals and prevent this loss of 30%, we are basically outweighing the benefit by the investment that we are doing. In Thimphu, the chain link fencing scheme has been completed at Chamina village of Kawang Gewog about a month ago. Close to 50 acres of land in the village has been successfully enclosed with chain link fencing within 6 months. This will benefit about 48 households in the village. The villagers at Chamina have been struggling to guard their crops, especially potato, from wild boars. With the installation of chain link fencing complete, they are now hopeful that they will be able to harvest all they cultivate. The villagers here mainly grow potato, radish and carrot. ང་བཅས་ནཱ་ཕེན་སིང་འདི་གིས་གནམ་མེད་ས་མེད། The fencing has benefited us a lot and we are very grateful. We are determined to do farming now. In the past, animals used to damage our crops, especially potato. ནཱ་ལས་ཕར་ལས་གནམ་མེད་ས་མེད་ཕན་ཐོགས་ནི་མས་ལགས། ཅེན་ལིང་ཕེན་སིང་གིས་ཏེ་ད་ང་བཅས་རྫོང་ཁག་གི། After the Dzongda handed over the chain link fencing to us today, we are responsible for taking care of the fencing. The government has provided it to us, spending a huge amount. The Gewog administration is sure that it will definitely benefit the people. So we are responsible for the maintenance of the chain link fencing, and people here have worked passionately to make this initiative successful. གི་ཐོག་ལས་སྦེ་ར་ཏེ་ཕྱག་ལཱ་འདི་ཚུ་དེ་སྦེ་གནང་དོ། ང་བཅས་ནཱ་ལུ་ཨ་ནི་ང་བཅས་ཀྱི་ཕེན་སིང་འདི། The chain link fencing has already started benefiting us. Before, we used to lose most of our potato harvest to the wild boars. However, after the installation of the chain link fencing, the boars have not been able to enter our fields, but instead they have dug holes near the fences. ཕར་ལུ་མ་ཤོར་ཟེར་ཞུ་ནི་ལགས། The government started the chain link fencing initiative after other interventions failed to effectively tackle human-wildlife issue. However, the project could not be initiated in Haa as the district could not obtain forestry clearance. 1 kilometer of chain link fencing, which cost 1.5 million ngultrum, can enclose about 30 acres of land. The government has spent over 160 million ngultrum so far to install chain link fencing in the 19 districts. Kinzang Lhaden, BBS News. Bamboo, which is usually used in the construction and bamboo crafts businesses in the country, seem to have found a different purpose in Zhemgang. A man in Goshing Gewog has created an eco-friendly water sprinkler using bamboo. This simple innovation is proving to be an effective tool for those growing vegetables without having to buy imported water sprinklers. 45-year-old Leki from Mewanggang village in Goshing Gewog uses locally grown bamboo to make the water sprinkler. He divides the bamboo into two parts and makes small holes at the one end of the bamboo stick. The two parts are then joined, making an L shape. The water sprinkler is connected to the main water pipe. The size of the water sprinklers depend on the size of the bamboos, and we need to tie the ends with a string made out of bamboo. He added that it is difficult for farmers like him to afford the imported sprinklers, which costs between 150 and 800 ngultrum. I saw people using the imported water sprinklers. But I cannot afford it. So I looked at it and thought that I should try making one out of bamboos. He added that he started using the bamboo water sprinkler since last year. A sprinkler lasts for at least a year. He also wants to impart his knowledge to his fellow villagers. In doing so, Leki plans to make use of locally available resources and reduce dependency on imported farming tools in his own small ways. For Pema Samdrup in Zhemgang, Deki Lhazom for BBS News. Businesses and individuals can carry out various online financial and non-financial transactions, all from the comfort of digital devices. The Bank of Bhutan has introduced and launched a new web-based corporate and retail internet banking service. The new web-based platform offers similar features to the existing mBoB service, but with added advantages. It enables users to perform multiple transactions in a single operation, making financial transaction more convenient. Designed primarily for companies, corporate and retail internet banking also provides transactions for individuals. There are certain group of customers who are not comfortable with using a mobile device to do their financial transactions. And for those customers, they would be more comfortable using a web-based application. For the corporate clients, we had to come up with something different where they can do their various business transactions. Traditionally, businesses and offices needed to visit the bank to process tasks like depositing payroll. However, with the new internet banking, tasks such as depositing dividends and payrolls can be done online, eliminating the need for physical visits. We were providing services such as SFTP to the customers, but that is not very secure when it comes to transactions. So we are going to move away from SFTP to the internet banking. And for SFTP, they had to send their details to the bank people, and bank had to do the transactions. When it comes to internet banking, they can do their own transactions. So bank people will not be involved during the transaction. The new service is free for retail users. Corporate users will have to pay a minimal charge based on the number of users from next year. Samten Dolkar, BBS News. India is now on the moon. The Indian Space and Research Organization successfully launched its Chandrayaan-3 Vikram lander on the moon's south pole earlier today. This makes India the first nation in the world to land a spacecraft on the moon's south pole and the fourth nation to land on the moon after the United States, China and Russia. Following the successful landing on the moon, Indian Prime Minister Narendra Modi said that India's successful moon mission is not India's alone, adding that the success belongs to all of humanity and will help other countries' moon missions too. On behalf of Bhutan, Prime Minister Dr. Lotay Tshering also congratulated Prime Minister Narendra Modi and India on the successful landing of the Chandrayaan-3. Srettha Thavisin of the Pheu Thai Party has been confirmed as Prime Minister of Thailand after receiving royal endorsement following his victory in the parliamentary vote. According to the Bangkok Post newspaper, he was given royal assent as the 30th Prime Minister of Thailand. Srettha is scheduled to receive the royal endorsement at the Pheu Thai Party headquarters today. The parliament elected the 61-year-old property tycoon as the new Prime Minister yesterday. Now, a reminder of the headlines. Districts across the country receive vaccines for lumpy skin disease. Government encloses over 3,000 acres of farmland with chain link fencing to mitigate human-wildlife issues. And India becomes the first nation to land on the moon's south pole following successful launch of Chandrayaan-3. Now, in the weather forecast from the National Centre for Hydrology and Meteorology, cloudy weather with light to moderate rain is expected over the country, with heavy rainfall over the southern parts of the country tomorrow. The weather on Friday and Saturday will remain cloudy with light to moderate rain expected over the country. And this is all we have from the newsroom today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Thimphu Thromde cordially invites all property owners along the Northern Lam and Expressway, Ngaphepu City Bus Terminal to CSA Market, South Debum Lam, CSA Market to Chubachu Junction, North Debum Lam, Chubachu Junction to Tangrinda Terminal, and general public for public consultation on Bhutan Green Transport Project. On 26th of August 2023, from 9:30 a.m. till 1 p.m., it will be held for North Area at Dechencholing Higher Secondary School, and for Central and South Area, it will be held at Changangkha Middle Secondary School on 27th of August from 9:30 a.m. till 1 p.m. and from 2:30 p.m. to 5 p.m. respectively. For more details, please call 02336310, or you may log on to www.thimphucity.bt. The Organization for Youth Empowerment announces scholarship for admission to Masters in Green Technology at Pondicherry University, India for 2023 to 2024 intake. Interested candidate may submit your documents within 30th of August 2023 to bhutanoye@gmail.com. For more details, please visit website Organization for Youth Empowerment. The Bhutan Telecom Limited announces vacancies for two associate revenue officers. The application, along with relevant documents, must reach HR and Admin Section, Corporate Support Service Division, Bhutan Telecom, Thimphu, within 5th of September 2023 before 4 p.m. For details, please log on to www.bt.bt or call 02343434 or extension number 4033 during office hours. The Department of Surface Transport Regional Office in Samdrup Jongkhar notifies all concerned that the 120 feet Bailey Bridge over Tsangchu Thama in Samdrup Choling on Dewathang Samdrup Choling Secondary National Highway is scheduled for re-strengthening work from 29th of August 2023 till 11th of September 2023. This is following the decision of the stakeholders meeting held on 21st of August 2023. To facilitate smooth and safe workplace and to ensure works get completed at the earlier date in the larger benefit of the general public, the road shall remain completely closed for traffic till further notice. Nevertheless, pedestrian passing, especially for school-going children, will be facilitated as per the timing under with effect from 29th of August 2023. Therefore, all concerned are requested to render full cooperation and plan your travel accordingly. Regular updates will be provided to all throughout the road closure period to keep all informed on the progress of the work or early completion. They remain grateful for your patience. The State Mining Corporation Limited announces vacancy for the post of one HR manager for regular appointment. Interested candidates fulfilling the required eligibility criteria may submit your application along with the relevant documents to HRA Division, Corporate Services Department in Samtse within 7th of September 2023 before 5 PM. For further information, please refer the terms of reference at www.smcl.bt or call 05365886 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mister Kinley Wangyal at kwangyal@moit.gov.bt for Paro, Haa and Punakha. Mister Nyima Yoezer Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mister Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mister Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel. Mister Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhichar.bt to check the codes. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed, jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor, because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century, to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322-600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02-322-600 during office hours. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m. and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. Kuzuzangpo everyone, this is the BBS News with Kezang Wangmo. Let's look at the headlines. Districts across the country receive vaccines for lumpy skin disease. Government encloses over 3,000 acres of farmland with chain link fencing to mitigate human-wildlife issues. And India becomes the first nation to land on moon's south pole following successful launch of Chandrayaan-3. Now the details. Livestock farmers across the country can now look forward to vaccinating their cattle against lumpy skin disease. The National Centre for Animal Health of the Livestock Department has completed distributing the lumpy skin disease vaccine in all the 20 districts. The viral disease, which livestock officials describe as an epidemic, has affected livestock farmers throughout the country. The disease has killed more than 1,500 cattle, mithun, yak and zom so far. Thimphu, which recorded the highest death of livestock from the viral disease, will begin vaccinating from tomorrow. According to data from the National Centre for Animal Health, Thimphu reported 264 deaths. The district has received 260 vials of lumpy skin disease vaccine, each containing 50 doses. The Leshog Lopen of the Central Monastic Body graced the distribution of the vaccine and gifted holy water, ointment, and pill for the welfare of the animals. དང་པ་ར་ཨ་ནི་སྤོ་རོ་འདི་ཏེ་རེ་རེ་གཉིས་གཉིས་སྐྱེ། དེ་ལས་འབྲུ་གུ་འབྲུ་གུ་བཏང་འབདཝ་ད་ཧེ་མ། We had many problems due to lumpy skin disease. At first, it was just nodules and wounds on the skin. We did not know what they were, as many of us are illiterate. The milk production had decreased by the time we knew about the disease outbreak. As a result, the young calves could not be fed properly. Today, we received the vaccine and it is going to be distributed soon. I'm sure that it will definitely help us. ཆ་སྦེ་ཕན་ཐོགས་འོང་ཟེར་བའི་གི་ཏེ་རེ་བ་དང་སྨོན་ལམ་འདི་དེ་སྦེ་བཏབ་དོ་ཟེར་ཞུ་ནི་ལགས། The vaccine, however, will be administered only for the unaffected animals. The livestock officials said vaccinating the already infected animals could worsen the disease condition. The official also said that animals might show side effects, including decrease in milk production and loss of appetite, along with a rise in body temperature after getting vaccinated. གལ་སྲིད་ག་དེམ་ཅིག་སྦེ་ཁབ་བཙུགས་སྦེ་ན་སྟེ་དྲགཔ་འབད་བ་ཅིན། If somehow some animals show side effects of the vaccine, they might be sick for a week, but it is nothing to be worried about. However, if the animal is sick for more than 3 weeks, it should be taken to the veterinary hospital in the respective gewogs or districts. The vet will treat the animal according to the symptoms. ཏེ་དེ་འཕྲོ་ལས་ར་ང་བཅས་སྒོ་ནོར་སྨན་ཁང་ནང་ལུ་བྱོན་གནང་ཟེར་ཞུ་ནི། Officials from the National Centre for Animal Health said once opened, the vials have to be used within 6 hours or else it will lose effectiveness. The country reported more than 15,600 live cases of cattle, mithun, yak and zom infected by the lumpy skin disease. The National Centre for Animal Health data shows that Tsirang has the highest number of live cases of lumpy skin infection at close to 2,000. There are more than 250,000 cattle, 30,000 yaks, 7,000 zoms, 300 buffaloes, and 300 mithuns eligible for immunization in the country. Singye Dema, BBS News. Despite repeated awareness efforts by livestock officials in Paro regarding the proper disposal of carcasses of cattle that have succumbed to lumpy skin disease, some people still continue to throw dead animals in the river. This month alone, the officials have pulled out more than 15 dead animals from the Pachhu. Officials said people tend to dispose of the carcasses in the river during night hours. Recently, officials had to use rope and an excavator to pull out a carcass from Pachhu. Livestock officials said disposing of the dead animals in the river can spread the disease to cattle downstream consuming the water. ལམ་པི་སི་ཀིན་འདི་མི་ལུ་འབོ་བའི་གི་ནད་གཞི་འདི་མེན་པས་ལགས། ཟུ་ནོ་ཊིག་འདི། Lumpy skin disease will not spread to humans, but it is highly contagious among cattle. If people dump carcasses upstream, then the animals grazing and drinking water downstream have high chance of contacting the virus. Studies say that the virus can be infectious for 24 to 32 hours after the host animal dies. He added that the Livestock Act, the Livestock Rules and Regulation, the Water Act, and the Waste Prevention and Management Regulation prohibit such disposals. སྒོ་ནོར་གྱི་བཅའ་ཁྲིམས་སྒྲིག་གཞི་2017ཅན་མ་དང་འཁྲིལཝ་ད་ལུ། According to the Livestock Act, the owner is responsible for the disposal of the dead animals. People must dig a pit to dispose it. ག་དེ་སྦེ་བཀོ་དགོཔ་སྨོ་ཟེར་བ་ཅིན་ཏེ་ནོར་ཤོང་པའི་གི་དོང་ཅིག་བརྐོ། ཁྲོམ་ཁ་ལས་བཙུགས་ནི་སྤྲིན་ཅིག་འབག། They can buy lime from the market and spread it on the floor and the body so that dogs will not unearth the carcass. This can prevent the spread of the disease. ཨ་ནི་གིས་ནད་གཞི་ཁྱབ་སྤེལ་འགྱོ་ནི་ལུ་གནམ་མེད་ས་མེད་བཀག་ཚུགས་ནི་མས་ཟེར། From 1,550 infected cases in Paro, more than 200 cattle died due to the disease since July. In the meantime, Paro District Veterinary is planning to roll out vaccination to the less affected areas by the coming week. For Namgay Wangchuk in Paro, this is Sonam Yuden for BBS News. The Thimphu police have arrested two individuals in possession of over 3,000 pieces of Spasmoproxyvon or SP Plus capsules. Both in their 30s were detained on Monday. According to police, one is a painter while the other one operates a business. According to the police, two of them were supplying the capsules to a taxi driver. The police said the taxi driver confessed this upon interrogation. The Narcotic Drugs and Other Vices Division arrested the taxi driver in possession of SP Plus capsules from the main town on the same day following a tip-off. After receiving multiple requests from the Dhaga Gewog administration in Wangdue Phodrang, the Dzongkhag Tshogdu has decided to develop the Kamichu area as a Dhaga Gewog Throm. The Gewog administration initially proposed a Yonla Throm, but it did not meet certain criteria during the survey. Despite its location along the Wangdue Tsirang Highway, business centers in the area struggled due to the lack of town facilities, causing travelers to bypass it. In a video presentation, the principal engineer of Bajo Municipal in Wangdue Phodrang presented his research report during the Dzongkhag Tshogdu held recently. He said that Kamichu area did not fulfill the criteria for a Yonla Throm or satellite town under the Thromde Act 2007. According to the Act, a resident population of 1,500 to 4,999 persons, irrespective of their census, in the area, with over 50% engaged in non-primary activities, is required. It also should benefit more than one gewog. However, the Kamichu area met the criteria for establishing a gewog throm with the Thromde Act specifying a resident population of 100 to 1,500, with over half the population engaged in non-primary and agricultural business activities. And the engineer proposed this as an alternative to the Yonla Throm proposal. ད་ཡན་ལག་ཁྲོམ་འདི་མ་ཐོབ་རུང་། Although Yonla Throm criteria are not met, it perfectly fulfills the Gewog Throm criteria. ཁྱད་ཚད་ཆ་མཉམ་ར་ཚང་མས་ཟེར་ཞུ་ནི་ལགས། We would be grateful if the area gets upgraded to a Gewog Throm. Even though it might not be a Yonla Throm right away, the Dzongkhag Tshogdu chairperson mentioned that there's a chance of it being upgraded in the future. However, municipal engineer highlighted potential risk factors, pointing out that the Punatsangchhu's water level and Kamichhu area are similar. This raised concerns that the area could be affected during the monsoon or when the upper water dam of the hydropower project is cleaned. Moreover, he added that a significant portion of the area was categorized as risky. There is a risk of declining business activities after the hydropower project in the area are completed, which could potentially lead to criticism against the district administration. Meanwhile, regarding the Gewog Thom's future budget allocation and management, the deputy chairperson of the Dzongkhag Tshogdu questioned the increasing budget shortage in the Gewog. There are five Chiwogs in the Gewog, and the problem of budget shortage in the Gewog is already on the rise. Moreover, once the Gewog Thom starts, it will require more funding, ultimately affecting progress in the Chiwogs. A Gewog Thom would fall under the jurisdiction of the respective Gewog administration, and thus its management would be handled by them. As for the Kamichhu area's future, the Gewog administration plans to discuss budget proposals for the Gewog Thom's establishment during the next Dzongkhag Tshogdu. Currently, the Kamichhu area has over 400 permanent residents and slightly more than 160 businesses. The establishment of the Gewog Thom would not only benefit the people of Daga Gewog, but also those of neighboring Athang Gewog. Currently, residents of both Gewogs have to travel over 30 kilometers to Bajo Thom for town services. For Changa Dorji in Wangdue Phodrang, Sonam Pem for BBS News. Every year, farmers across the country lose about 30% of the agricultural yields to wild animals. This happens despite interventions from the government by providing electric fencing to mitigate human-wildlife issues. As a result, farmers in some districts are often left discouraged to continue farming. Exploring a better alternative to address the issue, the Ministry of Agriculture and Livestock started providing chain link fencing from last year. The government has rolled out 19 chain link fencing scheme in 19 districts so far. This has enclosed over 3,000 acres of farmland and is expected to benefit more than 900 households across the country. The Department of Agriculture is optimistic that besides safeguarding crops against wild animal attacks, the initiative will help in reviving the fallow land. It was sizable volume to consider in terms of food self-sufficiency and also for the food security. Therefore, we are trying to address this biggest issue by placing or sort of piloting the chain link fencing, one each in every dzongkhag. If we deter these wild animals and prevent this loss of 30%, we are basically outweighing the benefit by the investment that we are doing. In Thimphu, the chain link fencing scheme has been completed at Chamina village of Kawang Gewog about a month ago. Close to 50 acres of land in the village has been successfully enclosed with chain link fencing within 6 months. This will benefit about 48 households in the village. The villagers at Chamina have been struggling to guard their crops, especially potato, from wild boars. With the installation of chain link fencing complete, they are now hopeful that they will be able to harvest all they cultivate. The villagers here mainly grow potato, radish and carrot. ང་བཅས་ནཱ་ཕེན་སིང་འདི་གིས་གནམ་མེད་ས་མེད། The fencing has benefited us a lot and we are very grateful. We are determined to do farming now. In the past, animals used to damage our crops, especially potato. ནཱ་ལས་ཕར་ལས་གནམ་མེད་ས་མེད་ཕན་ཐོགས་ནི་མས་ལགས། ཅེན་ལིང་ཕེན་སིང་གིས་ཏེ་ད་ང་བཅས་རྫོང་ཁག་གི། After the Dzongda handed over the chain link fencing to us today, we are responsible for taking care of the fencing. The government has provided it to us, spending a huge amount. The Gewog administration is sure that it will definitely benefit the people. So we are responsible for the maintenance of the chain link fencing, and people here have worked passionately to make this initiative successful. གི་ཐོག་ལས་སྦེ་ར་ ཏེ་ཕྱག་ལཱ་འདི་ཚུ་དེ་སྦེ་གནང་སྟེ་ཡོད། ང་བཅས་ནཱ་ལུ་ཨ་ནི་ང་བཅས་ཀྱི་ཕེན་སིང་འདི། The chain link fencing has already started benefiting us. Before, we used to lose most of our potato harvest to the wild boars. However, after the installation of the chain link fencing, the boars have not been able to enter our fields, but instead they have dug holes near the fences. ཕར་ལུ་མ་ཤོར་ཟེར་ཞུ་ནི་ལགས། The government started the chain link fencing initiative after other interventions failed to effectively tackle human-wildlife issue. However, the project could not be initiated in Haa as the district could not obtain forestry clearance. 1 kilometer of chain link fencing, which cost 1.5 million ngultrum, can enclose about 30 acres of land. The government has spent over 160 million ngultrum so far to install chain link fencing in the 19 districts. Kinzang Lhaden, BBS News. Bamboo, which is usually used in the construction and bamboo crafts businesses in the country, seem to have found a different purpose in Zhemgang. A man in Goshing Gewog has created an eco-friendly water sprinkler using bamboo. This simple innovation is proving to be an effective tool for those growing vegetables without having to buy imported water sprinklers. 45-year-old Leki from Mewanggang village in Goshing Gewog uses locally grown bamboo to make the water sprinkler. He divides the bamboo into two parts and makes small holes at the one end of the bamboo stick. The two parts are then joined, making an L shape. The water sprinkler is connected to the main water pipe. The size of the water sprinklers depend on the size of the bamboos, and we need to tie the ends with a string made out of bamboo. He added that it is difficult for farmers like him to afford the imported sprinklers, which costs between 150 and 800 ngultrum. I saw people using the imported water sprinklers. But I cannot afford it. So I looked at it and thought that I should try making one out of bamboos. He added that he started using the bamboo water sprinkler since last year. A sprinkler lasts for at least a year. He also wants to impart his knowledge to his fellow villagers. In doing so, Leki plans to make use of locally available resources and reduce dependency on imported farming tools in his own small ways. For Pema Samdrup in Zhemgang, Deki Lhazom for BBS News. Businesses and individuals can carry out various online financial and non-financial transactions, all from the comfort of digital devices. The Bank of Bhutan has introduced and launched a new web-based corporate and retail internet banking service. The new web-based platform offers similar features to the existing mBoB service, but with added advantages. It enables users to perform multiple transactions in a single operation, making financial transaction more convenient. Designed primarily for companies, corporate and retail internet banking also provides transactions for individuals. There are certain group of customers who are not comfortable with using a mobile device to do their financial transactions. And for those customers, they would be more comfortable using a web-based application. For the corporate clients, we had to come up with something different where they can do their various business transactions. Traditionally, businesses and offices needed to visit the bank to process tasks like depositing payroll. However, with the new internet banking, tasks such as depositing dividends and payrolls can be done online, eliminating the need for physical visits. We were providing services such as SFTP to the customers, but that is not very secure when it comes to transactions. So we are going to move away from SFTP to the internet banking. And for SFTP, they had to send their details to the bank people, and bank had to do the transactions. When it comes to internet banking, they can do their own transactions. So bank people will not be involved during the transaction. The new service is free for retail users. Corporate users will have to pay a minimal charge based on the number of users from next year. Samten Dolkar, BBS News. India is now on the moon. The Indian Space and Research Organization successfully launched its Chandrayaan-3 Vikram lander on the moon's south pole earlier today. This makes India the first nation in the world to land a spacecraft on the moon's south pole and the fourth nation to land on the moon after the United States, China and Russia. Following the successful landing on the moon, Indian Prime Minister Narendra Modi said that India's successful moon mission is not India's alone, adding that the success belongs to all of humanity and will help other countries' moon missions too. On behalf of Bhutan, Prime Minister Dr. Lotay Tshering also congratulated Prime Minister Narendra Modi and India on the successful landing of the Chandrayaan-3. Srettha Thavisin of the Pheu Thai Party has been confirmed as Prime Minister of Thailand after receiving royal endorsement following his victory in the parliamentary vote. According to the Bangkok Post newspaper, he was given royal assent as the 30th Prime Minister of Thailand. Srettha is scheduled to receive the royal endorsement at the Pheu Thai Party headquarters today. The parliament elected the 61-year-old property tycoon as the new Prime Minister yesterday. Now, a reminder of the headlines. Districts across the country receive vaccines for lumpy skin disease. Government encloses over 3,000 acres of farmland with chain link fencing to mitigate human-wildlife issues. And India becomes the first nation to land on the moon's south pole following successful launch of Chandrayaan-3. Now, in the weather forecast from the National Centre for Hydrology and Meteorology, cloudy weather with light to moderate rain is expected over the country, with heavy rainfall over the southern parts of the country tomorrow. The weather on Friday and Saturday will remain cloudy with light to moderate rain expected over the country. And this is all we have from the newsroom today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for watching. Goodbye. The Bhutan Broadcasting Service would like to invite bids from the eligible bidders for the supply of LED video wall accessories. Tender documents must be submitted within 29th of August 2023 before 10:30 a.m., and it will be opened on the same day at 11 a.m. For more details, please contact procurement section at 322-600 during office hours, or you may email at procurementbbs.bt@gmail.com. The Bhutan Broadcasting Service would like to announce vacancies for three radio producers or anchors, English, and three radio producers or anchors, Lhotshamkha. Interested applicants must have minimum qualification of bachelor's degree and should have scored on average 60% and above in class 10, 12 and college. For the post of English producer or anchor, applicants must have flawless command of written and spoken English, and for the post of Lhotshamkha producer or anchor, applicants must have flawless command of written Lhotshamkha and English and should speak Lhotshamkha fluently. Therefore, candidates who fulfill the set eligibility criteria may apply along with all the relevant documents within 31st of August 2023 before 5 p.m., or you may email at bbsclhr2023@gmail.com. Please note that those who have applied before need not apply again. For more details, please log on to our website www.bbs.bt or contact HR section at 02-322-600 during office hours. The Bhutan Broadcasting Service would like to announce the vacancies for two graphics designers. Interested applicants must have a bachelor's degree or diploma or certificate in graphics design and should have experience as a graphic designer or in related field. Further, applicants should be proficient in 3D Max or Blender or Adobe AE or Adobe Premiere and other relevant software. Candidates fulfilling the set eligibility criteria may apply along with all relevant documents within 31st of August 2023 before 5 p.m., or applicants can email your application to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. Homemade toys. Make and play. bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Bhutan Broadcasting Service is pleased to announce vacancies for the posts of two studio technicians, one transmission technician, and one IT technician. Interested candidates are encouraged to submit your applications along with the relevant documents within 31st of August 2023 before 5 p.m. Applicants may also email your applications via bbsclhr2023@gmail.com. For details, please visit our website www.bbs.bt or contact HR section at 02322600 during office hours. The Bhutan Broadcasting Service would like to invite sealed bids from eligible suppliers for the supply of tyres and tubes for the financial year 2023 to 2024. The complete set of bidding documents can be purchased from our procurement section during office hours. The tender must be submitted within 29th of August 2023 before 10:30 a.m. and it will be opened on the same day at 11 a.m. For further clarification, please contact procurement section at 322600 during office hours, or you may email at procurementbbs.bt@gmail.com. The fertile lands of the northern state of Bihar, India, gives rise to the glorious winter sun. It has its humble beginnings, all contributed to the river Ganges, the source of life for the people who reside here from time immemorial. The bounty of nature and the much-giving Mother Ganga have created favorable settings for people to contemplate in things that are much secular in nature, nurturing several major religions at many different points in time. Buddhism and the life of the Buddha being one of the key major ones. Now a bustling town, people go about their business, engaged in their everyday work, yet spread throughout the town are prominent remnants of sites that are considered very important. Rajgir is a hot tourist spot for three major world religions, the Buddhist, the Hindu, and the Muslim faith. Rajgir holds some of the most sacred religious ruins, attracting people from all over the world. Usually these streets are really packed jammed with traffic, but today, surprisingly, it's really empty. One of the reasons I've come to Rajgir, Bihar, India is to attend the 7-day Moenlam Chenmo offered by His Holiness the Je Khenpo for the very first time at the grounds at where the Buddhist temple will be built. As Rajgir was one of the favorite spots for Lord Buddha, many Buddhist nations have built monasteries within Rajgir, and Bhutan is also joining the brotherhood. His Holiness the Je Khenpo is presiding over the 7-day prayer ceremony, along with Khesar Tulku, to purify the land and sanctify it to its former significance. Monks and nuns from major Buddhist nations also join in the effort in the collective prayer for world peace. This is such a blessed opportunity for me to be here amongst the monks and the devotees in the presence of His Holiness the Je Khenpo, who is offering his prayers for the very first time here in India, due to the sacredness of this area for the Buddhists, as well as to celebrate 50 years of diplomatic relations between Bhutan and India. The 7-day Moenlam Chenmo is a prayer for world peace, and monks and nuns from Nepal, Bhutan, Sikkim, Ladakh, as well as Vietnam and Thailand, along with devotees from all over the world, are present here to be blessed and to bless the land upon where the Bhutanese temple will be erected. An interesting fact about the grounds of Moenlam Chenmo, where the Buddhist temple will be constructed, is that His Holiness is convinced this particular area, as described in the religious text, is known as Kungawara, declared by Lord Buddha, an area of bamboo grove where the Lord Buddha has given many of his teachings, making this place a very sacred place. I couldn't be more luckier to be here in this particular place, but I do believe my travels of Bihar, India, will get better as it goes along. The prayer ceremonies continues into the night as the place resonates with synchronized chants, which will surely appease the land and the spirits that live within. One of the must place here in Rajgir, Bihar for Buddhists to visit is Jagi Phungbo Ri, or locally known as Vulture's Peak, due to its sacredness associated with Lord Buddha. And this particular trip is gonna be quite essential for me. I'm really excited. I hope you're really excited. So come on, let's go. The hike towards the top takes only about half an hour, but in this Indian heat, especially when the sun is out, it's quite unbearable. But once you get into the top, it should be really, really nice. And along the trail, there are a lot of beggars. And usually what the visitors do is they visit the top, and when they come back around, they offer them money, which is really nice. I just can't wait to get to the top. So that small little hill right behind me is the main place where Lord Buddha has offered many of his teachings. And the story goes that this is the place where the king of Rajgir at the time, King Bimbisara, had attended one of the teachings that the Lord Buddha had offered, and this is where he had converted himself into Buddhism. A gradual hike up through the brick trail in the midst of the forest canopy leads to the caves where Lord Buddha have once sat and meditated, giving sermons to his followers. Now decorated in gold, people offer gifts and butter lamps to show respect. Heading further to the top along the jagged boulders and up the stairs, it leads to the place where Lord Buddha revealed perhaps the most crucial philosophy of Buddhism, emptiness. There's a reason why so many Buddhists from all over the world are here, brought here in the same place. Many different nations coming together as one because of the sacredness of this place. I need to do my prayers. I can't believe I'm here at the top of Vulture's Peak, and this is such a humbling experience for me because this is the very place where the second wheel of Buddhism was set into motion, where the Lord Buddha finally revealed the truth about emptiness. Just amazing. Today I'm here in the streets of Nalanda and it's really, really crowded. I'm really excited because Nalanda happens to be one of the most major educational hub here at one time here in India. I'm really excited, so come on, let's go. So as soon as you enter the gates at the entrance, it's really quiet inside, which is really nice because the street is really crowded. Just trying to get the first glimpse. It's really beautiful here. I can't wait to go discover some of the Buddhist temples and some of the Buddhist ruins. And I'm sure there's a lot of story behind it. Nalanda was a Mahavihara, which is a Sanskrit term for great Buddhist monastery. It was the center of learning in the 5th century. Now it is a UNESCO World Heritage Site, and just being within the campus of this great ruin is just an honor because this is where academia and studies and research was happening back in the 5th century. It just always amazes me when I think about the human ingenuity, and that also within the 5th century to build the university as well as the monastic body in this grandeur of an architecture is just breathtaking. Just wow. So back in the 5th century, this very grand hall that I'm walking was a study hall, and each individual rooms were for the students. And as you notice, this was the podium for the teacher, and directly right behind it was his room. An interesting fact about these rooms is that these rooms were used as a storage room, and back in the 5th century, the great king Magadha of the great Magadha Empire would give rations to the students here in the university. And the story has it that at one point, the storage room had caught on fire, which lasted for 6 months. And the most amazing thing is the remnants of that fire still remains. And if you look over here, this particular marking here in the wall is the remnants of the burnt storage room. The bricks had literally melted, which almost looks like a cooled down volcanic lava. It must have been really hot to the point it melted the bricks like this. This has been such a great opportunity for me to have come visit the ruins of the great Buddhist monastery here in Nalanda, the learning center in the 5th century. And just to imagine all those Buddhist monks, the disciples of Buddha, learning the philosophy of Buddhism here is just mind-boggling. And if you are ever here in Rajgir, Bihar, this place, Nalanda, is a must to visit. Today, in this hot, sunny day, I've managed to travel all the way here to Sarnath, Uttar Pradesh, a place that is very significant in the life of the Lord Buddha. So come on, let's go check out inside to see what this profound place has to offer. Sarnath happens to be the place where Lord Buddha set the first wheel of Buddhism into motion, making this place yet another profound, significant pilgrimage site for Buddhists. Known as Dhamek Stupa, it was built by Emperor Ashoka. It is located 13 kilometers away from the Hindu spiritual city of Varanasi. In this shape, the stupa stands at 43.6 meters tall as well as 28 meters wide. Just breathtaking. You have no idea how much of a privilege it is for me to be here, because this is the very place where Lord Buddha, after gaining enlightenment in Bodh Gaya, came here and gave his very first sermon to his very first five Brahmin students, revealing the Noble Eightfold Path as well as the Four Noble Truths. This is such an honor to be here in my own lifetime, to witness this with my own eyes. Just speechless. This is probably one of the last pilgrimage sites for Buddhists in the life of Lord Buddha. I'm heading to Nirvana Stupa right behind me, the final resting place of the Lord Buddha. It is believed during the last days of Lord Buddha, he took a stroll around Kushinagar city, rejoicing being among the sala trees before laying himself to rest. King Ashoka had built this stupa and the pilgrimage site to mark Lord Buddha's parinirvana in Kushinagar. I'm sitting here in front of the Nirvana shrine. Unfortunately, cameras are not allowed inside, but inside the main temple lies the colossal statue of the reclining Buddha, symbolizing Buddha obtaining parinirvana. It has been quite an adventure, and it has been a very humbling moment for me following chief places of Lord Buddha around the northern India. His Holiness the Je Khenpo travels to Bodh Gaya after the 7-day prayer ceremony for world peace and the consecration of the Bhutan temple in Rajgir, as I also follow along the plain roads, driving through interesting landscapes. As the sun sets, I manage to visit some prominent Buddhist sites in Bodh Gaya before I called it a night. The Great Buddha statue is one of the many pilgrimage stops for Buddhists. He stands at 25 meters tall, completely made out of stone and granite. It was consecrated in 1989, and it took 7 years with 12,000 stone masons to complete. The statue of the Buddha sits in a meditation pose and is just wonderful to gaze upon such great statue of the Lord Buddha. The next stop for me is the Royal Bhutan Monastery, which is just a walking distance from here. The monastery is open to all and offers discourses on Buddha and his teachings. The main statue here in the temple features a 7 feet high statue of the Lord Buddha. The Royal Bhutanese Monastery here in Bodh Gaya was constructed by our king as a tribute to the Lord Buddha. Built in our traditional style of architecture, this monastery features clay carvings depicting the life of the Lord Buddha, which attracts tourists and pilgrimages from all over the world. One thing you will notice when you come to Bodh Gaya, besides the rickshaw and the people and the monks and the nuns, is that the streets are lined with stands like this, where they try to sell various religious paraphernalias. This is a great opportunity for you to bargain for religious items such as this. Bodh Gaya wasn't originally called Bodh Gaya only until the 18th century. Historically, it was known as Uruvela Sambodhi. For centuries, this has been the center of a Buddhist civilization until the Turkic army conquered it in the 13th century. Since Bodh Gaya is the birthplace of Buddhism, Bodh Gaya houses so many Buddhist temples, making it one of the most visited places by all the Buddhists from all over the world. Due to the profound significance of the Buddha obtaining enlightenmenthood, Bodh Gaya is once again the major epicenter for the Buddhist faith, attracting people from all over the world for pilgrimage. And tomorrow morning, I'll be heading straight to Mahabodhi Temple. Having had come all the way here to the birthplace of Buddhism, founded over 2,500 years ago, a religion based on compassion, reason, and the universal truth, it is a must for every Buddhist to come visit the Mahabodhi Temple here in Bodh Gaya. Due to the sheer number of people that come to visit here from all over the world on pilgrimages, the security here is really tight. Bodh Gaya and the Mahabodhi Temple, which stands oh so majestically behind me, is one of the most important sacred sites for Buddhists. It is one of the four main pilgrimage sites related to the life of Buddha. The Mahabodhi Temple, which literally translates to the Temple of the Great Awakening, is the site where Lord Buddha obtained enlightenment. The Mahabodhi Temple is one of the earliest Buddhist temples that is built in bricks and it still survives till this day. It is now one of the UNESCO World Heritage Site. The brickworks that covers the entire temple depicts scenes of the life of the Buddha. The central tower stands at a whopping 55 meters tall. The colossal statue of the sitting Buddha with his right hand touching the earth makes up the inside of the main temple. It is believed that it was in this posture that the Lord Buddha finally obtained enlightenment. The Bodhi tree, which is located right next to the main temple, is one of the chief most revered location. This is where we normally see the most famous iconic image of the Lord Buddha meditating under the Bodhi tree. The present Bodhi tree, which is right behind me, is probably the fifth succession from the original tree. A traditional story has it that the original tree was destroyed by Emperor Ashoka's wife, who was too jealous because he was spending too much time with the tree. Luckily, Emperor Ashoka's daughter had saved the sapling from the original tree and took it to Sri Lanka, where it was grown. And it was only later on that they brought it back and planted the tree here in the original location. Several centuries after the passing of the Lord Buddha, Emperor Ashoka contributed tremendously in the revival of Buddhism. He built monasteries for Buddhist monks as well as stupas such as this that still remains till this day. The young Prince Siddhartha wanted to rid the world of all the pain and suffering, so he sat here in this very location, meditating until he found his answer in the form of the Noble Eightfold Path, and this is where he obtained supreme enlightenment. Within the chaos that surrounds this profound place, Mahabodhi Temple imbues a sense of serenity that creates an unexplainable atmosphere that reminds the self to be a mindful and a compassionate human being. Within the very place where Lord Buddha has gained supreme enlightenment, the birthplace of Buddhism, is a heartwarming thought, a once-in-a-lifetime moment to be as close to the Lord Buddha as one can physically be. Amongst history, faith, and spirituality, with devotees that have come before me and with devotees that will come after I'm gone, it is truly a humbling moment in time for me. So until next time, goodbye. The Thimphu Thromde cordially invites all property owners along the Northern Lam and Expressway, Ngabebu City Bus Terminal to CSA Market, South Debum Lam, CSA Market to Chubachu Junction, North Debum Lam, Chubachu Junction to Tangrinda Terminal, and general public for public consultation on Bhutan Green Transport Project. On 26th of August 2023, from 9:30 a.m. till 1 p.m., it will be held for North Area at Dechencholing Higher Secondary School, and for Central and South Area, it will be held at Changangkha Middle Secondary School on 27th of August from 9:30 a.m. till 1 p.m. and from 2:30 p.m. to 5 p.m. respectively. For more details, please call 02336310, or you may log on to www.thimphucity.bt. The Organization for Youth Empowerment announces scholarship for admission to Masters in Green Technology at Pondicherry University, India for 2023 to 2024 intake. Interested candidate may submit your documents within 30th of August 2023 to bhutanoye@gmail.com. For more details, please visit website Organization for Youth Empowerment. The Bhutan Telecom Limited announces vacancies for two associate revenue officers. The application, along with relevant documents, must reach HR and Admin Section, Corporate Support Service Division, Bhutan Telecom, Thimphu, within 5th of September 2023 before 4 PM. For details, please log on to www.bt.bt or call 02343434 or extension number 4033 during office hours. The Department of Surface Transport Regional Office in Samdrup Jongkhar notifies all concerned that the 120 feet Bailey Bridge over Tsangchu Thama in Samdrup Choling on Dewathang Samdrup Choling Secondary National Highway is scheduled for re-strengthening work from 29th of August 2023 till 11th of September 2023. This is following the decision of the stakeholders meeting held on 21st of August 2023. To facilitate smooth and safe workplace and to ensure works get completed at the earlier date in the larger benefit of the general public, the road shall remain completely closed for traffic till further notice. Nevertheless, pedestrian passing, especially for school-going children, will be facilitated as per the timing under with effect from 29th of August 2023. Therefore, all concerned are requested to render full cooperation and plan your travel accordingly. Regular updates will be provided to all throughout the road closure period to keep all informed on the progress of the work or early completion. They remain grateful for your patience. The State Mining Corporation Limited announces vacancy for the post of one HR manager for regular appointment. Interested candidates fulfilling the required eligibility criteria may submit your application along with the relevant documents to HRA Division, Corporate Services Department in Samtse within 7th of September 2023 before 5 PM. For further information, please refer the terms of reference at www.smcl.bt or call 05365886 during office hours. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Department of Human Settlement notifies the general public that the Ministry of Infrastructure and Transport, along with the GovTech and other relevant agencies, is developing an integrated system for buildings, infrastructure, land, taxation, and other services provision as per the instruction of the government. The ministry will cover 64 urban centers to collect household data and register all buildings and units. The data collection process has already been initiated in Thimphu, Phuentsholing, and Paro. As part of the process, two types of QR codes are being used for every building, containing unit, and building address. The codes are being used for the following purposes. One, to register all units and buildings in the country for effective services delivery, affordable housing, and disaster management. Two, to ensure data currency so that the public or agencies can scan the code and fill in their details as and when required. Household details will be updated in the housing database automatically when a new tenant moves in and scans the code. Three, minimize physical enumeration. Four, to display location, building, and unit numbers only. Household details cannot be accessed by scanning. And number five, facilitate development of the integrated system. Therefore, all agencies and public are requested to cooperate with the enumeration teams from the ministry, respective local governments, and Office of Desuung. The teams will not be able to enumerate the buildings or units that are locked or inaccessible. However, where possible, QR codes will be pasted. Therefore, all those units or building where the codes are missing or where household details could not be collected are requested to contact the focal persons listed below. Miss Bhawana Chetri at bchetri@moit.gov.bt for Thimphu Dzongkhag and Thimphu Thromde. Mr. Kinley Wangyal at kwangyal@moit.gov.bt for Paro, Haa and Punakha. Mr. Nyima Yuzir Tenzin at nytenzin@moit.gov.bt for Wangdue, Gasa, Chukha, Samtse and Phuentsholing Thromde. Mr. Yeshe Nidup at ynidup@moit.gov.bt for Bumthang, Sarpang, Gelephu Thromde, Trongsa, Tsirang and Dagana. Mr. Sangay Rinzin at srinzin@moit.gov.bt for Samdrup Jongkhar Dzongkhag and Thromde, Trashigang, Lhuentse and Pema Gatshel, Mr. Khemlal Chetri at klchetri@moit.gov.bt for Trashiyangtse, Zhemgang and Mongar. The respective local governments will inform the public about the dates and timings of the data collection. All those who do not give their details will be missed out from the housing database and will not be able to avail the services later. Therefore, all are requested to declare the details transparently, take care of the codes, and inform the above officials if the codes are misplaced or not working. Use the scan feature at www.zhichar.bt to check the codes.